ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་དང་པ་ར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། འབྲུག་རྒྱལ་ཁབ་ཀྱིས་ད་ལས་ཕར་ཕྱིའི་དངུལ་གྱི་འོང་འབབ་གཙོ་བོ་ཅིག་འདི་གློག་མེ་ཕྱིར་ཚོང་ལས་བརྟེན་ཏེ་བཟོ་མི་ཚུགས་ནི་ཨིན་མས། ཏེ་དེ་དངུལ་རྩིས་ལྷན་ཁག་གིས་ཕོ་ཚོད་དཔག་མི་དང་འཁྲིལཝ་ད་རྒྱལ་ཁབ་ཀྱི་ནུས་ཤུགས་ཕྱིར་ཚོང་འདི་སྤྱི་ལོ་2026་ལས་དངུལ་ཀྲམ་ས་ཡ་650་དེ་ཅིག་ལུ་མར་ཕབ་འགྱོ་འོང་ཟེར་ཨིན་མས། ཏེ་ལྷན་ཁག་འདི་གིས་འཕྲལ་ཁམས་ཅིག་ཁར་ལུ་བཏོན་མི་གི་རྒྱ་ཁྱབ་དཔལ་འབྱོར་གྱི་སྙན་ཞུ་ནང་ལུ་འབྲུག་གི་ནང་འཁོད་ཀྱི་ནུས་ཤུགས་ཐོན་སྐྱེད་ཡར་སེང་འབད་བའི་གི་ཁར་ནུས་ཤུགས་ཀྱི་དགོས་མཁོ་ཡར་སེང་འགྱོ་མི་དེ་ཕན་ཐོགས་ཅན་ཅིག་སྦེ་ག་དེ་སྦེ་སྒྲུབ་ཚུགས་ག་ཟེར་བའི་གི་ཚ་གྱང་ཡོདཔ་སྦེ་བཀོད་ནུག། གློག་མེ་ལས་སྡེ་གིས་དུས་ཅི་སྤྱི་ཟླ་6་པའི་ཟླ་མཇུག་ཚུན་ཚོད་འོང་འབབ་དངུལ་ཀྲམ་ཐེར་འབུམ་30་དེ་ཅིག་བཟོ་ཚུགས་པའི་རེ་བ་ཡོདཔ་ད་དེ་ནང་ལས་བརྒྱ་ཆ་34་དེ་ཅིག་གློག་མེ་ཚུ་རྒྱལ་ཁབ་ནང་འཁོད་ལུ་བཙོང་མི་ལས་བརྟེན་བཟོ་ནི་ཨིན་མས། ཏེ་ཕྱིར་ཚོང་དང་ནང་འཁོད་ཚོང་འབྲེལ་གཉིས་ཆ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ལས་སྤྱི་ཟླ་7་པ་ལས་9་པ་ཚུན་ཕོ་ཚོད་དཔག་མི་ལས་དངུལ་ཀྲམ་ཐེར་འབུམ་2་ལྷགཔ་ཅིག་གི་ཡར་སེང་འགྱོ་ནི་ཨིན་མས། མ་གཞི་གློག་ཤུགས་བཏོན་ནི་འདི་ཡར་སེང་འགྱོ་མི་དང་བསྟུན་གློག་མེ་ཚོང་འབྲེལ་འདི་ཡར་སེང་འགྱོ་ནི་ཨིན་རུང་ནང་འཁོད་ཀྱི་གློག་མེ་གི་མཁོ་འདོད་བསྐྱེད་མི་ཡང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་འོང་འབབ་འདི་འགོ་ཐོག་ལུ་ཡར་སེང་འགྱོ་ནི་འདི་ཨིན་རུང་ཧེ་མའི་ཚོད་རྩིས་དང་ཕྱདཔ་ད་དུས་ཡུན་བར་མའི་ནང་མར་ཕབ་འགྱོ་ནི་ཨིན་མས་ཟེར་ཨིན་མས། དེ་ཡང་ནུས་ཤུགས་མང་སུ་ཅིག་རྒྱལ་ཁབ་ནང་འཁོད་ར་ལག་ལེན་འཐབ་དགོཔ་ཐོན་ནི་ཨིནམ་ལས་ཕྱིར་ཚོང་འདི་ཚད་གཅིག་ལས་བརྒལ་འཐབ་མི་ཚུགས་ནི་ཨིན་མས། འབྲུག་རྒྱལ་ཁབ་ཀྱིས་གནམ་དགུན་ལུ་གློག་མེ་ནང་འདྲེན་འབད་དོ་ཡོད་མི་དང་བསྟུན་དུས་ཅི་ནང་འདྲེན་གྱི་འགྲོ་སོང་འདི་དངུལ་ཀྲམ་ཐེར་འབུམ་8་ལྷགཔ་ཅིག་གནས་ནི་ཨིནམ་ལས་ན་ཧིང་དང་ཕྱདཔ་ད་བརྒྱ་ཆ་200་དེ་ཅིག་ཡར་སེང་འགྱོ་ནི་ཨིན་མས། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་ལས་གློག་ཤུགས་བཏོན་ནི་འགོ་བཙུགས་པའི་ཤུལ་ལས་ཡང་གློག་མེ་ནང་འདྲེན་གྱི་དུས་ཚོད་ཁར་གློག་མེ་ནང་འདྲེན་འབད་ནི་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དངུལ་རྩིས་ལྷན་ཁག་གི་དཔལ་འབྱོར་གནས་སྟངས་ཀྱི་སྙན་ཞུ་དང་འཁྲིལ་བ་ཅིན་བརྟག་བཤེར་ལས་སྡེ་གིས་དུས་ཅི་རྒྱལ་ཁབ་ནང་ལུ་ལྟ་བཤལ་150,000་དང་གསང་སྤྱོད་ལྟ་བཤལ་250,000་འོང་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། ཏེ་དེའི་འགོ་ཐོག་ལྟ་བཤལ་འོང་ནི་གི་དམིགས་གཏད་བསྐྱེད་མི་དང་ཕྱདཔ་ད་ལོ་ལྟར་བཞིན་དུ་ར་ལྟ་བཤལཔ་འོང་མི་དེ་50,000་དེ་ཅིག་གིས་མར་ཕབ་འབད་ནུག། སྙན་ཞུ་དང་འཁྲིལཝ་ད་ལྟ་བཤལཔ་འོང་མི་གི་དམིགས་གཏད་འདི་ཡང་ད་ལྟོ་ཚུན་ཚོད་ཀྱི་བར་ན་རྒྱལ་ཁབ་ནང་ལྟ་བཤལ་འོང་མི་གི་གྱངས་ཁ་ལུ་གཞི་བཞག་སྟེ་བཟོ་ཡོདཔ་ཨིན་མས། དུས་ཅི་སྤྱི་ཟླ་6་པ་ཚུན་ཚོད་རྒྱལ་ཁབ་ནང་ལྟ་བཤལཔ་775,600་ལྷགཔ་ཅིག་ལྷོད་དེ་ཡོད་མི་འདི་ན་ཧིང་སྤྱི་ཟླ་6་པ་ཚུན་ལྟ་བཤལཔ་འོང་མི་དང་ཕྱདཔ་ད་བརྒྱ་ཆ་47་གྱིས་ཡར་སེང་སོང་ནུག། ཏེ་སྙན་ཞུ་དང་འཁྲིལཝ་ད་ལྟ་བཤལཔ་བརྒྱ་ཆ་69་དེ་ཅིག་རྒྱ་གར་ལས་ཨིནམ་ད་ལྷག་ལུས་བརྒྱ་ཆ་31་དེ་ཅིག་རྒྱལ་ཁབ་གཞན་ཁ་ལས་འོང་མི་ཚུ་ཡོདཔ་ཨིན་མས། དེ་དང་གཅིག་ཁར་དུས་ཅི་གི་ལོ་མཇུག་མ་བསྡུ་ཅིག་གི་ཧེ་མ་ལྟ་བཤལཔ་ལེ་ཤ་སྦེ་འོང་པའི་དུས་ཚོད་ཁར་ལུ་རྒྱལ་ཁབ་ནང་ལྟ་བཤལཔ་75,000་དེ་ཅིག་འོང་པའི་རེ་བ་ཡོདཔ་ཨིན་མས། ཏེ་ལྟ་བཤལ་ལས་སྡེ་ཡར་དྲག་གཏང་ནིའི་དོན་ལུ་གཞུང་གིས་དཔལ་འབྱོར་ལྷན་ཐབས་ལས་རིམ་དངུལ་ཀྲམ་ཐེར་འབུམ་15་ཡོད་མི་ནང་ལས་དངུལ་ཀྲམ་ཐེར་འབུམ་2་བགོ་བཀྲམ་འབད་ནི་སྦེ་གསལ་བསྒྲགས་འབད་ནུག། མ་དངུལ་ཚུ་ཡང་ལྟ་བཤལ་ལས་སྡེ་གི་ལྕོགས་གྲུབ་སྒྲིང་སྒྲིང་བཟོ་ནི་དང་བྱེམ་ཕོག་མི་དེ་སངས་ནི་གི་དོན་ལུ་རྒྱབ་སྐྱོར་འབད་ནི་ཨིན་མས། དུས་ཅི་ལོ་འགོ་བཙུགས་ཁམས་ཅིག་ཁར་གཞུང་གིས་ལྟ་བཤལཔ་ཚུ་ཧེང་སྐལ་ར་སེམས་ཤུགས་བསྐྱེད་བཅུག་ནིའི་དོན་ལུ་རྒྱ་གར་གྱི་ཁྲོམ་ཚོགས་སྦོམ་དང་བེང་ཀོག་ཚུ་ནང་ལུ་འགྲུལ་པའི་དུས་སྟོན་བཟུམ་གྱི་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་གསལ་བསྒྲགས་འབད་ནུག། དེ་བཟུམ་སྦེ་བཟོ་གྲྭ་དང་ཚོང་འབྲེལ་ལག་གཡོག་ལྷན་ཁག་གིས་འབྲུག་ལུ་ལྟ་བཤལཔ་ཚུ་འཇམ་ཏོང་ཏོ་སྦེ་འོང་ཚུགསཔ་བཟོ་ནི་དང་གནམ་གྲུའི་གླ་ཆ་ཕབ་ཆག་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ད་རུང་ལྷན་ཁག་གིས་ལྟ་བཤལ་ལམ་སྟོན་པ་དང་ཟ་ཁང་ནང་ལཱ་འབད་མི་དེ་ལས་ལྟ་བཤལ་དང་འབྲེལ་བའི་ལཱ་འབད་མི་ཚུ་གི་ལྕོགས་གྲུབ་དང་རིག་རྩལ་ཡར་དྲག་གཏང་ནིའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ལྷན་ཁག་གི་ཁ་ཐུག་ལས་ལོ་ལྟར་གྱི་འོང་འབབ་འདི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་བཟོ་ནི་གི་དམིགས་གཏད་བསྐྱེད་དེ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ཀྱི་ལྟ་བཤལ་ལས་སྡེ་ཚུ་གིས་ལོ་ལྟར་གྱི་འོང་འབབ་དམིགས་གཏད་བསྐྱེད་མི་འདི་འགྲུབ་ཚུགས་ཏེ་ཡོདཔ་ད་དེ་ཡང་ཡུན་བརྟན་གྱི་གོང་འཕེལ་གྱི་འཐུས་རྐྱངམ་ཅིག་གིས་ར་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཆུ་ཁ་པ་ས་ཁ་དང་མ་ཎི་སྤྲང་རི་གི་གཞུང་ལམ་བདའ་སྟེ་སྦེ་སེང་གེ་ཆུ་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་ཡོད་མི་དེ་ཉེན་སྲུང་གི་གནད་དོན་ལུ་བརྟེན་ཏེ་སྦེ་སྣུམ་འཁོར་ཆེ་བ་དེ་ཚུ་བྱོན་འགྲུལ་འཐབ་མི་བཅུག་དོ་ཡོདཔ་ཨིན་པས། ཏེ་དེ་ལུ་སྣུམ་འཁོར་ཊཱག་གི་ཇོ་བདག་དང་དེད་གཡོགཔ་དེ་ཚུ་གིས་བཤད་མི་ནང་ལུ་གནད་དོན་དེ་ལུ་བརྟེན་ཏེ་སྦེ་ཁོང་གི་འཚོ་བའི་གི་གནས་སྟངས་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན་པས། ཏེ་མ་གཞི་ཟམ་དེ་གི་ཉེ་འདབས་ལུ་ཟམ་གཞན་ཅིག་ཡོདཔ་ཨིན་རུང་ཟམ་དེ་རྐྱབ་མ་ཚར་བའི་གི་ཧེ་མ་མཐའ་དཔྱད་ཀྱི་ལྗིད་ཚད་ཀྱི་བརྟག་དཔྱད་འབད་བའི་གི་སྐབས་ལུ་གནས་ཚད་དང་ལྡནམ་སྦེ་མེདཔ་ལས་སྣུམ་འཁོར་དེ་ཚུ་འགྱོ་མ་བཅུག་པར་བཞག་ནུག། སྣུམ་འཁོར་ཐལ་བའི་ཟམ་འདི་གི་ལྗིད་ཚད་མེ་ཊིག་ཊོན་30་དེ་ཅིག་ཐལ་དོ་ཡོདཔ་ད་ཟམ་འདི་ལག་ལེན་འཐབ་སྟེ་ལོ་ངོ་10་དེ་ཅིག་ལང་དོ་ཡོདཔ་ཨིན་མས། ཏེ་ཟམ་འདི་བསམ་འཕེལ་གླིང་རྒེད་འོག་གི་སྤྱི་འོག་ཁག་ཚུ་བརྩིས་ཏེ་ས་གཏེར་གྱི་ས་གོ་བཞི་དེ་ཅིག་གིས་ལག་ལེན་འཐབ་དོ་ཡོདཔ་མ་ཚད་དར་དཀར་ན་ལྷ་མོའི་རྫིང་ཁ་ལུ་འགྱོ་མི་ཚུ་གིས་ཡང་ལག་ལེན་འཐབ་ཨིན་མས། ཨིན་རུང་ད་རེས་ཟླཝ་ནང་ལས་ཟམ་འདི་སྣུམ་འཁོར་འགྲིམ་འགྲུལ་གྱི་དོན་ལུ་སྒོ་བསྡམས་ཡོདཔ་ལས་མི་ཚུ་ཚ་གྱང་ལང་སྟེ་འདུག། ང་བཅས་སྤྱི་འོག་བཞི་དེ་ཅིག་ཡོད་ལགས། ད་ཨ་ནི་འབདཝ་ད་ལུ་དེ་ནཱ་གཞན་ཐོན་ཁུངས་ག་ནི་ཡང་མེད། ཏེ་ང་བཅས་གཡུས་ཁར་མའི་ནིང་ཅིག་ཡོད་ནི་དེ་གིས་ཏེ་ཆ་མཉམ་གྱིས་ད་ག་རི་ཉོ། ཏེ་ག་རི་ལས་བཏོན་ཏེ་བཟའ་མི་ཙང་ཙང་ཨིན། ད་ཟླཝ་ཡང་ལང་སོ་ཡི། ད་ཨ་ནི་འབདཝ་ད་ལུ་ང་བཅས་འདི་ད་ཏི་རུ་ཤི་ཁི་ཅིག་ནི་ལས་ནང་དོག་སྡོད་མི་མི་ཙང་ཙང་ཨིན། ད་ཕྲན་བཅུ་ར་ད་ཨ་ནི་སྦེ་ཨ་ནི་ཟམ་འདི་མགྱོགས་པ་ར་ཨ་ནི་སྦེ་བཟོ་ཚུགས་པ་ཅིན་སྤྱིར་བཏང་ལུ་ག་ར་ལུ་ཕན་ཐོགས་ཚུགས་ནི་མས་ཟེར། ཏེ་སྟབས་མ་བདེཝ་ཐོན་ཐོན་ས་ཨིན་ལགས། ཧེ་མ་ལས་ར་ཧེ་མ་ར་ཚར་གཅིག་ང་བཅས་འགྱོ་མ་ལཱ་འབད་འབདཝ་ཨིན་སྨོ་ལགས། ཨིན་དུས་འདི་ཨ་ནི་དེ་ལས་ཨ་ནཱ་ལོ་དེ་འབག་ཡི། ང་བཅས་ཧ་ལམ་ཡང་འབག་སྦེ། ཏེ་ཤུལ་ལས་ད་ལྟོ་འབད་བ་ཅིན་ཨིན་ཌོ་ལི་ཀ་ཐོམ་བཞག་སྦེ་ཏེ་ཟླཝ་གཅིག་ཡང་ལང་ནི་འབད་དོ་ལགས། ཏེ་ང་བཅས་ཡར་སྡོད་མི་འདི་ཚུ་ཡང་ལེ་ཤ་ཡོད་ལགས། ང་བཅས་ཧ་ལམ་ཡང་ག་རི་50་དེ་ཅིག་ཨིན་སྨོ་ལགས། ག་རི་ལས་བཏོན་བཟའ་མི་ང་བཅས་མི། ཏེ་ག་ར་ཨ་ནི་ཟམ་མེདཔ་ལས་འདི་ག་ར་ལོན་བཏབ་དགོ་པས། ག་དེ་འབད་རུང་ང་བཅས་འདི་དཀའ་ངལ་ཨ་ཙི་རེ་ཐོན་པས་ཟེར་ཞུ་ནི་ཨིན་ལགས། ལཱ་མེད་པར་ཟླཝ་གཅིག་དེ་ཅིག་ལང་སྟེ་ཡོདཔ་ལས་སྣུམ་འཁོར་ཊཱག་ཚུ་དེ་སྦེ་ར་ལུས་ཏེ་ཡོད། ཏེ་ང་བཅས་ཀྱིས་སྐྱིན་འགྲུལ་ཚུ་བཏབ་ནི་ནང་ལཱ་ཁག་བཏང་ནི་ཨིནམ་ལས་གཞུང་གིས་ཐབས་ལམ་ཅིག་མགྱོགས་སུ་ཅིག་སྦེ་སྟོན་གནང་པ་ཅིན་ཕན་ཐོགས་སྦོམ་འབྱུང་ནི་མས། तिर्न अलिकति साह्रो पर्दैछ। སེང་གེ་ཟམ་འདི་ད་ད་ལྟོ་སྒོ་བསྡམས་པ་མེན་པ་ལགས། ད་ཧེ་མ་ལས་ར་རོགས་ཆ་ཆེ་ཆ་ཆེ་ར་སྟབས་མ་བདེཝ་ཐོན་ཐོན་ས་རེ་ཟེར་ཞུ་ནི་ལགས། མི་མང་ཤོས་ར་ད་ང་བཅས་ཨ་ནཱ་མའི་ནིང་ལས་བཏོན་བཟའ་མི་ཨིན་པ་ལགས། ཨ་ནི་འབད་ནི་དེ་གིས་ད་ཟམ་འདི་ཐེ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 ་ར་ཨ་ནི་བཟུམ་སྟབས་མ་བདེཝ་ཐོན་ཐེ་ཐེ་མར་ཀྲེཀ་ཡར་སོ་ཡི་ལོ་ཟེར་སླབ་སྦེ་འབདཝ་ད་ལུ་ད་རོགས་ག་རི་བདའ་སྡོད་མི་འདི་ཚུ་ག་ར་ཨ་ནི་མའི་ནིང་ལས་བཏོན་བཟའ་མི་ཨིན་ལགས། ང་བཅས་ནཱ་ང་བཅས་རྒེད་འོག་ནང་སྤྱི་འོག་གཉིས་ཀྱི་མི་སེར་འདི་ཚུ་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་ཨིན་ཟེར་ཞུ་ནི་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་ཟམ་འདི་བརྟག་ཞིབ་འབད་བའི་སྐབས་ཆ་ཤས་ལེ་ཤ་ཅིག་ར་སྒྲིང་སྒྲིང་མེདཔ་ཐལ་ཏེ་ཡོདཔ་ལས་ཉེན་སྲུང་མེདཔ་སྦེ་མཐོང་ཡི་ཟེར་ཨིན་མས། དེ་མ་ཚད་ཟམ་འདི་ཐིམ་ཕུག་ལས་ཁ་ཕྱོགས་ཚུ་འགྱོ་སྟེ་ཡང་ཞིབ་དཔྱད་འབད་ནུག། ཏེ་ལས་ཁུངས་དེ་གིས་འཕྲལ་མཁོའི་ཐབས་ལམ་ཅིག་སྦེ་ད་རེས་ལག་ལེན་མ་འཐབ་པར་ཡོད་མི་རྩི་སའི་ཟམ་གྱི་ཆ་ཤས་ཚུ་ལག་ལེན་འཐབ་སྟེ་གནས་སྐབས་ཀྱི་ཟམ་ཅིག་རྐྱབ་ནི་གི་འཆར་གཞི་འདུག། ཏེ་ད་རེས་ཟམ་གྱི་ཆ་ཤས་ཚུ་མཁོ་མངགས་འབད་དེ་ཡོདཔ་ལས་འགོ་དཔོན་ཚུ་གིས་ཟམ་འདི་ཡང་ཟླཝ་གཅིག་གི་ནང་འཁོད་ར་རྐྱབ་ཚར་བའི་རེ་བ་བསྐྱེདཔ་ཨིན་པས། ད་རུང་འགོ་དཔོན་ཚུ་དང་འཁྲིལཝ་ད་ཟམ་གསརཔ་འདི་ལོ་ལྔའི་འཆར་གཞི་13པའི་ནང་རྐྱབ་ནི་སྦེ་ཡོདཔ་ལས་བཟོ་སྐྲུན་གྱི་ལཱ་ཚུ་ཡང་སང་ཕོད་ལས་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་རྩེ་སྒོམ་གྲུ་ལུ་ཡོད་མི་གི་དཔལ་ལྡན་རྩི་ས་སྤྱི་མཐུན་དབང་འཛིན་ཚད་ཀྱིས་སྦེ་བཟོ་རིག་འགོ་དཔོན་འདི་ཚུ་ལུ་ལས་སྡེ་འདི་གིས་བཟོ་སྐྲུན་འབད་དེ་ཡོད་མི་རྩི་ས་པ་ཅུ་གི་ཁེ་ཕན་འདི་ཚུ་གི་སྐོར་ལས་ཉིནམ་གཉིས་ཀྱི་རིང་ལུ་གོ་བརྡ་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ཁ་ཙ་མཇུག་བསྡུ་མི་གི་གོ་བརྡ་གི་ལས་རིམ་འདི་ནང་ལུ་ཕུན་ཚོགས་གླིང་ཁྲོམ་སྡེ་ལས་བཟོ་རིག་འགོ་དཔོན་24་དེ་ཅིག་གིས་གྲལ་ཁར་གཏོགས་ཏེ་འབད་འདུག། ཏེ་AAC་བོ་ལོག་ཟེར་མི་གི་རྩི་ས་གི་པ་ཅུ་འདི་བདག་འཛིན་འཐབ་ནི་འཇམ་པའི་གི་ཁར་དུས་ཡུན་རིངམོ་སྦེ་ཐོབ་དོ་ཡོདཔ་ཨིན་མས། སྐད་ཆ་གཙོ་འཛིན་འགོ་དཔོན་གྱིས་སླབ་མི་ནང་སྤྱིར་བཏང་གི་ས་པ་ཅུ་དང་ཕྱདཔ་ད་རྩི་ས་གི་པ་ཅུ་འདི་ཡང་ཁྲིག་ཁྲི་ཡོདཔ་མ་ཚད་སྐྱེ་ལྡན་གནས་སྟངས་དང་གཅིག་ཁར་ཡང་མཐུན་ཏོག་ཏོ་ཡོད་ཟེར་ཨིན་མས། དེ་བཟུམ་སྦེ་པ་ཅུ་འདི་གིས་ཚ་དྲོད་དང་འབུཔ་ཚུ་ལས་ཉེན་སྲུང་འབད་ཚུགསཔ་མ་ཚད་ཟད་འགྲོ་ཡང་འཇམ་ཟེར་བཤད་ཅི། དེ་ཡང་མཁས་མཆོག་དང་ཞིབ་འཚོལ་གྱི་སྙན་ཞུ་ཚུ་དང་འཁྲིལཝ་ད་བཟོ་སྐྲུན་གྱི་ས་གོ་ཚུ་ནང་རྩི་ས་གི་པ་ཅུ་ཚུ་ལག་ལེན་འཐབ་པ་ཅིན་འགྲོ་སོང་བརྒྱ་ཆ་28་དེ་ཅིག་གསོག་འཇོག་འབད་ཚུགས་ཟེར་ཨིན་མས། ཏེ་སྤྱིར་བཏང་གི་ས་པ་ཅུ་དང་རྩི་ས་གི་པ་ཅུ་གཉིས་ཀྱི་བར་ན་གོ་བསྡུར་འབད་ནི་གི་དོན་ལས་འགྲེམས་སྟོན་ཅིག་འབད་ནུག། དེ་སྒང་གསར་པ་ཚུ་132ལག་ལེན་འཐབ་སྟེ་གྱང་ཆུང་ཀུ་ཅིག་རྐྱབ་ནི་གི་དོན་ལས་དུས་ཡུན་སྐར་མ་80འགོར་ཡོད་རུང་རྩི་ས་གི་པ་ཅུ་འབད་བ་ཅིན་དུས་ཡུན་སྐར་མ་30ལས་བརྒལ་མ་འགོར་བའི་ཁར་པ་ཅུ་ཡང་དགུ་རྐྱངམ་ཅིག་དགོཔ་ཐོན་ནུག། ད་རུང་འགོ་དཔོན་ཚུ་གིས་སླབ་མིའི་ནང་གསར་པ་ཚུ་བཟོ་བའི་སྐབས་ཀིའུ་བིག་མི་ཊར་རེ་ལུ་ནག་རླུང་ཀེ་ཇི་500དེ་ཅིག་འཐོན་དོ་ཡོད་རུང་རྩི་ས་གི་པ་ཅུ་གིས་འབད་བ་ཅིན་ནག་རླུང་ཀེ་ཇི་100དེ་ཅིག་ལས་བརྒལ་མི་འཐོན་དོ་ཡོདཔ་ཨིན་མས། ཏེ་དཔལ་ལྡན་རྩི་ས་སྤྱི་མཐུན་དབང་འཛིན་དང་འཁྲིལཝ་ད་སྒོ་དེའི་ལས་རིམ་འགོ་འདྲེན་འཐབ་མི་འདི་ཡང་རྒྱལ་ཁབ་ནང་རྩི་ས་གི་པ་ཅུ་ལག་ལེན་འཐབ་སྲོལ་འདི་ཡར་དྲག་གཏང་ནི་གི་དོན་ལུ་ཨིན་ཟེར་བཤད་ཅི། ད་རུང་དབང་འཛིན་འདི་གིས་དེ་བཟུམ་གྱི་ལས་རིམ་ཚུ་རྒྱལ་ཡོངས་ཀྱི་གནས་ཚད་ཁར་འགོ་འདྲེན་འཐབ་ནི་གི་ལས་འགུལ་ཡང་ཡོད་མི་དང་བསྟུན་ཤུལ་མའི་ཟླཝ་ནང་བསམ་རྩེ་རྫོང་ཁག་ལས་བཟོ་རིག་འགོ་དཔོན་ཚུ་གིས་གྲལ་ཁར་གཏོགས་ནི་སྦེ་འདུག། ཏེ་དབང་འཛིན་འདི་གིས་རྩི་ས་གི་པ་ཅུ་བཏོན་ནི་འདི་ན་ཧིང་ལས་འགོ་བཙུགས་མི་དང་བསྟུན་ད་རེས་ཉིན་ལྟར་བཞིན་དུ་པ་ཅུ་6000ལྷགཔ་རེ་བཏོན་དོ་ཡོདཔ་ད་པ་ཅུ་རེ་ལུ་དངུལ་ཀྲམ་60དེ་རེ་སྦེ་བཙོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ས་གནས་ཁག་འདི་ཚུ་ནང་ལུ་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་གི་28གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི། སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི་དང་གཉེན་གྱི་རྟེན་འབྲེལ་བརྩི་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ས་བཅད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་8པའི་གི་29གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བཏབ་ནི་དང་དེ་བཟུམ་སྦེ་གཤིན་པོའི་གི་ལས་སྣ་སྒྲིག་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། སྤ་རོ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་30ལས་ཡིག་ཚང་འདི་རྟ་རྒྱུག་སློབ་གྲྭ་ཆུང་བའི་འོག་ལུ་རྟ་རྒྱུག་ལུ་ཡོད་པའི་སྒྲིང་ཁྱིམ་ནང་ལུ་སྤོ་བཤུད་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞབས་ཏོག་ཚུ་ཐོགས་ཆགས་ག་ནི་ཡང་མེད་པར་ལེན་ཐབས་ལུ་སྤོ་བཤུད་འབད་བའི་ཡིག་ཚང་ནང་ལུ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། ང་བཅས་རའི་མི་ཚེ་འདི་བདེ་ཉམས་དང་མཐར་འཁྱོལ་ཅན་ཅིག་སྦེ་སྐྱོང་དགོ་པ་ཅིན་ཁྱོད་ལུ་ངེས་པར་མཁོ་བའི་ཟིམ་དྲག་ཨོ་ཊོ་མོ་བཱའིལ་ལས་ཐོབ་པའི་སྣུམ་འཁོར་འདི་ཚུ་ཨིན། ཟིམ་དྲག་ཨོ་ཊོ་མོ་བཱའིལ་ནང་ལས་ཐོབ་པའི་ཊེ་ལིང་ཇིམ་ནི་དང་གརེནཌ་བི་ཊ་ར་ཟེར་བའི་སྣུམ་འཁོར་གསརཔ་ཚུ་ཁྲོམ་ལམ་གྱིས་མ་ཚད་གཞན་འཁོར་ལམ་ག་བཟུམ་ཅིག་ནང་ལས་ཕར་བཏང་དགོ་རུང་སྟབས་བདེ་ཏོག་ཏོ་ཡོད་པའི་ཁར་ཁྱོད་ར་མནོ་བའི་ས་ཁར་ལྷོད་ཚུགས་པའི་འཇོན་ཐང་ཡོདཔ་ཨིན། ཁྱོད་རའི་རེ་འདོད་དང་བསྟུན་པའི་སྣུམ་འཁོར་འདི་གིས་ཚོས་གཞི་ཚུ་ཡང་མིག་ཁར་མཛེས་པའི་ཁར་ཡིད་ཁར་འོང་ཏོག་ཏོ་ཙང་ཙ་ར་ཡོདཔ་ཨིན། ང་བཅས་ཟིམ་དྲག་ཨོ་ཊོ་མོ་བཱའིལ་ལས་སྣུམ་འཁོར་མཁོ་སྒྲུབ་འབད་ཡོད་པ་ཅིན་སྣུམ་འཁོར་འདི་དང་འབྲེལ་བའི་ཞབས་ཏོག་ཚུ་ཡང་གནང་བ་ཡོད་པའི་ཟིམ་དྲག་ཨོ་ཊོ་མོ་བཱའིལ་ཞབས་ཏོག་ལྟེ་བ་ཚུ་ལས་སྤྱོད་ཚུགས། ཨ་ནི་སྣུམ་འཁོར་མཁོ་སྒྲུབ་འབད་ནི་དང་འདོད་ཡོད་མི་ཚུ་གིས་ཉིནམ་ད་རེས་ལས་ར་ཕུན་ཚོགས་གླིང་དང་ཐིམ་ཕུག་ལུ་ཡོད་པའི་ཟིམ་དྲག་ཨོ་ཊོ་མོ་བཱའིལ་འགྲེམས་སྟོན་ཁང་ཚུ་ནང་ལུ་བྱོན་པ་ལེགས་སོ་ཡོད། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་MyRICB་ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322་600 ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དབང་འདུས་ཆུ་བོ་སྦས་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནས་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་གཟིམ་ཕྱག་ཚུ་བསྣམས་ཏེ་རང་ཟླ་8པ་སྔ་མའི་ཚེས་29སྤྱི་ཟླ་10པའི་སྤྱི་ཚེས་1ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱི་ཐུགས་རྗེ་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་མི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇིཀ་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་17752368ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་ཨིས་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322་600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322་600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དང་པ་ར་ང་ར་གི་མིང་འདི་འབད་བ་ཅིན་ཏེ་བསྟན་སྐྱོང་ཟེར་སླབ་ཨིན་ལགས། ཏེ་ལོ་འབད་བ་ཅིན་ཏེ་26ཨིན་ལགས། ད་ལཱ་ཟེར་སླབ་རུང་ད་གཞུང་གཡོགཔ་དང་འདི་ཚུ་འདི་ག་ནི་མེད་ལགས། ཏེ་ང་ར་ཧེ་མ་དཔེ་ཆ་ཅིག་ལྟ་སྦེ་དེ་ལས་དགེ་སློང་ནང་ཅིག་སྡོད་སྦེ་ཏེ་ང་ར་དགེ་སློང་གྲུབ་ཅི་ལགས། ད་རེས་ཀྱི་ཏེ་ང་བཅས་གསོ་བའི་ཁ་ཐུག་ལས་ཨ་ནི་གི་ལས་རིམ་འདི་ང་བཅས་ཕམ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ཨིན་ལགས། ད་ང་ར་གིས་ག་ཅི་ཧ་གོ་ཡི་ཟེར་བ་ཅིན་ད་ང་བཅས་ར་ཨ་ལུ་ཅིག་སྐྱོང་ག་དེ་སྦེ་འབད་ནི་ཨིན་ན་ཏེ་ཨ་ནི་གི་ཁ་ཐུག་ལས་ང་གིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ཏེ་ང་བཅས་ཧེ་མ་བཟུམ་ཅིག་འབད་བ་ཅིན་ང་བཅས་འདི་ཚུ་གི་བསླབ་བྱ་འདི་ཚུ་ཡང་ག་ནི་མེད་པས། ཏེ་ཕམ་འདི་ཚུ་གིས་ཨ་ལུ་འདི་ཚུ་ལུ་ང་བཅས་ཚོགས་བརྡ་བཏང་སྟེ་ཨ་ནི་སྦེ་ཏེ་ང་བཅས་རའི་ཁ་ཐུག་ལས་ད་ད་རེས་ཚུན་ཚོད་ཏེ་མ་འབད་ཟེར་སླབ་ནི་མེད་ལགས། ཨ་ནི་བཟུམ་སྦེ་འབད་དོ་ཅི་ལགས། ཏེ་ད་ད་རེས་ཨ་ནི་བཟུམ་གྱི་ལས་རིམ་ཅིག་ཏེ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་ད་ཨ་ལུ་འདི་ཚུ་སྐྱོང་ག་དེ་སྦེ་འབད་ནི་ཨིན་ན་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ལགས། ད་རིས་ང་བཅས་སེ་ཤཱན་ཅིག་འབདཝ་ད་སྨོ་ལགས། ཌེ་རི་ཨེན་མི་གི་སེ་ཤཱན་ཨ་ནཱ་ལུ་ཏེ་ང་བཅས་ཀྱིས་ད་ག་དེམ་ཅིག་ཨ་པ་དང་ཨའི་ཚུ་མོ་ཤོ་ཨ་པ་ཁག་ཆེཝ་ཨིན་ན་ཏེ་ང་བཅས་ཀྱིས་ཨ་ཙི་ཁོང་ལུ་ཤེག་སླབ་ཅི་པ། ད་ཨ་ནི་འབདཝ་ད་ནེགསི་ཨོ་ཨར་སི་ནང་ལས་ཕར་ཏེ་ཁོང་ཨ་ཙི་མོམ་སྦེ་ཐོན་འོང་ཟེར་ང་བཅས་རེ་བ་བསྐྱེད་དོ། ཏེ་ཐོན་འོང་ཟེར་ར་མནོཝ་མས་ལགས། ཨ་པ་འདི་ཚུ་ལུ་ད་རེས་འདི་ད་ཅི་འགོ་དང་པ་ཕརསཊ་ཊའིམ་སྦེ་འབད་ནི་དེ་གིས་ནེགསི་ཊའིམ་ནང་ག་དེ་སྦེ་འོང་ག་སླབ་མི་ཤེས་པས། ང་གིས་འབད་བ་ཅིན་འོང་ཟེར་ར་མནོཝ་མས། བི་ཀོཛ་ཁོང་ཨ་ཙི་ཨིན་ཊ་རེསཊ་ཅིག་ཤོ་འབད་ནི་འདུག་པ་ལགས། ཨ་ནི་ཕན་ཐོགས་པས་ཨ་ལུ་ཨ་ནི་བཟུམ་དགའ་ནི་མས་ཟེར་བ་ཅིན་ཏེ་ཁོང་ཡང་ཨ་ལུ་ལུ་དགའ་ནི་དེ་གིས་ཤུལ་ལས་ཨ་ལུ་ལུ་ཕན་ཐོགས་པས་ཟེར་མནོ་ནི་དེ་གིས་ཁོང་ཡང་ཨ་ཙི་སྤྲོ་བ་སྐྱེ་ནི་བཟུམ་མཐོངམ་མས་ལགས། ཏེ་ད་རུང་ཨི་ཝན་ང་བཅས་ར་གི་ཝརཀ་ཨེ་རི་ཡ་ནང་ལས་ཕར་ཨ་ནི་མེལ་འདི་ཚུ་སྨོ་ལགས། ཕོ་སྐྱེས་འདི་ཚུ་ཁོང་ཡང་ཨ་པ་སྦེ་མི་འོང་མས་པ། ཏེ་ཁོང་ཡང་ཨ་ནི་གི་སྐོར་ལས་ཧ་གོ་འབདཝ་ད་ཝའེ་ང་ཡང་འགྱོ་དགོཔ་འདི་ཁག་ཆེ་མས་ཟེར་ཁོང་གི་ཁ་ཐུག་ལས་ར་ཨ་ནི་བཟུམ་སྦེ་འབད་འབདཝ་འོངམ་ད་ལུ་ཏེ་ད་ལས་ཕར་ད་འབད་རུང་འོང་ཟེར་ར་མནོཝ་མས་ཨ་པ་འདི་ཚུ་ལུ། ཨ་ལུ་ཚུ་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན། ཨ་ལུ་ཚུ་གཅིག་ཁར་ག་དེ་སྦེ་འབྲེལ་བ་འཐབ་དགོཔ་ཨིན་ན་སྐོར་ལས་ནཱ་ལས་མ་བཏུབ་སྦེ་གསུངས་དེས་ཟེར་ཞུ་ནི་ལགས། ད་རིས་ང་བཅས་ཀྱིས་ཧ་གོ་མི་འདི་ར་དང་པ་ར་ཕམ་ཨ་ལུ་སྐྱེ་བའི་གི་ཉིནམ་ལས་འགོ་བཙུགས་ཏེ་ཨ་ལུ་ལུ་ག་ཅི་ར་ཨ་ནི་གི་ཡང་ཅིན་ང་བཅས་ར་བསླབ་བྱ་གི་ཐོག་ལས་ཡང་ཅིན་ང་བཅས་ཀྱི་གཟུགས་ཀྱི་ཐོག་ལས་ཡང་ཅིན་ང་བཅས་ཀྱི་ཨ་ནི་ལགཔ་གི་ཕྱག་རྒྱ་གི་སྐོར་ལས་སྦེ་ཌོག་ཊར་དང་དོན་གྱི་བར་ན་ཨ་ནི་སྦེ་བསྟན་དགོ་ཟེར། ནཱ་ལས་འདི་ཞབས་བྲོ་ཅིག་བསྟན་ཏེ་འབདཝ་ལགས། ཅེ་རེ་བཏང་ཅེ་རེ་བཏང་སླབ་མི་ཅིག་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་ད་རུང་ཞབས་བྲོ་ནི་རྐྱངམ་ཅིག་མེན་པར་སོ་སོ་ཡང་ང་རའི་ཁ་ཐུག་ལས་བཟོ་སྦེ་ཨ་ལུ་ལུ་སྟོན་ནི་ཟེར་ལགས། ང་གིས་ཏེ་ཨ་ནི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་དང་ཏེ་ཨ་ལུ་ཕྱི་ཁ་ལས་ཕར་བཤལ་འཁྱིད་ཏེ་ནེ་ཅར་འདི་ཚུ་ཨ་ཙི་ཙི་ཁོང་ར་མིག་ཏོ་གིས་མཐོང་ནི་དང་ཏེ་ལྟདམོ་ལྟ་ནི་ཏེ་ཨ་ལུ་ལགཔ་འཁྱུ་ནི་དང་རྐངམ་འཁྱུ་ནི་ཨ་ལུ་གི་རྩེདམོ་རྩེ་ནི་གི་དོན་ལུ་ཆ་རོགས་འབད་ནི་འདི་ཁག་ཆེ་ཟེར་མནོཝ་མས་ལགས། ཨ་ལུ་ལུ་ཨ་ཙི་དཔེ་ཆ་ཚུ་སྟོན་ནི་གི་དེ་ལས་ཅ་ལ་འདི་ཚུ་གི་ཅ་ཆས་ཀྱི་མིང་འདི་ཚུ་སྟོན་ནི་དེ་ལས་ཨ་ནི་འདི་ཚུ་གི་ཁག་ཆེ་མནོཝ་མས་ལགས། ད་འདི་ནང་འདི་ང་གིས་འབད་བ་ཅིན་འདི་འདྲ་འདྲ་ར་འབད་དགོ་པས་མེན་ན་ལགས། ཨའི་རྐྱངམ་ཅིག་ལུ་འགན་ཁུར་ཕོག་སྟེ་མི་བཏུབ་པས་ལགས། ཏེ་ག་ཅི་སྨོ་སླབ་པ་ཅིན་ཨའི་ཡང་ཁྱིམ་མགུ་ཏོ་བཀལ་སྦེ་སྡོད་ནི་རྐྱངམ་ཅིག་མེན་པས་ལགས། ལཱ་ག་ཚོད་མེད་ཐོནམ་མས་ལགས། ད་ཐེངས་ཐེངས་ག་ཏེ་འགྱོ་ནི་ཐོནམ་མས། ཐེངས་ཐེངས་ག་ཅི་འབད་དགོཔ་ཐོནམ་མས། ཨ་ནི་འབདཝ་ད་ཨ་པ་གཅིག་ཁར་ལུས་འོང་ལགས། ད་འགན་ཁུར་འདི་ཨ་པ་དང་ཨའི་འདྲ་འདྲ་ར་འབག་པ་ཅིན་འདི་ར་དྲག་ནི་མས་ཟེར་མནོཝ་མས། ཨའི་འདི་ནཱ་འདྲཝ་ཅིག་འབད་བ་ཅིན་ཁྱིམ་ནང་ཨ་པ་རྐྱངམ་ཅིག་འབད་བ་ཅིན་ཨ་པ་གིས་འདི་ཆ་རོགས་འབད་མི་ཚུགས་མས་ལགས་ཨ་ལུ་ལུ། ད་ཨ་ནི་གིས་ཨའི་དེ་སྦེ་གོ་ལུ་ར་འདྲ་འདྲ་སྦེ་ར་ཕར་དང་ཚུར་ཁོ་གིས་ཙ་ཙ་སྦེ་ཨ་ནི་ཆ་རོགས་འབད་དགོ་པས་ཟེར་སླབ་ནི་ཨིན། ཨའི་དང་ཨ་པ་ཟེར་མི་འདི་ང་གིས་འབད་བ་ཅིན་གཉིས་ཆ་ར་ཅོག་ར་འཐདཔ་སྦེ་ཏེ་འགན་ཁུར་ཡང་གཉིས་ཆ་ར་འདྲ་འདྲ་ར་འབག་དགོ་པས་ཟེར་ཞུ་ནི། ད་ཨའི་དེ་འབདཝ་ད་ཨའི་གིས་འབད། ཨ་པ་དེ་འབདཝ་ད་ཨ་པ་གིས་འབད། ཏེ་གཅིག་གཅིག་ལུ་ཨན་ཌར་སི་ཊེན་ཌིང་གི་ཐོག་ལུ་འབད་དགོ་པས་ཟེར་ཞུ་ནི། ཏེ་ད་ང་རའི་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་ལས་རིམ་འགོ་འདྲེན་འཐབ་པ་ཅིན་ཏེ་ནཱ་ལས་ཕར་འཕྲོ་མཐུད་དེ་ར་བཅའ་མར་གཏོགས་ནི་གི་ཏེ་མནོ་བསམ་ཡོད་ཟེར་ཞུ་ནི། ཨ་ལུ་གི་ཨ་པ་འདི་ཚུ་ལས་ཏེ་ང་རའི་ཁ་ཐུག་ལས་ཏེ་ནེམ་ཅིག་ཞུ་ནི་ལགས། ད་རེས་ཀྱི་ཏེ་ལས་རིམ་འདི་ཏེ་ང་བཅས་ར་ཨ་ལུ་གི་གཅེས་སྐྱོང་གི་དོན་ལུ་གནམ་མེད་ས་མེད་ཀྱི་ལེགས་ཤོམ་ཅིག་ཨིན་པས་ལགས། གྱེས་ཐག་ཡར་མི་ཨ་པ་ཚུ་གིས་རང་སོའི་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བའི་ཐོག་ལས་གསོ་སྐྱོང་འབདཝ་ཨིན། གསོ་བའི་ལས་བྱེདཔ་ཚུ་གིས་འབྲུག་རྒྱལ་ཁབ་ཐེམ་ཐེ་ཁ་ལས་ཕར་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བ་བཟོ་ནིའི་དོན་ལུ་རྩོདམ་དར་ཁྱབ་བཏང་དོ། མི་དམངས་གསོ་བའི་ལྟེ་བ་དང་གྲོང་གསེབ་སྨན་བཅོས་ཁང་ཚུ་ནང་C4CD+གི་ལས་རིམ་ཕུལཝ་ཨིན། དེ་ཡང་གསོ་བའི་ལས་བྱེདཔ་ཚུ་གིས་ཕམ་ཚུ་ལུ་རྩེད་རིགས་ཅན་གྱི་ཨ་ལུ་སྐྱོང་ཐངས་ཀྱི་སྐོར་ལས་སྟོན་བྱིནམ་མ་ཚད་ཨ་ལུ་ཚུ་ལུ་ཁག་ཆེ་བའི་དུས་དང་དུས་སུའི་བརྟག་ཞིབ་ཚུ་ཡང་འབད་བྱིནམ་ཨིན། ལས་རིམ་ཚུ་གི་སྐོར་ལས་ཁ་སྐོང་ཤེས་ནི་དང་བཅའ་མར་གཏོགས་ནི་དང་འདོད་ཡོད་པ་ཅིན་རང་སོའི་གསོ་བའི་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་ཚུ་ཞུཝ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་ཟློས་གར་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བསོད་ནམས་ཆོས་སྒྲོན་གྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་སྤ་རོ་ལུ་སྦེ་འབྲུག་རྒྱལ་སྤྱིའི་གློག་བརྙན་དུས་སྟོན་སྒོ་འབྱེད་གནང་སར་དབུ་བཞུགས་མཛད་གནང་ནུག། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་འཕྲུལ་ཁང་ནང་ལུ་ཆུ་འཛག་དོ་ཡོད་མི་ལུ་བརྟེན་ཏེ་གློག་ཤུགས་བཏོན་ནི་གི་དུས་ཚོད་ཕྱི་ཉིན་ཨིན་མི་དེ་གིས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ལྷགཔ་ཅིག་གུ་ཕོག་ནི་བཟུམ་ཅིག་འདུག། སང་ཕོད་ལས་རྒྱལ་ཁབ་ནང་མཚན་ཉིད་རྩ་མེད་བཏང་ནི་སྦེ་ཡོད་མི་དེ་གྲུབ་ནིའི་དོན་ལུ་ལཱ་ཚུ་བརྩོན་ཤུགས་བསྐྱེད་པའི་སྒང་ར་འདུག། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ཧེ་མ་གི་གཟའ་པ་སངས་ཀྱི་ཕྱི་རུ་སྤ་རོ་ལུ་སྦེ་འབྲུག་རྒྱལ་སྤྱིའི་གློག་བརྙན་དུས་སྟོན་སྒོ་འབྱེད་གནང་ས་ལུ་དབུ་བཞུགས་མཛད་གནང་ཡི། མི་དབང་རྒྱལ་ཡུམ་མཆོག་དང་ཕྱག་ཞུ་སྟེ་མི་དབང་སྐུ་འཁོར་ཚུ་བྱོན་ཡོདཔ་ཨིན་མས། ཏེ་འབྲུག་གློག་བརྙན་སྤེལ་ཁང་གིས་ད་རེས་འགོ་དང་པ་འགོ་འདྲེན་འཐབ་མི་ཉིནམ་ལྔ་གི་དུས་སྟོན་ལས་རིམ་འདི་ནང་འབྲུག་རྒྱལ་ཁབ་དང་འཛམ་གླིང་ནང་འཁོད་ལས་གློག་བརྙན་མ་འདྲཝ་ཚུ་སྟོན་དོ་ཡོདཔ་ཨིན་མས། དུས་སྟོན་འདི་ནང་གྲལ་ཁར་གཏོགས་མི་ཚུ་གི་གྲས་ལས་རྟགས་མ་ཐོབ་མི་མདོ་ཆེན་དང་བཟོ་སྐྲུན་འབད་མི་དེ་ལས་ཞབས་ཁྲ་བརྩམ་མི་དང་གློག་བརྙན་བཟོ་མི་དེ་བཟུམ་སྦེ་འཁྲབ་རྩེདཔ་ཚུ་བརྩིས་ཏེ་རྒྱལ་སྤྱིའི་མགྱོནམ་60ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་དུས་སྟོན་སྒོ་འབྱེད་སྐབས་རྒྱལ་སྤྱི་དང་ནང་འཁོད་ཀྱི་ཞབས་ཁྲ་འཐེན་མི་ཚུ་གིས་ཞབས་ཁྲ་ཚུ་འཐེན་ཡོདཔ་ཨིན། དེ་དང་གཅིག་ཁར་གློག་བརྙན་དུས་སྟོན་འདི་གི་སྐབས་ལུ་ཐིམ་ཕུག་ལུ་རྒྱལ་སྤྱིའི་གློག་བརྙན་བཞི་དང་འབྲུག་པའི་གློག་བརྙན་བཞི་ཡང་སྟོན་ནི་ཨིན་མས། ཏེ་འབྲུག་གློག་བརྙན་སྤེལ་ཁང་གིས་སླབ་མི་ནང་དུས་སྟོན་ལས་རིམ་འདི་གིས་འབྲུག་པའི་གློག་བརྙན་ནང་རིག་རྩལ་གསརཔ་ཚུ་བཙུགས་ཏེ་དེ་གིས་འབྲུག་པའི་གློག་བརྙན་གྱི་སྲུང་ཚུ་རྒྱལ་སྤྱིའི་གནས་ཚད་ཁར་གསལ་སྟོན་འབད་ནི་ལུ་ཕན་ཐོགས་འབྱུང་འོང་ཟེར་ཨིན་མས། འབྲུག་རྒྱལ་ཁབ་ནང་ལུ་ང་བཅས་གློག་བརྙན་ཏེ་མ་ལྷོདཔ་ཅིག་འདུག། ཏེ་དེ་འབདཝ་ད་ལུ་ཕར་ཕྱི་ཁ་ལས་ཕར་འགྱོ་མི་འདི་ཏེ་རེ་རེ་གཉིས་གཉིས་འགྱོ་དོ་ཟེར་ཞུ་དོ་ལགས། ཏེ་ང་བཅས་ཀྱིས་ནི་ཕེསི་ཊི་ཝལ་གྱི་སྦེ་ནེཊ་ཝར་ཀིང་ཨིན་མས་ལགས། མཐུན་ལམ་ཨིན་མས་ལགས། ཏེ་ཨ་ནི་གིས་སྦེ་ཏེ་ང་བཅས་རའི་གློག་བརྙན་འདི་ཕར་ཡར་རྒྱས་ག་དེ་སྦེ་བཏང་ནི་ཨིན་ན་ཕྱི་རྒྱལ་ཁབ་ལུ་ག་དེ་སྦེ་འགྱོ་ནི་ཨིན་ན་གཞན་མི་གི་ཕེསི་ཊི་ཝལ་ནང་ལས་ཕར་ག་དེ་སྦེ་བཅའ་མར་གཏོགས་ནི་ཨིན་ན་ཏེ་ཕེསི་ཊི་ཝལ་ནང་ལས་རག་ལས་ཟེར་ཞུ་དོ་ལགས། Every Bhutanese child who's interested in the arts. དམིགས་ཡུལ་གཅིག་འདི་འབྲུག་པའི་ཨ་ལུ་ག་ར་ལུ་གློག་བརྙན་དང་འབྲེལ་བའི་ཁོང་རའི་དམིགས་ཡུལ་ཚུ་སྒྲུབ་ནི་ནང་གྲོགས་རམ་འབད་ནི་འདི་ཨིན། དེ་ཡང་གློག་བརྙན་ལས་སྡེ་ནང་སྤྲོ་བ་ཡོད་མི་ཨ་ལུ་ཚུ་ཨ་མེ་རི་ཁ་ལུ་མིང་གཏམ་ཅན་གྱི་གློག་བརྙན་སྤེལ་ཁང་ནང་སློབ་སྦྱོང་འབད་བར་འཁྱིད་ནི་ཨིན། ཏེ་སྤེལ་ཁང་དེ་གི་གཙོ་འཛིན་འདི་ང་གིས་ལེགས་ཤོམ་སྦེ་ར་ངོ་ཤེསཔ་ལས་ཁོ་དང་གཅིག་ཁར་ཁ་སླབ་པའི་སྐབས་འབྲུག་པའི་སློབ་ཕྲུག་ཚུ་ལུ་སློབ་གཉེར་གྲོགས་རམ་བྱིན་ནི་གི་དང་འདོད་ཡོད་ཟེར་བཤད་དེ། Already talked to him and he's willing to give scholarships. ཕྱི་ཁ་ལས་མི་ལེ་ཤ་འདུག་ལགས། གློག་བརྙན་ནང་ལུ་འབྲེལ་བ་འཐབ་མི་ཡོངས་གྲགས་ཡོད་མི་གི་འདི་ཚུ་ཙང་ཙ་འདུག། ཨ་ནི་འབདཝ་ད་ལུ་ད་རུང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འགོ་དང་པ་ཨིན་མས་ལགས། ཕྱི་ཁ་གི་མི་གློག་བརྙན་ཚོགས་པ་ནང་ལུ་རོགས་ཞབས་ཁྲ་འཐེན་མི་ཡོངས་གྲགས་ཡོད་མི་འདི་ཚུ་ང་བཅས་ཀྱི་ནང་ལུ་གཅིག་ཁར་སྦེ་ཨིན་ཊར་ཨེཀཊ་འབད་འབདཝ་ད་ལུ་ཏེ་ང་བཅས་ཀྱི་དོན་ལུ་འདི་ཨའི་ཨོ་པ་ནིང་ཨིན་པས་ཟེར་ཞུ་ནི་ཨིན་ལགས། གནམ་མེད་ས་མེད་ཨ་ནི་དགའ་ཏོག་ཏོ་ཨིན་མི་འདི་ཨིན་མི་གི་ནང་ལས་ཏེ་ང་བཅས་ཡར་ལས་ར་ཏེ་རྒྱབ་སྐྱོར་གནང་འབདཝ་ད་ལུ་ཏེ་ང་བཅས་ཀྱི་དོན་ལུ་འདི་གནམ་མེད་ས་མེད་གོ་སྐབས་སྦོམ་ཨིན་པས། ཏེ་ད་ལས་ཕར་འབད་རུང་ཏེ་ཁོང་གི་འཆར་གཞི་གནམ་མེད་ས་མེད་ལེགས་ཤོམ། མེད་ག་འདི་ཚུ་གཅིག་ཁར་འདི་ང་བཅས་ཏེ་འབྲེལ་བ་འཐབ་ནི་གི་གོ་སྐབས་གནམ་མེད་ས་མེད་ཅིག་མི་ཐོབ་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་གི་ཨ་ནི་KBIFF་འདི་གིས་སྦེ་ཏེ་ད་ཕྱི་རྒྱལ་ཁབ་ཀྱི་ཏེ་ཨིན་ཊར་ནེ་ཤ་ནཱལ་གེསཊ་ཏེ་ད་ཕི་ལིམ་མེ་ཀར་ཏེ་ཨ་ནི་ཚུ་གཅིག་ཁར་ཏེ་ཞལ་གྲོས་དེ་ལས་གསུང་ཐོས་ནི་གི་གོ་སྐབས་ཐོབ། དེ་ལས་གནས་སྐབས་འདི་ཚུ་ཏེ་ཕར་དང་ཚུར་ཏེ་བརྗེ་སོར་འབད་ནི་གི་གོ་སྐབས་ཏེ་སྦོམ་སྦེ་ར་ཏེ་ཐོབ་ནི་མས་ཟེར། ཏེ་གློག་བརྙན་ཐུང་ཀུ་དྲག་ཤོས་ཀྱི་དོན་ལུ་གློག་བརྙན་ཐུང་ཀུ་20ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ད་རྒྱལ་ཁ་ཐོབ་མི་ཚུ་གཟའ་མིག་དམར་ལུ་ལས་རིམ་གྱི་ཉིནམ་མཇུག་བསྡུ་བའི་སྐབས་གསལ་བསྒྲགས་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་གཟའ་ཟླཝ་ལུ་ནིའུ་ཡོག་ལུ་སྦེ་འཛམ་གླིང་སྤྱི་ཚོགས་ཡོངས་ཁྱབ་ཞལ་འཛོམས་ནང་གསུང་བཤད་གནང་བའི་སྐབས་འཛམ་གླིང་གི་དབུ་ཁྲིདཔ་ཚུ་ལུ་གནམ་གཤིས་འགྱུར་བ་དང་ནད་ཡམས་དེ་ལས་དམག་འཁྲུག་ལ་སོགས་པའི་གི་དཀའ་ངལ་ཚུ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་གདོང་ལེན་འབད་དགོ་པའི་ཞུ་བ་འབད་ནུག། ད་རུང་བློན་ཆེན་གྱིས་འབྲུག་རྒྱལ་ཁབ་འདི་མི་ག་ར་གི་དོན་ལུ་འདྲ་མཉམ་དང་ཡུན་བརྟན་དེ་ལས་ཉེན་སྲུང་ཅན་གྱི་མ་འོངས་པ་བཟོ་ནི་ལུ་འཐུས་མི་རྒྱལ་ཁབ་ག་ར་དང་གཅིག་ཁར་མཉམ་འབྲེལ་འབད་ནི་ལུ་ཁས་བླངས་དང་གྲ་སྒྲིག་ཡོདཔ་སྦེ་གསུངས་ནུག། དེ་དང་གཅིག་ཁར་བློན་ཆེན་གྱིས་འཛམ་གླིང་གི་དབུ་ཁྲིདཔ་གཞན་ཚུ་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན་མས། བློན་ཆེན་གྱིས་འཛམ་གླིང་དབུ་ཁྲིདཔ་ཚུ་ལུ་གསུང་བཤད་གནང་བའི་སྐབས་མ་འོངས་པའི་ཞལ་འཛོམས་འདི་གིས་མཉམ་འབྲེལ་གྱི་འགན་ཁུར་འདི་དྲན་སྐུལ་འབདཝ་ཨིན་ཟེར་གསུངས་ནུག། The magnitude of the challenges we confront calls for a renewed commitment. ང་བཅས་ཀྱིས་ཕྱོགས་མང་རིང་ལུགས་དང་རྒྱལ་སྤྱིའི་མཉམ་འབྲེལ་གྱི་ཁས་བླངས་འབད་དགོ་པའི་ཞུ་བ་འབདཝ་ཨིན། འཛམ་གླིང་སྤྱི་ཚོགས་འདི་རྒྱལ་ཁབ་ཚུ་གཅིག་ཁར་འཛོམས་ཏེ་གནད་དོན་འདི་ཚུ་སེལ་སའི་ས་གོ་ཁག་ཆེ་ཤོས་ཅིག་ཨིན། འཛམ་གླིང་གི་སྟབས་མ་བདེཝ་འདི་རྒྱལ་ཁབ་རང་རྐྱང་སྦེ་ག་གིས་ཡང་སེལ་མི་ཚུགས། དེ་ཡང་གནམ་གཤིས་འགྱུར་བ་དང་ནད་ཡམས་དེ་ལས་དམག་འཁྲུག་དང་རྩོད་གཞི་ཚུ་ཞི་དགོ་པ་ཅིན་འཐུས་མི་རྒྱལ་ཁབ་ག་ར་གིས་གཞན་དང་མ་འདྲ་བའི་སྟོབས་ལག་ལེན་འཐབ་ཚུགས་པའི་གི་མཉམ་འབྲེལ་སྒྲིང་སྒྲིང་དགོ། Inclusive partnerships that leverage the unique strengths and perspective of all our member states. ད་རུང་བློན་ཆེན་གྱིས་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་འབྲུག་རྒྱལ་ཁབ་འདི་སྤྱི་ལོ་2034ལས་ ཡར་རྒྱས་འགྱོ་བའི་རྒྱལ་ཁབ་ལུ་མཐར་འཁྱོལ་ནི་གི་དམིགས་ཡུལ་དང་གཅིག་ཁར་མཐུན་སྒྲིག་འབད་ནི་གི་སྐོར་ལས་ཡང་གསུངས་གནང་ནུག། དེ་མ་ཚད་རྒྱལ་ཁབ་གཅིག་ཡང་རྒྱབ་ཁར་མི་ལུས་ནི་གི་དོན་ལས་རྒྱལ་སྤྱིའི་མཉམ་འབྲེལ་གྱི་ཁག་ཆེ་ཧིང་ལུ་གཙོ་བོ་བཏོན་ཏེ་དངུལ་འབྲེལ་གྱི་ལེགས་བསྒྱུར་ཚུ་ག་དེ་མགྱོགས་མགྱོགས་སྦེ་འགོ་འདྲེན་འཐབ་དགོཔ་འདུག་ཟེར་གསུངས་ནུག། Success demands robust གྲུབ་འབྲས་ལེགས་ཤོམ་སྦེ་ཐོན་དགོ་པ་ཅིན་དངུལ་འབྲེལ་གྱི་གཞི་བཀོད་འདི་སྒྲིང་སྒྲིང་དགོཔ་ཁག་ཆེ། དེ་ཡང་གསར་གཏོད་ཀྱི་མ་དངུལ་དང་ཐོན་ཁུངས་བགོ་བཀྲམ་འདྲ་མཉམ་དེ་ལས་མཉམ་འབྲེལ་སྒྲིང་སྒྲིང་ཚུ་འབད་དེ་རྒྱལ་ཁབ་གཅིག་ཡང་རྒྱབ་ཁར་ལུས་ནི་མེདཔ་འདི་ངེས་གཏན་བཟོ་དགོ། ང་བཅས་ཀྱིས་ད་རེས་ཐག་བཅད་མི་གནད་དོན་འདི་ཚུ་གིས་མ་འོངས་པའི་མི་རབས་ལུ་ཕན་ཐོགས་ནི་ཨིནམ་ལས་ཡུན་བརྟན་གོང་འཕེལ་གྱི་དོན་ལུ་ཕྱི་རོལ་གྱི་ཁྱད་པར་ཚུ་བསུབ་དགོཔ་འདི་ཁག་ཆེ། Development of all our countries. དེ་དང་གཅིག་ཁར་གླིང་ཕྱོགས་ཀྱི་འབྲུག་གི་རྒྱལ་སྤྱིའི་མཐུན་ལམ་ཚུ་སྒྲིང་སྒྲིང་དང་རྩ་བརྟན་བཟོ་ཐབས་ལུ་ཟུང་ཕྱོགས་ཀྱི་ཞལ་འཛོམས་ཁག་ལེ་ཤ་ཅིག་ར་འགོ་འདྲེན་འཐབ་གནང་ནུག། དེ་ཡང་གླིང་ཕྱོགས་ཀྱིས་བལ་པོ་གི་བློན་ཆེན་ཀེ་པི་ཤར་མ་དང་ཕྱད་དེ་ད་རེས་གླིང་ཕྱོགས་ཀྱི་བདག་འགན་ཐེངས་བཞི་པ་བཞེས་མི་ལུ་བཀྲ་ཤིས་བདེ་ལེགས་ཞུ་ནུག། དེ་ཁར་ཁོང་བློན་ཆེན་གཉིས་ཀྱིས་ལྟ་བཤལ་དང་ཚོང་འབྲེལ་ལ་སོགས་པའི་གཙོ་རིམ་ལས་སྡེ་ཚུ་ནང་མཉམ་འབྲེལ་ཡར་དྲག་གཏང་ནི་གི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། ད་རུང་བློན་ཆེན་ཚེ་རིང་སྟོབས་རྒྱས་ཀྱིས་ལུམ་བི་ནི་ལུ་འབྲུག་པའི་ལྷ་ཁང་བཞེངས་ནི་གི་དོན་ལས་ས་ཆ་གནང་མི་ལུ་བལ་པོ་གི་གཞུང་ལུ་བཀའ་དྲིན་དགའ་ཚོར་ཡོད་ལུགས་ཚུ་གསུངས་གནང་ནུག། ཏེ་བློན་ཆེན་གྱིས་གསུངས་མི་ནང་སླ་བཅོས་ཀྱི་གན་ཡིག་འདི་ཐག་བཅད་བཟོ་བའི་ཤུལ་མ་འབྲུག་གི་ཧོངས་ལས་ལྷ་ཁང་བཞེངས་ནི་གི་ལཱ་ཚུ་འགོ་བཙུགས་ནི་གི་རེ་བ་ཡོད་ཟེར་ཨིན་མས། དེ་བཟུམ་སྦེ་བློན་ཆེན་གྱིས་མོང་གོ་ལི་ཡ་གི་སྲིད་འཛིན་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན། དེ་སྒང་བློན་ཆེན་གྱིས་དང་ཞག་གཅིག་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ཚུ་མོང་གོ་ལི་ཡ་ལུ་གཟིགས་སྐོར་གནང་བའི་སྐབས་མགྲོན་སྐྱོང་དང་བསུ་བ་སྦོམ་སྦེ་གནང་མི་ལུ་བཀའ་དྲིན་དགའ་ཚོར་ཞུ་ནུག། ད་རུང་དབུ་ཁྲིདཔ་གཉིས་ཀྱིས་ནང་པའི་སྨན་དང་ཚོང་འབྲེལ་དེ་ལས་སྒོ་ནོར་གྱི་ལཱ་ཚུ་ནང་མཉམ་འབྲེལ་གྱི་གོ་སྐབས་ཚུ་དང་ལམ་སྲོལ་དང་ཟུང་ཕྱོགས་ཀྱི་མཐུན་ལམ་ཚུ་ཧེང་སྐལ་ར་སྒྲིང་སྒྲིང་བཟོ་ནི་གི་ཁས་བླངས་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་Leveraging Ambition for 30 by 30 and Beyond: The Road to CBT COP16 ཟེར་མི་ཆེ་རིམ་གནས་ཚད་ཀྱི་ཞལ་འཛོམས་ནང་གསུང་བཤད་གནང་བའི་སྐབས་འབྲུག་རྒྱལ་ཁབ་ཀྱིས་མཐའ་འཁོར་ཉམས་སྲུང་འབད་ནི་ལུ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་འོང་ཟེར་གསུངས་ནུག། ཏེ་ཞལ་འཛོམས་འདི་ནང་ཕྱི་ལོ་2030ལས་འཛམ་གླིང་གི་ས་གཞི་དང་རྒྱ་མཚོ་བརྒྱ་ཆ་30དེ་ཅིག་ཉམས་སྲུང་འབད་ནི་གི་དམིགས་ཡུལ་སྒྲུབ་ཐབས་ལུ་ཐབས་ལམ་ཚུ་གསལ་སྟོན་འབད་ནི་གི་དོན་ལུ་རྒྱལ་ཁབ་ཚུ་འཛོམས་ཡོདཔ་ཨིན་མས། བློན་ཆེན་གྱིས་གསུང་བཤད་གནང་བའི་སྐབས་འབྲུག་གི་ཉམས་སྲུང་འདི་གཞུང་གི་སྲིད་བྱུས་ལས་ལྷག་སྟེ་རྒྱལ་ཁབ་ཀྱི་ལམ་སྲོལ་དང་རྒྱལ་ཡོངས་ངོ་རྟགས་ཀྱི་ཆ་ཤས་གཙོ་བོ་ཅིག་ཨིན་ཟེར་གསུངས་ནུག། ད་རུང་བློན་ཆེན་གྱིས་གསུངས་མི་ནང་ཀུན་མིང་མོན་ཊི་རི་ཡལ་ཟེར་མི་འཛམ་གླིང་སྐྱེ་ལྡན་རིགས་སྣ་གི་གཞི་བཀོད་ནང་བཀོད་དེ་ཡོད་མི་དང་འཁྲིལ་ཏེ་སྤྱི་ལོ་2030ལས་འཛམ་གླིང་བརྒྱ་ཆ་30དེ་ཅིག་ཉམས་སྲུང་འབད་ནི་གི་དམིགས་ཡུལ་སྒྲུབ་ནི་ནང་ཡང་རྒྱལ་ཁབ་ཚུ་གིས་བརྩོན་ཤུགས་བསྐྱེད་པའི་རེ་བ་ཡོད་ཟེར་ཨིན་མས། ཏེ་སྤྱི་ལོ་2022ལུ་འཛམ་གླིང་སྤྱི་ཚོགས་ཀྱི་སྐྱེ་ལྡན་རིགས་སྣ་ཞལ་འཛོམས་ནང་རྒྱལ་ཁབ་196གིས་ཆ་འཇོག་འབད་དེ་ཡོད་མི་གཞི་བཀོད་དེ་ཡང་རང་བཞིན་དང་མཐུན་པའི་ལམ་སྟོན་ཅིག་ཨིན་མས། དེ་ཡང་གཞི་བཀོད་དེ་ནང་སྤྱི་ལོ་2050གི་དམིགས་གཏད་བཞི་དང་སྤྱི་ལོ་2030གི་དམིགས་གཏད་23ཡོདཔ་ཨིན་མས། ཞལ་འཛོམས་དེ་ནང་རྒྱལ་ཁབ་ཀྱི་དབུ་ཁྲིདཔ་དང་བློན་པོ་དེ་ལས་ས་གནས་ཀྱི་འགོ་ཁྲིདཔ་དང་ཚོང་འབྲེལ་ལས་སྡེ་གི་ངོ་ཚབ་ཚུ་གིས་གྲལ་ཁར་གཏོགས་ཡོདཔ་ད་ཁོང་གིས་སྐྱེ་ལྡན་རིགས་སྣ་གི་གཞི་བཀོད་དང་འཁྲིལ་ཏེ་དངུལ་འབྲེལ་གྱི་ཁས་བླངས་དང་ས་གོའི་ལག་ལེན་འཆར་གཞི་ཚུ་གསལ་སྟོན་འབད་ནུག། དེ་དང་གཅིག་ཁར་བློན་ཆེན་ཚེ་རིང་སྟོབས་རྒྱས་ཀྱིས་ནགས་རླུང་མེད་པའི་རྒྱལ་ཁབ་ཚུ་གི་དོན་ལས་འབྲེལ་གནས་ཅིག་བཟོ་ནི་གི་དམིགས་ཡུལ་བསྐྱེད་དེ་ཆེ་རིམ་གནས་ཚད་ཀྱི་ཞལ་འཛོམས་ཅིག་ཡང་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཞལ་འཛོམས་དེ་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཡོདཔ་ད་དེ་ཡང་ཁོ་མོ་རོསི་དང་མ་ཌ་གཱསི་ཀར་དེ་ལས་པ་ན་མ་དང་སུ་རི་ནམ་གྱི་ངོ་ཚབ་ཚུ་དང་བཟའ་འཐུང་དང་སོ་ནམ་ཚོགས་པ་དང་རྒྱལ་སྤྱིའི་མཐའ་འཁོར་མཐུན་རྐྱེན་དེ་ལས་འཛམ་གླིང་སྤྱི་ཚོགས་ཀྱི་མཐའ་འཁོར་ལས་རིམ་ཚུ་གིས་གྲལ་ཁར་གཏོགས་ནུག། དེ་སྒང་ཁོང་ཆ་ཁྱབ་ཀྱིས་གནམ་གཤིས་ཀྱི་དང་ལེན་དང་ནགས་རླུང་མར་ཕབ་འབད་ནི་གི་དམིགས་ཡུལ་ཚུ་གི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། ད་རུང་བློན་ཆེན་གྱིས་འཛམ་གླིང་མཐའ་འཁོར་མཐུན་རྐྱེན་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་གནམ་གཤིས་སྔོ་ལྗང་མ་དངུལ་གྱི་བཀོད་ཁྱབ་མདོ་ཆེན་ཚུ་དང་གཅིག་ཁར་ཡང་ཕྱད་གནང་ནུག། དེ་སྒང་བློན་ཆེན་གྱིས་འབྲུག་གི་མཐའ་འཁོར་ཉམས་སྲུང་གི་ལས་རིམ་དང་གནམ་གཤིས་འགྱུར་བའི་ཉེན་ཁ་མར་ཕབ་ཀྱི་ལས་འགུལ་ཚུ་ནང་འཕྲོ་མཐུད་དེ་ར་རྒྱབ་སྐྱོར་འབད་མི་ལུ་དགའ་ཚོར་ཡོད་ལུགས་ཚུ་གསུངས་གནང་ནུག། དེ་མ་ཚད་མ་འོངས་པའི་མཉམ་འབྲེལ་དང་གོ་སྐབས་ཚུ་གི་སྐོར་ལས་ཡང་གསུང་གྲོས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཕྱི་འབྲེལ་དང་ཕྱི་ཚོང་བློན་པོ་གིས་ནིའུ་ཡོག་ལུ་སྦེ་དབུལ་ཕོངས་ཀྱི་གནད་དོན་གུ་ཆེ་རིམ་གནས་ཚད་ཀྱི་ཞལ་འཛོམས་ཅིག་ཚོགས་ས་ལུ་འབྲུག་པའི་གནས་སྟངས་ཀྱི་སྐོར་ལས་གསུང་བཤད་ཅིག་གནང་ནུག། ཏེ་བློན་པོ་གིས་ཧེ་མ་གི་ལོ་ལྔ་གི་ནང་འཁོད་མི་17གྱི་གྲས་ལས་གཅིག་ལུ་དབུལ་ཕོངས་ཀྱི་དཀའ་ངལ་ཡོད་ས་ལས་ད་རེས་མི་བརྒྱད་ཀྱི་གྲས་ལས་གཅིག་ལུ་མར་ཕབ་འབད་མི་ཚུ་བརྩིས་ཏེ་རྒྱལ་ཁབ་ཀྱི་གྲུབ་འབྲས་ཚུ་གི་སྐོར་ལས་གསུངས་ནུག། ད་རུང་བློན་པོ་གིས་གསུངས་མི་ནང་ནད་ཡམས་ལས་བརྟེན་སྟབས་མ་བདེཝ་ཚུ་ཐོན་ཡོད་རུང་སྤྱི་ལོ་2017ལས་2022ཀྱི་བར་ན་དབུལ་ཕོངས་ཀྱི་ཚད་གཞི་དེ་བརྒྱ་ཆ་6མ་ལམ་ཅིག་ལས་2ལྷགཔ་ཅིག་ལུ་མར་ཕབ་སོང་ཡི་ཟེར་ཨིན་མས། ཏེ་ཞལ་འཛོམས་འདི་གིས་འགོ་ཁྲིདཔ་ཚུ་ལུ་དབུལ་ཕོངས་མར་ཕབ་འབད་ནི་ནང་ལུ་བརྩོན་ཤུགས་བསྐྱེད་ནི་དང་བརྡ་དོན་སྤྲོད་ལེན་འབད་ནི་དེ་ལས་དང་ལེན་གྱི་སྲིད་བྱུས་ཚུ་བརྩམ་ནི་གི་དོན་ལུ་དབུལ་ཕོངས་ཀྱི་བརྡ་དོན་ཚུ་ལག་ལེན་འཐབ་ནི་ནང་ལུ་ཉམས་མྱོང་དང་ཁས་བླངས་ཚུ་བརྗེ་སོར་འབད་ནི་གི་གོ་སྐབས་ཅིག་ཨིན་མས། ཕྱི་འབྲེལ་བློན་པོ་གིས་འབྲུག་གི་ཧོངས་ལས་འཛམ་གླིང་མཉམ་འབྲེལ་པ་ཚུ་དང་མཉམ་འབྲེལ་འབད་དེ་དབུལ་ཕོངས་ཀྱི་ཐབས་ལམ་དང་ཡུན་བརྟན་དབུལ་ཕོངས་མར་ཕབ་ཀྱི་ཐབས་བྱུས་ཚུ་བརྩམ་ནི་གི་ཁས་བླངས་ཡོད་ཟེར་གསུངས་གནང་ནུག། Notably, 61.4% of the poor live in rural regions, emphasizing the need for targeted. མི་རློབས་ཉམ་ཆུང་ཚུ་གི་གྲས་ལས་བརྒྱ་ཆ་61ལྷགཔ་ཅིག་གྲོང་གསེབ་ནང་སྡོད་དོ་ཡོདཔ་ལས་དམིགས་བསལ་གྱི་ཐབས་ལམ་ཚུ་བཏོན་དགོཔ་ཡོད། ཏེ་དབུལ་ཕོངས་ཀྱི་བརྡ་དོན་གྱིས་ལུང་ཕྱོགས་དང་ལོ་ཚད་ཚུ་བརྩིས་ཏེ་གྲུབ་འབྲས་ཚུ་ལྟ་རྟོག་འབད་ཚུགསཔ་མ་ཚད་དགོས་མཁོ་ཡོད་མི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་ཚུ་ཡང་འབད་ཚུགསཔ་ཨིན། མ་གཞི་འབྲུག་རྒྱལ་ཁབ་ཀྱི་དབུལ་ཕོངས་ཀྱི་ཚད་གཞི་ནང་གྲུབ་འབྲས་ལེགས་ཤོམ་སྦེ་ར་བཏོན་ཚུགས་ཏེ་ཡོད་རུང་གནམ་གཤིས་འགྱུར་བ་དང་དཔལ་འབྱོར་གྱི་སྟབས་མ་བདེཝ་ཚུ་ལས་བརྟེན་ཐོ་ཕོག་ནི་གི་ཉེན་ཁ་ཡོད། ཏེ་འབྲུག་གི་དབུ་ཁྲིདཔ་ཚུ་གིས་འོང་འབབ་ལུ་གཞི་བཞག་པའི་ཐབས་ལམ་ཚུ་དགོས་མཁོ་དང་འཁྲིལ་ཏེ་མེདཔ་སྦེ་ངོས་འཛིན་འབད་དེ་ཡོདཔ་ཨིན། ང་བཅས་ཀྱི་སྲིད་བྱུས་གཞི་བཀོད་ནང་ཕན་བདེ་གི་ཚད་གཞི་ཚུ་བཙུགས་ཏེ་ཡོདཔ་ལས་དབུལ་ཕོངས་མར་ཕབ་འབད་ནི་དང་འགན་འཁྲི་འབག་ནི་གི་དོན་ལས་འགོ་ཁྲིདཔ་སྒྲིང་སྒྲི་དགོཔ་འདི་ཁག་ཆེ་ཤོས་ཅིག་ཨིན། Remains critical to reducing poverty and ensuring accountability. སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་འཕྲུལ་ཨམ་གྱི་འཕྲུལ་ཁང་ནང་ལུ་ཆུ་འཛག་དོ་ཡོད་མི་ལུ་བརྟེན་ཏེ་ལས་འགུལ་འདི་ནང་ལས་གློག་ཤུགས་ག་ར་བཏོན་ནི་ལུ་དུས་ཚོད་བྱིན་ནི་ཨིན་མས། དེ་བཞིན་ལས་འགུལ་འདི་ནང་གློག་ཤུགས་ག་ར་བཏོན་ནི་འདི་དུས་ཅི་སྤྱི་ཟླ་12པའི་ནང་འགོ་བཙུགས་ནི་སྦེ་ཡོད་རུང་ད་རེས་གློག་མེ་འཕྲུལ་ཁང་ནང་ཆུ་འཛག་དོ་ཡོདཔ་ལས་འཕྲུལ་ཨམ་ག་ར་སང་ཕོད་ལོ་ཕྱེད་དེ་ཅིག་ལས་བརྒལ་གློག་ཤུགས་བཏོན་མི་ཚུགས་ནི་མས་ཟེར་བཤད་ཅི། ཏེ་གློག་མེ་གཡོག་བཀོལ་ནི་གི་དུས་ཚོད་བྱིན་མི་འདི་གིས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ལྷགཔ་ཅིག་གུ་ཕོག་ནི་བཟུམ་ཅིག་ཡོདཔ་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་འཛིན་སྐྱོང་དང་འཁྲིལ་བ་ཅིན་འཕྲུལ་ཨམ་གྱི་འཕྲུལ་ཁང་ནང་ཝ་ཊར་ཀོན་ཌག་ཊར་སིས་ཊམ་ནང་ཆུ་བཀང་བའི་ཤུལ་ཧེ་མའི་ཟླཝ་གི་སྤྱི་ཚེས་13ལས་འཕྲུལ་ཁང་ནང་ཆུ་འཛག་ནི་འགོ་བཙུགས་ནུག། ཨིན་རུང་སྤྱི་ཚེས་15གི་ཚེ་གློག་མེ་འཕྲུལ་ཨམ་གཉིས་གཡོག་བཀོལ་ནི་འགོ་བཙུགས་པའི་ཤུལ་ཆུ་མང་སུ་སྦེ་འཛག་ནི་འགོ་བཙུགས་ཏེ་འཕྲུལ་ཆས་ཚུ་གུ་རེག་དོ་ཡོདཔ་ཨིན་མས། དེ་གིས་སྦེ་ཆུ་འཛག་མི་འདི་དབྱེ་ཞིབ་འབད་ནི་གི་དོན་ལུ་འཕྲུལ་ཨམ་གཉིས་པོ་འདི་གཡོག་བཀོལ་ནི་དང་བརྟག་དཔྱད་འབད་ནི་འདི་གནས་སྐབས་ཅིག་བཞག་དགོཔ་ཐོན་ནུག། ཏེ་ལས་འགུལ་གྱི་འཛིན་སྐྱོང་དང་འཁྲིལཝ་ད་གློག་མེ་འཕྲུལ་ཁང་ནང་གི་ཝ་ཊར་ཀོན་ཌག་ཊར་སིས་ཊམ་ནང་ལས་ཆུ་འཛག་ནི་འདི་རང་བཞིན་ཅིག་ཨིན་ཟེར་བཤད་ཅི། དེ་དང་གཅིག་ཁར་ལས་འགུལ་གྱི་འབྲེལ་གཏོགས་པ་དང་བཟོ་བཀོདཔ་དེ་ལས་འཕྲུལ་རིག་མཁས་མཆོག་ཚུ་གིས་ཆུ་བསགས་ཡོད་མི་ཚུ་བཏོན་བཏང་བའི་ཤུལ་ཆུ་འཛག་མི་འདི་ག་ཅི་ལུ་བརྟེན་ཨིན་ན་བརྟག་དཔྱད་འབད་ནི་ཨིན་མས། དེ་གིས་སྦེ་ཝ་ཊར་ཀོན་ཌག་ཊར་སིས་ཊམ་ནང་ལས་ཆུ་བཏོན་ནི་འདི་འགོ་བཙུགས་ཏེ་ཡོདཔ་ད་ཆུ་བཏོན་ཚར་ཚར་ཟླཝ་གཅིག་འགོར་ནི་ཨིན་མས། དེ་ལས་ལཱ་འབད་དགོཔ་བཅའ་དགོཔ་ཡོད་མི་ཚུ་བརྟག་དཔྱད་འབད་བའི་ཤུལ་ཁ་ཆེ་ཧིང་དང་འཁྲིལ་ཏེ་འབད་ནི་ཟེར་བཤད་ཅི། ཏེ་ལས་འགུལ་གྱི་འཛིན་སྐྱོང་པ་གིས་སླབ་མིའི་ནང་འཕྲུལ་ཁང་ནང་ཆུ་འཛག་མི་དེ་གིས་འཕྲུལ་ཨམ་ཡོད་ས་ལུ་གློག་མེ་ཚད་འཛིན་འབད་ནི་དང་གློག་མེ་ཅ་ཆས་ཚུ་ལུ་ཉེན་ཁ་འོང་ནི་མས་ཟེར་ཨིན་མས། དེ་གིས་སྦེ་འགོ་དཔོན་ཚུ་གིས་འཕྲུལ་ཆས་ཚུ་གུ་ཆུ་རེག་མ་བཅུག་ནིའི་དོན་ལུ་ཐབས་ལམ་ཚུ་བཏོན་པའི་བསྒང་ར་འདུག། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་འཕྲུལ་ཨམ་དྲུག་ཡོད་ས་ལས་ཧེ་མ་འཕྲུལ་ཨམ་གཉིས་ད་རེས་ཀྱི་ཟླ་མཇུག་ཁ་ལས་དང་གཞན་མི་ལྷག་ལུས་ཚུ་སྤྱི་ཟླ་12པའི་ནང་འཁོད་གཡོག་བཀོལ་ཚུགསཔ་སྦེ་འབད་ནི་གི་འཆར་གཞི་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤྱན་སྔ་རྡོ་རྗེ་དང་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་གཞུང་གིས་ཨེ་ཤི་ཡ་གོང་འཕེལ་དངུལ་ཁང་དང་གཅིག་ཁར་ཡུ་ཨེསི་ཌོ་ལར་ས་ཡ་30འབདཝ་ད་དངུལ་ཀྲམ་ཐེར་འབུམ་ཕྱེད་དང་གསུམ་དེ་ཅིག་སྐྱེད་ཕབ་ཆག་གི་སྐྱིན་འགྲུལ་གུ་མཚན་རྟགས་བཀོད་ནུག། མཚན་རྟགས་དེ་ཡང་དངུལ་རྩིས་བློན་པོ་དང་ཨེ་ཤི་ཡ་གོང་འཕེལ་དངུལ་ཁང་གི་གཙོ་འཛིན་གཉིས་ཀྱི་བར་ན་བཀོད་ཡོདཔ་ཨིན་མས། མ་དངུལ་ཚུ་ཡང་མི་མང་གི་སྒྲིང་ཁྱིམ་1400དེ་ཅིག་གུ་ཉིན་རེ་ལས་བརྟེན་པའི་འཕྲུལ་ཆས་བཙུགས་ནིའི་དོན་ལུ་ལག་ལེན་འཐབ་ནི་ཨིན་མས། ཏེ་ལས་འགུལ་འདི་མཇུག་བསྡུ་བའི་སྒང་ལས་མི་མང་གི་སྒྲིང་ཁྱིམ་སྦོམ་ཚུ་གུ་བཀལ་མི་ཉིན་རེ་ལས་བརྟེན་པའི་གི་འཕྲུལ་ཆས་ཚུ་གིས་གློག་ཤུགས་མེ་ག་ཝཊ་35དེ་ཅིག་བཏོན་ཚུགས་པའི་རེ་བ་བསྐྱེད་ཡོདཔ་ཨིན་མས། སྐྱིན་འགྲུལ་དེ་ཡང་Distribution Solar and Public Infrastructure Project ཟེར་མི་མི་མང་གི་གཞི་རྟེན་མཁོ་ཆས་ཚུ་གུ་ཉིན་རེ་གི་གློག་མེ་བཏོན་ནིའི་འཕྲུལ་ཆས་བཀྲམ་སྤེལ་ཟེར་མི་ལས་འགུལ་གྱི་དོན་ལུ་ཨིན་མས། ཏེ་ལས་འགུལ་དེ་ཡང་མི་མང་གི་གཞི་རྟེན་མཁོ་ཆས་ཚུ་གིས་མ་དོ་བར་ན་གཞོན་ཚུ་ལུ་ཉིན་རེ་གློག་མེ་གི་རིག་རྩལ་གོང་འཕེལ་བཏང་ནི་དང་ལཱ་གཡོག་གི་གོ་སྐབས་བྱིན་ནིའི་དོན་ལུ་ཨིན་མས། མེ་ག་ཝཊ་35དེ་ཅིག་བཏོན་ཚུགས་པའི་ཉིན་རེ་གི་འཕྲུལ་ཆས་དེ་ཡང་ཨེ་ཤི་ཡ་གོང་འཕེལ་དངུལ་ཁང་གིས་རྒྱབ་སྐྱོར་འབད་དེ་འབྲུག་སླར་འབྱུང་གློག་མེ་ལས་འགུལ་གྱིས་བཙུགས་ནི་ཟེར་བཤད་ཅི། དེ་དང་གཅིག་ཁར་སོ་ནམ་དང་འབྲེལ་བའི་གློག་ཤུགས་མཐོ་སུ་ཡོད་མི་མོ་བཏབ་ཀྱི་ལས་འགུལ་དེ་གིས་འབྲུག་ལུ་སོ་ནམ་དང་སླར་འབྱུང་ནུས་ཤུགས་ཀྱི་ཐབས་ལམ་བཏོན་མི་དེ་གིས་ཐོན་ཤུགས་ཡར་དྲག་བཏང་ནི་དང་གློག་ཤུགས་ཚུ་བཏོན་ཚུགས་ནི་ཨིན་མས། In the first round, buildings such as the National Pension and Provident Fund, NHIDCL གོ་རིམ་དང་པའི་ནང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན། དེ་ལས་ཆུ་རྐ་དང་བ་སོ་ཆུ་གློག་མེ་ལས་འགུལ་གྱི་ལས་བྱེདཔ་ཚུ་སྡོད་མི་ཁྱིམ་ཚུ་གུ་བཙུགས་ནི་ཨིན། ཏེ་ལས་འགུལ་འདི་གིས་སྦེ་འབྲུག་ལུ་ཡོད་པའི་ས་སྤྱོད་འབད་བཏུབ་པའི་ས་གཞི་ཚུ་ལག་ལེན་མི་འཐབ། ཏེ་ང་བཅས་ཀྱིས་འབྲུག་རྒྱལ་ཁབ་ཀྱི་ཉིན་དྲོད་ཀྱི་གློག་ཤུགས་གི་ག་ཝཊ་12་བཏོན་ཚུགས་པའི་འོས་འབབ་ཡོད་མི་འདི་ལུ་གཞི་བཞག་སྟེ་མི་མང་སྒྲིང་ཁྱིམ་ཚུ་ལག་ལེན་འཐབ་སྟེ་ཉིན་དྲོད་ཀྱི་གློག་མེ་བཏོན་ནི་གི་འཆར་གཞི་ཨིན། To tap into Bhutan's huge solar potential of 12 gigawatts. ཏེ་སྐྱིན་འགྲུལ་གུ་མཚན་རྟགས་བཀོད་པའི་སྐབས་ལུ་དངུལ་རྩིས་བློན་པོ་དང་ཨེ་ཤི་ཡ་གོང་འཕེལ་དངུལ་ཁང་གི་གཙོ་འཛིན་གཉིས་ཀྱིས་འབྲུག་ལུ་ཨེ་ཤི་ཡ་གོང་འཕེལ་དངུལ་ཁང་གི་མཉམ་འབྲེལ་གྱི་ཐབས་བྱུས་འདི་ཡང་གསར་བཏོན་གནང་ཡི། ཐབས་བྱུས་འདི་གཙོ་རིམ་གསུམ་སྦེ་བཟོ་སྟེ་མི་མང་གི་ལས་སྡེ་འཛིན་སྐྱོང་འཐབ་ནི་འདི་ཡར་དྲག་གཏང་ནི་དང་སྒེར་སྡེ་གོང་འཕེལ་གཏང་ནི་དེ་ལས་གནམ་གཤིས་དང་མཐུན་པའི་གཞི་རྟེན་མཁོ་ཆས་ཡར་དྲག་གཏང་ནི་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ཐོབ་སྦེ་བཟོ་ནི་ཚུ་ཚུད་དེ་འདུག། དེ་ཡང་སྤྱི་ལོ་2034གི་ནང་འཁོད་འབྲུག་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འབྲེལ་བའི་འོང་འབབ་བཟོ་ནི་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ཏེ་དངུལ་རྩིས་བློན་པོ་དང་ཨེ་ཤི་ཡ་གོང་འཕེལ་དངུལ་ཁང་གི་གཙོ་འཛིན་གྱིས་ཡང་འབྲུག་ལུ་གློག་མེ་དང་སླར་འབྱུང་ནུས་ཤུགས་གསོ་བའི་ལས་སྡེ་གོང་འཕེལ་དང་ལག་བཟོ་སྦྱོང་བརྡར་སྤེལ་ཁང་དེ་ལས་སྐྱེལ་འདྲེན་དང་དངུལ་རྩིས་མི་མང་ལས་སྡེ་འཛིན་སྐྱོང་དང་ཁྲོམ་སྡེ་གོང་འཕེལ་གྱི་དོན་ལུ་ཨེ་ཤི་ཡ་གོང་འཕེལ་དངུལ་ཁང་གི་མཉམ་འབྲེལ་ཚུ་གི་སྐོར་ལས་གསུང་གྲོས་གནང་ནུག། ཨེ་ཤི་ཡ་གོང་འཕེལ་དངུལ་ཁང་གི་གཙོ་འཛིན་འདི་ད་རེས་འབྲུག་ལུ་འབྲུག་གཞུང་དང་ཨེ་ཤི་ཡ་གོང་འཕེལ་དངུལ་ཁང་གི་མཉམ་འབྲེལ་ཡར་དྲག་གཏང་ནིའི་དོན་ལུ་ཉིན་གྲངས་གསུམ་གྱི་གཞུང་དོན་གཟིགས་སྐོར་ལུ་བྱོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མིག་ཏོ་གི་ནད་གཞི་གི་སྐོར་ལས་གོ་བརྡ་སྤྲོད་ནི་དང་ཉམས་མྱོང་བརྗེ་སོར་འབད་ནིའི་དོན་ལུ་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་མིག་ཏོ་གི་དྲུང་འཚོ་200ལྷགཔ་ཅིག་གིས་ལྷོ་ཨེ་ཤི་ཡ་གི་མིག་ཏོ་རིག་པའི་ཤེས་ཡོན་ཞལ་འཛོམས་ཐེངས་17པའི་ནང་ལུ་གྲལ་ཁར་གཏོགས་ནུག། ཏེ་ཉིན་གྲངས་གསུམ་གྱི་ཞལ་འཛོམས་འདི་ཐིམ་ཕུག་ལུ་སྦེ་ཚོགས་ཡོདཔ་ཨིན་མས། ཞལ་འཛོམས་འདི་ནང་ལྷོ་ཨེ་ཤི་ཡ་རྒྱལ་ཁབ་དྲུག་ནང་ལས་མིག་ཏོ་གི་དྲུང་འཚོ་ཚུ་འཛོམས་ནུག། དེ་སྒང་ཁོང་ཆ་ཁྱབ་ཀྱིས་མིག་ཏོ་གི་ནད་གཞི་བརྟག་དཔྱད་དང་སྨན་བཅོས་འབད་ནི་ཚུ་གི་སྐོར་ལས་ཚན་རིག་གི་ཞིབ་འཚོལ་200ལྷགཔ་ཅིག་གསལ་ཞུ་འབད་ཡོདཔ་ཨིན་མས། ཏེ་ཞལ་འཛོམས་འདི་ལས་བརྟེན་དྲུང་འཚོ་ཚུ་གིས་མིག་ཏོ་དང་འབྲེལ་བའི་ཤེས་ཡོན་དང་བསམ་འཆར་བརྗེ་སོར་འབད་ནི་དེ་ལས་ཁྱིམ་ཚང་རྒྱལ་ཁབ་ཚུ་དང་གཅིག་ཁར་མཉམ་འབྲེལ་འབད་ནི་ལུ་ཕན་ཐོགས་པའི་རེ་བ་བསྐྱེདཔ་ཨིན་མས། All of us have similar kind of diseases, similar. ང་བཅས་ག་ར་ལུ་ནད་གཞི་ཅོག་འཐདཔ་སྦེ་ཡོདཔ་མ་ཚད་སྨན་བཅོས་འབད་ཐངས་ཡང་ཅོག་འཐདཔ་སྦེ་ཡོདཔ་ཨིན། ཏེ་ད་རེས་གཅིག་ཁར་འཛོམས་དགོ་པའི་དམིགས་ཡུལ་གཙོ་བོ་ར་ཤེས་ཡོན་བརྗེ་སོར་འབད་ནི་དང་འབྲེལ་བ་འཐབ་ནི་འདི་ཨིན། དེ་ཡང་གཙོ་བོ་ར་རྒྱལ་ཁབ་སོ་སོ་ཚུ་གི་གནས་སྟངས་གཅིག་མཚུངས་སུ་ག་དེ་སྦེ་འཛིན་སྐྱོང་འཐབ་དོ་ཡོདཔ་ཨིན་ན་ཚུ་བལྟ་ནི་གི་དོན་ལུ་ཨིན། Performed here and how is the cataract performed in Nepal or India or Bangladesh? ཏེ་མིག་ཏོ་དྲུང་འཚོ་ཚུ་དང་འཁྲིལཝ་ད་འབྲུག་རྒྱལ་ཁབ་རྩིས་ཏེ་ལྷོ་ཨེ་ཤི་ཡ་ལུང་ཕྱོགས་ནང་མི་ཚུ་མིག་ཏོ་མ་མཐོངམ་སྦེ་ཐལ་མི་གི་རྒྱུ་རྐྱེན་གཙོ་བོ་ར་ཀེ་ཊ་རེཀ་ཟེར་མི་མིག་ཏོ་གི་ནད་གཞི་འདི་ཨིན་མས་ཟེར་བཤད་ཅི། རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་རྒྱལ་ཡོངས་མིག་ཏོ་ལྟེ་བ་ནང་ལས་མིག་ཏོ་གི་དྲུང་འཚོ་ཅིག་གིས་སླབ་མི་ནང་མི་ཚུ་གིས་མིག་ཏོ་གི་ནད་གཞི་ཚུ་སྨན་བཅོས་འབད་ནི་གི་དོན་ལུ་དུས་དང་དུས་སུ་སྨན་ཁང་ནང་འོང་དགོ་ཟེར་ཨིན་མས། ཏེ་དང་ཕུ་འབད་བ་ཅིན་ང་བཅས་མི་འདི་ཚུ་ད་ལོ་རྒས་པའི་གི་ནད་གཞི་ཨིན་ཟེར་ཏེ་ནེ་སྦེ་ར་ཁྱིམ་ནང་བཀུག་སྟེ་བཞུགསཔ་མས་པ། ནེ་སྦེ་བཞུགས་མ་ད་ཟེར་ཞུ་ནི། འདི་ར་ལོ་རེ་ཚར་རེ་ཞིབ་དཔྱད་རྐྱབ་པར་བྱོན་གནང་ཟེར་ཞུ་ནི། ཏེ་ང་བཅས་ར་གི་མིག་ཏོ་རབ་རིབ་འགྱོ་ཅིག་བྱོན་གནང་། ཏེ་འདི་དུས་ཚོད་ནང་ལུ་སྨན་བཅོས་རྐྱབ་པ་ཅིན་ཏེ་ལོག་ཧིང་སངས་ས་ང་བཅས་བཅོ་ཚུགས་ཟེར་ཞུ་ནི། སྤྱི་ལོ་2018ལོ་ཡི་མིག་ཏོ་མ་མཐོངམ་ཐལ་མི་ལས་བཀག་ཚུགས་པའི་བརྟག་ཞིབ་སྙན་ཞུ་དང་འཁྲིལཝ་ད་འབྲུག་ལུ་མིག་གི་དབང་པོ་ལུ་ཐོ་ཕོག་མི་མི་རློབས་ཡོངས་བསྡོམས་ལས་བརྒྱ་ཆ་48ལྷགཔ་ཅིག་ནད་གཞི་ཀེ་ཊ་རེཀ་ལས་བརྟེན་ཨིན་མས་ཟེར་བཀོད་དེ་འདུག། སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སང་ཕོད་ལས་རྒྱལ་ཁབ་ནང་མཚན་ཉིད་རྩ་མེད་བཏང་ནི་སྦེ་འོས་མི་འདི་གྲུབ་ནིའི་དོན་ལུ་ལཱ་ཚུ་བརྩོན་ཤུགས་བསྐྱེད་པའི་བསྒང་ར་ཡོདཔ་ཨིན་མས། མ་གཞི་རྒྱལ་ཁབ་ནང་མཚན་ཉིད་འདི་སྤྱི་ལོ་2018ལས་རྩ་མེད་བཏང་ནི་སྦེ་དམིགས་ཡུལ་བསྐྱེད་དེ་ཡོད་རུང་རྒྱལ་ཁབ་ནང་འཁོད་ལུ་ནད་གཞི་མཐོ་མི་ཐོན་ནི་དེ་གིས་དམིགས་ཡུལ་འདི་གྲུབ་མ་ཚུགས་པས། ཏེ་འཕྲལ་ཁམས་ཅིག་ཁར་གསར་སྤང་རྫོང་ཁག་ཕུབ་ཚུ་ལུ་མཚན་ཉིད་མཐོ་མི་ཐོན་ཏེ་ཡོདཔ་ད་ད་རེས་ནད་གཞི་འདི་ནང་འཁོད་ལས་ཐོབ་ཐོབ་ཨིན་ན་དང་མེན་ན་ཞིབ་དཔྱད་འབད་དོ་ཡོདཔ་ཨིན་མས། ཏེ་ག་དེ་ཅིག་སྦེ་མཚན་ཉིད་འདི་ནང་འཁོད་ལས་ཐོབ་སྟེ་མེན་པ་ཅིན་དུས་ཅི་འབདཝ་ད་ལུ་རྒྱལ་ཁབ་ནང་ནད་གཞི་མཐོ་མི་མེད་པར་ལོ་གསུམ་འགྱོ་ནི་ཨིན་མས། ཧེ་མའི་ལོ་གཉིས་ཀྱི་རིང་རྒྱལ་ཁབ་ནང་ཚད་ནད་མཐོ་མི་གཅིག་ར་མ་ཐོནམ་ལས་འབྲུག་རྒྱལ་ཁབ་འདི་ཚད་པའི་ནད་གཞི་མེད་པའི་གནས་ཚད་ལུ་ལྷོད་ནི་གི་དོན་ལུ་གྲུབ་འབྲས་ལེགས་ཤོམ་ཐོན་དོ་ཡོདཔ་ཨིན་མས། ཨིན་རུང་འཕྲལ་ཁམས་ཅིག་ཁར་ཕུབ་ཚུ་ལུ་ནད་གཞི་ཐོབ་མི་གི་སྙན་ཞུ་ཐོན་ཡོད་ནི་དེ་གིས་རྒྱལ་ཁབ་ནང་ཚད་པའི་ནད་གཞི་མེད་པའི་ལག་ཁྱེར་ཐོབ་མི་ཐོབ་སྟེ་ནད་གཞི་འདི་ག་ཏེ་ལས་ཐོབ་ཡོདཔ་ཨིན་ན་དེ་གི་གྲུབ་འབྲས་ལུ་རག་ལས་ནི་ཨིན་མས། དེ་ཡང་ས་གནས་ནང་ཚད་པའི་ནད་གཞི་ཐོབ་མི་གི་སྙན་ཞུ་མེད་པར་ལོ་དགུ་དེ་ཅིག་ལང་ཡོདཔ་ལས་འགོ་དཔོན་ཚུ་གིས་ནད་གཞི་འདི་ས་མཚམས་ཕྱི་ཁ་ལས་ཐོབ་ཐོབ་བཟུམ་ཅིག་ཡོད་ཟེར་ཨིན་མས། དབྱིན་ཟླ་ཡུདཔ་ཅིག་ ཅིག་ཨ་ནེམ་ཅིག་ཁར་ལུ་ཏེ་ང་བཅས་ཁོང་ལུ་རི་ཀུ་ཨེསཊ་ཟེར་ང་བཅས་ཀྱིས་ཁོང་ལུ་ཡི་གུ་ཅིག་བཏང་དགོ་ལགས། ཏེ་ང་བཅས་ནཱ་ཚད་ནད་མ་ཐོན་པར་ཏེ་ལོ་གསུམ་ལང་དོ་ཟེར། ཚད་ནད་ནད་ཏིག་ནང་ང་བཅས་ར་ནང་འཁོད་ཀྱི་ཚད་ནད་མ་ཐོན་པར་ལོ་གསུམ་ལང་དོ་ཟེར་ང་བཅས་ཀྱིས་ཡི་གུ་བཏང་། དེ་ལས་ཁོང་གིས་མར་ལས་མི་འདི་ཚུ་རི་བིའུ་ནང་ཐོན་འོང་ལགས། རི་བིའུ་འབད་འོང་། དེ་ཁར་ང་བཅས་ནཱ་ས་ཁོངས་འདི་ཚུ་ནང་ཞིབ་དཔྱད་འབད་ང་བཅས་ཀྱི་ཐོ་འདི་ཚུ་ག་དེ་སྦེ་བཞག་ནུག་ག། དེ་ལས་ང་བཅས་ར་སྨན་ཁང་ནང་ལས་ཕར་ཏེ་ཚད་ནད་ཁོང་གིས་སར་ཊི་ཕའི་འབད་རུང་ར་ང་བཅས་ཀྱི་ནཱ་ཏེ་གནམ་མེད་ས་མེད་གྲ་སྒྲིག་ཤུལ་མ་ག་དེམ་ཅིག་སྦེ་ཨའུཊ་བྲེཀ་རེ་ཐོན་པ་ཅིན་གྲ་སྒྲིག་ཡོད་ག་མེད་ག། ནད་ཤུགས་སྦེ་ཐོནམ་འདྲཝ་ཅིག་འབད་བ་ཅིན་ང་བཅས་ནཱ་གྲ་སྒྲིག་ཡོད་ག་མེད་ག། འདི་ཚུ་ག་ར་ཁོང་གིས་ཞིབ་དཔྱད་འབད་དེ་གིས་སྦེ་ཁོང་གིས་སར་ཊི་ཕའི་འགྱོ་འགྱོ་ཅིག་འགྱོ་བ་འགྱོ་བ་ཅིག་འབད་མི་བཏུབ་ཟེར་ཞུ་ནི་ལགས། རྒྱལ་ཁབ་ནང་ཚད་ནད་མེད་པའི་ངོས་འཛིན་འབད་དགོ་པ་ཅིན་མི་ལུ་ཚད་པའི་ནད་གཞི་ཁྱབ་སྤེལ་འགྱོ་མི་འདི་ལོ་ངོ་གསུམ་གྱི་རིང་བཀག་བཞག་སྟེ་ཡོདཔ་སྦེ་གསལ་སྟོན་འབད་དགོཔ་མ་ཚད་རྒྱལ་ཁབ་ནང་ཚད་པའི་ནད་གཞི་འདི་ལོག་སྟེ་ཐོན་ནི་ལས་བཀག་ཚུགས་པའི་ཐབས་ལམ་དང་ངོས་ལེན་འབད་ཚུགས་པའི་ལམ་ལུགས་ཚུ་ཚངམ་ཡོདཔ་སྦེ་གསལ་སྟོན་འབད་དགོཔ་ཨིན་མས། ཏེ་ཚད་ནད་འདི་ཁྱབ་སྤེལ་དང་ནད་གཞི་འདི་ཐོབ་ནི་ལས་བཀག་ཐབས་དམ་དམ་སྦེ་འབད་ནི་གི་དོན་ལུ་གསར་སྤང་ལུ་ཡོད་མི་འབུ་སྤེལ་ནད་རིགས་བཀག་དམ་ལས་རིམ་གྱིས་རྫོང་ཁག་འདི་ནང་གི་རྒེད་འོག་10ལས་མི་སྡེ་སྡེ་ཚན་གྱི་འཐུས་མི་600ལྷགཔ་ཅིག་ལུ་ཉིནམ་གཉིས་ཀྱི་རིང་སྦྱོང་བརྡར་བྱིན་ནུག། དེ་ལས་འཐུས་མི་ཚུ་གིས་ཁོང་རའི་གཡུས་ཚན་ཚུ་ནང་ཚད་ནད་བཀག་ཐབས་དང་ཚད་འཛིན་གྱི་འཆར་གཞི་དང་ཐབས་ལམ་ཚུ་བཏོན་དགོཔ་ཨིན་མས། དེ་མ་ཚད་ཟླ་རིམ་བཞིན་དུ་ཕྱགས་བདའ་གི་ལས་རིམ་ཚུ་འགོ་འདྲེན་འཐབ་དགོཔ་མ་ཚད་མི་སེར་ཚུ་ལུ་ལམ་སྟོན་བྱིན་དགོ་པའི་ཁར་ཕྱི་རུ་བགོ་བཤའ་རྐྱབ་སྟེ་མི་སེར་ཚུ་གི་ཟན་དོམ་ལས་བཀག་ནི་གི་སི་རེ་ལག་ལེན་འཐབ་དོ་ཡོདཔ་མེདཔ་བལྟ་དགོཔ་ཨིན་མས། ད་རུང་འཐུས་མི་ཚུ་གིས་ཁོང་རའི་སྙན་ཞུ་ཚུ་མི་སྡེ་བརྡ་བརྒྱུད་ཀྱི་སྡེ་ཚན་བརྒྱུད་དེ་སྙན་ཞུ་འབད་དགོཔ་སྦེ་བཤད་ཅི། ཁོང་གིས་འདི་གཙོ་བོ་ར་ཁོང་གིས་བཀག་ཐབས་འདི་ཚུ་འབད་དགོ་ཟེར་ཞུ་ནི་ལགས། ད་ཟན་དོམ་འབད་བ་ཅིན་འདི་ཟན་དོམ་མ་འབད་བ་ཅིན་འདི་ཟན་དོམ་མ་ཤི་ང་ཅིག་ནང་འབད་བ་ཅིན་འདི་གི་རྫོང་ཁག་ནང་འབད་བ་ཅིན་འདི་གཙོ་བོ་ཚུ་ར་གནམ་བྱཱར་ལུ་འབད་བ་ཅིན་ཨ་ཙི་ཟན་དོམ་འདི་ཚུ་མང་སུ་ཅིག་འོང་མི་འོང་དགོ་མི་འདི་གཙོ་བོ་ར་ང་བཅས་མི་སེར་ཧོངས་ལས་དེ་ལས་གཙང་སྦྲ་འདི་ཚུ་མ་བཞག་སྟེ་ཆུ་ཁྱེག་མི་འདི་ཚུ་ཡང་ཏེ་མ་སེལ་བར་བཞགཔ་ལས་བརྟེན་ཏེ་ཨ་ནི་འདི་ཚུ་ཐོན་མས། ཨ་ནི་འདི་ཚུ་ཁོང་གིས་ཡོད་ག་མེད་ག་བལྟ། ཡོད་པ་ཅིན་ཁོང་གིས་ལགཔ་རྒྱ་འདི་ཚུ་ཏེ་ཆུ་གིས་ཏེ་འཁྱིད་དེ་ཡོད་པ་ཅིན་འདི་ཚུ་སེལ། དེ་ལས་གཙང་སྦྲ་མ་བཞག་པ་ཅིན་གཙང་སྦྲ་འདི་ཚུ་བཞག། དེ་མ་དོ་བར་དེ་ལས་སི་རེ་འདི་ཚུ་མ་བཀབ་པ་ཅིན་བཀབ་དགོ་ཟེར་མི་འདི་ཁོང་གིས་ག་ར་ཁོང་གི་མི་སེར་གྱིས་ཁོང་གིས་བརྡ་ལན་འབད་དགོ། བཞི་ལྔ་དེམ་ཅིག་ལགས། ཏེ་ཨམ་ཚོགས་པ་དང་ང་བཅས་ལྔ་དེམ་ཅིག། དེ་ལས་ཨ་ནི་གུ་རུབ་བཟོ་སྦེ་ཏེ་ཕྱི་རུ་བཀབ་ཅི་ག་མ་བཀབ་ག། དེ་ལས་ཟླཝ་རེ་རེ་ནང་ཏེ་ཚར་གཉིས་གཉིས་ཚར་གཉིས་འཐུ་སྦེ་ཧེ་མ་འདི་ཟླཝ་རེ་རེ་ནང་ཚར་གཅིག་གཅིག་རྐྱངམ་ཅིག་འཐུ་འོང་པ་ད་རེས་གཉིས་ནང་། དེ་ལས་ད་འབད་བ་ཅིན་ད་རེས་དེ་འབད་བ་ཅིན་འདི་ཟླཝ་རེ་ནང་ཚར་གཉིས་གཉིས་འཐུ་ནི་སྦེ་བཞག་ཡི་ལགས། སྤྱི་ལོ་1994ལུ་རྒྱལ་ཁབ་ནང་ཚད་པའི་ནད་གཞི་ཐོབ་མི་39000་དེ་ཅིག་ཐོན་ས་ལས་སྤྱི་ལོ་2022ལུ་ཚད་པའི་ནད་གཞི་ཐོབ་མི་ང་དགུ་མར་ཕབ་འབད་མི་དེ་གྲུབ་འབྲས་སྦོམ་སྦེ་ར་ཐོན་ནུག། ཨིན་རུང་གནད་དོན་འདྲཝ་མ་འདྲཝ་ཚུ་ལས་བརྟེན་འཕྲལ་འཕྲལ་ར་ནད་གཞི་ཐོབ་མི་གི་གྱངས་ཁ་དེ་ཡར་སེང་འགྱོ་དོ་ཡོདཔ་སྦེ་ཨིན་མས། ཏེ་སྤྱི་ལོ་2020ལུ་རྒྱལ་ཁབ་ནང་ཚད་པའི་ནད་གཞི་ཐོབ་མི་22ཐོན་པའི་ཤུལ་ལས་ཚད་པའི་ནད་གཞི་རྩ་མེད་བཏང་ནི་གི་དམིགས་ཡུལ་དེ་ལུ་ཐོ་ཕོག་ཡོདཔ་ཨིན་མས། དེ་དང་གཅིག་ཁར་འཛམ་གླིང་གསོ་བའི་ཚོགས་སྡེ་གིས་སྤྱི་ལོ་2015ལུ་ཚད་ནད་དེ་བཀག་ནི་གི་དོན་ལུ་རྒྱལ་སྤྱིའི་འཕྲུལ་རིག་ཐབས་ཇུས་2016ལས་2030ཆ་འཇོག་འབད་ནུག། དེ་འབདཝ་ལས་ཐབས་ཇུས་དེ་གིས་སྦེ་སྤྱི་ལོ་2030ལུ་འཛམ་གླིང་ནང་ཚད་པའི་ནད་གཞི་ཐོན་མི་དང་ཚད་ནད་ལུ་བརྟེན་ཤི་རྐྱེན་གྱི་ཚད་གཞི་དེ་ཉུང་ཤོས་ར་བརྒྱ་ཆ་90དེ་ཅིག་མར་ཕབ་འབད་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་རྫོང་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བསོད་ནམས་ཆོས་སྒྲོན་གྱིས་བཀའ་དྲིན་ཆེ། དང་པ་ར་ང་ར་ ར་གི་མིང་འདི་འབད་བ་ཅིན་ཏེ་བསྟན་སྐྱོང་ཟེར་སླབ་ཨིན་ལགས། ཏེ་ལོ་འབད་བ་ཅིན་ཏེ་26་ཨིན་ལགས། ད་ལཱ་ཟེར་སླབ་རུང་ད་གཞུང་གཡོགཔ་དང་འདི་ཚུ་འདི་ག་ནི་མེད་ལགས། ཏེ་ང་ར་ཧེ་མ་དཔེ་ཆ་ཅིག་ལྟ་སྦེ་དེ་ལས་དགེ་སློང་ནང་ཅིག་སྡོད་སྦེ་ཏེ་ང་ར་དགེ་སློང་གྲུབ་ཅི་ཨིན་ལགས། ད་རེས་ཀྱི་ཏེ་ང་བཅས་གསོ་བའི་ཁ་ཐུག་ལས་ཨ་ནི་གི་ལས་རིམ་འདི་ང་བཅས་ཕམ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ཨིན་ལགས། ད་ང་ར་གིས་ག་ཅི་ཧ་གོ་ཡི་ཟེར་བ་ཅིན་ཏེ་ང་བཅས་ར་ཨ་ལུ་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ཏེ་ཨ་ནི་གི་ཁ་ཐུག་ལས་ང་གིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ཏེ་ང་བཅས་ཧེ་མ་བཟུམ་ཅིག་འབད་བ་ཅིན་ང་བཅས་འདི་ཚུ་གི་བསླབ་བྱ་འདི་ཚུ་ཡང་ག་ནི་མེད་པས། ཏེ་ཕམ་འདི་ཚུ་གིས་ཨ་ལུ་འདི་ཚུ་ལུ་ང་བཅས་ཚོགས་བརྡ་བཏང་སྟེ་ཨ་ནི་སྦེ་ཏེ་ང་བཅས་རའི་ཁ་ཐུག་ལས་ད་ད་རེས་ཚུན་ཚོད་ཏེ་མ་འབད་ཟེར་སླབ་ནི་མེད་ལགས། ཨ་ནི་བཟུམ་སྦེ་འབད་དོ་ཅི་ལགས། ཏེ་ད་ད་རེས་ཨ་ནི་བཟུམ་གྱི་ལས་རིམ་ཅིག་ཏེ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་ད་ཨ་ལུ་འདི་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ལགས། ད་རིས་ང་བཅས་སེ་ཤཱན་ཅིག་འབད་བ་འདི་སྨོ་ལགས། ཌེ་རི་ཨེན་མི་གི་སེ་ཤཱན་ཨ་ནཱ་ལུ་ཏེ་ང་བཅས་ཀྱིས་ད་ག་དེམ་ཅིག་ཨ་པ་དང་ཨའི་ཚུ་མོ་ཚུ་ཨ་པ་ཁག་ཆེ་ཨིན་ན་འདི་ང་བཅས་ཀྱིས་ཨ་ཙི་ཁོང་ལུ་བཤད་སླབ་ཅི་པ། ད་ཨ་ནི་འབདཝ་ད་ནེགསིཊ་ORC ནང་ལས་ཕར་འདི་ཁོང་ཨ་ཙི་མོམ་སྦེ་ཐོན་འོང་ཟེར་ང་བཅས་རེ་བ་བསྐྱེད་དོ། ཏེ་ཐོན་འོང་ཟེར་ར་མནོཝ་མས་ལགས། ཨ་པ་འདི་ཚུ་ལུ་ཡང་ད་རེས་འདི་ད་ཅི་འགོ་དང་པ་ཕརསཊ་ཊའིམ་འབད་འབད་ནི་འདི་གིས་ནེགསིཊ་ཊའིམ་ནང་ག་དེ་སྦེ་འོང་ག་སླབ་མི་ཤེས་པས། ང་གིས་འབད་བ་ཅིན་འོང་ཟེར་ར་མནོཝ་མས། བི་ཀོཛ་ཁོང་ཨ་ཙི་ཨིན་ཊ་རེསཊ་ཅིག་ཤོར་འབད་ནི་འདུག་པ་ལགས། ཨ་ནི་ཕན་ཐོགས་པས་ཨ་ལུ་ཨ་ནི་བཟུམ་དགའ་ནི་མས་ཟེར་བ་ཅིན་ཏེ་ཁོང་ཡང་ཨ་ལུ་ལུ་དགའ་ནི་འདི་གིས་ཤུལ་ལས་ཨ་ལུ་ལུ་ཕན་ཐོགས་པས་ཟེར་མནོ་ནི་འདི་གིས་ཁོང་ཡང་ཨ་ཙི་སྤྲོ་བ་སྐྱེ་ནི་བཟུམ་མཐོངམ་མས་ལགས། ཏེ་ད་རུང་ཨི་ཝན་ང་བཅས་ར་གི་ཝརཀ་ཨེ་རི་ཡ་ནང་ལས་ཕར་ཨ་ནི་མེལ་འདི་ཚུ་སྨོ་ལགས། ཕོ་སྐྱེས་འདི་ཚུ་ཁོང་ཡང་ཨ་པ་འབད་མི་འོང་མས་པ། ཏེ་ཁོང་ཡང་ཨ་ནི་གི་སྐོར་ལས་ཧ་གོ་འབདཝ་ད་ཝའེ་ང་ཡང་འགྱོ་དགོཔ་འདི་ཁག་ཆེ་མས་ཟེར་ཁོང་གི་ཁ་ཐུག་ལས་ར་ཨ་ནི་བཟུམ་སྦེ་འབད་འབདཝ་ད་ལུ་ཏེ་ད་ལས་ཕར་ད་འབད་རུང་འོང་ཟེར་ར་མནོཝ་མས་ཨ་པ་འདི་ཚུ་ལུ། ཨ་ལུ་ཚུ་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན། ཨ་ལུ་ཚུ་གཅིག་ཁར་ག་དེ་སྦེ་འབྲེལ་བ་འཐབ་དགོཔ་ཨིན་ན་སྐོར་ལས་ནཱ་ལས་མར་བཏུབ་སྦེ་གསུངས་དེས་ཟེར་ཞུ་ནི་ལགས། ད་རེས་ང་བཅས་ཀྱིས་ཧ་གོ་མི་འདི་ར་དང་པ་ར་ཕམ་ཨ་ལུ་སྐྱེ་བའི་གི་ཉིནམ་ལས་འགོ་བཙུགས་ཏེ་ཨ་ལུ་ལུ་ག་ཅི་ར་ཨ་ནི་གི་ཡང་ཅིན་ང་བཅས་ར་བསླབ་བྱ་གི་ཐོག་ལས་ཡང་ཅིན་ང་བཅས་ཀྱི་གཟུགས་ཀྱི་ཐོག་ལས་ཡང་ཅིན་ང་བཅས་ཀྱི་ཨ་ནི་ལགཔ་གི་ཕྱག་རྒྱ་གི་སྐོར་ལས་སྦེ་ཟླཝ་དྲུག་དང་བདུན་གྱི་བར་ན་ཨ་ནི་སྦེ་བསྟན་དགོ་ཟེར་མས། ནཱ་ལས་འདི་ཞབས་བྲོ་ཅིག་བསྟན་ཏེ་འབདཝ་ལགས། ཅེ་རི་ཏང་ཅེ་རི་ཏང་སླབ་མི་ཅིག་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་ད་རུང་ཞབས་བྲོ་ནི་རྐྱངམ་ཅིག་མེན་པར་སོ་སོ་ཡང་ང་རའི་ཁ་ཐུག་ལས་བཟོ་སྦེ་ཨ་ལུ་ལུ་སྟོན་ནི་ཟེར་ལགས། ང་གིས་ཏེ་ཨ་ནི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་དང་ཏེ་ཨ་ལུ་ཕྱི་ཁ་ལས་ཕར་བཤལ་འཁྱིད་ཏེ་ནེ་ཅར་འདི་ཚུ་ཨ་ཙི་ཙི་ཁོང་ར་མིག་ཏོ་གིས་མཐོང་ནི་དང་ཏེ་ལྟདམོ་བལྟ་ནི་ཏེ་ཨ་ལུ་ལགཔ་འཁྱུ་ནི་དང་རྐངམ་འཁྱུ་ནི་ཨ་ལུ་གི་རྩེདམོ་རྩེ་ནི་གི་དོན་ལུ་ཆ་རོགས་འབད་ནི་འདི་ཁག་ཆེ་ཟེར་མནོཝ་མས་ལགས། ཨ་ལུ་ལུ་ཨ་ཙི་དཔེ་ཆ་བཟུམ་སྟོན་ནི་གི་དེ་ལས་ཅ་ལ་འདི་ཚུ་གི་ཅ་ཆས་ཀྱི་མིང་འདི་ཚུ་སྟོན་ནི་དེ་ལས་ཨ་ནི་འདི་ཚུ་གི་ཁག་ཆེ་མནོཝ་མས་ལགས། ད་འདི་ནང་འདི་ང་གིས་འབད་བ་ཅིན་འདི་འདྲ་འདྲ་ར་འབད་དགོ་པས་མེན་ན་ལགས། ཨའི་རྐྱངམ་ཅིག་ལུ་འགན་ཁུར་ཕོག་སྟེ་མི་བཏུབ་པས་ལགས། དེ་ག་ཅི་སྨོ་སླབ་པ་ཅིན་ཨའི་ཡང་ཁྱིམ་མགུ་ཏོ་བཀལ་སྦེ་སྡོད་ནི་རྐྱངམ་ཅིག་མེན་པས་ལགས། ལཱ་ག་ཅི་མེད་ཐོནམ་མས་ལགས། ད་ཐེངས་ཐེངས་ག་ཏེ་འགྱོ་ནི་ཐོནམ་མས། ཐེངས་ཐེངས་ག་ཅི་འབད་དགོཔ་ཐོནམ་མས། ཨ་ནི་འབདཝ་ད་ཨ་པ་གཅིག་ཁར་ལུས་འོང་ལགས། ད་འགན་ཁུར་འདི་ཨ་པ་དང་ཨའི་འདྲ་འདྲ་ར་འབག་པ་ཅིན་འདི་ར་དྲག་ནི་མས་ཟེར་མནོཝ་མས། ཨའི་འདི་ནཱ་འདྲཝ་ཅིག་འབད་བ་ཅིན་ཁྱིམ་ནང་ཨ་པ་རྐྱངམ་ཅིག་འབད་བ་ཅིན་ཨ་པ་གིས་འདི་ཆ་རོགས་འབད་མི་ཚུགས་ནི་མས་ལགས་ཨ་ལུ་ལུ། ད་ཨ་ནི་གིས་ཨའི་དེ་འབདཝ་ལུ་ར་འདྲ་འདྲ་སྦེ་ར་ཕར་དང་ཚུར་ཁོ་གིས་ཙ་ཙ་སྦེ་ཨ་ནི་ཆ་རོགས་འབད་དགོ་པས་ཟེར་སླབ་ནི་མས། ཨའི་དང་ཨ་པ་ཟེར་མི་འདི་ང་གིས་འབད་བ་ཅིན་གཉིས་ཆ་ར་ཅོག་ར་འཐདཔ་སྦེ་ད་འགན་ཁུར་གཉིས་ཆ་ར་འདྲ་འདྲ་ར་འབག་དགོ་པས་ཟེར་ཞུ་ནི། ད་ཨའི་དེ་འབདཝ་ད་ཨའི་གིས་འབད། ཨ་པ་དེ་འབདཝ་ད་ཨ་པ་གིས་འབད། དེ་གཅིག་གཅིག་ལུ་ཨན་ཌར་སི་ཊེན་ཌིང་གི་ཐོག་ལུ་འབད་དགོ་པས་ཟེར་ཞུ་ནི། ཏེ་ད་ང་རའི་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་ལས་རིམ་འགོ་འདྲེན་འཐབ་པ་ཅིན་ཏེ་ནཱ་ལས་ཕར་འཕྲོ་མཐུད་དེ་ར་བཅའ་མར་གཏོགས་ནི་གི་ཏེ་མནོ་བསམ་ཡོད་ཟེར་ཞུ་ནི། ཨ་ལུ་གི་ཨ་པ་འདི་ཚུ་ལས་ཏེ་ང་རའི་ཁ་ཐུག་ལས་ཏེ་ནེམ་ཅིག་ཞུ་ནི་ལགས། ད་རེས་ཀྱི་ཏེ་ལས་རིམ་འདི་ཏེ་ང་བཅས་ར་ཨ་ལུ་གི་གཅེས་སྐྱོང་གི་དོན་ལུ་གནམ་མེད་ས་མེད་ཀྱི་ལེགས་ཤོམ་ཅིག་ཨིན་པས་ལགས། དགེ་རྩ་ཡར་མི་ཨ་པ་ཚུ་གིས་རང་སོའི་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བའི་ཐོག་ལས་གསོ་སྐྱོང་འབདཝ་ཨིན། གསོ་བའི་ལས་བྱེདཔ་ཚུ་གིས་འབྲུག་རྒྱལ་ཁབ་ཐེམ་ཐེ་ཁ་ལས་ཕར་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བ་བཟོ་ནིའི་དོན་ལུ་བརྩོནམ་དར་ཁྱབ་བཏང་དོ། མི་དམངས་གསོ་བའི་ལྟེ་བ་དང་གྲོང་གསེབ་སྨན་བཅོས་ཁང་ཚུ་ནང་C4CD Plus་གི་ལས་རིམ་ཕུལཝ་ཨིན། དེ་ཡང་གསོ་བའི་ལས་བྱེདཔ་ཚུ་གིས་ཕམ་ཚུ་ལུ་རྩེད་རིགས་ཅན་གྱི་ཨ་ལུ་སྐྱོང་ཐངས་ཀྱི་སྐོར་ལས་སྟོན་བྱིནམ་མ་ཚད་ཨ་ལུ་ཚུ་ལུ་ཁག་ཆེ་བའི་དུས་དང་དུས་སུའི་བརྟག་ཞིབ་ཚུ་ཡང་འབད་བྱིནམ་ཨིན། ལས་རིམ་ཚུ་གི་སྐོར་ལས་ཁ་སྐོང་ཤེས་ནི་དང་བཅའ་མར་གཏོགས་ནི་དང་འདོད་ཡོད་པ་ཅིན་རང་སོའི་གསོ་བའི་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་རིང་གི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། དང་པ་ར་གནས་ཚུལ་དོན། འབྲུག་རྒྱལ་ཁབ་ཀྱི་ད་ལས་ཕར་ཕྱི་དངུལ་གྱི་འོང་འབབ་གཙོ་བོ་ཅིག་འདི་གློག་མེ་ཕྱིར་ཚོང་ལས་བརྟེན་ཏེ་སྦེ་བཟོ་མི་ཚུགས་ནི་ཨིན་མས། སྙན་ཞུ་དང་འཁྲིལ་བ་ཅིན་དུས་ཅི་དང་སང་ཕོད་རྒྱལ་ཁབ་ནང་ལུ་བརྟག་ཞིབ་འོང་མི་གི་གྱངས་ཁ་འདི་དམིགས་གཏད་བསྐྱེད་མི་ལས་50000དེ་ཅིག་གིས་མར་ཕབ་འབད་ནུག། ཝེཊ་ནམ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་21མན་ཆད་ཀྱི་AFCགི་གོ་སྐབས་རྩེད་འགྲན་ནང་ལུ་འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་བཞི་འབད་ས་ལས་ཚར་གཅིག་རྒྱལ་ཁ་ཐོབ་མ་ཚུགསཔ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་རྒྱལ་ཁབ་ཀྱི་ད་ལས་ཕར་ཕྱི་དངུལ་གྱི་འོང་འབབ་གཙོ་བོ་ཅིག་འདི་གློག་མེ་ཕྱིར་ཚོང་ལས་བརྟེན་ཏེ་སྦེ་བཟོ་མི་ཚུགས་ནི་ཨིན་མས། ཏེ་དེ་དངུལ་རྩིས་ལྷན་ཁག་གི་ཕོ་ཚོད་དཔག་སྟེ་ཡོད་མི་དང་འཁྲིལཝ་ད་རྒྱལ་ཁབ་ཀྱི་ནུས་ཤུགས་ཕྱིར་ཚོང་འདི་སྤྱི་ལོ་2026ལས་དངུལ་ཀྲམ་ས་ཡ་650དེ་ཅིག་ལུ་མར་ཕབ་འགྱོ་འོང་ཟེར་ཨིན་མས། ཏེ་ལྷན་ཁག་འདི་གིས་འཕྲལ་ཁམས་ཅིག་ཁར་ལུ་བཏོན་མི་གི་རྒྱ་ཁྱབ་དཔལ་འབྱོར་གྱི་སྙན་ཞུ་ནང་འབྲུག་གི་ནང་འཁོད་ཀྱི་ནུས་ཤུགས་ཀྱི་ཐོན་སྐྱེད་ཡར་སེང་འབད་བའི་གི་ཁར་ནུས་ཤུགས་ཀྱི་དགོས་མཁོ་ཡར་སེང་འགྱོ་མི་དེ་ཕན་ཐོགས་ཅན་ཅིག་སྦེ་ག་དེ་སྦེ་སྒྲུབ་ཚུགས་ག་ཟེར་བའི་གི་ཚ་གྱང་ཡོདཔ་སྦེ་བཀོད་ནུག། གློག་མེ་ལས་སྡེ་གིས་དུས་ཅི་སྤྱི་ཟླ་དྲུག་པའི་ཟླ་མཇུག་ཚུན་ཚོད་འོང་འབབ་དངུལ་ཀྲམ་ཐེར་འབུམ་30དེ་ཅིག་བཟོ་ཚུགས་པའི་རེ་བ་ཡོདཔ་ད་དེ་ནང་ལས་བརྒྱ་ཆ་34དེ་ཅིག་གློག་མེ་ཚུ་རྒྱལ་ཁབ་ནང་འཁོད་ལུ་བཙོང་མི་ལས་བརྟེན་བཟོ་ནི་ཨིན་མས། ཏེ་ཕྱིར་ཚོང་དང་ནང་འཁོད་ཚོང་འབྲེལ་གཉིས་ཆ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ལས་སྤྱི་ཟླ་བདུན་པ་ལས་དགུ་པ་ཚུན་ཕོ་ཚོད་དཔག་མི་ལས་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་གིས་ཡར་སེང་འགྱོ་ནི་ཨིན་མས། མ་གཞི་གློག་ཤུགས་བཏོན་ནི་འདི་ཡར་སེང་འགྱོ་མི་དང་བསྟུན་གློག་མེ་ཚོང་འབྲེལ་འདི་ཡར་སེང་འགྱོ་ནི་ཨིན་རུང་ནང་འཁོད་ཀྱི་གློག་མེ་གི་མཁོ་འདོད་བསྐྱེད་མི་ཡང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་འོང་འབབ་འདི་འགོ་ཐོག་ལུ་ཡར་སེང་འགྱོ་ནི་འདི་ཨིན་རུང་ཧེ་མའི་ཚོད་རྩིས་དང་ཕྱདཔ་ད་དུས་ཡུན་བར་མའི་ནང་མར་ཕབ་འགྱོ་ནི་ཨིན་མས་ཟེར་ཨིན་མས། དེ་ཡང་ནུས་ཤུགས་མང་སུ་ཅིག་རྒྱལ་ཁབ་ནང་འཁོད་ར་ལག་ལེན་འཐབ་དགོཔ་ཐོན་ནི་ཨིནམ་ལས་ཕྱིར་ཚོང་འདི་ཚད་ཅིག་ལས་བརྒལ་འཐབ་མི་ཚུགས་ནི་ཨིན་མས། འབྲུག་རྒྱལ་ཁབ་ཀྱིས་གནམ་དགུན་ལུ་གློག་མེ་ནང་འདྲེན་འབད་དོ་ཡོད་མི་དང་བསྟུན་དུས་ཅི་ནང་འདྲེན་གྱི་འགྲོ་སོང་འདི་དངུལ་ཀྲམ་ཐེར་འབུམ་8ལྷགཔ་ཅིག་གནས་ནི་ཨིནམ་ལས་ན་ཧིང་དང་ཕྱདཔ་ད་བརྒྱ་ཆ་200དེ་ཅིག་ཡར་སེང་འགྱོ་ནི་ཨིན་མས། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་ལས་གློག་ཤུགས་བཏོན་ནི་འགོ་བཙུགས་པའི་ཤུལ་ལས་ཡང་གློག་མེ་ནང་འདྲེན་གྱི་དུས་ཚོད་ཁར་གློག་མེ་ནང་འདྲེན་འབད་ནི་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཉིནམ་དག་པ་ཅིག་གི་རིང་ལུ་ཆརཔ་མ་ཆད་པར་རྐྱབ་མི་དེ་གིས་རྒྱ་གར་གྱི་མངའ་སྡེ་ཝེསཊ་བེང་གཱལ་དང་སི་ཀིམ་གྱི་མ་དོ་བར་བལ་པོ་གི་ས་གནས་ཁག་དེ་ཚུ་ནང་ལུ་ཆུ་རུད་ཐོན་ཏེ་སྦེ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་ཨིན་པས། ཏེ་དེ་བཟུམ་སྦེ་འབྲུག་ལུ་ཡང་ཆརཔ་མ་ཆད་པར་རྐྱབ་མི་དེ་ལུ་བརྟེན་ཏེ་སྦེ་འཁོར་ལམ་དེ་ཚུ་བསུབས་ཡོད་པའི་གི་སྙན་ཞུ་ལྷོད་དེ་ར་འབད་རུང་གནོད་སྐྱོན་སྦོམ་སྦེ་བྱུང་ཡོད་པའི་གི་སྙན་ཞུ་དེ་ཚུ་མེདཔ་ཨིན་མས། ད་ཅི་གི་སྙན་ཞུ་ཚུ་དང་འཁྲིལཝ་ད་བལ་པོ་ལུ་ཆརཔ་མ་ཆད་པར་རྐྱབ་ནི་དེ་གིས་ཆུ་རུད་དང་ས་རུད་ཚུ་ཆད་མི་ལུ་བརྟེན་མི་100དེ་ཅིག་ཤི་རྐྱེན་བྱུང་ཡོདཔ་ཨིན་མས། དེ་བཟུམ་སྦེ་སི་ཀིམ་ལུ་ཡང་ས་རུད་ཆད་མི་ལུ་བརྟེན་ཁྱིམ་དང་ཟམ་ལེ་ཤ་ཅིག་ལུ་གནོད་སྐྱོན་རྐྱབ་སྟེ་ཡོདཔ་ཨིན་མས། རྒྱལ་ཡོངས་ཆུ་རིག་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཧི་མ་ལ་ཡ་གི་ལྷོ་ཕྱོགས་ཀྱི་ཁ་ཐུག་ཆརཔ་ཤུགས་སྦེ་རྐྱབ་མི་དེ་ཡང་ལོ་པེ་རེ་ཤར་བེལཊ་ཟེར་མི་རླུང་དང་འབྲེལ་བའི་གནད་དོན་ལས་བརྟེན་ཨིན་མས་ཟེར་བཤད་ཅི། ཏེ་གནམ་བྱཱར་གྱི་སྐབས་ལུ་བེ་ཨོཕ་བེང་གཱལ་དང་ཡང་ཅིན་ཨ་རེ་བི་ཡན་སི་ལས་འཕུ་མི་རླུང་དེ་ལྷོ་ནུབ་ཁ་ཐུག་ལས་རྒྱ་གར་དང་བང་ལ་དེཤ་དེ་ལས་བལ་པོ་དང་འབྲུག་གི་ལུང་ཕྱོགས་ཁ་ཐུག་འཕུ་དོ་ཡོདཔ་ཨིན་མས། སེན་ཊྲལ་ཨིན་ཌི་ཡ་ནང་ལུ་སའི་ཀོ་ལོ་ནིག་སར་ཀུ་ལེ་ཤཱན་ཅིག་འདི་ང་བཅས་ཀྱི། སོ་ཨ་ནི་ཡོདཔ་ད་ལུ་སོ་ཨ་ནི་གིས་མོའིས་ཅར་དོ་རུང་པུཤ་འབད་ནི་གི་ང་བཅས་ཀྱི་རི་ཇན་ནང་ལུ་མོའིས་ཅར་པུཤ་འབད་ནི་གི་ཧེལཔ་འབད། སོ་ཨ་ནི་གི་དེ་གི་བརྟེན་ཏེ་གིས་ཅིག། སོ་ཨ་ནི་འབདཝ་ད་ལུ་ཆརཔ་ང་བཅས་ནང་ལུ་ཆརཔ་མངམ་སྦེ་ཕོག་དགོ་མི་འདི་གནད་དོན་འདི་ལས་བརྟེན་ཏེ། ད་རུང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་འབྲུག་གི་ས་གནས་ཁག་ཚུ་ནང་སྤྱི་ཟླ་10པའི་ཟླཝ་ཕྱེད་ཚུན་ཚོད་ཆརཔ་མ་ཆད་པར་རྐྱབ་ནི་ཨིན་པའི་ཉེན་བརྡ་འབད་དེ་འདུག། སའུཐ་ཝེསཊ་མོན་སུན་ལོང་པ། སོ་ཨ་ནི་འདི་September, by the end of the September བཟོ་དགོཔ་ཅིག་མ་པ་འདི་བཟོ་དགོཔ། དེ་འབདཝ་ད་ལུ་མོན་སུན་སི་ཊཱཊ་ཨོན་སེཊ་འབད་ནི་གི་ཡང་ཌི་ལེ་འགྱོ་ཡི། སོ་ཝིད་ཌོ་འབད་ནི་གི་ཡང་བའི་ཊུ་ཝིཀསི་དེ་ཅིག་ཌི་ལེ་འགྱོ་ནི་མས། So maybe second week of October ནང་ལུ་ང་བཅས་ཀྱིས་ཝིད་ཌོ་འགྱོ་འོང་ཟེར་ཨེགསི་པེཀཊ་འབད་དོ་ལགས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལྷོ་ཕྱོགས་ཀྱི་ས་གནས་ཚུ་ནང་ལམ་ལེ་ཤ་ཅིག་ར་བསུབས་ཡོད་པའི་སྙན་ཞུ་འབད་དེ་ཡོདཔ་མ་ཚད་ལམ་བསལ་ཚར་ནི་གི་དུས་ཚོད་ཚུ་ཡང་ཁ་གསལ་སྦེ་བཀོད་དེ་ཡོདཔ་ཨིན་མས། དེ་བཟུམ་སྦེ་ཐིམ་ཕུག་ལུ་ཡང་ཆརཔ་མ་ཆད་པར་རྐྱབ་མི་ལུ་བརྟེན་ས་རུད་ཆད་དེ་གཞུང་ལམ་ཚུ་བསུབས་ཡོདཔ་མ་ཚད་ཆུ་དུང་ཚུ་ཡང་མེདཔ་བཏང་སྟེ་ཡོདཔ་ཨིན་མས། ཏེ་ཐིམ་ཕུག་ཁྲོམ་སྡེ་གིས་མི་སེར་ཚུ་ལུ་ཁྲོམ་གྱི་ས་གོ་ཚུ་ནང་ལས་ཕར་ཆུ་རུད་དང་ས་རུད་ཆད་ནི་དེ་ལས་འཁོར་ལམ་བསུབ་ནི་དང་བཙོག་ཆུ་གཡུར་བ་ཚུ་བསུབ་ནི་གི་ཉེན་ཁ་ཡོད་པའི་ཉེན་བརྡ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱ་གར་གྱིས་རྒྱ་མཚོ་འདི་ཚུ་གིས་སྦེ་འབྲུག་གི་དཔལ་འབྱོར་ཡར་དྲག་གཏང་ནི་ནང་ལུ་ལྷན་ཐབས་སྦོམ་སྦེ་ར་འབད་དོ་ཡོདཔ་ད་དེ་རྒྱ་གར་དང་བང་ལ་དེཤ་བརྒྱུད་དེ་སྦེ་རྒྱལ་སྤྱི་གི་ཚོང་འབྲེལ་འཐབ་དོ་ཡོད་ནི་དེ་གིས་ཨིན་པས། ཏེ་འཕྲལ་ཁམས་ཅིག་ཁར་ལུ་ཡུ་ཨེསི་ཨེ་ཞི་བདེ་སྤེལ་ཁང་ནང་ལས་ལྟ་སྐོར་མཁས་མཆོག་ཅིག་གིས་རྒྱལ་ས་ལྟེ་བ་ཐིམ་ཕུག་ལུ་སྦེ་གསལ་བཤད་ཀྱི་ལས་རིམ་ཅིག་ནང་རྒྱ་གར་གྱིས་རྒྱ་མཚོ་འདི་ཚུ་གིས་འབྲུག་རྒྱལ་ཁབ་རྩིས་ཏེ་སྦེ་ལྷོ་དང་ཤར་ལྷོ་ཨེ་ཤི་ཡ་རྒྱལ་ཁབ་འདི་ཚུ་ནང་ལུ་འབྲེལ་བ་སྦོམ་སྦེ་ར་བཟོ་ཚུགས་དོ་ཡོདཔ་སྦེ་བཤད་ཅི། ཏེ་ད་རུང་གསལ་བཤད་འབད་མི་དེ་གིས་རྒྱ་གར་གྱི་རྒྱ་མཚོ་གི་ཉེན་སྲུང་གི་སྐོར་ལས་བཤད་དེ་ཡོདཔ་ད་ལས་རིམ་དེ་འབྲུག་གི་མི་སྡེ་ཞིབ་འཚོལ་ལྟེ་བ་གིས་སྦེ་འགོ་འདྲེན་འཐབ་ནུག། རྒྱ་གར་བཟུམ་གྱི་རྒྱ་མཚོའི་ཆུ་ལམ་སྦོམ་ཚུ་གིས་རྒྱ་མཚོའི་མཐའ་མ་ཡོད་མི་རྒྱལ་ཁབ་ཚུ་གི་དཔལ་འབྱོར་ཡར་དྲག་གཏང་ནིའི་དོན་ལུ་ལྷན་ཐབས་འབད་དོ་ཡོདཔ་ཨིན་མས། ཨིན་རུང་ཕྱིར་ཚོང་གི་དོན་ལས་གཞན་མི་རྒྱ་མཚོ་ཡོད་མི་རྒྱལ་ཁབ་ཚུ་ལུ་བརྟེན་དགོ་མི་འབྲུག་དང་བལ་པོ་བཟུམ་གྱི་རྒྱལ་ཁབ་ཚུ་ལུ་ཚོང་འབྲེལ་གྱི་ཕན་ཐོགས་ཡོདཔ་ཨིན་མས། ཏེ་རྒྱ་གར་རྒྱ་མཚོའི་ཉེན་སྲུང་གི་མཁས་མཆོག་ནི་ལན་ཐི་ས་མ་ར་ན་ཡ་ཀེ་གིས་སླབ་མི་ནང་འབྲུག་གི་ཚོང་འབྲེལ་ནང་རྒྱ་མཚོའི་མཐའ་མ་ལས་རྡོ་ཕབ་ལེན་འབད་སའི་ས་གོ་ཚུ་གིས་ཕན་ཐོགས་ཚུགས་པས་ཟེར་བཤད་ཅི། For example, the དཔེར་ན་འབྲུག་གི་རྒྱལ་སྤྱིའི་ཚོང་འབྲེལ་གྱི་དོན་ལུ་རྒྱ་གར་ཀོལ་ཀ་ཏ་དང་ཧལ་དི་ཡ་གི་རྡོ་ཕབ་ལེན་འབད་སའི་ས་གོ་ཚུ་ལུ་བརྟེན་དགོ་པས། ད་རུང་འབྲུག་གི་ཕྱིར་ཚོང་ཡར་དྲག་གཏང་ནིའི་དོན་ལུ་བང་ལ་དེཤ་གི་ཅི་ཊ་གོང་དང་མང་ལའི་རྡོ་ཕབ་ལེན་འབད་སའི་ས་གོ་བརྒྱུད་དེ་ཚོང་འབྲེལ་འཐབ་ནི་གི་ལཱ་ཚུ་འབད་དེ་ཡོདཔ་ཨིན། དེ་འབདཝ་ལས་འབྲུག་འདི་མཚོ་ལམ་མེན་པའི་རྒྱལ་ཁབ་ཅིག་ཨིན་རུང་རྒྱ་གར་གྱི་རྒྱ་མཚོ་བརྒྱུད་དེ་ཚོང་འབྲེལ་འཐབ་ཚུགས་པས། In the Indian Ocean. ད་རུང་མོ་གིས་སླབ་མི་ནང་འབྲུག་གིས་ལུང་ཕྱོགས་རྒྱལ་ཁབ་ཚུ་དང་གཅིག་ཁར་མཐུན་ལམ་དང་འབྲེལ་བ་ལེགས་ཤོམ་སྦེ་བཞག་མི་དེ་གིས་རྒྱ་མཚོའི་མཐའ་མར་རྡོ་ཕབ་ལེན་འབད་སའི་ས་གོ་ཚུ་ཡར་དྲག་གཏང་ནི་ལུ་ཕན་ཐོགས་ཚུགས་པས་ཟེར་བཤད་ཅི། ཏེ་འབྲུག་རྒྱལ་ཁབ་ཀྱིས་སྤྱི་ལོ་1985ལུ་ལྷོ་ཨེ་ཤི་ཡ་ལུང་ཕྱོགས་མཉམ་འབྲེལ་ཚོགས་སྡེ་གཞི་བཙུགས་འབད་མི་གི་འཐུས་མི་ཅིག་ཨིན་པའི་ཁར་སྤྱི་ལོ་2004ལས་བིམ་སི་ཊེཀ་མཉམ་འབྲེལ་ལས་རིམ་ནང་བཅའ་མར་གཏོགས་མི་ཅིག་འབདཝ་ལས་ལུང་ཕྱོགས་མཐུན་ལམ་ཚུ་སྒྲིང་སྒྲིང་བཟོ་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། I think Bhutan's partnership in multilateral ང་བཅས་ཀྱིས་འབད་བ་ཅིན་འབྲུག་རྒྱལ་ཁབ་འདི་རྒྱལ་ཁབ་ཆུང་ཀུ་ཅིག་འབདཝ་ལས་ལུང་ཕྱོགས་ཚོགས་པ་ཅིག་ཚུ་དང་གཅིག་ཁར་མཉམ་འབྲེལ་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས། རྒྱལ་ཁབ་ཆུང་ཀུ་ཚུ་གིས་ལུང་ཕྱོགས་ཚོགས་པ་ཚུ་ནང་གཟིགས་དོ་ཡོདཔ་ལས་དེ་ཡང་ཁོང་གིས་ལམ་ལུགས་བཟོ་ནི་གི་བྱ་རིམ་ཚུ་ནང་བཅའ་མར་གཏོགས་ནི་དང་ལམ་ལུགས་བདག་འཛིན་འབད་ནི་གི་ཐབས་ལམ་ཅིག་ཨིན། It participates in SAARC. ཏེ་གསལ་བཤད་ཀྱི་ལས་རིམ་ནང་གཞན་མི་བཅའ་མར་གཏོགས་མི་ཚུ་གིས་ཡང་འབྲུག་རྒྱལ་ཁབ་འདི་གོང་འཕེལ་གྱི་དམིགས་དོན་སྒྲུབ་ནིའི་དོན་ལས་ཉེ་འདབས་ལུ་ཡོད་མི་རྒྱ་མཚོ་དང་རྒྱ་གར་གྱི་རྒྱ་མཚོ་ཚུ་གི་ཁེ་ཕན་ལེན་དགོཔ་འདུག་ཟེར་བཤད་ཅི། དགེ་ལེགས་ཕུག་དྲན་ཤེས་ཁྲོམ་དང་གཅིག་ཁར་སྟབས་གཅིག་ཁར་འདི་གི་སྐོར་ལས་ཡང་ཨ་ཙི་ང་མཁས་པ་འདི་ཚུ་གིས་ལགས། ཨ་ནི་ང་བཅས་ཀྱི་Indian Ocean, Bay of Bengal དེ་ལས་ང་བཅས་ཀྱི་ཨ་ནི་ཊེན་སིཊ་རའིཊ་འདི་ཚུ་ག་དེ་སྦེ་ལག་ལེན་འཐབ་ཚུགས་ག། ང་བཅས་ཀྱི་ཕན་པ་གི་དོན་ལས་ག་དེ་སྦེ་ལག་ལེན་འཐབ་ཚུགས་ག། འདི་ལྟ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་དེ་སྦེ་ཞུ་ནི་ཨིན་ལགས། ཏེ་འབྲུག་རྒྱལ་ཁབ་ཀྱིས་རྒྱ་གར་གྱི་རྒྱ་མཚོ་དང་གཅིག་ཁར་མ་འོངས་པའི་མཐའ་དོན་ལུ་ལམ་བཟང་པོའི་སྒང་ར་ཡོདཔ་ལས་གསལ་བཤད་ལས་རིམ་འདི་གིས་ཧེང་སྐལ་ར་ཕན་ཐོགས་ཚུགས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དངུལ་རྩིས་ལྷན་ཁག་གི་དཔལ་འབྱོར་གནས་སྟངས་ཀྱི་སྙན་ཞུ་དང་འཁྲིལ་བ་ཅིན་བརྟག་བཤེར་ལས་སྡེ་གིས་དུས་ཅི་རྒྱལ་ཁབ་ནང་ལུ་བརྟག་བཤེར་150,000དང་སང་ཕོད་བརྟག་བཤེར་250,000འོང་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། ཏེ་དེ་འགོ་ཐོག་བརྟག་བཤེར་འོང་ནི་གི་དམིགས་གཏད་བསྐྱེད་མི་དང་ཕྱདཔ་ད་ལོ་ལྟར་བཞིན་དུ་ར་བརྟག་བཤེར་འོང་མི་དེ་500,000གིས་སྦེ་མར་ཕབ་འབད་ནུག། སྙན་ཞུ་དང་འཁྲིལཝ་ད་བརྟག་བཤེར་འོང་མི་གི་དམིགས་གཏད་འདི་ཡང་ད་ལྟོ་ཚུན་ཚོད་ཀྱི་བར་ན་རྒྱལ་ཁབ་ནང་བརྟག་བཤེར་འོང་མི་གི་གྱངས་ཁ་ལུ་གཞི་བཞག་སྟེ་བཟོ་ཡོདཔ་ཨིན་མས། དུས་ཅི་སྤྱི་ཟླ་དྲུག་པ་ཚུན་ཚོད་རྒྱལ་ཁབ་ནང་བརྟག་བཤེར་75,600ལྷགཔ་ཅིག་ལྷོད་དེ་ཡོད་མི་འདི་ན་ཧིང་སྤྱི་ཟླ་དྲུག་པ་ཚུན་བརྟག་བཤེར་འོང་མི་དང་ཕྱདཔ་ད་བརྒྱ་ཆ་47གྱིས་ཡར་སེང་སོང་ནུག། ཏེ་སྙན་ཞུ་དང་འཁྲིལཝ་ད་བརྟག་བཤེར་བརྒྱ་ཆ་69དེ་ཅིག་རྒྱ་གར་ལས་ཨིནམ་ད་ལྷག་ལུས་བརྒྱ་ཆ་31དེ་ཅིག་རྒྱལ་ཁབ་གཞན་ཁ་ལས་འོང་མི་ཚུ་ཡོདཔ་ཨིན་མས། དེ་དང་གཅིག་ཁར་དུས་ཅི་གི་ལོ་མཇུག་མ་བསྡུ་ཅིག་གི་ཧེ་མ་བརྟག་བཤེར་ལེ་ཤ་སྦེ་འོང་པའི་དུས་ཚོད་ཁར་ལུ་རྒྱལ་ཁབ་ནང་བརྟག་བཤེར་75,000དེ་ཅིག་འོང་པའི་རེ་བ་ཡོདཔ་ཨིན་མས། ཏེ་བརྟག་བཤེར་ལས་སྡེ་ཡར་དྲག་གཏང་ནིའི་དོན་ལུ་གཞུང་གིས་དཔལ་འབྱོར་ལྷན་ཐབས་ལས་རིམ་དངུལ་ཀྲམ་ཐེར་འབུམ་15ཡོད་མི་ནང་ལས་དངུལ་ཀྲམ་ཐེར་འབུམ་གཉིས་བགོ་བཀྲམ་འབད་ནི་སྦེ་གསལ་བསྒྲགས་འབད་ནུག། མ་དངུལ་ཚུ་ཡང་བརྟག་བཤེར་ལས་སྡེ་གི་ལྕོགས་གྲུབ་སྒྲིང་སྒྲིང་བཟོ་ནི་དང་བྱེམ་ཕོག་མི་དེ་སངས་ནི་གི་དོན་ལུ་རྒྱབ་སྐྱོར་འབད་ནི་ཨིན་མས། དུས་ཅི་ལོ་འགོ་བཙུགས་ཁམས་ཅིག་ཁར་གཞུང་གིས་བརྟག་བཤེར་ཚུ་ཧེང་སྐལ་ར་སེམས་ཤུགས་བསྐྱེད་བཅུག་ནིའི་དོན་ལུ་རྒྱ་གར་གྱི་ཁྲོམ་སོག་སྦོམ་དང་བེང་ཀོག་ཚུ་ནང་ལུ་འབྲུག་པའི་དུས་སྟོན་བཟུམ་གྱི་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་གསལ་བསྒྲགས་འབད་ནུག། དེ་བཟུམ་སྦེ་བཟོ་གྲྭ་དང་ཚོང་འབྲེལ་ལཱ་གཡོག་ལྷན་ཁག་གིས་འབྲུག་ལུ་བརྟག་བཤེར་ཚུ་འཇམ་ཏོང་ཏོ་སྦེ་འོང་ཚུགསཔ་བཟོ་ནི་དང་གནམ་གྲུའི་གླ་ཆ་ཕབ་ཆག་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ད་རུང་ལྷན་ཁག་གིས་བརྟག་བཤེར་ལམ་སྟོན་པ་དང་ཟ་ཁང་ནང་ལཱ་འབད་མི་དེ་ལས་བརྟག་བཤེར་དང་འབྲེལ་བའི་ལཱ་འབད་མི་ཚུ་གི་ལྕོགས་གྲུབ་དང་རིག་རྩལ་ཡར་དྲག་གཏང་ནིའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ལྷན་ཁག་གི་ཁ་ཐུག་ལས་ལོ་ལྟར་གྱི་འོང་འབབ་འདི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་བཟོ་ནི་གི་དམིགས་གཏད་བསྐྱེད་དེ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ཀྱི་བརྟག་བཤེར་ལས་སྡེ་ཚུ་གིས་ལོ་ལྟར་གྱི་འོང་འབབ་དམིགས་གཏད་བསྐྱེད་མི་འདི་འགྲུབ་ཚུགས་ཏེ་ཡོདཔ་ད་དེ་ཡང་ཡུན་བརྟན་གྱི་གོང་འཕེལ་གྱི་འཐུས་རྐྱངམ་ཅིག་གིས་ར་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྣ་བའི་དབང་པོ་ལུ་ཐོ་ཕོག་མི་མི་སྡེ་གི་ཁོངས་ལས་ཁོང་གི་མི་སྡེ་གྲས་ཚུ་གི་དོན་ལུ་མི་མང་གི་ཁ་ཐུག་ལས་ལག་བརྡ་གི་སྐད་ཡིག་འདི་ཚུ་ལྷབ་སྟེ་སྦེ་མཉམ་འབྲེལ་འབད་དགོ་པའི་ཞུ་བ་འབདཝ་ཨིན་མས། ཏེ་དེ་འཕྲལ་ཁམས་ཅིག་ཁར་ལུ་སྤ་རོ་ཝང་སི་སྤེལ་ཁང་ནང་ལུ་སྦེ་རྒྱལ་སྤྱིའི་རྣམ་ཅོ་མ་གོ་བའི་གི་བདུན་ཕྲག་སྦེ་བརྩི་སྲུང་འབད་བའི་གི་སྐབས་ལུ་ཞུ་བ་འབད་ཡོདཔ་ཨིན་མས། ད་རེས་ཁོང་རྣ་བའི་དབང་པོ་ལུ་ཐོ་ཕོག་མི་གི་མི་སྡེ་གི་ཁ་ཐུག་ལས་ལག་བརྡ་གི་སྐད་ཡིག་འདི་ཚུ་འགྲུལ་འཕྲིན་རིམ་ལུགས་དང་དེ་བཟུམ་སྦེ་སྤེལ་ཁང་གིས་འགོ་འདྲེན་འཐབ་པའི་བསྒང་ཡོད་མི་གོ་བརྡ་གི་ལས་རིམ་འདི་ཚུ་ནང་ལས་ལྷབ་ཚུགས་ཟེར་བཤད་ཅི། རྣ་བའི་དབང་པོ་ལུ་ཐོ་ཕོག་མི་མི་སྡེ་དང་དབང་གསལ་སྤེལ་ཁང་གི་མི་ཚུ་གིས་འབྲུག་པའི་ལག་བརྡ་གི་སྐད་ཡིག་འདི་འགྲུལ་འཕྲིན་རིམ་ལུགས་ནང་ལས་ཕབ་ལེན་འབད་དེ་ལྷབ་པའི་ཤུལ་ཁ་སྐད་སྦེ་ལག་ལེན་འཐབ་ཚུགས་ཟེར་ཨིན་མས། རིམ་ལུགས་འདི་ཡང་ན་ཧིང་ལས་བཟོ་སྟེ་ཡོདཔ་ད་ད་རེས་རིམ་ལུགས་འདི་མི་1000ལྷགཔ་ཅིག་གིས་ཕབ་ལེན་འབད་ནུག། ཏེ་དབང་གསལ་སྤེལ་ཁ་དང་འཁྲིལ་བ་ཅིན་མི་མང་གིས་ལག་བརྡའི་ཁ་སྐད་ལག་ལེན་འཐབ་ནི་དེ་གིས་རྣམ་ཅོ་མ་གོ་མི་ཚུ་མི་དང་འབྲེལ་བ་འཐབ་ནི་དང་ལས་རིམ་ཚུ་ནང་གྲལ་ཁར་གཏོགས་ནི་གི་དོན་ལས་དབང་ཆ་བྱིནམ་མས་ཟེར་བཤད་ཅི། ང་བཅས་ར་ལག་བརྡ་ཁ་སྐད་ཐོབ་དབང་གི་དོན་དག་ལུ་ག་ར་གིས་ཏེ་ལག་བརྡ་གི་ཁ་སྐད་འདི་གཙོ་བོ་བཏོན་གནང་ཟེར་གྱི་བརྗོད་དོན་ཨིན་ཟེར་ཞུ་ནི་ལགས། ཏེ་དེ་སྦེ་ཏེ་བརྗོད་དོན་འདི་ཚུ་རུང་སྤྱིར་བཏང་འཛམ་གླིང་ནང་ལུ་དེ་སྦེ་བཞག་དགོ་མི་འདི་ང་བཅས་རྣམ་ཅོ་མ་གོ་མི་འདི་ཚུ་ག་ར་ད་ལྟོ་དཀའ་ངལ་ཆེ་ཤོས་འདི་ར་ང་བཅས་མི་སྡེ་དང་གཅིག་ཁར་ལུ་འབྲེལ་བ་འཐབ་ད་ལུ་ལག་བརྡ་གི་ཁ་སྐད་མ་ཤེས་ནི་གི་དཀའ་ངལ་སྦོམ་ཤོས་འདི་དེ་ཨིན་ཟེར། ཨ་ནི་འབདཝ་ད་ལུ་ད་ང་བཅས་ག་ར་གིས་ཏེ་གཙོ་བོ་བཏོན་ཞིནམ་ད་སྦེ་ལག་བརྡ་གི་ཁ་སྐད་འདི་ལྷབ་ཞིནམ་ད་སྦེ་འབད་ཚུགས་པ་ཅིན་རྣམ་ཅོ་མ་གོ་མི་གི་ཨ་ལུ་འདི་ཚུ་རང་བཞིན་གྱིས་ར་གྲལ་བཙུགས་ཏེ་འཇམ་ཏོག་ཏོ་སྦེ་འབད་ཚུགས་ཟེར་ཞུ་ནི་ལགས། ཏེ་སློབ་དཔོན་རྡོར་ཁ་འགྱུར་མེད་ཟེར་ལོགས་སུ་སྦེ་ར་དགོ་པས་མས་ལགས། ཁོང་དང་གཅིག་ཁར་ལགས། ཤུལ་ལས་གལ་སྲིད་ཁོང་ཨ་ནི་ཁྲིམས་ཁང་ནང་ལས་སྨན་ཁང་ནང་ལས་ཡིག་ཚང་ནང་ལས་ཕར་ཁག་ཆེ་བའི་གི་ལཱ་འདི་ཚུ་ཐོན་འབདཝ་ད་ལུ་ཏེ་ཡིག་ཚང་ནང་ལས་ཕར་འགྱོ་འབདཝ་ད་ལུ་གོ་བ་བརྡ་སྤྲོད་འདི་ཚུ་སྤྲོད་མ་ཚུགས། ཏེ་ཨ་ནི་ཚུ་མི་དཀའ་ངལ་མི་འབྱུང་ནི་གི་དོན་ལས་ཏེ་ད་ལྟོ་ལས་ར་ང་བཅས་ག་ར་གིས་ར་ལགས་ལག་བརྡ་ཁ་སྐད་འདི་ལྷབ་གནང་པ་ཅིན་ཏེ་ཤུལ་ལས་ང་བཅས་ཨ་ལུ་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཨ་ལུ་ཆུང་ཀུ་འདི་ཚུ་གཅིག་ཁར་ད་ང་ར་གིས་སྟོན་འབད་ནི་འདི་གིས་ཨ་ལུ་འདི་ཚུ་ཁྱིམ་ཚང་ཆ་རོགས་འདི་ཚུ་ཁར་རྩེདམོ་རྩེཝ་ད་ཁོ་གིས་གོ་བ་ལེན་ཚུགས་ནི་འདི་གནམ་མེད་ས་མེད་སྤྲོ་བ་སྐྱེཝ་མས་ལགས། ཏེ་ཧེ་མ་འབད་བ་ཅིན་ཁོ་གིས་ཕྱི་ཁར་འགྱོ་ནི་ཉན་མི་བཏུབ་ལགས། ག་ཅི་ཟེར་ཁོ་ར་གི་ལག་བརྡ་འདི་ཨ་ལུ་ཚུ་གིས་མ་ཤེས། ཁོང་གིས་སླབ་མི་ཁོ་གིས་ཧ་མ་གོ། ཁོ་གིས་སླབ་མི་ཁོང་གིས་ཧ་མ་གོ་བའི་སྒང་ལས་ཁོ་སྤྲོ་བ་ཉུང་སུ་འགྱོ། དེ་ལས་མི་གི་སྦུག་ན་ངོ་ཚ་འབྲེལ་བ་འཐབ་མ་ཚུགས་པར་སྡོདཔ་མས་ལགས། ཏེ་ད་རེས་འབདཝ་ད་ཨ་ནི་བཟུམ་ལག་བརྡ་ཅིག་ང་ར་གིས་ཤེས། ཏེ་ལོག་གཡུས་ཁར་ཨ་ལུ་འདི་ཚུ་ལུ་སྟོན་འབདཝ་ད་ཕར་འདི་ཚུ་གོ་བ་ལེན་ནི་ནང་ཚུ་ཕན་ཐོགས་པས་ཟེར་ཞུ་ནི་ལགས། ད་ང་བཅས་ཀྱི་སྤྱི་དོན་འདི་འབད་བ་ཅིན་ང་བཅས་ར་རྣམ་ཅོ་གོ་མི་དང་ཁ་སླབ་ཤེས་མི་ཚུ་འབྲེལ་བ་འཐབ་འབད་བ་ཅིན་ཏེ་གཅིག་གཅིག་དཀའ་ངལ་སེལ་ཚུགས་ནི་མས་ལགས། ཏེ་ང་བཅས་དབུགས་སྐམ་སེམས་ཤི་ཨ་ནི་ཚུ་མི་སྡོད་དགོ་མི་ཐོན་ནི་མས། ཏེ་ང་བཅས་འདི་ཚུ་ག་ར་སེམས་དགའ་ནི་མས་ཟེར་ཞུ་ནི་ལགས། ཏེ་དབང་གསལ་སྤེལ་ཁང་གིས་རྒྱལ་ཁབ་ནང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་ཤེས་ཡོན་བྱིན་མི་གཙུག་སྡེ་གཙོ་བོ་ཅིག་ཨིན་པས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཆུ་རྐ་པ་ས་ཁ་དང་མ་ཎི་བྲག་གི་གཞུང་ལམ་བདའ་སྟེ་སྦེ་སེང་གེ་ཆུ་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་ཡོད་མི་འདི་ཉེན་སྲུང་གི་གནད་དོན་ལུ་བརྟེན་ཏེ་སྦེ་སྣུམ་འཁོར་ཆེ་བ་འདི་ཚུ་བརྒྱུད་འདྲེན་འཐབ་མ་བཅུག་པར་བཞག་ནུག། ཏེ་དེ་ལུ་སྣུམ་འཁོར་ཊཱག་གི་ཇོ་བདག་དང་ཏེ་གཡོགཔ་འདི་ཚུ་གིས་བཤད་མི་ནང་ལུ་གནད་དོན་འདི་ལུ་བརྟེན་ཏེ་སྦེ་ཁོང་གི་འཚོ་བའི་གི་གནས་སྟངས་ལུ་ཐོ་སྦོམ་སྦེ་ར་ཕོགཔ་མས་ཟེར་ཨིན་མས། ཏེ་མ་གཞི་ཟམ་འདི་གི་ཉེ་འདབས་ལུ་ར་ཟམ་གཞན་མི་ཅིག་རྐྱབ་དོ་ཡོདཔ་ཨིན་རུང་ཟམ་འདི་རྐྱབ་མ་ཚརཝ་ཅིག་གི་ཧེ་མ་མཐའ་གཅིག་གི་ལྗིད་ཚད་ཀྱི་བརྟག་དཔྱད་འབད་བའི་གི་སྐབས་ལུ་གནས་ཚད་དང་ལྡནམ་སྦེ་མེདཔ་ལས་སྣུམ་འཁོར་འདི་ཚུ་བརྒྱུད་མ་བཅུག་པར་བཞག་ནུག། སྣུམ་འཁོར་ཐལ་བའི་ཟམ་འདི་གི་ལྗིད་ཚད་མེ་ཊིག་ཊོན་30་དེ་ཅིག་ཐལ་དོ་ཡོདཔ་ད་ཟམ་འདི་ལག་ལེན་འཐབ་སྟེ་ལོ་ངོ་10་དེ་ཅིག་ལང་དོ་ཡོདཔ་ཨིན་མས། ཏེ་ཟམ་འདི་བསམ་འཕེལ་གླིང་རྒེད་འོག་གི་སྤྱི་འོག་ཁག་ཚུ་བརྩིས་ཏེ་ས་གཏེར་གྱི་ས་གོ་བཞི་དེ་ཅིག་གིས་ལག་ལེན་འཐབ་དོ་ཡོདཔ་མ་ཚད་དར་དཀར་ན་ལྷ་མོའི་རྫིང་ཁ་ལུ་འགྱོ་མི་ཚུ་གིས་ཡང་ལག་ལེན་འཐབ་ཨིན་མས། ཨིན་རུང་ད་རེས་ཟླཝ་ནང་ལས་ཟམ་འདི་སྣུམ་འཁོར་བརྒྱུད་འགྲུལ་གྱི་དོན་ལུ་སྒོ་བསྡམས་ཡོདཔ་ལས་མི་ཚུ་ཚ་གྱང་ལང་སྟེ་འདུག། ང་བཅས་སྤྱི་འོག་བཞི་དེ་ཅིག་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་གཞན་ཐོན་ཁུངས་ག་ནི་ཡང་མེད། ཏེ་ང་བཅས་གཡུས་ཁར་མའི་ནིང་ཅིག་ཡོད་ནི་འདི་གིས་ཏེ་ཆ་མཉམ་གྱིས་ད་ག་རི་ཉོ། ཏེ་ག་རི་ལས་བཏོན་ཏེ་བཟའ་མི་ཙང་ཙང་ཨིན། ད་ཟླཝ་ཡང་ལང་སོ་ཡི། ད་ཨ་ནི་འབདཝ་ད་ལུ་ང་བཅས་འདི་ད་ཏི་རུ་ཤི་ཁི་ཅིག་ནི་ལས་ནང་དོག་སྡོད་མི་མི་ཙང་ཙང་ཨིན། ད་ཕྲན་བྱུང་ར་ད་ཨ་ནི་སྦེ་ཨ་ནི་ཟམ་འདི་མགྱོགས་པ་ར་ཨ་ནི་སྦེ་བཟོ་ཚུགས་པ་ཅིན་སྤྱིར་བཏང་ལུ་ག་ར་ལུ་ཕན་ཐོགས་ཚུགས་ནི་མས་ཟེར། ཏེ་སྟབས་མ་བདེཝ་ཐོན་ཐོན་ས་ཨིན་ལགས། ཧེ་མ་ལས་ར་ཧེ་མ་ར་ཚར་གཅིག་ང་བཅས་འགྱོ་མ་ལཱ་འབད་འབདཝ་ཨིན་སྨོ་ལགས། ཨིན་དུས་ནི་ཨ་ནི་དེ་ལས་ཨ་ནཱ་ལོ་ཏེ་འབག་ཡི། ང་བཅས་ཧ་ལམ་ཡང་འབག་སྦེ། ཏེ་ཤུལ་ལས་ད་ལྟོ་འབད་བ་ཅིན་ནི་ཌོ་ལི་ཀ་ཐོམ་བཞག་སྦེ་ཏེ་ཟླཝ་གཅིག་ཡང་ལང་ནི་འབད་དོ་ལགས། ཏེ་ང་བཅས་ཡར་སྡོད་མི་འདི་ཚུ་ལེ་ཤ་ཡོད་ལགས། ང་བཅས་ཧ་ལམ་ཡང་ག་རི་50་དེ་ཅིག་ཨིན་སྨོ་ལགས། ག་རི་ལས་བཏོན་བཟའ་མི་ང་བཅས་མི། ཏེ་ག་ར་ཨ་ནི་ཟམ་མེདཔ་ལས་འདི་ག་ར་ལོན་བཏབ་དགོ་པས། ག་དེ་འབད་རུང་ང་བཅས་འདི་དཀའ་ངལ་ཨ་ཙི་རེ་ཐོན་པས་ཟེར་ཞུ་ནི་ཨིན་ལགས། अहिले ब्रिज ལཱ་མེད་པར་ཟླཝ་གཅིག་དེ་ཅིག་ལང་སྟེ་ཡོདཔ་ལས་སྣུམ་འཁོར་ཊཱག་ཚུ་དེ་སྦེ་ར་ལུས་ཏེ་ཡོད། ཏེ་ང་བཅས་ཀྱིས་སྐྱིན་འགྲུལ་ཚུ་བཏབ་ནི་ནང་ལཱ་ཁག་བཏང་ནི་ཨིནམ་ལས་གཞུང་གིས་ཐབས་ལམ་ཅིག་མགྱོགས་སུ་ཅིག་སྦེ་བཏོན་གནང་པ་ཅིན་ཕན་ཐོགས་སྦོམ་འབྱུང་ནི་མས། तिर्नु अलिकति साह्रो पर्दैछ। སེང་གེ་ཟམ་འདི་ད་ད་ལྟོ་སྒོ་བསྡམས་པ་མེན་མས་ལགས། ད་ཧེ་མ་ལས་ར་རོགས་ཆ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 ་ར་སྟབས་མ་བདེཝ་ཐོན་ཐོན་ས་རེ་ཟེར་ཞུ་ནི་ལགས། མི་མང་ཤོས་ར་ད་ང་བཅས་ཨ་ནཱ་མའི་ནིང་ལས་བཏོན་བཟའ་མི་ཨིན་པས་ལགས། ཨ་ནི་འབད་ནི་འདི་གིས་ད་ཟམ་འདི་ཐེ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 ་ར་ཨ་ནི་བཟུམ་སྟབས་མ་བདེཝ་ཐོན། ཐེ་ཐེ་མར་ཀྲེཀ་ཡར་སོ་ཡི་ལོ་ཟེར་སླབ་སྦེ་འབདཝ་ད་ལུ་ད་རོགས་ག་རི་བདའ་སྡོད་མི་འདི་ཚུ་ག་ར་ཨ་ནི་མའི་ནིང་ལས་བཏོན་བཟའ་མི་ཨིན་ལགས། ང་བཅས་ནཱ་ང་བཅས་རྒེད་འོག་ནང་སྤྱི་འོག་གཉིས་ཀྱི་མི་སེར་འདི་ཚུ་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་ཨིན་ཟེར་ཞུ་ནི་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་ཟམ་འདི་བརྟག་ཞིབ་འབད་བའི་སྐབས་ཆ་ཤས་ལེ་ཤ་ཅིག་ར་སྒྲིང་སྒྲིང་མེདཔ་ཐལ་ཏེ་ཡོདཔ་ལས་ཉེན་སྲུང་མེདཔ་སྦེ་མཐོང་ཡི་ཟེར་ཨིན་མས། དེ་མ་ཚད་ཟམ་འདི་ཐིམ་ཕུག་ལས་ཁྱད་ཆོས་ཚུ་འགྱོ་སྟེ་ཡང་ཞིབ་དཔྱད་འབད་ནུག། ཏེ་ལས་ཁུངས་འདི་གིས་འཕྲལ་མཁོའི་ཐབས་ལམ་ཅིག་སྦེ་ད་རེས་ལག་ལེན་མ་འཐབ་པར་ཡོད་མི་རྩི་སའི་ཟམ་གྱི་ཆ་ཤས་ཚུ་ལག་ལེན་འཐབ་སྟེ་གནས་སྐབས་ཀྱི་ཟམ་ཅིག་རྐྱབ་ནི་གི་འཆར་གཞི་འདུག། ཏེ་ད་རེས་ཟམ་གྱི་ཆ་ཤས་ཚུ་མཁོ་མངགས་འབད་དེ་ཡོདཔ་ལས་འགོ་དཔོན་ཚུ་གིས་ཟམ་འདི་ཡང་ཟླཝ་གཅིག་གི་ནང་འཁོད་ར་རྐྱབ་ཚར་བའི་རེ་བ་བསྐྱེདཔ་ཨིན་པས། ད་རུང་འགོ་དཔོན་ཚུ་དང་འཁྲིལཝ་ད་ཟམ་གསརཔ་འདི་ལོ་ལྔའི་འཆར་གཞི་13པའི་ནང་རྐྱབ་ནི་སྦེ་ཡོདཔ་ལས་བཟོ་སྐྲུན་གྱི་ལཱ་ཚུ་ཡང་སང་ཕོད་ལས་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་རྩེ་སྒོམ་གྲུ་ལུ་ཡོད་མི་གི་དཔལ་ལྡན་རྩི་ས་སྤྱི་མཐུན་དབང་འཛིན་ཚད་ཀྱིས་སྦེ་བཟོ་རིག་འགོ་དཔོན་འདི་ཚུ་ལུ་ལས་སྡེ་འདི་གིས་བཟོ་སྐྲུན་འབད་དེ་ཡོད་མི་རྩི་ས་པ་ཅུ་འདི་ཚུ་གི་ཁེ་ཕན་འདི་ཚུ་གི་སྐོར་ལས་ཉིནམ་གཉིས་ཀྱི་རིང་ལུ་གོ་བརྡ་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ཁ་ཙ་མཇུག་བསྡུ་མི་གི་གོ་བརྡ་གི་ལས་རིམ་འདི་ནང་ལུ་ཕུན་ཚོགས་གླིང་ཁྲོམ་སྡེ་ལས་བཟོ་རིག་འགོ་དཔོན་24དེ་ཅིག་གིས་གྲལ་ཁར་གཏོགས་ནུག། ཏེ་AAC་བོ་ལོག་ཟེར་མི་གི་རྩི་ས་གི་པ་ཅུ་འདི་བདག་འཛིན་འཐབ་ནི་འཇམ་པའི་གི་ཁར་ལུ་དུས་ཡུན་རིངམོ་སྦེ་ཐུབ་དོ་ཟེར་ཨིན་མས། སྐད་ཆ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་སྤྱིར་བཏང་གི་ས་པ་ཅུ་དང་ཕྱདཔ་ད་རྩི་ས་གི་པ་ཅུ་འདི་ཡང་ཁྲིག་ཁྲི་ཡོདཔ་མ་ཚད་སྐྱེ་ལྡན་གནས་སྟངས་དང་གཅིག་ཁར་ཡང་མཐུན་ཏོག་ཏོ་ཡོད་ཟེར་ཨིན་མས། དེ་བཟུམ་སྦེ་པ་ཅུ་འདི་གིས་ཚ་དྲོད་དང་འབུཔ་ཚུ་ལས་ཉེན་སྲུང་འབད་ཚུགསཔ་མ་ཚད་ཟད་འགྲོ་ཡང་འཇམ་ཟེར་བཤད་ཅི། དེ་ཡང་ཁྱད་ཆོས་དང་ཞིབ་འཚོལ་གྱི་སྙན་ཞུ་ཚུ་དང་འཁྲིལཝ་ད་བཟོ་སྐྲུན་གྱི་ས་གོ་ཚུ་ནང་རྩི་ས་གི་པ་ཅུ་ཚུ་ལག་ལེན་འཐབ་པ་ཅིན་འགྲོ་སོང་28%དེ་ཅིག་གསོག་འཇོག་འབད་ཚུགས་ཟེར་ཨིན་མས། ཏེ་སྤྱིར་བཏང་གི་ས་པ་ཅུ་དང་རྩི་ས་གི་པ་ཅུ་གཉིས་ཀྱི་བར་ན་གོ་བསྡུར་འབད་ནི་གི་དོན་ལས་འགྲེམས་སྟོན་ཅིག་འབད་ནུག། དེ་སྒང་ས་པ་ཅུ་132ལག་ལེན་འཐབ་སྟེ་གྱང་ཆུང་ཀུ་ཅིག་རྐྱབ་ནི་གི་དོན་ལས་དུས་ཡུན་སྐར་མ་80འགོར་ཡོད་རུང་རྩི་ས་གི་པ་ཅུ་འབད་བ་ཅིན་དུས་ཡུན་སྐར་མ་30ལས་བརྒལ་མ་འགོར་བའི་ཁར་པ་ཅུ་ཡང་དགུ་རྐྱངམ་ཅིག་དགོཔ་ཐོན་ནུག། ད་རུང་འགོ་དཔོན་ཚུ་གིས་སླབ་མིའི་ནང་ས་པ་ཅུ་བཟོ་བའི་སྐབས་ཀིའུ་བིག་མི་ཊར་རེ་ལུ་ནག་རླུང་ཀེ་ཇི་500དེ་ཅིག་འཐོན་དོ་ཡོད་རུང་རྩི་ས་གི་པ་ཅུ་གིས་འབད་བ་ཅིན་ནག་རླུང་ཀེ་ཇི་100དེ་ཅིག་ལས་བརྒལ་མི་འཐོན་དོ་ཡོདཔ་ཨིན་མས། ཏེ་དཔལ་ལྡན་རྩི་ས་སྤྱི་མཐུན་དབང་འཛིན་དང་འཁྲིལཝ་ད་གོ་བརྡའི་ལས་རིམ་འགོ་འདྲེན་འཐབ་མི་འདི་ཡང་རྒྱལ་ཁབ་ནང་རྩི་ས་གི་པ་ཅུ་ལག་ལེན་འཐབ་སྲོལ་འདི་ཡར་དྲག་གཏང་ནི་གི་དོན་ལུ་ཨིན་ཟེར་བཤད་ཅི། ད་རུང་དབང་འཛིན་འདི་གིས་དེ་བཟུམ་གྱི་ལས་རིམ་ཚུ་རྒྱལ་ཡོངས་ཀྱི་གནས་ཚད་ཁར་འགོ་འདྲེན་འཐབ་ནི་གི་ལས་འགུལ་ཡང་ཡོད་མི་དང་བསྟུན་ཤུལ་མའི་ཟླཝ་ནང་བསམ་རྩེ་རྫོང་ཁག་ལས་བཟོ་རིག་འགོ་དཔོན་ཚུ་གིས་གྲལ་ཁར་གཏོགས་ནི་སྦེ་འདུག། ཏེ་དབང་འཛིན་འདི་གིས་རྩི་ས་གི་པ་ཅུ་བཏོན་ནི་འདི་ན་ཧིང་ལས་འགོ་བཙུགས་མི་དང་བསྟུན་ད་རེས་ཉིན་ལྟར་བཞིན་དུ་པ་ཅུ་6000ལྷགཔ་རེ་བཏོན་དོ་ཡོདཔ་ད་པ་ཅུ་རེ་ལུ་དངུལ་ཀྲམ་60དེ་རེ་སྦེ་བཙོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཝེཊ་ནམ་ལུ་སྦེ་འགོ་འདྲེན་འཐབ་མི་གི་སྐྱེས་ལོ་21མན་ཆད་ཀྱི་AFC་གོ་སྐབས་རྩེད་འགྲན་ནང་ད་རེས་འབྲུག་པའི་སྡེ་ཚན་འདི་རྩེད་འགྲན་མཇུག་བང་ལ་དེཤ་གི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད། ཏེ་དེ་སྒང་བང་ལ་དེཤ་གིས་གོལ་གཉིས་བཙུགས་ཡོདཔ་ཨིན་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ལས་བརྒལ་བཙུགས་མ་ཚུགསཔ་ལས་བང་ལ་དེཤ་ལས་ཕམ་སོ་ནུག། ཏེ་འབྲུག་པའི་སྡེ་ཚན་གྱིས་སྡེ་ཚན་ཀ་པའི་གི་ནང་ལུ་ཝེཊ་ནམ་དང་སི་རི་ཡ་དེ་ལས་བང་ལ་དེཤ་དང་གུ་ཨམ་གྱི་སྡེ་ཚན་འདི་ཚུ་དང་གཅིག་ཁར་རྩེད་འགྲན་ཁག་བཞི་འབད་ཡོདཔ་ཨིན་རུང་ད་ལྟོ་ཚུན་ཚོད་རྩེད་འགྲན་གཅིག་ནང་ལས་རྒྱལ་ཁ་མ་ཐོབ་ཨིན་མས། ཏེ་ད་རེས་ཀྱི་རྩེད་འགྲན་ནང་ལུ་རྐང་རྩེད་སྡེ་ཚན་45ཡོད་མི་འདི་ཚུ་སྡེ་ཚན་10ལུ་བགོ་སྟེ་སྦེ་རྩེད་འགྲན་འབད་དོ་ཡོདཔ་ཨིན་པས། ཏེ་སྡེ་ཚན་ཁག་འདི་ཚུ་ནང་ལས་རྒྱལ་ཁ་ཐོབ་མི་སྡེ་ཚན་དང་ཨང་གཉིས་པ་ཐོན་མི་སྡེ་ཚན་འདི་ཚུ་ལས་སྡེ་ཚན་དྲག་ཤོས་ལྔ་གིས་སྦེ་སང་ཕོད་སྤྱི་ཟླ་གཉིས་པའི་གི་སྤྱི་ཚེས་6ལས་23ཚུན་ལུ་འགོ་འདྲེན་འཐབ་ནི་སྦེ་ཡོད་མི་གི་མཐའ་གཅིག་གི་རྩེད་འགྲན་ནང་ལུ་ལྷོད་ནི་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། འབྲུག་རྒྱལ་ཁབ་ཀྱི་ད་ལས་ཕར་ཕྱིའི་དངུལ་གྱི་འོང་འབབ་གཙོ་བོ་ཅིག་འདི་གློག་མེ་ཕྱིར་ཚོང་ལས་བརྟེན་ཏེ་སྦེ་བཟོ་མི་ཚུགས་ནི་ཨིན་མས། སྙན་ཞུ་དང་འཁྲིལ་བ་ཅིན་དུས་ཅི་དང་སང་ཕོད་རྒྱལ་ཁབ་ནང་ལུ་ལྟ་བཤལ་འོང་མི་གི་གྱངས་ཁ་འདི་དམིགས་གཏད་བསྐྱེད་མི་ལས་ཏེ་50000དེ་ཅིག་གིས་མར་ཕབ་འབད་ནུག། ལགས་སོ་ལགས། ད་ད་ལྟོ་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཏེ་འཕྲོ་མཐུད་དེ་གི་སྦེ་ནཱ་ལས་མར་གནམ་བཟང་ངན་དང་དེ་བཟུམ་སྦེ་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ཏེ་གནམ་བཟང་ངན་གྱི་སྐོར་ལས་ཞུ་དོ་ཅིག་འབད་བ་ཅིན་ཏེ་ད་རེས་ལས་འགོ་བཙུགས་ཏེ་གི་སྦེ་ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག། དེ་ལས་གནངས་ཚེ་དང་ཤུལ་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་ས་གནས་ཁག་དེ་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་8པའི་གི་28གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི། སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་རྟེན་འབྲེལ་འབད་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ས་བཅད་ནི་དེ་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་8པའི་གི་29གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི། རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བཏབ་ནི་དང་གཤིན་པོའི་གི་ལས་སྣ་འདྲེན་ནི་དེ་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་དེ་ཚུ་ཐུགས་དགྱེས་པའི་གི་སྒོ་ལས་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། སྤ་རོ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9 པའི་སྤྱི་ཚེས་30ལས་ཡིག་ཚང་འདི་རྟ་རྒྱུག་སློབ་གྲྭ་ཆུང་བའི་འོག་ལུ་རྟ་རྒྱུག་ལུ་ཡོད་པའི་སྒྲིང་ཁྱིམ་ནང་ལུ་སྤོ་བཤུད་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞབས་ཏོག་ཚུ་ཐོགས་ཆགས་ག་ནི་ཡང་མེད་པར་ལེན་ཐབས་ལུ་སྤོ་བཤུད་འབད་བའི་ཡིག་ཚང་ནང་ལུ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། ང་བཅས་རའི་མི་ཚེ་འདི་བདེ་ཉམས་དང་མཐར་འཁྱོལ་ཅན་ཅིག་སྦེ་སྐྱོང་དགོ་པ་ཅིན་ཁྱོད་ལུ་ངེས་པར་མཁོ་བའི་ཟིམ་དྲག་ཨོ་ཊོ་མོ་བཱའིལ་ལས་ཐོབ་པའི་སྣུམ་འཁོར་འདི་ཚུ་ཨིན། ཟིམ་དྲག་ཨོ་ཊོ་མོ་བཱའིལ་ནང་ལས་ཐོབ་པའི་ཊེ་ལིང་ཇིམ་ནི་དང་གརེནཌ་བི་ཊ་ར་ཟེར་བའི་སྣུམ་འཁོར་གསརཔ་ཚུ་ཁྲོམ་ལམ་གྱིས་མ་ཚད་གཞན་འཁོར་ལམ་ག་བཟུམ་ཅིག་ནང་ལས་ཕར་བཏང་དགོ་རུང་སྟབས་བདེ་ཏོག་ཏོ་ཡོད་པའི་ཁར་ཁྱོད་ར་མནོ་བའི་ས་ཁར་ལྷོད་ཚུགས་པའི་འཇོན་ཐང་ཡོདཔ་ཨིན། ཁྱོད་རའི་རེ་འདོད་དང་བསྟུན་པའི་སྣུམ་འཁོར་འདི་གི་ཚོས་གཞི་ཚུ་ཡང་མིག་ཁར་མཛེས་པའི་ཁར་ཡིད་ཁར་འོང་ཏོག་ཏོ་ཙང་ཙ་ར་ཡོདཔ་ཨིན། ང་བཅས་ཟིམ་དྲག་ཨོ་ཊོ་མོ་བཱའིལ་ལས་སྣུམ་འཁོར་མཁོ་སྒྲུབ་འབད་ཡོད་པ་ཅིན་སྣུམ་འཁོར་འདི་དང་འབྲེལ་བའི་ཞབས་ཏོག་ཚུ་ཡང་གནང་བ་ཡོད་པའི་ཟིམ་དྲག་ཨོ་ཊོ་མོ་བཱའིལ་ཞབས་ཏོག་ལྟེ་བ་ཚུ་ལས་སྤྱོད་ཚུགས། ཨ་ནི་སྣུམ་འཁོར་མཁོ་སྒྲུབ་འབད་ནི་དང་འདོད་ཡོད་མི་ཚུ་གིས་ཉིནམ་ད་རེས་ལས་ར་ཕུན་ཚོགས་གླིང་དང་ཐིམ་ཕུག་ལུ་ཡོད་པའི་ཟིམ་དྲག་ཨོ་ཊོ་མོ་བཱའིལ་འགྲེམས་སྟོན་ཁང་ཚུ་ནང་ལུ་བྱོན་པ་ལེགས་སོ་ཡོད། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་མའི་RICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚད་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་ 1ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དབང་འདུས་ཕྱོགས་སྦས་ཡུལ་སྣང་གྲགས་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། འདོན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་དར་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནས་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་གཟིམ་ཕྱག་ཚུ་བསྣམས་ཏེ་རང་ཟླ་བརྒྱད་པ་སྔ་མའི་ཚེས་29སྤྱི་ཟླ་10པའི་སྤྱི་ཚེས་1ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་ཤིང་གསེར་དངུལ་གྱི་ཐུགས་རྗེ་གནང་སྟེ་ཐུགས་སྨོན་གནང་བར་མཇལ་གནང་ཟེར་ཞུ་མི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་17752368ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་Zara Studio 3 Automation Software བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་The Happiness Farm ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ཡང་མར་ང་བཅས་ར་ཏེ་ཆུ་ཟོམ་ལས་སྦེ་འབད་བ་ཅིན་ཏེ་ཀི་ལོ་མི་ཊར་6དེ་ཅིག་ལུ་ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་The Happiness Farm ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱརམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ཏེ་ལི་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་དེ་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ད་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་མའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གི་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ཨ་ནི་བཟུམ་མའི་གི་ཏེ་སོ་ནམ་གྱི་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གི་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་བཙུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་མའི་གི་ས་གོ་ནང་ལུ་ ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ཏེ་ནཱ་བཙུགས་གཞི་བཙུགས་འབད་འབདཝ་ད་ལུ་དང་པ་དང་པ་ར་ཁྱེད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ད་ཨ་ནི་བཟུམ་མའི་གི་ལཱ་ཅིག་འབད་དགོ་པས་ཟེར་ག་དེ་སྦེ་མནོ་བསམ་ཅིག་བཏང་སྦེ་འགོ་བཙུགས་ཡི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་ང་བཅས་ཀྱི་ད་ཧེ་པི་ནེསི་ཕཱརམ་ཟེར་ཨ་ནི་ཤིང་ཏོག་ད་ནཱ་གིས་གསུངས་མི་གི་ཨ་ནི་རིགས་གསུམ་འདི་དང་ལྷག་སྦེ་ད་རུང་གཞན་མི་ཡོད། དེ་འབདཝ་ཁག་ཆེ་ཤོས་འདི་ར་ཨ་ནི་གསུམ་ཨིན་ལགས། ད་འགོ་བཙུགས་དགོ་མི་འདི་ང་བཅས་ར་གི་དམིགས་ཡུལ་ནང་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་མགོ་རང་འདྲོངས་ཟེར་ཏེ་ཡར་ལས་འདི་བཀག་སྟེ་མ་བཏུབ་བཏུབ་སྦེ་འདུག་ལགས། སྲིད་བྱུས་འདི་ལེགས་ཤོམ་སྦེ་ར་འདུག། ཏེ་ཨ་ནི་བཟུམ་སྦེ་གི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལོ་རེ་གི་ང་བཅས་ར་རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ཨ་ནི་མ་ཐོན་མི་གི་ཕྱི་རྒྱལ་ལས་གནམ་མེད་ས་མེད་ཉོ་ཚོང་ཚོང་འབྲེལ་གནམ་མེད་ས་མེད་སྦོམ་འཐབ། ཕྱི་ཁ་ལས་ཀྱི་ནང་འདྲེན་གནམ་མེད་ས་མེད་ནང་འདྲེན་སྦོམ་སྦེ་འབད་དེ་མས་ལགས། ཏེ་ནང་འདྲེན་ཨ་ནི་བཟུམ་སྦེ་འབདཝ་ད་ལུ་ཏེ་དེ་ནང་ལུ་དང་པ་ཅིག་ལུ་གནམ་མེད་ས་མེད་སྨན་རྫས་གནམ་མེད་ས་མེད་ལཱ་ཁག་འདུག་ལགས། ང་བཅས་ར་གི་གཟུགས་ཁ་ལུ་གནོད་པའི་གི་སྨན་རྫས་དེ་ནང་ལས་ང་བཅས་ར་རྒྱལ་ཁབ་ཀྱི་ཏི་རུ་པུ་ར་ཕྱི་ཁར་ཌོ་ལར་འབད་རུང་རུ་པི་འབད་རུང་འདྲ་གནམ་མེད་ས་མེད་འགྱོཝ་མས། ཏེ་དེ་མི་ཨ་ནི་བཟུམ་མའི་གི་ཏེ་ཨ་ཙི་ཅིག་མར་ཕབ་འབད་ནི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་རང་གིས་ཨ་ཙི་ཅིག་ཆུང་ཀུ་ཅིག་འབད་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་མས་དང་པ་ཅིག་ལུ། གཉིས་པ་ལུ་རང་ལུ་ཡང་ཕན་ཐོགས་པས་པ། རང་གི་པོ་ཀེཊ་ཟེར་སླབ་མས་སྨོ། ད་ཨ་ནི་འདི་ཡང་ཕན་པའི་ཚོར་བ་ཐོབ་པས་པ་ལགས། ཏེ་ཨ་ནི་བཟུམ་སྦེ་གི་ད་རུང་གཞན་མི་གི་ཨ་ནི་སེམས་ཤུགས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་ཚུགསཔ་ཟེར་མི་གི་ཏེ་ཨ་ཙི་ཅིག་འགོ་ཐོག་དང་པ་འགོ་བཙུགསཔ་ད་འདི་ཨ་ཙི་ལཱ་ཁག་འདུག་ལགས། དེ་འབདཝ་ད་མི་མང་ཤོས་ཅིག་གིས་ར་ཨ་ཙི་ཅིག་ལཱ་འབད་འབད་དེ་ལས་བཀོ་བཞགཔ་མས་པ་ལགས། ཏེ་ཨ་ནི་མ་བཞག་པར་འབད་ཞིནམ་ལས་ཏེ་ཨ་ནི་བལྟ་སྦེ་ཨ་ནི་མི་འདི་གིས་འབད་དེ་མས། ད་འབདན་ང་བཅས་འགོ་བཙུགས་འབད་ནི་ཨིན་ཟེར། དཔྱེ་འབད་ང་བཅས་ར་ནཱ་གཡུས་ཁ་གི་ཨིན་ལགས། ཨ་ནི་ཇ་པཱན་གྱི་དིལ་ལི་འདི་འགོ་བཙུགསཔ་ད་ལུ་ག་ཡང་མེད་ལགས། ང་རྐྱངམ་ད་ཨ་ནི་ཅིག་ཞུ་དགོ་པས་ལགས། ད་རིས་ས་གོ་འབད་བ་ཅིན་ས་གོ་ནང་ས་གོ་ག་དེམ་ཅིག་དེ་ཅིག་གི་ནང་ལུ་ད་རིས་ཁྱོད་ཀྱིས་ད་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་ཡོདཔ་ཨིན་ན། དེ་ལས་མི་སྡེ་ནང་ལུ་ད་རིས་ཁྱོད་ཀྱིས་དཔེ་སྟོན་བཏུབ་པའི་གི་ཕྱག་ལཱ་ཅིག་མཛད་དོ་བཟུམ་ཅིག་ཚོར་ཡི་ལགས། དང་པ་ཁྱོད་ཀྱིས་བཙུགས། དེ་ལས་དེ་ནང་ལུ་འབབ་ཁུངས་རེ་ཐོབ་པའི་སྒང་ལས་ག་ར་གིས་བཙུགས་དོ་བཟུམ་སྦེ་གི་ཚོར་སྣང་ཅིག་བྱུང་ཡི། དེ་ཚུ་ག་དེ་སྦེ་ཨིན་ན་ལོ་རྒྱུས་ཚུ་སླབ་གནང་པ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ང་ལོ་9-10་དེ་ཅིག་འགྱོ་ཡི་ལགས། འགོ་བཙུགསཔ་ད་ལུ་ད་གཞན་མི་གི་ནང་མི་སེར་ཨ་ནི་གཡུས་སྒོ་གི་ནང་འདི་ནང་པུ་ར་རྣམ་རྟོག་ལངས་ཏེ་མས། ཁོང་ལ་ལུ་གིས་ང་ལུ་འདི་མ་སླབ་ཕྲང་སྦེ་སླབ་ས་གོ་ཡི། ཨ་ནི་མི་འདི་འབདན་ཏེ་ཨ་ནི་འབདན་ཏེ་ཨེ་པཱལ་བཙུགས་པ་ཅིན་འདྲ་ཏེ་དིལ་ལི་བཙུགས་པ་ཅིན་འབདན་ཏེ་སྐྱེ་ས་སྐྱེ་འོང་། ད་ག་ཏེ་འགྱོ་མ་བཏུབ་པའི་གི་གླིང་ཨིན་ཟེར། ག་ནི་ཡང་མ་ཤེས་པའི་གི་ཨ་ནི་ཅིག་ཚོར་སྣང་ཅིག་མས། དེ་འབད་རུང་ཁྱིམ་ཨིན་ཟེར་སླབ། ད་ང་འགོ་བཙུགས་ཡི། དེ་ནང་ལས་དང་པ་ཅིག་འདི་ཨ་ནི་ཕྱི་ཁ་ལས་ག་ཅི་མེན་ན་ང་ར་གི་སྤུན་ཆ་གི་ནང་ན་བཟའ་ཚང་ནང་ཡང་ཁོང་གིས་ཨ་ནེམ་ཅིག་མ་བཙུགས་ཟེར། ནཱ་ང་བཅས་ནཱ་གནམ་མེད་ས་མེད་ཨ་ནི་བློ་ཐོན་ཡི་ལགས། ད་ད་རེས་ཨ་ནི་འགོ་བཙུགས་སྦེ་ད་མི་སྡེ་ནང་ལུ་ད་ཨ་ནི་ལོ་ངོ་ད་གསུམ་བཞི་ལྔ་དེ་ཅིག་ཡར་སོ་ཡི། ད་ཁོང་གིས་ང་ལུ་དཔྱད་ད་ད་འདི་མི་ཨ་ནི་དེ་ལས་འགོ་བཙུགས་ནི་འགོ་བཙུགས་ཡི་ལགས། ཨ་ནི་བཙུགས་ནི་ཤིང་ཨ་ནི་ཇབ་ནིས་ཀྱི་གླིང་འདི། ད་ཁོང་གཞན་མི་ཨ་ནི་ཤིང་གི་ལྕངམ་ཡང་མ་ཐོབ་པར་ང་ག་ཏེ་ལས་ལེན་ཡི་ག་ང་ལུ་སླབ། ང་གིས་སྦེ་ལེན་སྦེ་ཏེ་ཁོང་ལུ་བྱིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་ད་རེས་ང་གནམ་མེད་ས་མེད་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ད་ཨ་ནི་གླིང་འདི་གིས་གནམ་མེད་ས་མེད་རྡོག་མ་བཏགས། ད་བཙོང་ནི་འགོ་བཙུགས། ཁོང་ར་ཡང་ཏེ་འོང་འབབ་ཡར་སེང་། ཁོང་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ལགས་ནཱ་ལུ། ད་ཁྱད་པར་ཅིག་ག་ཅི་ཚོརཝ་མས་ལགས། ད་སྤྱིར་བཏང་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་དུས་དུས་རྒྱུན་དུ་ར་ང་བཅས་ཆུང་ཀུ་སྒང་ལས་ར་མི་སེར་སོ་ནམ་པ་སྦེ་སྡོད། དེ་ལས་ལཱ་འདི་ཚུ་འབད་ཁོ་ར་གིས་འབད་མི་འདི་ཚུ་དཔྱེ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཏེ་གཡུས་ཁ་ལས་འབད་བཟུམ་ཅིག་འབད་བ་ཅིན་ང་བཅས་ར་ཆུ་ཁ་ཏེ་ཆུང་ཀུ་སྒང་ལས་ར་ཏེ་དེ་བཟུམ་མའི་གི་སོ་ནམ་གྱི་ཏེ་ལཱ་འབད་དེ་གིས་སྦེ་ཏེ་དེ་སྦེ་གི་ཏེ་མི་ངོམ་ཅིག་འབད་འབདཝ་ད་ལུ་ང་བཅས་ཀྱིས་ཧ་གོ་བས་པ་ལགས། ང་བཅས་ཀྱིས་ལོ་གཅིག་འདི་ནང་ལུ་ལོ་ཐོག་བཏབ་ལཱ་འབད་ཏེ་ལོ་གཅིག་ལངམ་སྦེ་རང་རྐྱངམ་ཅིག་ལངམ་སྦེ་བཟའ་སྦེ་སྡོདཔ་ཨིན་པ་ལགས། ད་ད་རེས་འབད་བའི་སྒང་ལས་ང་བཅས་ར་གིས་མནོ་བསམ་བཏང་ཐངས་འདི་ཏེ་མནོ་བསམ་བཏང་ཐངས་ཡང་ང་བཅས་ར་གིས་རྒྱ་སྦོམ་སྦེ་བཏང་ལཱ་འབད་ཐངས་ཡང་རྒྱ་སྦོམ་སྦེ་འབད་བའི་སྒང་ལས་སྤྱིར་བཏང་འདི་གིས་རྒྱལ་ཁབ་ཀྱི་སྲིད་བྱུས་ལུ་ཡང་ཕན་ཐོགས། ང་བཅས་ར་གིས་ཏེ་མ་འོངས་པ་ནང་ལུ་ཤུལ་ལས་གོ་ལེ་གོ་ལེ་སྦེ་འདི་ནང་ལུ་ཕྱི་ཁ་ལུ་ཡང་ཕྱིར་ཚོང་རེ་འབད་ཚུགས་པ་ཅིན་དེ་ལས་ང་བཅས་ར་གི་ཕྱི་གི་རྒྱལ་སྤྱི་གི་གནས་ཚད་ནང་ཡང་ཏེ་ཚོང་འབྲེལ་གྱི་འདི་ནང་ལུ་འབད་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་ག་དེ་སྦེ་ཅིག་མནོ་བསམ་བཏང་དོ་ལགས། ལགས། ད་ཨ་ནི་ང་བཅས་ར་གི་ལཱ་འབདཝ་ད་ལུ་འདི་སོ་ནམ་གྱི་ལཱ་འདི་མ་པ་ད་ད་ལྟོ་ཨ་ནི་ནཱ་བུ་ཚུ་གཟིགསཔ་ད་ལུ་རྒྱ་ཆེ་ཅིག་གནམ་མེད་ས་མེད་ལེགས་ཤོམ་སྦེ་ཏེ་གཟིགས་དོ་བཟུམ་སྦེ་གི་ཏེ་ཨ་ནི་འཇམ་ཏོང་ཏོ་འདི་མེན་ལགས། གནམ་མེད་ས་མེད་དཀའ་ངལ་འདི་སྦོམ་སྦེ་ཡོད། དེ་འབདཝ་ད་ལུ་ང་བཅས་ར་གི་སེམས་ཤུགས་བསྐྱེད་དེ་ལཱ་འབད་ར་འབད་བ་ཅིན་ཏེ་གོ་སྐབས་འདི་གནམ་མེད་ས་མེད་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རེས་ཁོང་གི་ཁ་ཐུག་ལས་ག་དེ་སྦེ་གཞི་བཙུགས་འབད་དེ་གིས་སྦེ་འདི་ཚུ་ཏེ་ལཱ་འབད་བའི་གི་ནམ་དུས་ལུ་འབད་རུང་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་ཏེ་ང་གིས་དྲི་ལན་འབད་ཚར་ཡི་ལགས། ད་ནཱ་ལུ་ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ནཱ་ཏེ་ལས་རིམ་ཅིག་བཟོ་བར་འོང་། འདི་དང་འཁྲིལ་ཏེ་གིས་སྦེ་ད་ལྟོ་ནཱ་ཏེ་སྦྱིན་བདག་རྡོ་རྗེ་ཁོ་ར་གིས་སླབ་དོ་བཟུམ་སྦེ་ཨིན་ལགས། ད་མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་བཟུམ་ཅིག་སྦེ་ད་རིས་ཏེ་ཕྱི་ཁ་ལས་ཡང་ཏེ་ད་རིས་ང་བཅས་ར་གི་འབྲུག་ ཏེ་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འབད་རུང་ད་ད་རིས་ཁོ་ར་ནང་ལུ་ཏེ་ཤིང་འབྲས་ཀྱི་རིགས་འདི་ཚུ་མ་འདྲཝ་ལེ་ཤ་ཅིག་ར་འདུག་ཟེར་མནོ་སྟེ་གིས་སྦེ་ད་ད་ལས་ཕར་ཁོང་གི་ཁ་ཐུག་ལས་འབད་རུང་འདི་ཚུ་ཏེ་ཁོང་གིས་ཉོ་འབག་སྟེ་གིས་སྦེ་ཁོང་ར་གི་ཁ་ཐུག་ལས་འབད་རུང་བཙོང་ནི་གི་འཆར་གཞི་དང་དེ་ལས་ཏེ་རང་བཞིན་ལས་བརྟེན་པའི་གི་ཏེ་ང་བཅས་ར་སྨན་རྫས་ཀྱི་རིགས་ག་ནི་ཡང་མེད་པར་རང་བཞིན་གྱི་ཐོན་ཁུངས་ཀྱི་ད་ང་བཅས་ར་གི་ཤིང་འབྲས་འདི་ཚུ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཁོང་དང་གཅིག་ཁར་ལུ་ཏེ་ངེའི་ཆ་རོགས་ཕུན་ཚོགས་ཀྱིས་སྦེ་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ལགས་སོ། ད་རེས་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ང་བཅས་ནཱ་ལས་རིམ་བཟོ་ས་གི་ས་གོ་ནང་ལུ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་པདྨ་བདེ་སྐྱིད་ནཱ་བྱོན་ཏེ་གིས་སྦེ་འདུག་ཟེར། ག་དེམ་ཅིག་སྦེ་བྱོན་ཡི་ག་ཅི་དང་པ་ར་ཨ་ནི་ཅིག། ལགས་སོ་བཀའ་དྲིན་ཆེ་ལགས། ང་བཅས་ནཱ་ལུ་ང་བཅས་ད་ནཱ་འབྲུག་རྒྱལ་ཁབ་ནང་ལུ་གནམ་ག་ནི་བ་ཁག་ཆེ་བའི་གི་ལས་འགུལ་ཅིག་མི་དབང་མངའ་བདག་རིན་པོ་ཆེ་གིས་བརྩམས་བཞག་མི་གི་ལས་འགུལ་རྒྱལ་སྲུང་ཟེར་མི་འདི་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ག་ར་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གོ་སྐབས་དང་འབྲེལ་ཏེ་གིས་སྦེ་ཏེ་ད་རེས་ནཱ་ལུ་འོང་དགོ་མི་འདི་ང་བཅས་ཨེ་པཱལ་དང་ལི་ནཱ་ཧེ་པི་ནེསི་ཕཱརམ་ནང་ལས་ལེན་ནི་སྦེ། དེ་ཚེ་གཅིག་ཁར་ལུ་ང་བཅས་མཚན་རྟགས་ཅིག་བཀོད་སྦེ་ད་རེས་ཨ་ནི་ལེན་པར་འོངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐེངས་དང་པ་འདི་ང་བཅས་ད་རེས་གཟའ་སྤེནམ་ལུ་ཡར་ཁོ་ཐང་ཁ་རྒྱལ་སྲུང་ལྟེ་བ་ནང་ལུ་བསྐྱལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་གནངས་ཚེ་གཟའ་པ་སངས་ལུ་མར་ལུ་བསྐྱལ་དགོ་ལགས། ཨ་ནི་གི་དོན་ལས་བསམ་རྩེ་དང་ཁོ་ཐང་ཁ་གི་དོན་ལས་ཨེ་པཱལ་དང་ལི་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨེ་པཱལ་ཤིང་འབྲས་ཀྱི་རིགས་འབད་རུང་ཚོད་བསྲེ་གི་རིགས་འབད་རུང་ང་བཅས་ར་གི་རྒྱལ་ཁབ་ནང་ལས་ཐོན་མི་ཚུ་ག་ར་རྒྱལ་ཁབ་ནང་ལས་ར་ལེན་ནི་གི་ལོ་རྒྱུས་སྦེ་ང་བཅས་ཀྱིས་དེ་སྦེ་གོཝ་ཨིན་པས་ཟེར། ཨ་ནི་འབདཝ་ད་གཞན་མི་ཡང་ཡོདཔ་འོང་པ་ལགས། ཨ་ནི་བཟུམ་མའི་གི་ལཱ་འབད་མི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ཧེ་པི་ནེསི་ཕཱརམ་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ལགས་ལགས། ད་ད་ལྟོ་ནཱ་གིས་གསུངས་མི་འདི་ཐུགས་བདེན་ལགས། ང་བཅས་ཀྱི་ཚོད་བསྲེ་གི་རིགས་རྣམས་འདི་ཚུ་འབད་བ་ཅིན་ལགས་ང་བཅས་ར་རྒྱལ་སྲུང་གི་ལས་འགུལ་འདི་ད་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་སྤེལ་འབད་དགོ་ཟེར་འགོ་བཙུགས་པའི་གི་ཉིནམ་ལས་ང་བཅས་དབང་འདུས་རྫོང་ཁག་ནང་འབད་ནི་འདི་གིས་དང་པ་ར་དབང་འདུས་རྫོང་ཁག་གི་སོ་ནམ་པ་ཚུ་དང་གཅིག་ཁར་ཁ་སླབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་སླབ་སྟེ་གིས་སྦེ་ཕར་ལུ་འབད་བ་ཅིན་ང་བཅས་སྡེ་ཚན་བརྒྱད་དང་གཅིག་ཁར་མཚན་རྟགས་བཀོད་དེ་ཡོད་ལགས། ཏེ་མཚན་རྟགས་བཀོད་དེ་གིས་སྦེ་ད་དེ་ཚེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ང་བཅས་རྒྱལ་སྲུང་གི་ཡིག་ཚང་ལྟེ་བ་ནང་ལས་ང་བཅས་ལུ་སཔ་ལའི་ཨོར་ཌར་ལྷོད་ཅི་ལགས། ཏེ་ཨ་ནི་དང་འཁྲིལ་ཏེ་གིས་སྦེ་ད་མི་སེར་ལུ་ལོག་སྟེ་ར་ཕར་འགྱོ་ཁོང་དང་གཅིག་ཁར་བསྟུན་གྲོས་རྐྱབ། ཁོང་ནང་ལུ་ག་ཅི་ར་ཐོན་ནི་ཨིན་ན། སབ་ཅི་འབད་ཚོད་བསྲེ་གི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ཤིང་འབྲས་ཀྱི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་གིས་སྦེ་ད་ལྟཝ་ད་ལུ་ཕར་དབང་འདུས་རྫོང་ཁག་ནང་ལུ་ང་བཅས་ཨེ་པཱལ་དང་ལི་འདི་མིན་འདུག་ལགས། ཏེ་མེདཔ་ལས་བརྟེན་ཏེ་གིས་སྦེ་ད་ང་བཅས་གཞན་ཁར་འཚོལ་དགོ། ང་བཅས་ར་གི་ལས་རིམ་དང་འཁྲིལ་བ་ཅིན་ཕར་མེད་པ་ཅིན་ང་བཅས་རྩི་རང་དང་སྤུ་ན་ཁ་ཨིན་ལགས། ཏེ་ཕར་ཡང་མེད་པ་ཅིན་ཐིམ་ཕུག་དང་སྤ་རོ་ལས་འཚོལ་ནི་སྦེ་ང་བཅས་ཀྱི་ལས་རིམ་འདི་དེ་སྦེ་ཡོད་ལགས། ཏེ་མ་པ་ལས་ར་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་མ་པ་ལས་ར་མེདཔ་འདྲཝ་ཅིག་འབད་བ་ཅིན་ནང་འདྲེན་འཐབ་ནི་ཨིན་ཟེར་ང་བཅས་ཀྱི་ལས་རིམ་དེ་སྦེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་གིས་སྦེ་ད་ང་བཅས་ལི་དང་ཨེ་པཱལ་གྱི་སཔ་ལའི་ཡར་ཅིག་འཚོལ་བའི་སྐབས་སུ་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱི་སྦྱིན་བདག་གིས་ག་དེ་སྦེ་མཁྱེན་མཁྱེནམ་ཨིན་ན་མ་ཤེས་ལགས། ཏེ་ཡ་དོ་རུང་འདི་ཡང་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ར་ཡར་སོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཨོ་ཕིསི་ནང་ལུ་ཨེབ་ལི་ཀེ་ཤཱན་ཅིག་ལྷོད་ཅི་ལགས། ཁོ་གིས་སྤྲོ་བ་ཡོད། རྒྱལ་སྲུང་གི་སྐོར་ལས་ལེགས་ཤོམ་སྦེ་ར་ཁོ་གིས་ཧ་གོ་ཡི། ཏེ་ཨ་ནི་འབད་ནི་འདི་གིས་ད་ཁོ་གི་ནཱ་ལས་ཕཱརམ་ནང་ལས་ཨེ་པཱལ་དང་ལི་ཐོབ། ཏེ་ག་དེམ་ཅིག་དགོ་རུང་ར་ཁོ་ར་གིས་སཔ་ལའི་འབད་གེ་ཟེར། ཏེ་གོང་ཚད་ཀྱི་ཐད་ཁར་འབད་རུང་ཡང་རུང་ང་བཅས་ཀྱིས་ག་སླབ་སྦེ་ར་ཁོ་གིས་ཐུགས་ཨེག་སེཔཊ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཧེ་པི་ནེསི་ཕཱརམ་དང་གཅིག་ཁར་ཁ་ཉིནམ་བཞི་ཉིནམ་གཅིག་ཁར་ལུ་ང་བཅས་ཨེག་རི་མེནཊ་ཅིག་སའིན་རྐྱབ་སྦེ་ཏེ་ད་རིས་ཕརསཊ་སཔ་ལའི་འདི་ད་རིས་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་སྦྱིན་བདག་ཁོ་ར་ལུ་དཔེ་བལྟ་སྟེ་གིས་སྦེ་ས་གོ་ཡར་ལས་ཕར་ཨ་མ་ལས་ཕར་ཡང་ཨེ་པཱལ་དང་ལི་བཙུགས་མི་ལེ་ཤ་ཅིག་ར་མཐོང་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ནཱ་ཁོ་ལས་རྐྱངམ་ཅིག་ལེན་དོ་ག་གཞན་ཁ་ལས་ཡང་ག་དེ་སྦེ་བསྡུ་དོ་ག་ཟེར་ལགས། ད་མ་པ་ཨིན་པས་ལགས། ང་ར་ད་དེ་ཚེ་ནཱ་ལུ་ཨེག་རི་མེནཊ་སའིན་འབད་འོངམ་ད་ལུ་ལས་ཀྱི་མ་ཤེས་ལགས། ནཱ་ལུ་ཨེ་པཱལ་དང་ལི་དེ་སྦེ་ཡོདཔ་ཨིན། ཏེ་ང་བཅས་མ་པ་ཨིན་ནི་འདི་རྫོང་ཁག་གི་ཨེག་རི་ཀལ་ཅར་ཨོ་ཕི་སར་འདི་ཚུ་དང་གཅིག་ཁར་ཡང་ཚར་གཅིག་འབྲེལ་བ་འཐབ་ད་ཡི་ལགས། ཏེ་ལྟཝ་ད་ལུ་ད་ང་བཅས་ཀྱི་ཨ་རུ་ནཱ་ཧེ་པི་ནེསི་ཕཱརམ་གྱིས་ང་བཅས་ལུ་པོརོ་པོ་ཟལ་ལྷོད་ཅི་པ་ལགས། ཏེ་པོརོ་པོ་ཟལ་ལྷོདཔ་ད་ལུ་ཏེ་ཁོ་གིས་འདི་གནམ་མེད་ས་མེད་ཨོར་གེ་ནིཀ་ཨིན་ཟེར། ཏེ་སྨན་རྫས་འདི་ཚུ་ཡང་མ་བཏབ་པའི་གི་ཨིན། ཤུལ་ལས་ང་བཅས་ར་འཚོ་བ་གནས་སྟངས་ལུ་ཡང་འདི་གིས་ར་ཕན་ཐོགས། ང་བཅས་ར་གི་གཟུགས་ཁམས་འབད་རུང་ཡང་འདི་གིས་ར་ཕན་ཐོགས་ཟེར་ང་བཅས་ར་ནཱ་ནས་བསྟུན་གྲོས་དེ་སྦེ་ར་རྐྱབ་སྦེ་དེ་ལས་ཁོ་དང་གཅིག་ཁར་ང་བཅས་ཨེག་རི་མེནཊ་སའིན་འབད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧེ་པི་ནེསི་ཕཱརམ་ནང་འབད་བ་ཅིན་གཅིག་འདི་ག་ཅི་འདུག་ཟེར་བ་ཅིན་གཞན་དང་མ་འདྲ་བའི་གི་ལས་རིམ་ཅིག་འདི་འཐུས་མི་གི་གྲལ་ཁར་འཛུལ་ཏེ་གིས་སྦེ་མཐུན་རྐྱེན་སྤྱོད་ནི་དང་ས་གོ་འདི་ནང་འོང་སྟེ་གིས་སྦེ་ཞབས་ཏོག་འདྲ་མི་འདྲ་སྤྱོད་ནི་འདི་ཨིན་པས་ཟེར། ད་ཞབས་ཏོག་ནང་འཛུལ་མི་མི་ངོམ་ཅིག་ད་ལྟོ་ང་ར་དང་གཅིག་ཁར་ཡོད་ལགས། དང་པ་ར་ནཱ་གི་ངོ་སྤྲོད་ཅིག་དང་ནཱ་ཞབས་ཏོག་འཐུས་མི་གི་གྲལ་ཁར་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ར་འདུག་ག་ཟེར། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་རེ་རྣམ་རྟོག་མེད་ཟེར་སྦེ་ང་བཅས་ནཱ་ད་རིས་ནཱ་ཨེ་པཱལ་དང་ལི་བཏོག་པར་འོང་ཡི་ལགས། ད་ཨ་ནི་འཐུས་མི་སྦེ་འཛུལ་ནི་འདི་ང་ཡང་མདང་ཞག་ཁམས་ཟླཝ་གཅིག་གི་ཧེ་མ་ནཱ་ཕཱརམ་ཧེ་པི་ནེསི་ཕཱརམ་འདི་ག་དེ་སྦེ་ཡོད་ག་ཟེར་ང་བཅས་བལྟ་བར་འོངམ་ཅིག་ཏེ་ནཱ་ལུ་གནམ་མེད་ས་མེད་དགའ་ཏོག་ཏོ་སེམས་བག་ཆགས་ཏོག་ཏོ། དེ་ནང་དེ་ཅིག་ལས་ཡང་ཕཱརམ་འདི་ཚུ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་འདི་ནང་ལུ་ང་བཅས་ཀྱིས་ནཱ་འོང་ད་འབདཝ་ད་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱིས་གསུངས་ཏེ་ ཏེ་ད་ནཱ་སྡོད་འབད་བ་ཅིན་ཁྱོད་ར་གོ་སྐབས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་ལི་ཅི་དང་ཨེ་པཱལ་ཅིག་ཏེ་ང་བཅས་ཀྱིས་ཨེ་ཌོཔ་འབད་བ་ཅིན་ཏེ་ལི་ག་ལི་ཏེ་ང་བཅས་ཀྱི་ལི་ག་ལི་ཟེར་མི་འདི་ང་བཅས་ར་གི་ཐོབ་ཐང་ཨིན་ཟེར། ལོ་གཅིག་འདི་ང་བཅས་ར་ག་དེ་འབད་རུང་འབད་ཏེ་ཨ་ནི་འདི་ང་བཅས་ཏེ་ལཱ་ཁོང་གིས་འབད་བྱིན་འོང་ཟེར། ཏེ་ང་བཅས་ག་ནི་འབད་མི་དགོ་པས། ཏེ་ང་བཅས་ནཱ་འོང་སྦེ་ཏེ་ཨ་ནི་འདི་ང་བཅས་ཀྱིས་ཨ་ནི་ཨེ་ཌོཔ་འབད་བཞག། ཏེ་དེ་ལས་ང་བཅས་ར་ནཱ་འོང་ལི་འདི་བཏོག་འབག། དེ་མ་ཚད་ཏེ་ང་བཅས་ནཱ་ཧེ་པི་ནེསི་ཕཱརམ་གྱི་རུམ་དགའ་ཏོག་ཏོ་འདུག་པ་ལགས། གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་འདུག་ལགས། ཏེ་ཊུ་རིསཊ་གི་སི་ཊེན་ཌརཌ་བ་ལྷག་སྟེ་གིས་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལོ་གཅིག་ནང་ལུ་རུམ་གཉིས་སྟོང་པ་ཐོབ་པས་ལགས། འཐུས་མི་སྦེ་འཐུས་མི་སྦེ་འཛུལཝ་ད་འཐུས་མི་གི་གྲལ་ཁར་སྦེ་འཛུལཝ་ད་ལུ་རུམ་གཉིས་འདི་ནམ་ར་འོང་སྟེ་འབད་རུང་ང་བཅས་ཀྱིས་སྤྱོད་ཚུགས་པས། དེ་ལས་བཞེས་སྒོ་སྟོང་པ་ཐོབ་པས། བྲེག་ཕཱསཊ་ཐོབ་པས། ལཱནཆ་ཐོབ་པས། དེ་འདི་ཐོབ་ཐང་ཨིན་མས་ལགས། དེ་འབདཝ་ད་ལུ་དེ་བ་ལྷག་སྟེ་གིས་སྦེ་ནཱ་ལུ་གནམ་མེད་ས་མེད་དགའ་སྐྱིད་འདུག་ཟེར་ཞུ་ནི་ལགས། ང་བཅས་ཐིམ་ཕུག་ཨ་རྟག་ར་ཐིམ་ཕུག་འདི་ལཱ་དཀའཝ་སྤྱད་འུ་སྡུག་ཐང་ཆད་འབདཝ་ད་ལུ་ནཱ་འོངམ་ད་ར་ཨ་ཙི་ཅིག་སེམས་ཧིང་སངས་ས་ལཱ་ག་དེ་སྦེ་ར་དགའ་དྲགས་ཡོད་དེ་འབད་དེ་འབད་རུང་ནཱ་ལྷོད་པའི་སྒང་ལས་གནམ་མེད་ས་མེད་སེམས་ཧིང་སངས་ས་འགྱོཝ་མས་ལགས། ལགས། གཅིག་འདི་ནཱ་ལྟ་བཤལ་ལག་ལེན་པ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་འདི་འགྱོ་བའི་སྒང་ར་འདུག། ད་ལྟོ་སྦོམ་སྦེ་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལྟ་བཤལ་པ་ཡང་འཁྱིད་ས་གོ་འདི་ནང་བྱོན་འབདཝ་ད་ལྟ་བཤལ་གྱི་དོན་ལུ་འོང་འབབ་ལྟ་བཤལ་གྱི་དོན་ལུ་གོ་སྐབས་ག་ཅི་ར་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ་བཀའ་དྲིན་ཆེ་ལགས། ངེ་གི་མིང་ཀརྨ་རྣམ་རྒྱལ་ཟེར་སླབ་ཨིན་ལགས། ངེ་གི་ཊུར་ཀམ་པ་ནི་གི་མིང་འདི་མར་ཀུ་རི་བྷུ་ཊཱན་ཊེ་ཝེལ་ཟེར་སླབ་ཨིན་ལགས། ང་ལྟ་བཤལ་ནང་ལཱ་འབད་དེ་ད་ལོ་25་དེ་ཅིག་འགྱོ་དོ་ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་ལཱ་ཁག་སྦེ་ང་ནཱ་ཁ་ཙ་ཁ་ཉིནམ་འོང་མི་འདི་རྣམ་ཅོ་གོཝ་ཅིག་ར་ནཱ་འོང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་གོ་ཏེ་ཨ་ནི་བཟུམ་ཅིག་གི་ཊུ་རིསཊ་གི་པོརོ་ཌཀ་ཟེར་སླབ་མས་པ་ལགས། མཐུན་རྐྱེན། ཏེ་ཨ་ནི་འདི་ཚུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཁག་ཆེ་ཏོག་ཏོ་ཟེར་བ་ཅིན་ཨ་ནི་འདི་ཚུ་འདི་སཱས་ཊེ་ནེ་བཱལ་ཊུ་རི་ཛམ་གྱི་དོན་ལས་ང་བཅས་ལོ་གཅིག་བ་ལོ་གཅིག་ང་བཅས་ཀྱིས་མགྱོནམ་འདི་ཚུ་ནཱ་འཁྱིད་འོང་། དེ་ལས་ཁོང་ལུ་ཨེགསི་པི་རི་ཡེནསི་ཟེར་ཁོང་ལུ་ནཱ་ལེགས་ཤོམ་སྦེ་བལྟ་བཅུག། ནཱ་སྡོད་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱི་དོན་ལས་ལྟ་བཤལ་གྱི་དོན་ལས་འདི་ཁག་ཆེ་ཏོག་ཏོ་ཅིག་ཨིན་ལགས། འདི་ཡལ་འགྱོ་ནི་གི་ས་གོ་མེན་ལགས། འདི་ལོ་གཅིག་བ་ལོ་གཅིག་ཡར་རྒྱས་བཏང་ནི་གི་ཨིན་ལགས། ལགས་སོ། ད་ནཱ་ལྟ་བཤལ་ནང་ཕྱག་ལཱ་གནང་སྟེ་གིས་སྦེ་ཡོདཔ་ཅིག་ལོ་ངོ་25་དེ་ཅིག་ཡར་སོང་འདུག། ང་བཅས་ཀྱིས་ལོ་རྒྱུས་རེ་ཉན་དེ་ལས་ཞིབ་འཚོལ་རེ་འབད་ལྟ་བཤལ་པ་ཚུ་དང་གཅིག་ཁར་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ལོག་ཅི་འདི་ཨ་ནི་བཟུམ་ཚུ་བལྟ་བར་འོངམ་ཨིན་པས་པ་ལགས། ལྟ་བཤལ་པ་ཚུ་ས་གོ་གཞན་ཁར་ཡང་ཨ་ནི་བཟུམ་ཡོད་ག་ལགས། མེད་པ་ཅིན་ད་ལས་ཕར་བཟོ་བ་ཅིན་བཟོ་ནི་གི་གོ་སྐབས་དང་ས་གོ་རེ་ག་དེ་སྦེ་གཟིགསཔ་མས་ག་ཟེར། འདི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འགྱོ་རུང་དགའ་ཏོག་ཏོ་ཨིན་ལགས། ནཱ་སྤ་རོ་ཟེར་མི་ཐིམ་ཕུག་ཟེར་མི་ཧོལ་བྷུ་ཊཱན་ང་བཅས་འབྲུག་རྒྱལ་ཁབ་ནང་ལུ་ཁོང་ཁོ་ར་གི་དབྱིབས་དང་བསྟུན་ཏེ་གིས་སྦེ་ས་གོ་ག་ནི་བ་དགའ་ཏོག་ཏོ་ཡོད་ལགས། ཧོམ་སི་ཊེ་ཕཱརམ་ཧའུསི་གེསཊ་ཧའུསི་ག་ཏེ་འགྱོ་སྟེ་འབད་དེ་འབད་རུང་དགའ་ཏོག་ཏོ་ཡོད། དེ་འབདཝ་ད་ལུ་ཧེ་པི་ནེསི་ཕཱརམ་འདི་ག་ཅི་འདུག་ཟེར་བ་ཅིན་ཨ་ནི་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས། ཧེ་པི་ནེསི་ཕཱརམ་ལུ་ཁོ་གིས་མནོ་བསམ་རྒྱ་ཆེ་ས་མནོ་བསམ་བཏང་ཞིནམ་ད་ལས་པེ་ཀེ་ཇིང་ཟེར་སླབ་འོང་པ་ལགས། ང་བཅས་ཀྱི་ཊུར་པོརོ་ཌཀ་པེ་ཀེ་ཇིང་མཐུན་རྐྱེན་འདི་ཁོ་གིས་གནམ་མེད་ས་མེད་སེམས་ཤུགས་བསྐྱེད་ནུག་ལགས། ཁོ་གིས་ང་བཅས་མགྱོནམ་རྐྱངམ་ཅིག་མེན་པར་ང་བཅས་ར་ཨ་ནི་འདི་ད་ནཱ་གི་འདི་ང་བཅས་ཊུ་རིསཊ་འདི་ལུ་རྐྱངམ་ཅིག་མེན་པས་ལགས། ང་བཅས་ར་ལོ་ཀཱལ་འདི་ཚུ་ལུ་ཨིན་པས། ཏེ་ནཱ་ལུ་འོང་ཕཱར་མིང་འབད། ནཱ་ལུ་འོང་ཆུ་འབག། ནཱ་ལུ་འོང་ཐ་ན་ནུབ་མོ་ནཱ་སེམས་ཅན་བལྟ་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནེམ་ཅིག་ཕཱརམ་ནང་ལུ་བལྟ་ནི་གི་གོ་སྐབས་ལེ་ཤ་འདུག། འབད་ནི་གི་གོ་སྐབས་ལེ་ཤ་འདུག། ཨ་ནི་ཅིག་མ་འདྲཝ་འདུག་ལགས། ད་གཞན་ཁར་ལུ་འབད་བ་ཅིན་རུམ་སྡོད་ནི་རྐྱངམ་ཅིག་མས་ལགས། བཟའ་ནི་དང་འཐུང་ནི་རྐྱངམ་ཅིག། ཏེ་ཁོ་གིས་ནཱ་ཧེ་པི་ནེསི་ཕཱརམ་ནང་འོང་པ་ཅིན་སྡོད་ནི་འདུག། ཕཱརམ་ཧའུསི་ནང་འགྱོ་ནི་འདུག། དོ་རུང་ནཱ་ལས་ཕར་ཧའི་ཀིང་འགྱོ་ནི་འདུག་ལགས། ནཱ་ལས་ཕར་གཡུས་ལེ་ཤ་འདུག་ལགས། ཧའི་ཀིང་འདུག། ཨ་ནེམ་ཅིག་ས་གོ་ནང་ར་ཊུ་རིསཊ་གི་པེ་ཀེཇ་ལེ་ཤ་འདུག་ལགས། ཊུ་རིསཊ་ཕར་ཚུར་འགྱོ་མི་དགོ་པས་ལགས། ཨ་ནཱ་འཁྱིད་འོང་སྦེ་གེསཊ་ཧའུསི་ནང་འདུག། ཏེ་ཨ་ནི་གི་གོ་སྐབས་ཨ་ནི་ཅིག་མ་འདྲཝ་འདུག་ལགས། ནཱ་ལུ་བྱུང་སྟེ་ཐེངས་མ་གཅིག་ཁར་འདི་གོ་སྐབས་བཏང་ནི་མི་འོང་ལགས། ད་རིས་ནཱ་འདི་ནི་ཤིང་འབྲས་བཏོག་པར་འོང་བྱོན་ཡི། ལྟ་བཤལ་འཁྱིད་དེ་བྱོན་ཡི་ལགས། ད་རིས་ཨ་ནི་ང་ར་གི་ཤིང་འབྲས་སོ་སོ་ནུག་ཟེར་ནཱ་ལས་ཧེ་པི་ནེསི་ཕཱརམ་གྱིས་གསུངས་དེས་པ་ལགས། ད་ང་ཟླཝ་གཅིག་ཡར་སོ་ཡི་ལགས། ཨ་ནི་ཨེ་ཌོཔ་འབད་དེ། ལགས་སོ། ཏེ་ཟླཝ་གཅིག་ནང་ངེ་གི་ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་སོ་སོ་ནུག་ལགས། ལགས་སོ། ད་ཨ་ནི་མི་འདི་ད་རིས་བཏོག་པར་འོང་ཡི་ལགས། དོ་རུང་ཤིང་ཅིག་བེ་ལེནསི་ཡོད་ལགས། ལགས་སོ། ད་ད་ལྟོ་ནཱ་འདི་ཧེ་པི་ནེསི་ཕཱརམ་ཟེར་ད་ང་བཅས་ར་ནཱ་སློབ་དཔོན་རྡོ་རྗེ་ད་ཁོ་ར་གིས་ད་གཞི་བཙུགས་འབད་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་འོང་ལྟཝ་ད་ལུ་ད་ང་བཅས་ར་གི་རང་བཞིན་དང་ ད་མཐུན་པའི་གི་སེམས་ཤུགས་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ནཱ་འོང་སྦེ་བལྟཝ་ད་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སྦོ་ལོགས་ཁ་ལུ་ར་ད་ནཱ་ག་ར་གིས་མཐོང་ས་ཨིན་མས་ལགས། ད་ང་བཅས་ར་ཇེ་པ་ནིས་ཀྱི་ལི་འདི་ཚུ་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། ད་ཨ་ནི་བཟུམ་མའི་གི་ལཱ་འབད་མི་འདི་ད་རེས་ནངས་པ་ཏེ་དཀོན་སུ་ཅིག་འདུག་ཟེར་ཞུ་ནི་ལགས། ཏེ་ནང་དོན་ནི་ལས་ཡང་ཏེ་སློབ་དཔོན་རྡོ་རྗེ་ཁོ་ར་ཏེ་མཐོ་རིམ་ཤེས་ཚད་དེ་ལས་ང་བཅས་ར་གི་ཏེ་གཙུག་ལག་ཤེས་རིག་གི་ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཚུར་ད་རེས་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འབད་འོང་མི་འདི་ད་རེས་དཀོན་སུ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ལོག་སྟེ་སློབ་དཔོན་རྡོ་རྗེ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ལོ་ངོ་18དེ་ཅིག་འདི་ནང་ལུ་ཕྱག་ཞུ། ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཅིག་འབད་དགོ་པས་ཟེར་ཏེ་མནོ་བསམ་ཅིག་བཏང་། དེ་ལས་ཐག་བཅད་དེ་གིས་སྦེ་ཏེ་གཞུང་གཡོགཔ་ནང་ལས་དགོངསམ་ཞུ་བའི་སྒང་ལས་མནོ་བསམ་ཅིག་ག་དེ་སྦེ་ཐག་བཅད་མ་ཚུགསཔ་འདི་ཚུ་ག་དེ་སྦེ་སེམས་ཁ་ལུ་ག་དེ་སྦེ་ཚོར་སྣང་ཚུ་ག་ཅི་བཟུམ་འོངམ་མས་ལགས། ཨ་ནི་འབད་བའི་སྒང་ལས་ལགས། ལགས། ད་མ་པ་ང་ཧེ་མ་འབྲུག་རང་བཞིན་བློ་གཏད་སྲུང་སྐྱོབ་མ་དངུལ་ནང་ལུ་ཏེ་ད་ལས་རིམ་གཙོ་འཛིན་འགོ་དཔོན་ངོ་ཚབ་སྦེ་ཏེ་ལཱ་འབད་ཕྱག་ཞུ་དོ། ཏེ་ཨ་ནི་འབད་རུང་མ་པ་འབྲུག་རང་བཞིན་གནས་སྟངས་ནང་ལུ་ལཱ་འབདཝ་ད་ལུ་ར་གཟའ་ཉིམ་དང་ཟླཝ་ལུ་ཏེ་ཨ་རྟག་ར་ང་ར་ནཱ་འོང་ལཱ་འབད་ནི་ཡོད་ལགས། དེ་འབདཝ་ད་ལུ་ད་ད་རེས་ཕར་འབདན་ཨ་ཙི་ཅིག་ང་ར་ནཱ་གི་ལས་འགུལ་འདི་ཨ་ཙི་ཅིག་ལེགས་ཤོམ་སྦེ་མཐར་ཕྱིནམ་སྦེ་ལེགས་ཤོམ་སྦེ་འབད་དགོ་པས་ཟེར་ཐག་བཅད། དེ་ལས་གཞུང་གཡོག་ནང་ལས་དགོངསམ་ཞུ། ཏེ་དགོངསམ་ཞུ་ད་འདི་ཏེ་ཚར་གཅིག་གཉིས་འདི་བཏང་ཡང་མ་བཏུབ། དེ་རུ་ལོག་ཞུ། ང་ར་གིས་ལོག་ཞུ་སྦེ་ཏེ་ཐག་བཅད་སྦེ་ཏེ་དགོངསམ་ཞུ་ནི་གི་ཐག་བཅད་སྦེ་ཏེ་འོངམ་ད་ལུ་ཏེ་མ་པ་ཨ་ནི་འགོ་ཐོག་དང་པ་ཟླཝ་འདི་ནང་ལུ་ཨ་ཙི་ཅིག་ཧེ་མ་གནམ་མེད་ས་མེད་མནོ་བསམ་ཅིག་ཏེ་ག་ནི་ཡང་མ་བཏང་ལགས། ལགས། ཏེ་ཤུལ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་ཝའི་ཟླཝ་ཤིཝ་ད་ལུ་འགོ་ཐོག་དང་པ་ནང་ལྟོ་ལོབ། ལགས། ཨ་ནི་ང་བཅས་རའི་མོ་བཱའིལ་གུ་ཏིང་ལགས། ཟེར་ཅིག་འོང་ནི་ཅིག་འདུག་པ། ཟླཝ་ཤིཝ་ཅིག་གཉིས་པོ་འདི། འོང་ལགས། ཏེ་ཟླཝ་ཨ་ནི་གཅིག་མཇུག་བསྡུ་བའི་སྒང་ལས་ཏིང་ཟེར་འོང་ནི་མིན་འདུག་ལགས། ལགས། དེ་ནང་ལུ་ད་ཨ་ནི་སྦེ་མི་འདི་ར་འབད་རུང་ད་ཁྱིམ་མི་ད་ང་བཅས་རའི་མི་སེར་ནང་ལུ་ཏི་རུ་འདི་ཁག་ཆེ། དེ་འབདཝ་ད་ཏི་རུ་གཞན་མི་གི་དགའ་བ་ད་སྤྲོ་བ་ཡོད་མི་གི་གཞན་གྱིས་ཐོབ་པས་པ། ཏི་རུ་གཅིག་གིས་མེན་མས་པ་ལགས། མ་ཏི་རུ་འདི་ཁག་འདི་ཆེ། ཞི་བདེ། ནཱ་འོང་ནཱ་ལཱ་འབད་སྡོད། ད་དཔེ་འབད་ཞུ་བ་ཅིན་ད་ལྟོ་དུས་ཚོད་ཟེར་མཇལ་བས་ལགས། ད་དུས་ཚོད་ཟེར་མེད་ང་བཅས་ལུ་ལཱ་འབདཝ་ད་ལུ། ནཱ་ལུ་དེ་ལས་ཀྱི་ང་བཅས་རའི་གི་གཟའ་སྐར་ཨ་ནི་གི་ཉིནམ་ལེགས་ཤོམ་ཨིན་ན་བཟོཔ་ཨིན་ན་ཟེར་འདི་བལྟ་ནི་མེད་ལགས། མི་སེར་ཚུ་གཟའ་སྐར་བལྟ་སྡོད། དུས་ཚོད་བལྟ་སྡོད། ཉིནམ་ག་ཅི་ཨིན་ན་ཟེར་བལྟ་སྡོད་པ་ཅིན་སྐྱེ་ས་སྐྱེ་ཡི་ལགས། དེ་ལས་བཏུབ་ར་མི་བཏུབ། ད་ལཱ་འདི་ཚུ་ག་དེ་སྦེ་འབད་དོ་ལགས། ད་ཨ་ནི་བཟུམ་སྦེ་གི་འཛིན་སྐྱོང་འབད་དགོཔ་ལེ་ཤ་འདུག་སྨོ་ལགས། ད་ཤིང་འབད་བ་ཅིན་ག་དེམ་ཅིག་དེ་ཅིག་ཡོདཔ་ཨིན་ན་འདི་ཚུ་འཛིན་སྐྱོང་འདི་ཚུ་ག་དེ་སྦེ་འབད་ཚུགས་པས་ལགས། ད་ཨ་ནི་འཛིན་སྐྱོང་འབདཝ་ད་མ་པ་ང་བཅས་ར་གི་ད་ལྟོ་ལཱ་འབདཝ་ད་ལུ་ད་ལོ་གཅིག་ནང་ཟླཝ་12འདུག། ཟླཝ་12ཡོད་པའི་གི་ནང་ལུ་ཏེ་ཟླཝ་12འདི་ང་བཅས་ར་ནཱ་ཨ་ནི་གནམ་མེད་ས་མེད་ལཱ་མེད་པ་ལགས། ལགས། ང་བཅས་ར་གི་ལོ་ཐོག་ད་དངུལ་ཐོག་ཨ་ནི་སྨོ་ལགས། ཚར་གཅིག་ལས་བསྡུ་ནི་མེད་ལོ་གཅིག་ནང་ལུ། ལགས། བསྡུཝ་ད་ལུ་ད་ལྟོ་ང་བཅས་ར་གི་ད་ལྟོ་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དུས་ཚོད་ཅིག་ཨིན། ང་བཅས་ར་ཟླཝ་བཞི་པ་ལྔ་པ་ནང་ལས་འབདན་ཏེ་ད་ལྟོ་ཟླཝ་བརྒྱད་དགུ་པ་ཚུན་ཚོད་འདི་ཏེ་ཕྱེད་ཐག་ཐག་ལཱ་ར་ཨིན། ཏེ་ཨ་ནི་བཟུམ་སྦེ་འབད་དེ་ལས་མེན་ཨ་རམ་ངལ་གསོ་གི་ཨ་ཙི་ཅིག་དུས་ཚོད་ཅིག་ཡོད་པས་ཟེར་ཞུ་ནི་ཨིན། ཏེ་ཨ་ནི་གི་ཨ་ཙི་ཅིག་ང་བཅས་ཀྱིས་ལས་རིམ་ཅིག་བཟོ་དགོ་ལགས། དུས་ཚོད་སོན་ནམ་བཏབ་ནི་ཨིན་ན་དཔེ་འབདན་སབ་ཇི་གི་བཙུགསཔ་ད་ལུ་སོན་ནམ་བཏབ་ནི་ཨིན་ན་ཨ་ནི་ཆུ་ནམ་བླུག་ནི་ཨིན་ན་དེ་ལས་པྲུ་ནིང་ཟེར་ལྟོ་བཀོ་ནི་གི་མ་བཏུབ་མི་གི་ནད་གཞི་ཨ་ནི་བཟུམ་ཡོད་པ་ཅིན་ཤིང་བཅོ་ཁ་རྐྱབ་ནི་གི་ནམ་འབད་དགོཔ་ཨིན་ན་ཨ་ནི་ཚུ་ཁྱད་ཆོས་ཚུ་ཤེས་དགོ་ལགས། ད་ད་རེས་ཨ་ནི་རྐྱངམ་ཅིག་མེན་པར་ནཱ་གི་ཁ་ཐུག་ལུ་ད་ང་བཅས་ར་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ལ་ལུ་ད་འདི་ནང་ལུ་ཇམ་གསོ་སྐྱོང་འབད་དེ་ལས་ཨ་ནི་བཟུམ་མའི་གི་འདི་ཚུ་ཡང་ཏེ་མཛད་པའི་གི་ལོ་རྒྱུས་ཚུ་ད་ལྟོ་གནས་སྟངས་འདི་ཚུ་བལྟ་བའི་བར་ད་ལུ་ཨ་ནི་ཚུ་ཡང་ཏེ་ནཱ་གིས་ལཱ་འབད་བའི་གི་ད་འདི་ཚུ་ང་བཅས་ཀྱི་མཐོང་སྣང་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྦེ་ག་ཅི་ག་ཅི་བཟུམ་ར་འབད་དོ་ལགས། ལགས་སོ། ད་ང་བཅས་ར་ནཱ་འདི་ཧེ་པི་ནེསི་ཕཱརམ་ཟེར་ས་ལུ་ད་ང་བཅས་ར་ནཱ་གི་དངུལ་ཐོག་ཨ་ནི་ད་ཇ་པཱན་གྱི་ལི་མེན་སྨོ་ཤིག་ལགས། ལི་ཨེ་པཱལ་དང་རྟ་རྡོག་གསུམ་རྐྱངམ་ཅིག་གིས་མ་དོ་བར་ང་བཅས་ར་གི་ནཱ་ལུ་མི་གིས་ནཱ་ཞག་བཞུགས་བཏུབ་པའི་གི་ཏེ་རི་ཟོརཊ་བཟུམ་སྦེ་ད་སྡོད་ནི་གི་ཏེ་ཉམས་མྱོང་ཁྱད་ཆོས་ཨ་ནི་མ་འདྲཝ་སྦེ་ཐོབ་ནི་གི་དོན་ལུ་ཞག་ཨ་ནི་ནཱ་ཧོ་ཊེལ་བཟུམ་སྦེ་ར་སྡོད་ནི་གི་ལས་རིམ་ཅིག་ཡོད་པ་ལགས། ནཱ་འདི་མང་ཤོས་ར་ཐབ་ཚང་ནང་འཛུལ་ད་མི་ཆོག་ལགས། དེ་འབདཝ་ང་བཅས་ནཱ་ལུ་མགྱོནམ་ཚུ་ནཱ་བྱོན་མི་ཚུ་ང་བཅས་རའི་ལྡུམ་ར་ནང་འགྱོ་ལྟོ་ཨེ་མ་ད་ཚི་ཅིག་བཟོ་རུང་ཡང་ཅིན་ཀ་ཀུར་གྱི་སུབ་ཅིག་བཟོ་ནི་ཟེར་སྒོང་རྡོག་ད་ཚི་ཅིག་བཟོ་ནི་ཟེར་འབད་རུང་ཨ་ནི་ཁོ་ར་ར་འོང་འཐུ་ཨ་ནི་ཨེ་མ་ལས་འགོ་བཟུང་འཐུ་ནཱ་འབད་འབད་ཨ་ནི་བཞེས་སྒོ་བཟོ་ནི་གི་ལས་རིམ་ཨ་ནི་ཁོང་ལུ་ཨ་ནི་བྱིན་ཏེ་ཡོད། ཨ་ནི་ཀུ་ཀིང་ཀི་ལཱསི་ཟེར་གཉིས། ད་གསུམ་པ་ལྷོདཔ་ད་ལུ་ད་སྒོང་རྡོག་འཐུ་ནི་གི་ལགས། ད་མང་ཤོས་ར་སྒོང་རྡོག་འཐུ་ནི་གི་ད་བྱམོ་ཡོད། ལ་ལུ་འདི་བྱམོ་ཨ་ནི་བཟུམ་ཡོད་ཟེར་བའི་གི་ཨ་ནི་ཚོར་སྣང་ཡང་མིན་འདུག་ལགས། ཏེ་ཨ་ནི་བཟུམ་སྦེ་དང་ཞག་ཁོང་ཡུ་ཨེསི་ནང་ལས་སློབ་ཕྲུག་ཨ་ལུ་ཚུ་འོང་སྦེ་ཏེ་རྣམ་རྟོག་ལངས་ཏེ་མས། ཏེ་ནཱ་རྒྱམ་ཨ་ནི་བཟུམ་ཅིག་གོང་དུ་ཨ་ནི་མཐོང་མི་འདི་ཨ་ནི་ཨིནམ་འདྲས་སྨོ་ཟེར་མས། ཏེ་ད་ཨ་ནི་བཟུམ་གྱི་རྒྱམ་མཐོང་ར་མ་མཐོང་པས། ཏེ་ནཱ་ཁག་ཆེ་ཤོས་འདི་ར་ང་བཅས་ར་གི་ཨ་ནི་ཨོར་གེ་ནིག་ཟེར་རྫས་སྨན་རྫས་ག་ནི་མ་བླུགས་པས། ཨ་ནི་འདི་ཏེ་ཕྱག་མི་དགོ་མ་པ་ཨ་ནི་སྦེ་བཞེས་ད་ཨ་ནི་ཞུ་དགོ་པས། འོང་ལགས། ད་ང་བཅས་ཀྱིས་ཨ་ནི་ངོ་མ་ད་ད་རེས་ཨ་ནི་བཟུམ་ནཱ་གི་ཁ་ཐུག་ལས་ཞུ་ཡོདཔ་ནང་ལུ་ཕྱག་ལཱ་མ་ཧེ་ཟེབ་ཅིག་མཛད། ད་རེས་སོ་ནམ་པ་སྦེ་བྱོན་ས་གོ་ནང་ལུ་ལཱ་འབད། ཨ་ནི་སྦེ་འབདཝ་ད་ལུ་ད་ད་རེས་ང་བཅས་ར་གི་ན་གཞོན་འདི་ཚུ་གི་ལུ་ད་འདི་ནང་ལུ་ནཱ་གི་ཁ་ཐུག་ལས་བསླབ་བྱ་ཅིག་འདྲཝ་ཅིག་འབད་རུང་ར་ད་ད་ལྟོ་མང་ཤོས་ཅིག་ང་བཅས་ར་ཏེ་གཡུས་ཁ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དུས་ཚོད་ཁ་ལུ་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྲོམ་ཁ་ལས་ཏེ་ང་བཅས་ར་ནཱ་ཏེ་གྲོང་གསེབ་གཡུས་ཚན་ནང་ལུ་འོང་སྟེ་གི་སྦེ་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་གདོང་ལེན་འདི་འདུག། ཨིན་རུང་ད་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་རེ་འབད་མི་ཡོད་པ་ཅིན་སེམས་ཤུགས་རེ་བསྐྱེད་འདི་ནང་ལུ་ཏེ་བསླབ་བྱ་རེ་ག་ཅི་ར་རྐྱབ་ནི་ཡོད་རུང་ར་ཞུ་ཅི་ལགས། ད་ཨ་ནི་འདི་མ་པ་ང་བཅས་ར་གི་ད་ན་གཞོན་ཚུ་མས། ཏེ་མ་པ་ལཱ་འབད་དོ་འདི་དཀའ་ངལ་འདི་ཡོད། དེ་འབད་རུང་ཏེ་ང་འབདན་རྒྱལ་ཁབ་ཕྱི་ཁ་ལུ་ཨོསི་ཊྲེ་ལི་ཡ་ལུ་མི་ཌལ་ཨིསཊ་ལུ་འདི་ནང་ལུ་འགྱོ་དགོཔ་མེད་ཟེར་ཞུ་ནི་སྦེ་ཨིན། ལཱ་འབད་ར་འབད་ཁ་དང་ལགཔ་ལྟག་མཐུད་དཀའཝ་སྤྱད་ཚུགས་པ་ཅིན་ནཱ་བྷུ་ཊཱན་ང་བཅས་རའི་རྒྱལ་ཁབ་ནང་ར་འོང་འབབ་བཟོ་ཚུགསཔ་དགའ་ཏོག་ཏོ་སྐྱིད་ཏོག་ཏོ་ཡོད། ང་བཅས་རྒྱལ་ཁབ་གཞན་དང་མི་འདྲ། ག་ཅི་ར་འབད་རུང་བདེ་ཏོག་ཏོ་ཡོད། ཏེ་ནཱ་སྡོད་སྦེ་ལཱ་འབད་བ་ཅིན་ནཱ་ར་དྲག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ལས་འགུལ་ལེ་ཤ་བརྩམས་ཏེ་ད་དཔེ་འབད་ཅིག་ད་ཅི་ང་ཨ་ནི་ཞུ་ཡི། ད་མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྲུང་གི་འཆར་གཞི་སྨོ་ལགས། ཐུགས་ཀྱི་དགོངས་ཐུགས་ཀྱི་ཨ་ནི་མས། འཁྲུངས་འཁྲུངས་པའི་གི་ལས་འགུལ་ཅིག་མས། ཨ་ནཱ་ལུ་ཏེ་སབ་ཇི་ད་མས་ལགས། ཚོད་བསྲེ་གི་ཤིང་འབྲས་ལས་ག་ཅི་འབད་རུང་ཤ་སྒོང་རྡོག་ཟླ་ཚི་མར་ཁུ་ག་ཅི་ག་དེམ་ཅིག་འགྱོ་ནི་མས། ཏེ་ད་འདི་ལོ་གཅིག་གཉིས་ཀྱི་ལས་འགུལ་མེན། ཏེ་ལགས་སོ་སོ་གི་ལས་འགུལ་ཚུ་འབདན་ཏེ་མཇུག་བསྡུ་ཅིག་ཏེ་ག་ར་མཇུག་བསྡུ་བས། ཨ་ནི་འདི་ཤ་ར་མས། ཏེ་ཁོང་གིས་རུང་ག་དེམ་ཅིག་ཨིན་རུང་ཁོང་གིས་འབག་འགྱོ་ནི་མས། ད་འོང་ལགས། བཟའ་སྤྱོད་ལས་ཁུངས་ཀྱི་ཁ་ཐུག་ལས་གནམ་མེད་ས་མེད་དང་པ་ང་བཅས་ར་མི་སེར་ཚུ་ལུ་གནངམ་མས་གོ་སྐབས། ཨ་ནི་ལུ་ཕུལ། དེ་དང་བསྟུན་ཚུ་ལུ་ངེ་གི་ཞུ་ནི་ཟེར་རུང་གསོལ་འདེབས་ཟེར་རུང་ལཱ་འདི་ཨ་ཙི་རྩ་འགེངས། ང་བཅས་ར་གི་གོ་སྐབས་ཚོང་གི་ད་རིག་པ་ལྗགས་རྩིས་འདུག། ད་བསྒྱུར་བཅོས་ང་ད་ཅི་བཟུམ་ཡོད། ཚན་རིག་གི་ཁ་ཐུག་ལས་ད་སྨོ་ལགས། ད་ལཱ་ཏོག་ཙི་ཨ་ནི་སྦེ་བཀོ་དགོཔ་ར་མེད་པ། ད་པ་ཝར་ཊི་ལར་འཕྲུལ་ཆས་ཀྱི་ཐོག་ད་སི་མཱརཊ་ཕོན་གྱི་ཡུསི་ཌིཔ་ཨི་རི་གེ་ཤཱན་ཌོརོན་ཡུསི་འབད་དེ་སོན་རིགས་ཚུ་ད་གཞུང་གི་ཁ་ཐུག་ལས་སོན་ཨ་ནི་ལུད་འདི་ཡང་ཏེ་ཨ་ནི་སྨན་རྫས་མེན་པའི་ཨོར་གེ་ནིག་གི་ཕར་ཊི་ལའི་ཛར་ཟེར་ཨ་ནི་ཡང་ནང་འདྲེན་འབད་ནི་དང་བཟོ་ནི་གི་ཧ་ལམ་ཅིག་གནས་ཚུལ་ཨ་ཙི་ཅིག་གོ་ཡི། ཨ་ནི་བཟུམ་འོང་པ་ཅིན་ཏེ་འཇམ་ར་འཇམ་ལགས། ཨ་ནི་སྦེ་ཏེ་ཏི་རུ་འདི་ནཱ་ར་ཡོད། དེ་འབདཝ་ད་ཏི་རུ་འདི་ཐོན་དགོ་པས། ཏེ་དེ་འབདཝ་ད་ལུ་ཁ་དང་ལགཔ་ལྟག་མཐུན་སྦེ་ཨ་ཙི་དཀའཝ་སྤྱད་མ་ཚུགས་པ་ཅིན་ཨ་ཙི་ལཱ་ཁག་ཡོད། ཏེ་ཨ་ནི་ཟེར་བ་ཅིན་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་རུང་འདྲ། མ་འོངས་པ་གི་ག་ཅི་ཟེར་རུང་ང་བཅས་ར་གི་ན་གཞོན་ཚུ་མས། ཏེ་ཨ་ནི་གི་ཏེ་གོ་སྐབས་འདི་ལེགས་ཤོམ་སྦེ་ར་ཡོད། གོ་སྐབས་གཞུང་ཞབས་ལས་ར་འདུག། ཏེ་ལཱ་འདི་མཛད་སྦེ་ཏེ་ཁྱོད་ར་ཆ་རོགས་རེ་འབད་དགོ་པ་ཅིན་ད་ང་ངེའི་མི་ཚེ་གཅིག་ད་ཨ་ནི་བཟུམ་ལཱ་འབད་ནི་གི་སྤྲོ་བ་ཨིན། ཏེ་ང་གིས་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ཨ་ནི་བཟུམ་ད་ང་བཅས་ར་ད་དཔེ་སྟོན་བཏུབ་པའི་གི་ཏེ་ད་རིས་མི་སེར་སོ་ནམ་པ་ཅིག་ཨིན་ཟེར་ཞུ་ནི་ལགས། ཁོ་ར་ཏེ་གཞུང་གཡོག་ནང་ལུ་ལོ་18་དེ་ཅིག་འདི་ནང་ལུ་ཕྱག་ཞུ། ད་རིས་མནོ་བསམ་ཅིག་བཏང་སྟེ་གི་སྦེ་ད་ང་བཅས་ར་ས་གོ་ག་ཏེ་ར་སྡོད་དེ་གི་སྦེ་དེ་སྦེ་ཞུ་རུང་འདི་ཕྱག་ཞུ་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་གྱི་ལཱ་འབད་དེ་གི་སྦེ་དེ་སྦེ་ཞུ་རུང་འདི་ཕྱག་ཞུ་ནི་ཨིནམ་ལས་བརྟེན་ཏེ་གི་སྦེ་ད་ཨ་ནི་བཟུམ་མའི་གི་ས་གོ་ནང་འོང་། ད་རིས་སྤ་རོ་རྫོང་ཁག་ནང་ལུ་ཨིན་མས། ད་ང་བཅས་ར་ཆུ་འཛོམས་ལས་ཀི་ལོ་མི་ཊར་6་དེ་ཅིག་གི་ཏེ་ས་གནས་ནང་ལུ་ད་ད་རིས་ཁོ་གི་ནང་ལུ་ད་ཨེ་ཀར་འབད་བ་ཅིན་ང་བཅས་ར་ས་ཆ་ད་ཨེ་ཀར་4་དེ་ཅིག་གི་ནང་ལུ་ད་ང་བཅས་ར་ཇ་པ་ནིསི་གི་འདི་ནང་ལུ་ལི་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། དེ་ལས་རྟ་མགོ་འདི་ཚུ་བཙུགས། དེ་གིས་མ་དོ་བར་ཏེ་གཞན་སོ་སོ་ད་ང་བཅས་ར་ཚོད་བསྲེ་གི་ལཱ་འདི་ཚུ་ཡང་འབད། སེམས་ཅན་གྱི་ཏེ་གསོ་སྐྱོང་འབད་ནི་གི་ལཱ་འདི་ཚུ་ཡང་འབད་དེ་གི་སྦེ་ཏེ་ད་རིས་དཔེ་སྟོན་བཏུབ་པའི་གི་ད་རིས་ལྡུམ་ར་ཅིག་ནང་ལུ་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལས་རིམ་འདི་གཙོ་བོ་ར་ཕུལ་དགོ་མི་འདི་ཏེ་གནད་དོན་ཏེ་ངོ་མ་ར་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ཁོང་གི་ཁ་ཐུག་ལས་རྩ་འགེངས་ཏེ་གི་སྦེ་ལཱ་འབདཝ་ལས་བརྟེན་ཏེ་གི་སྦེ་ཕུལཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དང་པ་ར་ང་ར་གི་མིང་འདི་འབད་བ་ཅིན་ཏེ་བསྟན་སྐྱོང་ཟེར་སླབ་ཨིན་ལགས། ཏེ་ལོ་འབད་བ་ཅིན་ཏེ་26་ཨིན་ལགས། ད་ལཱ་ཟེར་སླབ་རུང་ད་གཞུང་གཡོགཔ་དང་འདི་ཚུ་འདི་ག་ནི་མེད་ལགས། ཏེ་ང་ར་ཧེ་མ་དཔེ་ཆ་ཅིག་ལྟ་སྦེ་དེ་ལས་དགེ་སློང་ནང་ཅིག་སྡོད་སྦེ་ཏེ་ང་ར་དགེ་སློང་གྲུབ་ཅི་ལགས། ད་ རེས་ཀྱི་ཏེ་ང་བཅས་གསོ་བའི་ཁ་ཐུག་ལས་ཨ་ནི་གི་ལས་རིམ་འདི་ང་བཅས་ཕམ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ཨིན་ལགས། ད་ང་ར་གིས་ག་ཅི་ཧ་གོ་ཡི་ཟེར་བ་ཅིན་ཏེ་ང་བཅས་ར་ཨ་ལུ་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ཏེ་ཨ་ནི་གི་ཁ་ཐུག་ལས་ང་གིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ཏེ་ང་བཅས་ཧེ་མ་བཟུམ་ཅིག་འབད་བ་ཅིན་ང་བཅས་འདི་ཚུ་གི་བསླབ་བྱ་འདི་ཚུ་ཡང་ག་ནི་མེད་པས། ཏེ་ཕམ་འདི་ཚུ་གིས་ཨ་ལུ་འདི་ཚུ་ལུ་ང་བཅས་ཚོགས་བརྡ་བཏང་སྟེ་ཨ་ནི་སྦེ་ཏེ་ང་བཅས་རའི་ཁ་ཐུག་ལས་ད་ད་རེས་ཚུན་ཚོད་ཏེ་མ་འབད་ཟེར་སླབ་ནི་མེད་ལགས། ཨ་ནི་བཟུམ་སྦེ་འབད་དེ་ཅིག་ལགས། ཏེ་ད་ད་རེས་ཨ་ནི་བཟུམ་གྱི་ལས་རིམ་ཅིག་ཏེ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་ད་ཨ་ལུ་འདི་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ལགས། ད་རིས་ང་བཅས་སེ་ཤཱན་ཅིག་འབདཝ་ད་སྨོ་ལགས། ཌེ་རི་ཨེན་མི་གི་སེ་ཤཱན་ཨ་ནཱ་ལུ་ཏེ་ང་བཅས་ཀྱིས་ད་ག་དེམ་ཅིག་ཨ་པ་དང་ཨའི་ཚུ་མོ་ཚུ་ཨ་པ་ཁག་ཆེ་ཨིན་ན་ཏེ་ང་བཅས་ཀྱིས་ཨ་ཙི་ཁོང་ལུ་ཤེག་སླབ་ཅི་པ། ད་ཨ་ནི་འབདཝ་ད་ནེགསི་ཨོ་ཨར་སི་ནང་ལས་ཕར་ཏེ་ཁོང་ཨ་ཙི་མོམ་སྦེ་ཐོན་འོང་ཟེར་ང་བཅས་རེ་བ་བསྐྱེད་དོ། ཏེ་ཐོན་འོང་ཟེར་ར་མནོཝ་མས་ལགས། ཨ་པ་འདི་ཚུ་ལུ་ད་རེས་འདི་ད་ཅི་འགོ་དང་པ་ཕརསཊ་ཊའིམ་སྦེ་འབད་ནི་དེ་གིས་ནེགསི་ཊའིམ་ནང་ག་དེ་སྦེ་འོང་ག་སླབ་མི་ཤེས་པས། ང་གིས་འབད་བ་ཅིན་འོང་ཟེར་ར་མནོཝ་མས། བི་ཀོཛ་ཁོང་ཨ་ཙི་ཨིན་ཊེ་རེསཊ་ཅིག་ཤོ་འབད་ནི་འདུག་པ་ལགས། ཨ་ནི་ཕན་ཐོགས་པས། ཨ་ལུ་ཨ་ནི་བཟུམ་དགའ་ནི་མས་ཟེར་བ་ཅིན་ཏེ་ཁོང་ཡང་ཨ་ལུ་ལུ་དགའ་ནི་དེ་གིས་ཤུལ་ལས་ཨ་ལུ་ལུ་ཕན་ཐོགས་པས་ཟེར་མནོ་ནི་དེ་གིས་ཁོང་ཡང་ཨ་ཙི་སྤྲོ་བ་སྐྱེ་ནི་བཟུམ་མཐོངམ་མས་ལགས། ཏེ་ད་རུང་ཨི་ཝན་ང་བཅས་ར་གི་ཝརཀ་ཨེ་རི་ཡ་ནང་ལས་ཕར་ཨ་ནི་མེལ་འདི་ཚུ་སྨོ་ལགས། ཕོ་སྐྱེས་འདི་ཚུ་ཁོང་ཡང་ཨ་པ་འབད་མི་འོང་མས་པ། ཏེ་ཁོང་ཡང་ཨ་ནི་གི་སྐོར་ལས་ཧ་གོ་འབདཝ་ད་ཝའེ་ང་ཡང་འགྱོ་དགོཔ་འདི་ཁག་ཆེ་མས་ཟེར་ཁོང་གི་ཁ་ཐུག་ལས་ར་ཨ་ནི་བཟུམ་སྦེ་འབད་འོངམ་ད་ལུ་ཏེ་ད་ལས་ཕར་ད་འབད་རུང་འོང་ཟེར་ར་མནོཝ་མས་ཨ་པ་འདི་ཚུ་ལུ། ཨ་ལུ་ཚུ་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན། ཨ་ལུ་ཚུ་གཅིག་ཁར་ག་དེ་སྦེ་འབྲེལ་བ་འཐབ་དགོཔ་ཨིན་ན་སྐོར་ལས་ནཱ་ལས་མ་བཏུབ་སྦེ་གསུངས་དེས་ཟེར་ཞུ་ནི་ལགས། ད་རིས་ང་བཅས་ཀྱིས་ཧ་གོ་མི་འདི་ར་དང་པ་ར་ཕམ་ཨ་ལུ་སྐྱེ་བའི་གི་ཉིནམ་ལས་འགོ་བཙུགས་ཏེ་ཨ་ལུ་ལུ་ག་ཅི་ར་ཨ་ནི་གི་ཡང་ཅིན་ང་བཅས་ར་བསླབ་བྱ་གི་ཐོག་ལས་ཡང་ཅིན་ང་བཅས་ཀྱི་གཟུགས་ཀྱི་ཐོག་ལས་ཡང་ཅིན་ང་བཅས་ཀྱི་ཨ་ནི་ལགཔ་གི་ཕྱག་རྒྱ་གི་སྐོར་ལས་སྦེ་ཟླཝ་དྲུག་དང་བདུན་གྱི་བར་ན་ཨ་ནི་སྦེ་བསྟན་དགོ་ཟེར་མས། ནཱ་ལས་འདི་ཞབས་བྲོ་ཅིག་བསྟན་ཏེ་འབདཝ་ལགས། ཅེ་རེ་བཏང་ཅེ་རེ་བཏང་སླབ་མི་ཅིག་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་ད་རུང་ཞབས་བྲོ་ནི་རྐྱངམ་ཅིག་མེན་པར་སོ་སོ་ཡང་ང་རའི་ཁ་ཐུག་ལས་བཟོ་སྦེ་ཨ་ལུ་ལུ་བསྟན་ནི་ཟེར་ལགས། ང་གིས་ཏེ་ཨ་ནི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་དང་ཏེ་ཨ་ལུ་ཕྱི་ཁ་ལས་ཕར་བཤལ་འཁྱིད་ཏེ་ནེ་ཅར་འདི་ཚུ་ཨ་ཙི་ཙི་ཁོང་ར་མིག་ཏོ་གིས་མཐོང་ནི་དང་ཏེ་ལྟདམོ་བལྟ་ནི་ཏེ་ཨ་ལུ་ལགཔ་འཁྱུ་ནི་དང་རྐངམ་འཁྱུ་ནི་ཨ་ལུ་གི་རྩེདམོ་རྩེ་ནི་གི་དོན་ལུ་ཆ་རོགས་འབད་ནི་འདི་ཁག་ཆེ་ཟེར་མནོཝ་མས་ལགས། ཨ་ལུ་ལུ་ཨ་ཙི་དཔེ་ཆ་བཟུམ་བསྟན་ནི་གི་དེ་ལས་ཅ་ལ་འདི་ཚུ་གི་ཅ་ཆས་ཀྱི་མིང་འདི་ཚུ་བསྟན་ནི་དེ་ལས་ཨ་ནི་འདི་ཚུ་གི་ཁག་ཆེ་མནོཝ་མས་ལགས། ད་འདི་ནང་འདི་ང་གིས་འབད་བ་ཅིན་འདི་འདྲ་འདྲ་ར་འབད་དགོ་པས་མེན་ན་ལགས། ཨའི་རྐྱངམ་ཅིག་ལུ་འགན་ཁུར་ཕོག་སྟེ་མི་བཏུབ་པས་ལགས། ཏེ་ག་ཅི་སྨོ་སླབ་པ་ཅིན་ཨའི་ཡང་ཁྱིམ་མགུ་ཏོ་བཀལ་སྦེ་སྡོད་ནི་རྐྱངམ་ཅིག་མེན་པས་ལགས། ལཱ་ག་ཅི་མེད་ཐོནམ་མས་ལགས། ད་ཐེངས་ཐེངས་ག་ཏེ་འགྱོ་ནི་ཐོནམ་མས། ཐེངས་ཐེངས་ག་ཅི་འབད་དགོཔ་ཐོནམ་མས། ཨ་ནི་འབདཝ་ད་ཨ་པ་གཅིག་ཁར་ལུས་འོང་ལགས། ད་འགན་ཁུར་འདི་ཨ་པ་དང་ཨའི་འདྲ་འདྲ་ར་འབག་པ་ཅིན་འདི་ར་དྲག་ནི་མས་ཟེར་མནོཝ་མས་ལགས། ཨའི་འདི་ནཱ་འདྲཝ་ཅིག་འབད་བ་ཅིན་ཁྱིམ་ནང་ཨ་པ་རྐྱངམ་ཅིག་འབད་བ་ཅིན་ཨ་པ་གིས་འདི་ཆ་རོགས་འབད་མི་ཚུགས་ནི་མས་ལགས་ཨ་ལུ་ལུ། ད་ཨ་ནི་གིས་ཨའི་དེ་འབདཝ་ལུ་ར་འདྲ་འདྲ་སྦེ་ར་ཕར་དང་ཚུར་ཁོ་གིས་ཚ་ཚ་སྦེ་ཨ་ནི་ཆ་རོགས་འབད་དགོ་པས་ཟེར་སླབ་ནི་མས། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ཚེ་རིང་གི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། དང་པ་ར་གནས་ཚུལ་དོན། འབྲུག་རྒྱལ་ཁབ་ཀྱིས་ད་ལས་ཕར་ཕྱིའི་དངུལ་གྱི་འོང་འབབ་གཙོ་བོ་ཅིག་འདི་གློག་མེ་ཕྱིར་ཚོང་ལས་བརྟེན་ཏེ་སྦེ་བཟོ་མི་ཚུགས་ནི་ཨིན་མས། སྙན་ཞུ་དང་འཁྲིལ་བ་ཅིན་དུས་ཅི་དང་སང་ཕོད་རྒྱལ་ཁབ་ནང་ལུ་བརྟག་ཞིབ་འོང་མི་གི་གྱངས་ཁ་འདི་དམིགས་གཏད་བསྐྱེད་མི་ལས་50000་དེ་ཅིག་གིས་མར་ཕབ་འབད་ནུག། ཝེཊ་ནམ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་20་མན་ཆད་ཀྱི་AFCགི་གོ་སྐབས་རྩེད་འགྲན་ནང་ལུ་འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་བཞི་འབད་ས་ལས་ཚར་གཅིག་རྒྱལ་ཁ་ཐོབ་མ་ཚུགསཔ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་རྒྱལ་ཁབ་ཀྱིས་ད་ལས་ཕར་ཕྱིའི་དངུལ་གྱི་འོང་འབབ་གཙོ་བོ་ཅིག་འདི་གློག་མེ་ཕྱིར་ཚོང་ལས་བརྟེན་ཏེ་སྦེ་བཟོ་མི་ཚུགས་ནི་ཨིན་མས། ཏེ་དེ་དངུལ་རྩིས་ལྷན་ཁག་གི་ཕོ་ཚོད་དཔག་སྟེ་ཡོད་མི་དང་འཁྲིལཝ་ད་རྒྱལ་ཁབ་ཀྱི་ནུས་ཤུགས་ཕྱིར་ཚོང་དེ་སྤྱི་ལོ་2026ལས་དངུལ་ཀྲམ་ས་ཡ་650དེ་ཅིག་ལུ་མར་ཕབ་འགྱོ་འོང་ཟེར་ཨིན་མས། ཏེ་ལྷན་ཁག་དེ་གིས་འཕྲལ་ཁམས་ཅིག་ཁར་ལུ་བཏོན་མི་གི་རྒྱ་ཁྱབ་དཔལ་འབྱོར་གྱི་སྙན་ཞུ་ནང་འབྲུག་གི་ནང་འཁོད་ཀྱི་ནུས་ཤུགས་ཀྱི་ཐོན་སྐྱེད་ཡར་སེང་འབད་བའི་གི་ཁར་ནུས་ཤུགས་ཀྱི་དགོས་མཁོ་ཡར་སེང་འགྱོ་མི་དེ་ཕན་ཐོགས་ཅན་ཅིག་སྦེ་ག་དེ་སྦེ་སྒྲུབ་ཚུགས་ག་ཟེར་བའི་གི་ཚ་གྱང་ཡོདཔ་སྦེ་བཀོད་ནུག། གློག་མེ་ལས་སྡེ་གིས་དུས་ཅི་སྤྱི་ཟླ་དྲུག་པའི་ཟླ་མཇུག་ཚུན་ཚོད་འོང་འབབ་དངུལ་ཀྲམ་ཐེར་འབུམ་30དེ་ཅིག་བཟོ་ཚུགས་པའི་རེ་བ་ཡོདཔ་ད་དེ་ནང་ལས་བརྒྱ་ཆ་34དེ་ཅིག་གློག་མེ་ཚུ་རྒྱལ་ཁབ་ནང་འཁོད་ལུ་བཙོང་མི་ལས་བརྟེན་བཟོ་ནི་ཨིན་མས། ཏེ་ཕྱིར་ཚོང་དང་ནང་འཁོད་ཚོང་འབྲེལ་གཉིས་ཆ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ལས་སྤྱི་ཟླ་བདུན་པ་ལས་དགུ་པ་ཚུན་ཕོ་ཚོད་དཔག་མི་ལས་དངུལ་ཀྲམ་ཐེར་འབུམ་2ལྷགཔ་ཅིག་གི་ཡར་སེང་འགྱོ་ནི་ཨིན་མས། མ་གཞི་གློག་ཤུགས་བཏོན་ནི་འདི་ཡར་སེང་འགྱོ་མི་དང་བསྟུན་གློག་མེ་ཚོང་འབྲེལ་འདི་ཡར་སེང་འགྱོ་ནི་ཨིན་རུང་ནང་འཁོད་ཀྱི་གློག་མེ་གི་མཁོ་འདོད་བསྐྱེད་མི་ཡང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་འོང་འབབ་འདི་འགོ་ཐོག་ལུ་ཡར་སེང་འགྱོ་ནི་འདི་ཨིན་རུང་ཧེ་མའི་ཚོད་རྩིས་དང་ཕྱདཔ་ད་དུས་ཡུན་བར་མའི་ནང་མར་ཕབ་འགྱོ་ནི་ཨིན་མས་ཟེར་ཨིན་མས། དེ་ཡང་ནུས་ཤུགས་མང་སུ་ཅིག་རྒྱལ་ཁབ་ནང་འཁོད་ར་ལག་ལེན་འཐབ་དགོཔ་ཐོན་ནི་ཨིནམ་ལས་ཕྱིར་ཚོང་འདི་ཚད་ཅིག་ལས་བརྒལ་འཐབ་མི་ཚུགས་ནི་ཨིན་མས། འབྲུག་རྒྱལ་ཁབ་ཀྱིས་གནམ་དགུན་ལུ་གློག་མེ་ནང་འདྲེན་འབད་དོ་ཡོད་མི་དང་བསྟུན་དུས་ཅི་ནང་འདྲེན་གྱི་འགྲོ་སོང་འདི་དངུལ་ཀྲམ་ཐེར་འབུམ་8ལྷགཔ་ཅིག་གནས་ནི་ཨིནམ་ལས་ན་ཧིང་དང་ཕྱདཔ་ད་བརྒྱ་ཆ་200དེ་ཅིག་ཡར་སེང་འགྱོ་ནི་ཨིན་མས། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་ལས་གློག་ཤུགས་བཏོན་ནི་འགོ་བཙུགས་པའི་ཤུལ་ལས་ཡང་གློག་མེ་ནང་འདྲེན་གྱི་དུས་ཚོད་ཁར་གློག་མེ་ནང་འདྲེན་འབད་ནི་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཉིནམ་དག་པ་ཅིག་གི་རིང་ལུ་ཆརཔ་མ་ཆད་པར་རྐྱབ་མི་དེ་གིས་རྒྱ་གར་གྱི་མངའ་སྡེ་ཝེསཊ་བེང་གཱལ་དང་སི་ཀིམ་གྱི་མ་དོ་བར་བལ་པོ་གི་ས་གནས་ཁག་དེ་ཚུ་ནང་ལུ་ཆུ་རུད་ཐོན་ཏེ་སྦེ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་ཨིན་པས། ཏེ་དེ་བཟུམ་སྦེ་འབྲུག་ལུ་ཡང་ཆརཔ་མ་ཆད་པར་རྐྱབ་མི་དེ་ལུ་བརྟེན་ཏེ་སྦེ་འཁོར་ལམ་དེ་ཚུ་བསུབས་ཡོད་པའི་གི་སྙན་ཞུ་ལྷོད་དེ་ར་འབད་རུང་གནོད་སྐྱོན་སྦོམ་སྦེ་བྱུང་ཡོད་པའི་གི་སྙན་ཞུ་དེ་ཚུ་མེདཔ་ཨིན་མས། ད་ཅི་གི་སྙན་ཞུ་ཚུ་དང་འཁྲིལཝ་ད་བལ་པོ་ལུ་ཆརཔ་མ་ཆད་པར་རྐྱབ་ནི་དེ་གིས་ཆུ་རུད་དང་ས་རུད་ཚུ་ཆད་མི་ལུ་བརྟེན་མི་100དེ་ཅིག་ཤི་རྐྱེན་བྱུང་ཡོདཔ་ཨིན་མས། དེ་བཟུམ་སྦེ་སི་ཀིམ་ལུ་ཡང་ས་རུད་ཆད་མི་ལུ་བརྟེན་ཁྱིམ་དང་ཟམ་ལེ་ཤ་ཅིག་ལུ་གནོད་སྐྱོན་རྐྱབ་སྟེ་ཡོདཔ་ཨིན་མས། རྒྱལ་ཡོངས་ཆུ་རིག་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཧི་མ་ལ་ཡ་གི་ལྷོ་ཕྱོགས་ཀྱི་ཁ་ཐུག་ཆརཔ་ཤུགས་སྦེ་རྐྱབ་མི་དེ་ཡང་ལོ་པེ་རེ་ཤར་བེལཊ་ཟེར་མི་རླུང་དང་འབྲེལ་བའི་གནད་དོན་ལས་བརྟེན་ཨིན་མས་ཟེར་བཤད་ཅི། ཏེ་གནམ་བྱཱར་གྱི་སྐབས་ལུ་བེ་ཨོཕ་བེང་གཱལ་དང་ཡང་ཅིན་ཨ་རེ་བི་ཡན་སི་ལས་འཕུ་མི་རླུང་དེ་ལྷོ་ནུབ་ཁ་ཐུག་ལས་རྒྱ་གར་དང་བང་ལ་དེཤ་དེ་ལས་བལ་པོ་དང་འབྲུག་གི་ལུང་ཕྱོགས་ཁ་ཐུག་འཕུ་དོ་ཡོདཔ་ཨིན་མས། སེན་ཊྲལ་ཨིན་ཌི་ཡ་ནང་ལུ་སའི་ཀོ་ལོ་ནིག་སར་ཀུ་ལེ་ཤཱན་ཅིག་འདི་ང་བཅས་ཀྱི། སོ་ཨ་ནི་ཡོདཔ་ད་ལུ་སོ་ཨ་ནི་གིས་མོའིས་ཅར་དོ་རུང་པུཤ་འབད་ནི་གི་ང་བཅས་ཀྱི་རི་ཇན་ནང་ལུ་མོའིས་ཅར་པུཤ་འབད་ནི་གི་ཧེལཔ་འབད། སོ་ཨ་ནི་གི་དེ་གི་བརྟེན་ཏེ་གིས་ཅིག། སོ་ཨ་ནི་འབདཝ་ད་ལུ་ཆརཔ་ང་བཅས་ནང་ལུ་ཆརཔ་མངམ་སྦེ་ཕོག་དགོ་མི་འདི་གནད་དོན་འདི་ལས་བརྟེན་ཏེ། ད་རུང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་འབྲུག་གི་ས་གནས་ཁག་ཚུ་ནང་སྤྱི་ཟླ་10པའི་ཟླཝ་ཕྱེད་ཚུན་ཚོད་ཆརཔ་མ་ཆད་པར་རྐྱབ་ནི་ཨིན་པའི་ཉེན་བརྡ་འབད་དེ་འདུག། སའུཐ་ཝེསཊ་མོན་སུན་ལོང་པ། སོ་ཨ་ནི་འདི་ September, by the end of the September བཟོ་དགོཔ་ཅིག་མ་པ་འདི་བཟོ་དགོཔ། དེ་འབདཝ་ད་ལུ་མོན་སུན་སི་ཊཱཊ་ཨོན་སེཊ་འབད་ནི་གི་ཡང་ཌི་ལེ་འགྱོ་ཡི། སོ་ཝིད་ཌོ་འབད་ནི་གི་ཡང་བའི་ཊུ་ཝིཀསི་དེ་ཅིག་ཌི་ལེ་འགྱོ་ནི་མས། So maybe second week of October ནང་ལུ་ང་བཅས་ཀྱིས་ཝིད་ཌོ་འགྱོ་འོང་ཟེར་ཨེགསི་པེཀཊ་འབད་དོ་ལགས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལྷོ་ཕྱོགས་ཀྱི་ས་གནས་ཚུ་ནང་ལམ་ལེ་ཤ་ཅིག་ར་བསུབས་ཡོད་པའི་སྙན་ཞུ་འབད་དེ་ཡོདཔ་མ་ཚད་ལམ་བསལ་ཚར་ནི་གི་དུས་ཚོད་ཚུ་ཡང་ཁ་གསལ་སྦེ་བཀོད་དེ་ཡོདཔ་ཨིན་མས། དེ་བཟུམ་སྦེ་ཐིམ་ཕུག་ལུ་ཡང་ཆརཔ་མ་ཆད་པར་རྐྱབ་མི་ལུ་བརྟེན་ས་རུད་ཆད་དེ་གཞུང་ལམ་ཚུ་བསུབས་ཡོདཔ་མ་ཚད་ཆུ་དུང་ཚུ་ཡང་མེདཔ་བཏང་སྟེ་ཡོདཔ་ཨིན་མས། ཏེ་ཐིམ་ཕུག་ཁྲོམ་སྡེ་གིས་མི་སེར་ཚུ་ལུ་ཁྲོམ་གྱི་ས་གོ་ཚུ་ནང་ལས་ཕར་ཆུ་རུད་དང་ས་རུད་ཆད་ནི་དེ་ལས་འཁོར་ལམ་བསུབ་ནི་དང་བཙོག་ཆུ་གཡུར་བ་ཚུ་བསུབ་ནི་གི་ཉེན་ཁ་ཡོད་པའི་ཉེན་བརྡ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱ་གར་གྱི་རྒྱ་མཚོ་འདི་ཚུ་གིས་སྦེ་འབྲུག་གི་དཔལ་འབྱོར་ཡར་དྲག་གཏང་ནི་ནང་ལུ་ལྷན་ཐབས་སྦོམ་སྦེ་ར་འབད་དོ་ཡོདཔ་ད་དེ་རྒྱ་གར་དང་བང་ལ་དེཤ་བརྒྱུད་དེ་སྦེ་རྒྱལ་སྤྱི་གི་ཚོང་འབྲེལ་འཐབ་དོ་ཡོད་ནི་དེ་གིས་ཨིན་པས། ཏེ་འཕྲལ་ཁམས་ཅིག་ཁར་ལུ་ཡུ་ཨེསི་ཨེ་ཞི་བདེ་སྤེལ་ཁང་ནང་ལས་ལྟ་སྐོར་མཁས་མཆོག་ཅིག་གིས་རྒྱལ་ས་ལྟེ་བ་ཐིམ་ཕུག་ལུ་སྦེ་གསལ་བཤད་ཀྱི་ལས་རིམ་ཅིག་ནང་རྒྱ་གར་གྱི་རྒྱ་མཚོ་འདི་ཚུ་གིས་འབྲུག་རྒྱལ་ཁབ་རྩིས་ཏེ་སྦེ་ལྷོ་དང་ཤར་ལྷོ་ཨེ་ཤི་ཡ་རྒྱལ་ཁབ་འདི་ཚུ་ནང་ལུ་འབྲེལ་བ་སྦོམ་སྦེ་ར་བཟོ་ཚུགས་དོ་ཡོདཔ་སྦེ་བཤད་ཅི། ཏེ་ད་རུང་གསལ་བཤད་འབད་མི་དེ་གིས་རྒྱ་གར་གྱི་རྒྱ་མཚོ་གི་ཉེན་སྲུང་གི་སྐོར་ལས་བཤད་དེ་ཡོདཔ་ད་ལས་རིམ་དེ་འབྲུག་གི་མི་སྡེ་ཞིབ་འཚོལ་ལྟེ་བ་གིས་སྦེ་འགོ་འདྲེན་འཐབ་ནུག། རྒྱ་གར་བཟུམ་གྱི་རྒྱ་མཚོའི་ཆུ་ལམ་སྦོམ་ཚུ་གིས་རྒྱ་མཚོའི་མཐའ་མར་ཡོད་མི་རྒྱལ་ཁབ་ཚུ་གི་དཔལ་འབྱོར་ཡར་དྲག་གཏང་ནིའི་དོན་ལུ་ལྷན་ཐབས་འབད་དོ་ཡོདཔ་ཨིན་མས། ཨིན་རུང་ཕྱིར་ཚོང་གི་དོན་ལས་གཞན་མི་རྒྱ་མཚོ་ཡོད་མི་རྒྱལ་ཁབ་ཚུ་ལུ་བརྟེན་དགོ་མི་འབྲུག་དང་བལ་པོ་བཟུམ་གྱི་རྒྱལ་ཁབ་ཚུ་ལུ་ཚོང་འབྲེལ་གྱི་ཕན་ཐོགས་ཡོདཔ་ཨིན་མས། ཏེ་རྒྱ་གར་རྒྱ་མཚོའི་ཉེན་སྲུང་གི་མཁས་མཆོག་ནི་ལཱན་ཐི་ས་མ་ར་ན་ཡ་ཀེ་གིས་སླབ་མི་ནང་འབྲུག་གི་ཚོང་འབྲེལ་ནང་རྒྱ་མཚོའི་མཐའ་མ་ལས་རྡོ་ཕབ་ལེན་འབད་སའི་ས་གོ་ཚུ་གིས་ཕན་ཐོགས་ཚུགས་པས་ཟེར་བཤད་ཅི། For example, the དཔེར་ན་འབྲུག་གི་རྒྱལ་སྤྱིའི་ཚོང་འབྲེལ་གྱི་དོན་ལུ་རྒྱ་གར་ཀོལ་ཀ་ཏ་དང་ཧལ་དི་ཡ་གི་རྡོ་ཕབ་ལེན་འབད་སའི་ས་གོ་ཚུ་ལུ་བརྟེན་དགོ་པས། ད་རུང་འབྲུག་གི་ཕྱིར་ཚོང་ཡར་དྲག་གཏང་ནིའི་དོན་ལུ་བང་ལ་དེཤ་གི་ཅི་ཊ་གོང་དང་མང་ལའི་རྡོ་ཕབ་ལེན་འབད་སའི་ས་གོ་བརྒྱུད་དེ་ཚོང་འབྲེལ་འཐབ་ནི་གི་ལཱ་ཚུ་འབད་དེ་ཡོདཔ་ཨིན། དེ་འབདཝ་ལས་འབྲུག་འདི་མཚོ་ལམ་མེན་པའི་རྒྱལ་ཁབ་ཅིག་ཨིན་རུང་རྒྱ་གར་གྱི་རྒྱ་མཚོ་བརྒྱུད་དེ་ཚོང་འབྲེལ་འཐབ་ཚུགས་པས། In the Indian Ocean. ད་རུང་མོ་གིས་སླབ་མི་ནང་འབྲུག་གིས་ལུང་ཕྱོགས་རྒྱལ་ཁབ་ཚུ་དང་གཅིག་ཁར་མཐུན་ལམ་དང་འབྲེལ་བ་ལེགས་ཤོམ་སྦེ་བཞག་མི་དེ་གིས་རྒྱ་མཚོའི་མཐའ་མར་རྡོ་ཕབ་ལེན་འབད་སའི་ས་གོ་ཚུ་ཡར་དྲག་གཏང་ནི་ལུ་ཕན་ཐོགས་ཚུགས་པས་ཟེར་བཤད་ཅི། ཏེ་འབྲུག་རྒྱལ་ཁབ་ཀྱིས་སྤྱི་ལོ་1985ལུ་ལྷོ་ཨེ་ཤི་ཡ་ལུང་ཕྱོགས་མཉམ་འབྲེལ་ཚོགས་སྡེ་གཞི་བཙུགས་འབད་མི་གི་འཐུས་མི་ཅིག་ཨིན་པའི་ཁར་སྤྱི་ལོ་2004ལས་བིམ་སི་ཊེཀ་མཉམ་འབྲེལ་ལས་རིམ་ནང་བཅའ་མར་གཏོགས་མི་ཅིག་འབདཝ་ལས་ལུང་ཕྱོགས་མཐུན་ལམ་ཚུ་སྒྲིང་སྒྲི་བཟོ་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། I think Bhutan's partnership in multilateral ང་བཅས་ཀྱིས་འབད་བ་ཅིན་འབྲུག་རྒྱལ་ཁབ་འདི་རྒྱལ་ཁབ་ཆུང་ཀུ་ཅིག་འབདཝ་ལས་ལུང་ཕྱོགས་ཚོགས་པ་ཅིག་ཚུ་དང་གཅིག་ཁར་མཉམ་འབྲེལ་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས། རྒྱལ་ཁབ་ཆུང་ཀུ་ཚུ་གིས་ལུང་ཕྱོགས་ཚོགས་པ་ཚུ་ནང་འཛུལ་དོ་ཡོདཔ་ལས་དེ་ཡང་ཁོང་གིས་ལམ་ལུགས་བཟོ་ནི་གི་བྱ་རིམ་ཚུ་ནང་བཅའ་མར་གཏོགས་ནི་དང་ལམ་ལུགས་བདག་འཛིན་འབད་ནི་གི་ཐབས་ལམ་ཅིག་ཨིན། It participates in SAARC. ཏེ་གསལ་བཤད་ཀྱི་ལས་རིམ་ནང་གཞན་མི་བཅའ་མར་གཏོགས་མི་ཚུ་གིས་ཡང་འབྲུག་རྒྱལ་ཁབ་འདི་གོང་འཕེལ་གྱི་དམིགས་དོན་སྒྲུབ་ནིའི་དོན་ལས་ཉེ་འདབས་ལུ་ཡོད་མི་རྒྱ་མཚོ་དང་རྒྱ་གར་གྱི་རྒྱ་མཚོ་ཚུ་གི་ཁེ་ཕན་ལེན་དགོཔ་འདུག་ཟེར་བཤད་ཅི། དགེ་ལེགས་ཕུག་དྲན་ཤེས་ཁྲོམ་དང་གཅིག་ཁར་སྟབས་གཅིག་ཁར་འདི་གི་སྐོར་ལས་ཡང་ཨ་ཙི་ང་མཁས་པ་འདི་ཚུ་གིས་ལགས། ཨ་ནི་ང་བཅས་ཀྱི་Indian Ocean, Bay of Bengal དེ་ལས་ང་བཅས་ཀྱི་ཨ་ནི་transit right འདི་ཚུ་ག་དེ་སྦེ་ལག་ལེན་འཐབ་ཚུགས་ག། ང་བཅས་ཀྱི་ཕན་པ་གི་དོན་ལས་ག་དེ་སྦེ་ལག་ལེན་འཐབ་ཚུགས་ག། འདི་ལྟ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་དེ་སྦེ་ཞུ་ནི་ཨིན་ལགས། ཏེ་འབྲུག་རྒྱལ་ཁབ་ཀྱིས་རྒྱ་གར་གྱི་རྒྱ་མཚོ་དང་གཅིག་ཁར་མ་འོངས་པའི་མཐའ་དོན་ལུ་ལམ་བཟང་པོའི་སྒང་ར་ཡོདཔ་ལས་གསལ་བཤད་ལས་རིམ་འདི་གིས་ཧེང་སྐལ་ར་ཕན་ཐོགས་ཚུགས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དངུལ་རྩིས་ལྷན་ཁག་གི་དཔལ་འབྱོར་གནས་སྟངས་ཀྱི་སྙན་ཞུ་དང་འཁྲིལ་བ་ཅིན་བརྟག་ཞིབ་ལས་སྡེ་གིས་དུས་ཅི་རྒྱལ་ཁབ་ནང་ལུ་བརྟག་ཞིབ་150,000དང་སང་ཕོད་བརྟག་ཞིབ་250,000འོང་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། ཏེ་དེ་འགོ་ཐོག་བརྟག་ཞིབ་འོང་ནི་གི་དམིགས་གཏད་བསྐྱེད་མི་དང་ཕྱདཔ་ད་ལོ་ལྟར་བཞིན་དུ་ར་བརྟག་ཞིབ་འོང་མི་དེ་500,000གིས་སྦེ་མར་ཕབ་འབད་ནུག། སྙན་ཞུ་དང་འཁྲིལཝ་ད་ལྟ་བཤལཔ་འོང་མི་གི་དམིགས་གཏད་འདི་ཡང་ད་ལྟོ་ཚུན་ཚོད་ཀྱི་བར་ན་རྒྱལ་ཁབ་ནང་ལྟ་བཤལཔ་འོང་མི་གི་གྱངས་ཁ་ལུ་གཞི་བཞག་སྟེ་བཟོ་ཡོདཔ་ཨིན་མས། དུས་ཅི་སྤྱི་ཟླ་དྲུག་པ་ཚུན་ཚོད་རྒྱལ་ཁབ་ནང་ལྟ་བཤལཔ་75,600ལྷགཔ་ཅིག་ལྷོད་དེ་ཡོད་མི་འདི་ན་ཧིང་སྤྱི་ཟླ་དྲུག་པ་ཚུན་ལྟ་བཤལཔ་འོང་མི་དང་ཕྱདཔ་ད་བརྒྱ་ཆ་47གྱིས་ཡར་སེང་སོང་ནུག། ཏེ་སྙན་ཞུ་དང་འཁྲིལཝ་ད་ལྟ་བཤལཔ་བརྒྱ་ཆ་69དེ་ཅིག་རྒྱ་གར་ལས་ཨིནམ་ད་ལྷག་ལུས་བརྒྱ་ཆ་31དེ་ཅིག་རྒྱལ་ཁབ་གཞན་ཁ་ལས་འོང་མི་ཚུ་ཡོདཔ་ཨིན་མས། དེ་དང་གཅིག་ཁར་དུས་ཅི་གི་ལོ་མཇུག་མ་བསྡུ་ཅིག་གི་ཧེ་མ་ལྟ་བཤལཔ་ལེ་ཤ་སྦེ་འོང་པའི་དུས་ཚོད་ཁར་ལུ་རྒྱལ་ཁབ་ནང་ལྟ་བཤལཔ་75,000དེ་ཅིག་འོང་པའི་རེ་བ་ཡོདཔ་ཨིན་མས། ཏེ་ལྟ་བཤལ་ལས་སྡེ་ཡར་དྲག་གཏང་ནིའི་དོན་ལུ་གཞུང་གིས་དཔལ་འབྱོར་ལྷན་ཐབས་ལས་རིམ་དངུལ་ཀྲམ་ཐེར་འབུམ་15ཡོད་མི་ནང་ལས་དངུལ་ཀྲམ་ཐེར་འབུམ་གཉིས་བགོ་བཀྲམ་འབད་ནི་སྦེ་གསལ་བསྒྲགས་འབད་ནུག། མ་དངུལ་ཚུ་ཡང་ལྟ་བཤལ་ལས་སྡེ་གི་ལྕོགས་གྲུབ་སྒྲིང་སྒྲིང་བཟོ་ནི་དང་བྱེམ་ཕོག་མི་དེ་སངས་ནི་གི་དོན་ལུ་རྒྱབ་སྐྱོར་འབད་ནི་ཨིན་མས། དུས་ཅི་ལོ་འགོ་བཙུགས་ཁམས་ཅིག་ཁར་གཞུང་གིས་ལྟ་བཤལཔ་ཚུ་ཧེང་སྐལ་ར་སེམས་ཤུགས་བསྐྱེད་བཅུག་ནིའི་དོན་ལུ་རྒྱ་གར་གྱི་ཁྲོམ་སྡེ་སྦོམ་དང་བེང་ཀོག་ཚུ་ནང་ལུ་འགྲུལ་པའི་དུས་སྟོན་བཟུམ་གྱི་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་གསལ་བསྒྲགས་འབད་ནུག། དེ་བཟུམ་སྦེ་བཟོ་གྲྭ་དང་ཚོང་འབྲེལ་ལཱ་གཡོག་ལྷན་ཁག་གིས་འབྲུག་ལུ་ལྟ་བཤལཔ་ཚུ་འཇམ་ཏོང་ཏོ་སྦེ་འོང་ཚུགསཔ་བཟོ་ནི་དང་གནམ་གྲུའི་གླ་ཆ་ཕབ་ཆག་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ད་རུང་ལྷན་ཁག་གིས་ལྟ་བཤལ་ལམ་སྟོན་པ་དང་ཟ་ཁང་ནང་ལཱ་འབད་མི་དེ་ལས་ལྟ་བཤལ་དང་འབྲེལ་བའི་ལཱ་འབད་མི་ཚུ་གི་ལྕོགས་གྲུབ་དང་རིག་རྩལ་ཡར་དྲག་གཏང་ནིའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ལྷན་ཁག་གི་ཁ་ཐུག་ལས་ལོ་ལྟར་གྱི་འོང་འབབ་འདི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་བཟོ་ནི་གི་དམིགས་གཏད་བསྐྱེད་དེ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ཀྱི་ལྟ་བཤལ་ལས་སྡེ་ཚུ་གིས་ལོ་ལྟར་གྱི་འོང་འབབ་དམིགས་གཏད་བསྐྱེད་མི་འདི་འགྲུབ་ཚུགས་ཏེ་ཡོདཔ་ད་དེ་ཡང་ཡུན་བརྟན་གྱི་གོང་འཕེལ་གྱི་འཐུས་རྐྱངམ་ཅིག་གིས་ར་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྣ་བའི་དབང་པོ་ལུ་ཐོ་ཕོག་མི་མི་སྡེ་གི་ཁོངས་ལས་ཁོང་གི་མི་སྡེ་གྲལ་བཙུགས་ཀྱི་དོན་ལུ་མི་མང་གི་ཁ་ཐུག་ལས་ལག་བརྡ་གི་སྐད་ཡིག་འདི་ཚུ་ལྷབ་སྟེ་སྦེ་མཉམ་འབྲེལ་འབད་དགོ་པའི་ཞུ་བ་འབདཝ་ཨིན་མས། ཏེ་དེ་འཕྲལ་ཁམས་ཅིག་ཁར་ལུ་སྤ་རོ་ཝང་སི་སྤེལ་ཁང་ནང་ལུ་སྦེ་རྒྱལ་སྤྱིའི་རྣམ་ཅོ་མ་གོ་བའི་གི་བདུན་ཕྲག་སྦེ་བརྩི་སྲུང་འབད་བའི་གི་སྐབས་ལུ་ཞུ་བ་འབད་ཡོདཔ་ཨིན་མས། ད་རེས་ཁོང་རྣ་བའི་དབང་པོ་ལུ་ཐོ་ཕོག་མི་གི་མི་སྡེ་གི་ཁ་ཐུག་ལས་ལག་བརྡ་གི་སྐད་ཡིག་འདི་ཚུ་འགྲུལ་འཕྲིན་རིམ་ལུགས་དང་དེ་བཟུམ་སྦེ་སྤེལ་ཁང་གིས་འགོ་འདྲེན་འཐབ་པའི་བསྒང་ཡོད་མི་གོ་བརྡ་གི་ལས་རིམ་འདི་ཚུ་ནང་ལས་ལྷབ་ཚུགས་ཟེར་བཤད་ཅི། རྣ་བའི་དབང་པོ་ལུ་ཐོ་ཕོག་མི་མི་སྡེ་དང་ཝང་སི་སྤེལ་ཁང་གིས་མི་ཚུ་གིས་འབྲུག་པའི་ལག་བརྡ་གི་སྐད་ཡིག་འདི་འགྲུལ་འཕྲིན་རིམ་ལུགས་ནང་ལས་ཕབ་ལེན་འབད་དེ་ལྷབ་པའི་ཤུལ་ཁ་སྐད་སྦེ་ལག་ལེན་འཐབ་ཚུགས་ཟེར་ཨིན་མས། རིམ་ལུགས་འདི་ཡང་ན་ཧིང་ལས་བཟོ་སྟེ་ཡོདཔ་ད་ད་རེས་རིམ་ལུགས་འདི་མི་སྟོང་ཕྲག་གཅིག་ལྷགཔ་ཅིག་གིས་ཕབ་ལེན་འབད་ནུག། ཏེ་ཝང་སི་སྤེལ་ཁང་དང་འཁྲིལ་བ་ཅིན་མི་མང་གིས་ལག་བརྡའི་ཁ་སྐད་ལག་ལེན་འཐབ་ནི་འདི་གིས་རྣམ་ཅོ་མ་གོ་མི་ཚུ་མི་དང་འབྲེལ་བ་འཐབ་ནི་དང་ལས་རིམ་ཚུ་ནང་གྲལ་ཁར་གཏོགས་ནི་གི་དོན་ལས་དབང་ཆ་བྱིནམ་མས་ཟེར་བཤད་ཅི། ང་བཅས་ར་ལག་བརྡ་ཁ་སྐད་ཐོབ་དབང་གི་དོན་དག་ལུ་ག་ར་གིས་ཏེ་ལག་བརྡ་གི་ཁ་སྐད་འདི་གཙོ་བོ་བཏོན་གནང་ཟེར་གྱི་བརྗོད་དོན་ཨིན་ཟེར་ཞུ་ནི་ལགས། ཏེ་དེ་སྦེ་ཏེ་བརྗོད་དོན་འདི་ཚུ་རུང་སྤྱིར་བཏང་འཛམ་གླིང་ནང་ལུ་དེ་སྦེ་བཞག་དགོ་མི་འདི་ང་བཅས་རྣམ་ཅོ་མ་གོ་མི་འདི་ཚུ་ག་ར་ད་ལྟོ་དཀའ་ངལ་ཆེ་ཤོས་འདི་ར་ང་བཅས་མི་སྡེ་དང་གཅིག་ཁར་ལུ་འབྲེལ་བ་འཐབ་ད་ལུ་ལག་བརྡ་གི་ཁ་སྐད་མ་ཤེས་ནི་གི་དཀའ་ངལ་སྦོམ་ཤོས་འདི་དེ་ཨིན་ཟེར། ཨ་ནི་འབདཝ་ད་ལུ་ད་ང་བཅས་ག་ར་གིས་ཏེ་གཙོ་བོ་བཏོན་ཞིནམ་ད་སྦེ་ལག་བརྡ་གི་ཁ་སྐད་འདི་ལྷབ་ཞིནམ་ད་སྦེ་འབད་ཚུགས་པ་ཅིན་རྣམ་ཅོ་མ་གོ་མི་གི་ཨ་ལུ་འདི་ཚུ་རང་བཞིན་གྱིས་ར་གྲལ་བཙུགས་ཏེ་འཇམ་ཏོག་ཏོ་སྦེ་འབད་ཚུགས་ཟེར་ཞུ་ནི་ལགས། སློབ་དཔོན་རྡོར་ཁ་འགྱུར་མེད་ཟེར་ལོགས་སུ་སྦེ་ར་དགོ་པས་མས་ལགས། ཁོང་དང་གཅིག་ཁར་ལགས། ཤུལ་ལས་གལ་སྲིད་ཁོང་ཨ་ནི་ཁྲིམས་ཁང་ནང་ལས་སྨན་ཁང་ནང་ལས་ཡིག་ཚང་ནང་ལས་ཕར་ཁག་ཆེ་བའི་གི་ལཱ་འདི་ཚུ་ཐོན་འབདཝ་ད་ལུ་ཏེ་ཡིག་ཚང་ནང་ལས་ཕར་འགྱོ་འབདཝ་ད་ལུ་གོ་བ་བརྡ་སྤྲོད་འདི་ཚུ་སྤྲོད་མ་ཚུགས། ཏེ་ཨ་ནི་ཚུ་མི་དཀའ་ངལ་མི་འབྱུང་ནི་གི་དོན་ལས་ཏེ་ད་ལྟོ་ལས་ར་ང་བཅས་ག་ར་གིས་ར་ལགས་ལག་བརྡ་ཁ་སྐད་འདི་ལྷབ་གནང་པ་ཅིན་ཏེ་ཤུལ་ལས་ང་བཅས་ཨ་ལུ་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཨ་ལུ་ཆུང་ཀུ་འདི་ཚུ་གཅིག་ཁར་ད་ང་ར་གིས་སྟོན་འབད་ནི་འདི་ཨ་ལུ་འདི་ཚུ་ཁྱིམ་ས་ཆ་རོགས་འདི་ཚུ་ཁར་རྩེདམོ་རྩེཝ་ད་ཁོ་གིས་གོ་བ་ལེན་ཚུགས་ནི་འདི་གནམ་མེད་ས་མེད་སྤྲོ་བ་སྐྱེཝ་མས་ལགས། ཏེ་ཧེ་མ་འབད་བ་ཅིན་ཁོ་གིས་ཕྱི་ཁར་འགྱོ་ནི་ཉན་མི་བཏུབ་ལགས། ག་ཅི་ཟེར་ཁོ་ར་གི་ལག་བརྡ་འདི་ཨ་ལུ་ཚུ་གིས་མ་ཤེས། ཁོང་གིས་སླབ་མི་ཁོ་གིས་ཧ་མ་གོ། ཁོ་གིས་སླབ་མི་ཁོང་གིས་ཧ་མ་གོ་བའི་སྒང་ལས་ཁོ་སྤྲོ་བ་ཉུང་སུ་འགྱོ། དེ་ལས་མི་གི་སྦུག་ན་ངོ་ཚ་འབྲེལ་བ་འཐབ་མ་ཚུགས་པར་སྡོདཔ་མས་ལགས། ཏེ་ད་རེས་འབདཝ་ད་ཨ་ནི་བཟུམ་ལག་བརྡ་ཅིག་ང་ར་གིས་ཤེས་ཏེ་ལོག་གཡུས་ཁར་ཨ་ལུ་འདི་ཚུ་ལུ་སྟོན་འབདཝ་ད་ཕར་འདི་ཚུ་གོ་བ་ལེན་ནི་ནང་ཚུ་ཕན་ཐོགས་པས་ཟེར་ཞུ་ནི་ལགས། ད་ང་བཅས་ཀྱི་སྤྱི་དོན་འདི་འབད་བ་ཅིན་ང་བཅས་ར་རྣམ་ཅོ་གོ་མི་དང་ཁ་སླབ་ཤེས་མི་ཚུ་འབྲེལ་བ་འཐབ་འབད་བ་ཅིན་ཏེ་གཅིག་གཅིག་དཀའ་ངལ་སེལ་ཚུགས་ནི་མས་ལགས། ཏེ་ང་བཅས་དབུགས་སྐམ་སེམས་ཤི་ཨ་ནི་ཚུ་མི་སྡོད་དགོ་མི་ཐོན་ནི་མས། ཏེ་ང་བཅས་འདི་ཚུ་ག་ར་སེམས་དགའ་ནི་མས་ཟེར་ཞུ་ནི་ལགས། ཏེ་དབང་ཚད་སྤེལ་ཁང་གིས་རྒྱལ་ཁབ་ནང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་ཤེས་ཡོན་བྱིན་མི་གཙུག་སྡེ་གཙོ་བོ་ཅིག་ཨིན་པས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་པ་ས་ཁ་དང་མ་ནི་ཊར་གྱི་གཞུང་ལམ་བདའ་སྟེ་སྦེ་སེང་གེ་ཆུ་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་ཡོད་མི་འདི་ཉེན་སྲུང་གི་གནད་དོན་ལུ་བརྟེན་ཏེ་སྦེ་སྣུམ་འཁོར་ཆེ་བ་འདི་ཚུ་བརྒྱུད་འདྲེན་འཐབ་མ་བཅུག་པར་བཞག་ནུག། ཏེ་དེ་ལུ་སྣུམ་འཁོར་ཊཱག་གི་ཇོ་བདག་དང་དེད་གཡོགཔ་འདི་ཚུ་གིས་བཤད་མི་ནང་ལུ་གནད་དོན་འདི་ལུ་བརྟེན་ཏེ་སྦེ་ཁོང་གི་འཚོ་བའི་གི་གནས་སྟངས་ལུ་ཐོ་སྦོམ་སྦེ་ར་ཕོགཔ་མས་ཟེར་ཨིན་མས། ཏེ་མ་གཞི་ཟམ་འདི་གི་ཉེ་འདབས་ལུ་ར་ཟམ་གཞན་མི་ཅིག་རྐྱབ་དོ་ཡོདཔ་ཨིན་རུང་ཟམ་འདི་རྐྱབ་མ་ཚརཝ་ཅིག་གི་ཧེ་མ་མཐའ་གཅིག་གི་ལྗིད་ཚད་ཀྱི་བརྟག་དཔྱད་འབད་བའི་གི་སྐབས་ལུ་གནས་ཚད་དང་ལྡནམ་སྦེ་མེདཔ་ལས་སྣུམ་འཁོར་འདི་ཚུ་བཅུག་མ་བཅུག་པར་བཞག་ནུག། སྣུམ་འཁོར་ཐལ་བའི་ཟམ་འདི་གི་ལྗིད་ཚད་མེ་ཊིག་ཊོན་30་དེ་ཅིག་ཐལ་དོ་ཡོདཔ་ད་ཟམ་འདི་ལག་ལེན་འཐབ་སྟེ་ལོ་ངོ་10་དེ་ཅིག་ལང་དོ་ཡོདཔ་ཨིན་མས། ཏེ་ཟམ་འདི་བསམ་འཕེལ་གླིང་རྒེད་འོག་གི་སྤྱི་འོག་ཁག་ཚུ་བརྩིས་ཏེ་ས་གཏེར་གྱི་ས་གོ་བཞི་དེ་ཅིག་གིས་ལག་ལེན་འཐབ་དོ་ཡོདཔ་མ་ཚད་དར་དཀར་ན་ལྷ་མོའི་རྫིང་ཁ་ལུ་འགྱོ་མི་ཚུ་གིས་ཡང་ལག་ལེན་འཐབ་ཨིན་མས། ཨིན་རུང་ད་རེས་ཟླཝ་ནང་ལས་ཟམ་འདི་སྣུམ་འཁོར་བརྒྱུད་འགྲུལ་གྱི་དོན་ལུ་སྒོ་བསྡམས་ཡོདཔ་ལས་མི་ཚུ་ཚ་གྱང་ལང་སྟེ་འདུག། ང་བཅས་སྤྱི་འོག་བཞི་དེ་ཅིག་ཡོད་ལགས། ད་ཨ་ནི་འབདཝ་ད་ལུ་དེ་ནཱ་གཞན་ཐོན་ཁུངས་ག་ནི་ཡང་མེད། ཏེ་ང་བཅས་གཡུས་ཁར་མའི་ནིང་ཅིག་ཡོད་ནི་དེ་གིས་ཏེ་ཆ་མཉམ་གྱིས་ད་ག་རི་ཉོ། ཏེ་ག་རི་ལས་བཏོན་ཏེ་བཟའ་མི་ཙང་ཙང་ཨིན། ད་ཟླཝ་ཡང་ལང་སོ་ཡི། ད་ཨ་ནི་འབདཝ་ད་ལུ་ང་བཅས་འདི་ད་ཏི་རུ་ཤི་ཀི་ཅིག་ནི་ལས་ནང་དོག་སྡོད་མི་མི་ཙང་ཙང་ཨིན། ད་འཕྲལ་མགྱོགས་ར་ད་ཨ་ནི་སྦེ་ཨ་ནི་ཟམ་འདི་མགྱོགས་པ་ར་ཨ་ནི་སྦེ་བཟོ་ཚུགས་པ་ཅིན་སྤྱིར་བཏང་ལུ་ག་ར་ལུ་ཕན་ཐོགས་ཚུགས་ནི་མས་ཟེར། ཏེ་སྟབས་མ་བདེཝ་ཐོན་ཐོན་ས་ཨིན་ལགས། ཧེ་མ་ལས་ར་ཧེ་མ་ར་ཚར་གཅིག་ང་བཅས་འགྱོ་མ་ལཱ་འབད་འབདཝ་ཨིན་སྨོ་ལགས། ཨིན་དུས་ནི་ཨ་ནི་དེ་ལས་ཨ་ནཱ་ལོ་ཏེ་འབག་ཡི། ང་བཅས་ཧ་ལམ་ཡང་འབག་སྦེ། ཏེ་ཤུལ་ལས་ད་ལྟོ་འབད་བ་ཅིན་ནི་ཌོ་ལི་ཀ་ཐམ་བཞག་སྦེ་ཏེ་ཟླཝ་གཅིག་ཡང་ལང་ནི་འབད་དོ་ལགས། ཏེ་ང་བཅས་ཡར་སྡོད་མི་འདི་ཚུ་ལེ་ཤ་ཡོད་ལགས། ང་བཅས་ཧ་ལམ་ཡང་ག་རི་50་དེ་ཅིག་ཨིན་སྨོ་ལགས། ག་རི་ལས་བཏོན་བཟའ་མི་ང་བཅས་མི། ཏེ་ག་ར་ཨ་ནི་ཟམ་མེདཔ་ལས་འདི་ག་ར་ལོན་བཏབ་དགོ་པས། ག་དེ་འབད་རུང་ང་བཅས་འདི་དཀའ་ངལ་ཨ་ཙི་རེ་ཐོན་པས་ཟེར་ཞུ་ནི་ཨིན་ལགས། अहिले ब्रिज ལཱ་མེད་པར་ཟླཝ་གཅིག་དེ་ཅིག་ལང་སྟེ་ཡོདཔ་ལས་སྣུམ་འཁོར་ཊཱག་ཚུ་དེ་སྦེ་ར་ལུས་ཏེ་ཡོད། ཏེ་ང་བཅས་ཀྱིས་སྐྱིན་འགྲུལ་ཚུ་བཏབ་ནི་ནང་ལཱ་ཁག་བཏང་ནི་ཨིནམ་ལས་གཞུང་གིས་ཐབས་ལམ་ཅིག་མགྱོགས་སུ་ཅིག་སྦེ་བཏོན་གནང་པ་ཅིན་ཕན་ཐོགས་སྦོམ་འབྱུང་ནི་མས། तिर्नु अलिकति साह्रो पर्दैछ। སེང་གེ་ཟམ་འདི་ད་ད་ལྟོ་སྒོ་བསྡམས་པ་མེན་མས་ལགས། ད་ཧེ་མ་ལས་ར་རོགས་ཆ་ཆེ་ཆ་ཆེ་ར་སྟབས་མ་བདེཝ་ཐོན་ཐོན་ས་རེ་ཟེར་ཞུ་ནི་ལགས། མི་མང་ཤོས་ར་ད་ང་བཅས་ཨ་ནཱ་མའི་ནིང་ལས་བཏོན་བཟའ་མི་ཨིན་པས་ལགས། ཨ་ནི་འབད་ནི་དེ་གིས་ད་ཟམ་འདི་ཐེངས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 ་ར་ཨ་ནི་བཟུམ་སྟབས་མ་བདེཝ་ཐོན། ཐེངས་ཐེངས་མར་ཀྲེཀ་ཡར་སོ་ཡི་ལོ་ཟེར་སླབ་སྦེ་འབདཝ་ད་ལུ་ད་རུང་ག་རི་བདའ་སྡོད་མི་འདི་ཚུ་ག་ར་ཨ་ནི་མའི་ནིང་ལས་བརྟེན་བཟའ་མི་ཨིན་ལགས། ང་བཅས་ནཱ་ང་བཅས་རྒེད་འོག་ནང་སྤྱི་འོག་གཉིས་ཀྱི་མི་སེར་འདི་ཚུ་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་ཨིན་ཟེར་ཞུ་ནི་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་ཟམ་འདི་བརྟག་ཞིབ་འབད་བའི་སྐབས་ཆ་ཤས་ལེ་ཤ་ཅིག་ར་སྒྲིང་སྒྲིང་མེདཔ་ཐལ་ཏེ་ཡོདཔ་ལས་ཉེན་སྲུང་མེདཔ་སྦེ་མཐོང་ཡི་ཟེར་ཨིན་མས། དེ་མ་ཚད་ཟམ་འདི་ཐིམ་ཕུག་ལས་ཁ་ཕྱོགས་ཚུ་འགྱོ་སྟེ་ཡང་ཞིབ་དཔྱད་འབད་ནུག། ཏེ་ལས་ཁུངས་དེ་གིས་འཕྲལ་མཁོའི་ཐབས་ལམ་ཅིག་སྦེ་ད་རེས་ལག་ལེན་མ་འཐབ་པར་ཡོད་མི་རྩི་སའི་ཟམ་གྱི་ཆ་ཤས་ཚུ་ལག་ལེན་འཐབ་སྟེ་གནས་སྐབས་ཀྱི་ཟམ་ཅིག་རྐྱབ་ནི་གི་འཆར་གཞི་འདུག། ཏེ་ད་རེས་ཟམ་གྱི་ཆ་ཤས་ཚུ་མཁོ་མངགས་འབད་དེ་ཡོདཔ་ལས་འགོ་དཔོན་ཚུ་གིས་ཟམ་འདི་ཡང་ཟླཝ་གཅིག་གི་ནང་འཁོད་ར་རྐྱབ་ཚར་བའི་རེ་བ་བསྐྱེདཔ་ཨིན་པས། ད་རུང་འགོ་དཔོན་ཚུ་དང་འཁྲིལཝ་ད་ཟམ་གསརཔ་འདི་ལོ་ལྔའི་འཆར་གཞི་13པའི་ནང་རྐྱབ་ནི་སྦེ་ཡོདཔ་ལས་བཟོ་སྐྲུན་གྱི་ལཱ་ཚུ་ཡང་སང་ཕོད་ལས་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་རྩེ་སྒོམ་གྲུ་ལུ་ཡོད་མི་གི་དཔལ་ལྡན་རྩི་ས་སྤྱི་མཐུན་དབང་འཛིན་ཚད་ཀྱིས་སྦེ་བཟོ་རིག་འགོ་དཔོན་འདི་ཚུ་ལུ་ལས་སྡེ་འདི་གིས་བཟོ་སྐྲུན་འབད་དེ་ཡོད་མི་རྩི་ས་པ་ཅུ་འདི་ཚུ་གི་ཁེ་ཕན་འདི་ཚུ་གི་སྐོར་ལས་ཉིནམ་གཉིས་ཀྱི་རིང་ལུ་གོ་བརྡ་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ཁ་ཙ་མཇུག་བསྡུ་མི་གི་གོ་བརྡ་གི་ལས་རིམ་འདི་ནང་ལུ་ཕུན་ཚོགས་གླིང་ཁྲོམ་སྡེ་ལས་བཟོ་རིག་འགོ་དཔོན་21དེ་ཅིག་གིས་གྲལ་ཁར་གཏོགས་ནུག། ཏེ་AAC་བོ་ལོག་ཟེར་མི་གི་རྩི་ས་གི་པ་ཅུ་འདི་བདག་འཛིན་འཐབ་ནི་འཇམ་པའི་གི་ཁར་ལུ་དུས་ཡུན་རིངམོ་སྦེ་ཐུབ་དོ་ཟེར་ཨིན་མས། སྐད་ཆ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་སྤྱིར་བཏང་གི་ས་པ་ཅུ་དང་ཕྱདཔ་ད་རྩི་ས་གི་པ་ཅུ་འདི་ཡང་ཁྲིག་ཁྲི་ཡོདཔ་མ་ཚད་སྐྱེ་ལྡན་གནས་སྟངས་དང་གཅིག་ཁར་ཡང་མཐུན་ཏོག་ཏོ་ཡོད་ཟེར་ཨིན་མས། དེ་བཟུམ་སྦེ་པ་ཅུ་འདི་གིས་ཚ་དྲོད་དང་འབུཔ་ཚུ་ལས་ཉེན་སྲུང་འབད་ཚུགསཔ་མ་ཚད་ཟད་འགྲོ་ཡང་འཇམ་ཟེར་བཤད་ཅི། དེ་ཡང་ཁྱད་ཆོས་དང་ཞིབ་འཚོལ་གྱི་སྙན་ཞུ་ཚུ་དང་འཁྲིལཝ་ད་བཟོ་སྐྲུན་གྱི་ས་གོ་ཚུ་ནང་རྩི་ས་གི་པ་ཅུ་ཚུ་ལག་ལེན་འཐབ་པ་ཅིན་འགྲོ་སོང་བརྒྱ་ཆ་28དེ་ཅིག་གསོག་འཇོག་འབད་ཚུགས་ཟེར་ཨིན་མས། ཏེ་སྤྱིར་བཏང་གི་ས་པ་ཅུ་དང་རྩི་ས་གི་པ་ཅུ་གཉིས་ཀྱི་བར་ན་གོ་བསྡུར་འབད་ནི་གི་དོན་ལས་འགྲེམས་སྟོན་ཅིག་འབད་ནུག། དེ་སྒང་ས་པ་ཅུ་132ལག་ལེན་འཐབ་སྟེ་གྱང་ཆུང་ཀུ་ཅིག་རྐྱབ་ནི་གི་དོན་ལས་དུས་ཡུན་སྐར་མ་80འགོར་ཡོད་རུང་རྩི་ས་གི་པ་ཅུ་འབད་བ་ཅིན་དུས་ཡུན་སྐར་མ་30ལས་བརྒལ་མ་འགོར་བའི་ཁར་པ་ཅུ་ཡང་དགུ་རྐྱངམ་ཅིག་དགོཔ་ཐོན་ནུག། ད་རུང་འགོ་དཔོན་ཚུ་གིས་སླབ་མིའི་ནང་ས་པ་ཅུ་བཟོ་བའི་སྐབས་ཀིའུ་བིག་མི་ཊར་རེ་ལུ་ནག་རླུང་ཀེ་ཇི་500དེ་ཅིག་འཐོན་དོ་ཡོད་རུང་རྩི་ས་གི་པ་ཅུ་གིས་འབད་བ་ཅིན་ནག་རླུང་ཀེ་ཇི་100དེ་ཅིག་ལས་བརྒལ་མི་འཐོན་དོ་ཡོདཔ་ཨིན་མས། ཏེ་དཔལ་ལྡན་རྩི་ས་སྤྱི་མཐུན་དབང་འཛིན་དང་འཁྲིལཝ་ད་གོ་བརྡའི་ལས་རིམ་འགོ་འདྲེན་འཐབ་མི་འདི་ཡང་རྒྱལ་ཁབ་ནང་རྩི་ས་གི་པ་ཅུ་ལག་ལེན་འཐབ་སྲོལ་འདི་ཡར་དྲག་གཏང་ནི་གི་དོན་ལུ་ཨིན་ཟེར་བཤད་ཅི། ད་རུང་དབང་འཛིན་འདི་གིས་དེ་བཟུམ་གྱི་ལས་རིམ་ཚུ་རྒྱལ་ཡོངས་ཀྱི་གནས་ཚད་ཁར་འགོ་འདྲེན་འཐབ་ནི་གི་ལས་འགུལ་ཡང་ཡོད་མི་དང་བསྟུན་ཤུལ་མའི་ཟླཝ་ནང་བསམ་རྩེ་རྫོང་ཁག་ལས་བཟོ་རིག་འགོ་དཔོན་ཚུ་གིས་གྲལ་ཁར་གཏོགས་ནི་སྦེ་འདུག། ཏེ་དབང་འཛིན་འདི་གིས་རྩི་ས་གི་པ་ཅུ་བཏོན་ནི་འདི་ན་ཧིང་ལས་འགོ་བཙུགས་མི་དང་བསྟུན་ད་རེས་ཉིན་ལྟར་བཞིན་དུ་པ་ཅུ་6000ལྷགཔ་རེ་བཏོན་དོ་ཡོདཔ་ད་པ་ཅུ་རེ་ལུ་དངུལ་ཀྲམ་60དེ་རེ་སྦེ་བཙོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཝེཊ་ནམ་ལུ་འགོ་འདྲེན་འཐབ་མི་གི་སྐྱེས་ལོ་21མན་ཆད་ཀྱི་AFC་གོ་སྐབས་རྩེད་འགྲན་ནང་ད་རེས་འབྲུག་པའི་སྡེ་ཚན་གྱིས་རྩེད་འགྲན་མཇུག་སྟེ་བང་ལ་དེཤ་གི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་ཡི། ཏེ་དེ་ཁར་བང་ལ་དེཤ་གིས་གོལ་གཉིས་བཙུགས་ཡོདཔ་ཨིན་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ལས་བརྒལ་བཙུགས་མ་ཚུགསཔ་ལས་བང་ལ་དེཤ་རྒྱལ་ཁབ་ལས་ཕམ་སོཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་སྡེ་ཚན་ཀ་པའི་གི་ནང་ལུ་ཝེཊ་ནམ་དང་སི་རི་ཡ་དེ་ལས་བང་ལ་དེཤ་དང་གུ་ཨམ་སྡེ་ཚན་འདི་ཚུ་དང་གཅིག་ཁར་ལུ་རྩེད་འགྲན་ཁག་བཞི་དེ་ཅིག་འབད་ཡོདཔ་ཨིན་རུང་ད་ལྟོ་ཚུན་རྩེད་འགྲན་ཁག་གཅིག་ནང་རྒྱལ་ཁ་མ་ཐོབ་ཨིན་མས། ཏེ་ད་རེས་ཀྱི་འགྲན་བསྡུར་ནང་ལུ་རྐང་རྩེད་སྡེ་ཚན་45དེ་ཅིག་གིས་གྲལ་ཁར་གཏོགས་ཡོདཔ་ད་སྡེ་ཚན་འདི་ཚུ་སྡེ་ཚན་10ལུ་བགོ་སྟེ་སྦེ་རྩེད་འགྲན་འབད་དོ་ཡོདཔ་ཨིན་པས། ཏེ་སྡེ་ཚན་ཁག་འདི་ཚུ་ནང་ལས་རྒྱལ་ཁ་ཐོབ་མི་དང་ཨང་གཉིས་པ་ཐོན་མི་གི་སྡེ་ཚན་འདི་ཚུ་གི་གྲས་ལས་སྡེ་ཚན་དྲག་ཤོས་ལྔ་གིས་སང་ཕོད་སྤྱི་ཟླ་2པའི་གི་སྤྱི་ཚེས་6ལས་23ཚུན་འགོ་འདྲེན་འཐབ་ནི་སྦེ་ཡོད་མི་མཐའ་དཔྱད་ཀྱི་རྩེད་འགྲན་ནང་ལུ་ལྷོད་ནི་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། འབྲུག་རྒྱལ་ཁབ་ཀྱིས་ད་ལས་ཕར་ཕྱིའི་དངུལ་གྱི་འོང་འབབ་གཙོ་བོ་ཅིག་གློག་མེ་ཕྱིར་ཚོང་ལས་བཏོན་ཏེ་སྦེ་བཟོ་མི་ཚུགས་ནི་ཨིན་མས། སྙན་ཞུ་དང་འཁྲིལ་བ་ཅིན་དུས་ཅི་དང་སང་ཕོད་རྒྱལ་ཁབ་ནང་བརྟག་ཞིབ་འོང་མི་གི་གྱངས་ཁ་དམིགས་གཏད་བསྐྱེད་མི་ལས་50000གིས་མར་ཕབ་འབད་ནུག། ཝེཊ་ནམ་ལུ་འགོ་འདྲེན་འཐབ་མི་གི་སྐྱེས་ལོ་21མན་ཆད་ཀྱི་AFC་གོ་སྐབས་རྩེད་འགྲན་ནང་ལུ་འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་བཞི་འབད་ས་ལས་ཚར་གཅིག་རྒྱལ་ཁ་ཐོབ་མ་ཚུགསཔ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་ཤུལ་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་ས་གནས་ཁག་དེ་ཚུ་ནང་ལུ་གློག་སྐེམ་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ཁག་ཆེ་བའི་གི་ལས་རིམ་དང་ཐུགས་སྤྲོ་བའི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། དང་པ་ར་ང་ར་གི་མིང་འདི་འབད་བ་ཅིན་ཏེ་བཙན་སྐྱོགས་ཟེར་སླབ་ཨིན་ལགས། ཏེ་ལོ་འབད་བ་ཅིན་ཏེ་26་ཨིན་ལགས། ཏེ་ད་ལཱ་ཟེར་སླབ་རུང་ད་གཞུང་གཡོགཔ་དང་འདི་ཚུ་འདི་ག་ནི་མེད་ལགས། ཏེ་ང་ར་ཧེ་མ་དཔེ་ཆ་ཅིག་ལྟ་སྦེ་དེ་ལས་དགེ་སློང་ནང་ཅིག་སྡོད་སྦེ་ཏེ་ང་ར་དགེ་སློང་གྲུབ་ཅི་ཨིན་ལགས། ང་ར་གི་ཏེ་ང་བཅས་གསོ་བ་གི་ཁ་ཐུག་ལས་ཨ་ནི་གི་ལས་རིམ་འདི་ང་བཅས་ཕམ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ཨིན་ལགས། ད་ང་ར་གིས་ག་ཅི་ཧ་གོ་ཡི་ཟེར་བ་ཅིན་ཏེ་ང་བཅས་ར་ཨ་ལུ་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ཏེ་ཨ་ནི་གི་ཁ་ཐུག་ལས་ང་གིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ཏེ་ང་བཅས་ཧེ་མ་བཟུམ་ཅིག་འབད་བ་ཅིན་ང་བཅས་འདི་ཚུ་གི་བསླབ་བྱ་འདི་ཚུ་ཡང་ག་ནི་མེད་པས། ཏེ་ཕམ་འདི་ཚུ་གིས་ཨ་ལུ་འདི་ཚུ་ལུ་ང་བཅས་ཚོགས་བརྡ་བཏང་སྟེ་ཨ་ནི་སྦེ་ཏེ་ང་བཅས་རའི་ཁ་ཐུག་ལས་ད་ད་རེས་ཚུན་ཚོད་ཏེ་མ་འབད་ཟེར་སླབ་ནི་མེད་ལགས། ཨ་ནི་བཟུམ་སྦེ་འབད་དོ་ཅི་ལགས། ཏེ་ད་ད་རེས་ཨ་ནི་བཟུམ་གྱི་ལས་རིམ་ཅིག་ཏེ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་ད་ཨ་ལུ་འདི་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ལགས། ད་རིས་ང་བཅས་སེ་ཤཱན་ཅིག་འབད་བ་ཏེ་སྨོ་ལགས། ཌེ་རི་ཨེནཌ་མི་གི་སེ་ཤཱན་ཨ་ནཱ་ལུ་ཏེ་ང་བཅས་ཀྱིས་ད་ག་དེམ་ཅིག་ཨ་པ་དང་ཨའི་ཚུ་མོ་ཚུ་ཨ་པ་ཁག་ཆེ་ཨིན་ན་ཏེ་ང་བཅས་ཀྱིས་ཨ་ཙི་ཁོང་ལུ་ཤེག་སླབ་ཅི་པ། ད་ཨ་ནི་འབདཝ་ད་ནེཀསི་ཨོ་ཨར་སི་ནང་ལས་ཕར་ཏེ་ཁོང་ཨ་ཙི་མོམ་སྦེ་ཐོན་འོང་ཟེར་ང་བཅས་རེ་བ་བསྐྱེད་དོ། ཏེ་ཐོན་འོང་ཟེར་ར་མནོཝ་མས་ལགས། ཨ་པ་འདི་ཚུ་ལུ་ཡང་ད་རེས་འདི་ད་ཅི་འགོ་དང་པ་ཕརསཊ་ཊའིམ་སྦེ་འབད་ནི་དེ་གིས་ནེཀསི་ཊའིམ་ནང་ག་དེ་སྦེ་འོང་ག་སླབ་མི་ཤེས་པས། ང་གིས་འབད་བ་ཅིན་འོང་ཟེར་ར་མནོཝ་མས། བི་ཀོཛ་ཁོང་ཨ་ཙི་ཨིན་ཊེརེསཊ་ཅིག་ཤོར་འབད་ནི་འདུག་པ་ལགས། ཨ་ནི་ཕན་ཐོགས་པས་ཨ་ལུ་ཨ་ནི་བཟུམ་དགའ་ནི་མས་ཟེར་བ་ཅིན་ཏེ་ཁོང་ཡང་ཨ་ལུ་ལུ་དགའ་ནི་དེ་གིས་ཤུལ་ལས་ཨ་ལུ་ལུ་ཕན་ཐོགས་པས་ཟེར་མནོ་ནི་དེ་གིས་ཁོང་ཡང་ཨ་ཙི་སྤྲོ་བ་སྐྱེ་ནི་བཟུམ་མཐོངམ་མས་ལགས། ཏེ་ད་རུང་ཨི་ཝན་ང་བཅས་ར་གི་ཝརཀ་ཨེ་རི་ཡ་ནང་ལས་ཕར་ཨ་ནི་མེལ་འདི་ཚུ་སྨོ་ལགས། ཕོ་སྐྱེས་འདི་ཚུ་ཁོང་ཡང་ཨ་པ་སྦེ་མི་འོང་མས་པ། ཏེ་ཁོང་ཡང་ཨ་ནི་གི་སྐོར་ལས་ཧ་གོ་འབདཝ་ད་ཝའེ་ང་ཡང་འགྱོ་དགོཔ་འདི་ཁག་ཆེ་མས་ཟེར་ཁོང་གི་ཁ་ཐུག་ལས་ར་ཨ་ནི་བཟུམ་སྦེ་འབད་འབདཝ་ད་ལུ་ཏེ་ད་ལས་ཕར་ད་འབད་རུང་འོང་ཟེར་ར་མནོཝ་མས་ཨ་པ་འདི་ཚུ་ལུ། ཨ་ལུ་ཚུ་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན། ཨ་ལུ་ཚུ་གཅིག་ཁར་ག་དེ་སྦེ་འབྲེལ་བ་འཐབ་དགོཔ་ཨིན་ན་སྐོར་ལས་ནཱ་ལས་མ་བཏུབ་སྦེ་གསུངས་དེས་ཟེར་ཞུ་ནི་ལགས། ད་རིས་ང་བཅས་ཀྱིས་ཧ་གོ་མི་འདི་ར་དང་པ་ར་ཕམ་ཨ་ལུ་སྐྱེ་བའི་གི་ཉིནམ་ལས་འགོ་བཙུགས་ཏེ་ཨ་ལུ་ལུ་ག་ཅི་ར་ཨ་ནི་གི་ཡང་ཅིན་ང་བཅས་ར་བསླབ་བྱ་གི་ཐོག་ལས་ཡང་ཅིན་ང་བཅས་ཀྱི་གཟུགས་ཀྱི་ཐོག་ལས་ཡང་ཅིན་ང་བཅས་ཀྱི་ཨ་ནི་ལགཔ་གི་ཕྱག་རྒྱ་གི་སྐོར་ལས་སྦེ་ཟླཝ་དྲུག་དང་བདུན་གྱི་བར་ན་ཨ་ནི་སྦེ་བསྟེན་དགོ་ཟེར་མས། ནཱ་ལས་འདི་ཞབས་བྲོ་ཅིག་བསྟན་ཏེ་འབདཝ་ལགས། ཅེ་རི་བཏང་ཅེ་རི་བཏང་སླབ་མི་ཅིག་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་ད་རུང་ཞབས་བྲོ་གཉིས་རྐྱངམ་ཅིག་མེན་པར་སོ་སོ་ཡང་ང་རའི་ཁ་ཐུག་ལས་བཟོ་སྦེ་ཨ་ལུ་ལུ་བསྟན་ནི་ཟེར་ལགས། ང་གིས་ཏེ་ཨ་ནི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་དང་ཏེ་ཨ་ལུ་ཕྱི་ཁ་ལས་ཕར་བཤལ་འཁྱིད་ཏེ་ནེ་ཅར་འདི་ཚུ་ཨ་ཙི་ཙི་ཁོང་ར་མིག་ཏོ་གིས་མཐོང་ནི་དང་ཏེ་ལྟདམོ་བལྟ་ནི་ཏེ་ཨ་ལུ་ལགཔ་འཁྱུ་ནི་དང་རྐངམ་འཁྱུ་ནི་ཨ་ལུ་གི་རྩེདམོ་རྩེ་ནི་གི་དོན་ལུ་ཆ་རོགས་འབད་ནི་འདི་ཁག་ཆེ་ཟེར་མནོཝ་མས་ལགས། ཨ་ལུ་ལུ་ཨ་ཙི་དཔེ་ཆ་བཟུམ་བསྟན་ནི་གི་དེ་ལས་ཅ་ལ་འདི་ཚུ་གི་ཅ་ཆས་ཀྱི་མིང་འདི་ཚུ་བསྟན་ནི་དེ་ལས་ཨ་ནི་འདི་ཚུ་གི་ཁག་ཆེ་མནོཝ་མས་ལགས། ད་འདི་ནང་འདི་ང་གིས་འབད་བ་ཅིན་འདི་འདྲ་འདྲ་ར་འབད་དགོ་པས་མེན་ན་ལགས། ཨའི་རྐྱངམ་ཅིག་ལུ་འགན་ཁུར་ཕོག་སྟེ་མི་བཏུབ་པས་ལགས། ཏེ་ག་ཅི་སྨོ་སླབ་པ་ཅིན་ཨའི་ཡང་ཁྱིམ་མགུ་ཏོ་བཀལ་སྦེ་སྡོད་ནི་ཙམ་ཅིག་མེན་པས་ལགས། ལཱ་ག་ཚོད་མེད་ཐོནམ་མས་ལགས། ད་ཐེངས་ཐེངས་ག་ཏེ་འགྱོ་ནི་ཐོནམ་མས། ཐེངས་ཐེངས་ག་ཅི་འབད་དགོཔ་ཐོནམ་མས། ཨ་ནི་འབདཝ་ད་ཨ་པ་གཅིག་ཁར་ལུས་འོང་ལགས། ད་འགན་ཁུར་འདི་ཨ་པ་དང་ཨའི་འདྲ་འདྲ་ར་འབག་པ་ཅིན་འདི་ར་དྲག་ནི་མས་ཟེར་མནོཝ་མས་ལགས། ཨའི་འདི་ནཱ་འདྲཝ་ཅིག་འབད་བ་ཅིན་ཁྱིམ་ནང་ཨ་པ་རྐྱངམ་ཅིག་འབད་བ་ཅིན་ཨ་པ་གིས་འདི་ཆ་རོགས་འབད་མི་ཚུགས་མས་ལགས་ཨ་ལུ་ལུ། ད་ཨ་ནི་གིས་ཨའི་དེ་འབདཝ་ལུ་ར་འདྲ་འདྲ་སྦེ་ར་ཕར་དང་ཚུར་ཁོ་གིས་ཚ་ཚ་སྦེ་ཨ་ནི་ཆ་རོགས་འབད་དགོ་པས་ཟེར་སླབ་མས། ཨའི་དང་ཨ་པ་ཟེར་མི་འདི་ང་གིས་འབད་བ་ཅིན་གཉིས་ཆ་ར་ཅོག་ར་འཐདཔ་སྦེ་ཏེ་འགན་ཁུར་གཉིས་ཆ་ར་འདྲ་འདྲ་ར་འབག་དགོ་པས་ཟེར་ཞུ་ནི། ད་ཨའི་དེ་འབདཝ་ད་ཨའི་གིས་འབད། ཨ་པ་དེ་འབདཝ་ད་ཨ་པ་གིས་འབད། ཏེ་གཅིག་གཅིག་ལུ་ཨན་ཌར་སི་ཊེན་ཌིང་གི་ཐོག་ལུ་འབད་དགོ་པས་ཟེར་ཞུ་ནི། ཏེ་ད་ང་རའི་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་ལས་རིམ་འགོ་འདྲེན་འཐབ་པ་ཅིན་ཏེ་ནཱ་ལས་ཕར་འཕྲོ་མཐུད་དེ་ར་བཅའ་མར་གཏོགས་ནི་གི་ཏེ་མནོ་བསམ་ཡོད་ཟེར་ཞུ་ནི། ཨ་ལུ་གི་ཨ་པ་འདི་ཚུ་ལུ་ཏེ་ང་རའི་ཁ་ཐུག་ལས་ཏེ་ནེམ་ཅིག་ཞུ་ནི་ལགས། ད་རེས་ཀྱི་ཏེ་ལས་རིམ་འདི་ཏེ་ང་བཅས་ར་ཨ་ལུ་གི་གཅེས་སྐྱོང་གི་དོན་ལུ་གནམ་མེད་ས་མེད་ཀྱི་ལེགས་ཤོམ་ཅིག་ཨིན་པས་ལགས། དགེ་རྩ་ཡར་མི་ཨ་པ་ཚུ་གིས་རང་སོའི་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བའི་ཐོག་ལས་གསོ་སྐྱོང་འབདཝ་ཨིན། གསོ་བའི་ལས་བྱེདཔ་ཚུ་གིས་འབྲུག་རྒྱལ་ཁབ་ཐེམ་ཐེ་ཁ་ལས་ཕར་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བ་བཟོ་ནིའི་དོན་ལུ་བརྩོནམ་དར་ཁྱབ་བཏང་དོ། མི་དམངས་གསོ་བའི་ལྟེ་བ་དང་གྲོང་གསེབ་སྨན་བཅོས་ཁང་ཚུ་ནང་C4CD+གི་ལས་རིམ་ཕུལཝ་ཨིན། དེ་ཡང་གསོ་བའི་ལས་བྱེདཔ་ཚུ་གིས་ཕམ་ཚུ་ལུ་རྩེད་རིགས་ཅན་གྱི་ཨ་ལུ་སྐྱོང་ཐངས་ཀྱི་སྐོར་ལས་སྟོན་བྱིནམ་མ་ཚད་ཨ་ལུ་ཚུ་ལུ་ཁག་ཆེ་བའི་དུས་དང་དུས་སུའི་བརྟག་ཞིབ་ཚུ་ཡང་འབད་བྱིནམ་ཨིན། ལས་རིམ་ཚུ་གི་སྐོར་ལས་ཁ་སྐོང་ཤེས་ནི་དང་བཅའ་མར་གཏོགས་ནི་དང་འདོད་ཡོད་པ་ཅིན་རང་སོའི་གསོ་བའི་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་རིས་ང་བཅས་ར་ནཱ་ཏེ་ཨའི་བི་ཨེསི་ལས་སྡེ་གི་ཁ་ཐུག་ལས་ཏེ་ང་བཅས་ར་ཨེ་ཌུ་ཀེར་སི་ཀིལ་ཟེར་ཏེ་འདི་ནང་ལུ་གཙོ་བོ་ར་ཏེ་ང་བཅས་ར་ན་ཆུང་ཨ་ལུ་འདི་ཚུ་གི་དོན་ལས་ད་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ཁོང་གི་ཁ་ཐུག་ལས་ཏེ་འདི་ནང་ལུ་ང་བཅས་ར་ཏེ་མོ་བཱའིལ་ཨེཔསི་གི་རིམ་ལུགས་དང་དེ་ལས་ང་བཅས་ར་ཡོངས་འབྲེལ་གྱི་ཏེ་ཝེབ་སའིཊ་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་འདི་ནང་ལུ་ལྷབ་སྦྱང་འབད་ཚུགས་ནི་ཨིན་པའི་གི་སྐོར་ལས་འདི་ནང་ལུ་ཁོང་གི་ཁ་ཐུག་ལས་ཏེ་རིམ་ལུགས་ཅིག་བཟོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་ཨེ་ཌུ་ཀེར་སི་ཀིལ་གྱི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཏེ་བཟོ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་ད་ཨེ་ཌུ་ཀེར་སི་ཀིལ་ཟེརཝ་ད་ལུ་འདི་ག་ཅི་བཟུམ་ཅིག་ལུ་ད་ང་བཅས་ཀྱིས་ད་འདི་བརྩམ་པའི་གི་སྐབས་ལུ་འབད་དེ་འབད་ཞུ་ནཱ་བུ་གི་ཁ་ཐུག་ལས་ད་ཨེ་ཌུ་ཀེར་སི་ཀིལ་ཟེར་མི་འདི་བཟོ་དགོ་པས་ཟེར་ད་མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་བཟོ་ཡི་ག། ཨེ་ཌུ་ཀེར་སི་ཀིལ་གྱི་ད་རིས་ངོ་མ་ཅིག་ག་ཅི་སྟོནམ་ཨིན་ན་དང་པ་ར་ཨ་ནི་གསུང་གནང་ཟེར་ཞུ་གེ་ལགས། དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་མའི་གི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་ཨེ་ཌུ་ཀེར་སི་ཀིལ་འདི་ག་བཟུམ་ཅིག་མནོ་བསམ་བཏངམ་སྨོ་ཟེར་བ་ཅིན་ལགས། ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ཡར་ཤེས་ཚད་མཐོ་རིམ་ཤེས་ཚད་ལྷག་མི་དེ་ལས་ང་བཅས་ར་ལོ་རིམ་12པ་ཚུན་ཚོད་ཀྱི་ནང་ལུ་ཟེར་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ང་བཅས་ཀྱི་ཆ་རོགས་བཟུམ་ཅིག་སྦེ་ད་ལྷན་ཐབས་བཟུམ་ཅིག་སྦེ་ཨ་ནི་བཟུམ་ཅིག་སྦེ་མནོ་བསམ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་ཐད་ལུ་འབད་བ་ཅིན་ང་བཅས་ར་གི་ཨེ་ཌུ་ཀེར་སི་ཀིལ་འདི་ད་ང་བཅས་ཡོངས་འབྲེལ་ཝེབ་སའིཊ་གི་ནང་ལས་ང་བཅས་ཀྱིས་སྤྱོད་ཚུགས་ཟེར་ཞུ་ནི་སྦེ། དེ་གིས་མ་ཚད་ང་བཅས་མོ་བཱའིལ་གྱི་ཨེཔ་མོ་བཱའིལ་རིམ་ལུགས་ཀྱི་ནང་ལས་སྦེ་སྤྱོད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་རིས་ད་ངོ་མ་ད་རིས་ཨེ་ཌུ་ཀེར་སི་ཀིལ་བཟོ་བའི་གི་སྐབས་ལུ་ད་ང་བཅས་ར་གི་ནང་ན་ང་བཅས་ར་གི་ཤེས་ཡོན་ག་ཅི་བཟུམ་ཅིག་ཡོདཔ་ཨིན་ན། ད་ཀོན་ཊེནཊ་འདི་ཨིན་མས་པ་ལགས། ད་འདི་འབད་བ་ཅིན་ག་ཅི་ག་ཅི་བཟུམ་ཅིག་ར་ཡོད་ག་ཟེར་མི་ཅིག། ཏེ་ད་ཅི་གི་གོང་ལུ་ནཱ་དྲི་བ་བཀོད་གནང་དོ་བཟུམ་སྦེ་ར་ལགས། ང་བཅས་ཨེ་ཌུ་ཀེར་གྱི་སི་ཀིལ་གྱི་ད་ཨ་ནི་བཟུམ་མའི་གི་ད་ང་བཅས་ཀྱི་ཤེས་ཡོན་ལྷབ་ནི་གི་དོན་ལས་ལྷན་ཐབས་བཟུམ་ཅིག་སྦེ་ད་ལཱ་འབད་དགོ་པས་ཟེར་མི་འདི་ང་བཅས་ལོ་དྲུག་གི་ཧེ་མ་ལས་ར་ང་བཅས་ཀྱིས་མནོ་བསམ་ཨ་ནི་བཟུམ་ཅིག་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མནོ་བསམ་བཏང་པ་གིས་མ་ཚད་ང་བཅས་ཀྱིས་འདི་ནང་ལུ་ད་ལཱ་ཅིག་འབད་དགོ་པས། ལཱ་ཅིག་འགོ་བཙུགས་ར་བཙུགས་དགོ་པས་ཟེར་ད་ཨ་ནི་བཟུམ་ཅིག་ང་བཅས་ཀྱིས་སེམས་ཤུགས་ཅིག་ཡང་ཐོབ་ཅི། དེ་ལས་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་མི་དབང་མངའ་བདག་རིན་པོ་ཆེ་གིས་མཉམ་ལུང་དོན་ཁལ་གཅིག་བཞི་གི་ནང་ལུ་ཏེ་གསུང་བཤད་གནང་དོ་བཟུམ་སྦེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་གཞན་དང་མ་འདྲཝ་སྦེ་སྤྱི་དང་མ་འདྲཝ་སྦེ་ཡར་རྒྱས་འགྱོ་དགོ་པ་ཅིན་ང་བཅས་གཙོ་བོ་གཙོ་མི་གཙོ་ང་བཅས་ཀྱི་འབྲུག་པའི་མི་ང་བཅས་ར་འབྲུག་པའི་ན་གཞོན་གྱི་ནང་ལུ་ལྕོགས་གྲུབ་ལུ་ར་རག་ལས་དགོ་པས་ལགས། ཏེ་ང་བཅས་ལྕོགས་གྲུབ་འདི་ཡར་རྒྱས་བཏང་དགོ་པ་ཅིན་ཡར་སེང་བཏང་དགོ་པ་ཅིན་ང་བཅས་འབྲུག་པའི་མི་ག་ར་ལྕོགས་གྲུབ་ཅན་ཅིག་བཟོ་དགོ་པ་ཅིན་ད་ང་བཅས་གཙོ་མི་གཙོ་འདི་ང་བཅས་ར་གི་ཤེས་རིག་ལྷན་ཁག་གིས་ད་གནང་མི་གི་ཡོན་ཏན་ཚུ་མས། ཏེ་དེ་གིས་མ་ཚད་ད་ང་བཅས་ར་གི་ད་སྤྱིར་བཏང་ང་བཅས་ར་གི་ཕམ་དང་སློབ་དཔོན་རྒན་ཤོས་ཚུ་གིས་ད་ང་བཅས་ར་བསླབ་བྱ་དང་ཁ་སྐད་གནང་མི་གི་ཏེ་ང་བཅས་དེ་བཟུམ་གྱི་ནང་ལས་ང་བཅས་ཨ་ལུ་གི་ལྕོགས་གྲུབ་འདི་ཡར་རྒྱས་བཏང་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱི་ངོ་མ་འདི་ད་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་ལུ་བཟུམ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་སྤྱི་འདི་ང་བཅས་ར་གི་རིག་རྩལ་དང་ཡོན་ཏན་ཏེ་ཡར་རྒྱས་བཏང་ཚུགས་པའི་གི་ང་བཅས་ལམ་ལུགས་ཅིག་ར་ཨིན་ཟེར་ཞུ་ནི་སྦེ། དེའི་ནང་དོན་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་སྤྱིར་བཏང་ ད་དཀའ་ངལ་འདི་ག་བཟུམ་ཅིག་ཐོན་ཏེ་ཡོདཔ་སྨོ་ཟེར་བ་ཅིན་ལགས། ང་བཅས་འབྲུག་པའི་མི་སེར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་ར་གི་ཡིག་ཚང་ནང་ལས་ཕྱག་ལཱ་གནང་མི་གི་འགོ་དཔོན་དང་ང་བཅས་སྤྱིར་བཏང་འབྲུག་པའི་མི་སེར་མང་ཤོས་མང་ཤོས་ཅིག་ད་ང་བཅས་རྫོང་ཁ་གི་སླབ་ནི་གི་ནང་ལུ་དང་ཏེ་འབྲི་ནི་ལྷག་ནི་གི་ནང་ལུ་ཨ་ཙི་ཙི་དཀའ་ངལ་ཅིག་ཐོན་ཏེ་འདུག་ཟེར་ཞུ་ནི་སྦེ། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ཨེ་ཌུ་ཀེར་གྱི་ད་རིམ་ལུགས་དང་ཡོངས་འབྲེལ་གྱི་ཐོག་ལས་ད་ག་ཅི་གུ་ལུ་གཙོ་བོ་བཏོནམ་སྨོ་ཟེར་བ་ཅིན་ང་བཅས་ར་གི་རྫོང་ཁ་ཡར་རྒྱས་གཏང་ནི་གི་དོན་ལས་ཏེ་ང་བཅས་རྫོང་ཁ་གི་འབྲི་ལྷག་དང་དེ་ལས་ཨ་ནི་ཚུ་གི་ཡར་རྒྱས་གོང་འཕེལ་གཏང་ནི་གི་དོན་ལས་ཏེ་གཙོ་བོ་བཏོན་དོ་ཟེར་ཞུ་ནི་སྦེ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱིས་ད་ང་བཅས་མི་ངོམ་འབད་བ་ཅིན་ག་བཟུམ་ཅིག་ལུ་ང་བཅས་ཀྱིས་ད་དམིགས་གཏད་བསྐྱེདཔ་སྨོ་ཟེར་བ་ཅིན་ང་བཅས་ཨ་ལུ་ཆུང་ཀུ་ན་གཞོན་འབད་བ་ཅིན་ད་ལོ་3་ལས་ཡར་ཆེ་ཏེ་ང་བཅས་སློབ་རིམ་དྲུག་པ་དང་བརྒྱད་པ་སློབ་རིམ་10་ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ནང་དོན་ག་ཅི་ར་བཟོ་སྟེ་གིས་འབད་རུང་ཡང་ག་ར་ང་བཅས་ཀྱི་ཨ་ལུ་ཚུ་ལུ་ཕན་ཐོགས་པའི་གི་ད་རྫོང་ཁ་ལྷག་ཚུགས་པའི་གི་རྫོང་ཁ་ཡར་རྒྱས་གཏང་ཚུགས་པའི་གི་ནང་དོན་ནང་ལུ་ད་ལྟོ་ཏེ་དམིགས་པ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཨེ་ཌུ་ཀེར་སི་ཀིལ་གྱི་ཁ་ཐུག་ལས་སྦེ་ཏེ་ཨ་ནི་བཟུམ་སྦེ་གི་ད་གློག་བརྙན་གྱི་ཐོག་ལས་སྦེ་ཏེ་ཡོངས་འབྲེལ་གྱི་ཐོག་ལས་སྦེ་བཟོ་སྦེ་འབདཝ་ད་ལུ་ད་གཞན་ང་བཅས་ཀྱི་ཀི་དེབ་ནང་ཡོད་མི་གི་ད་ཤེས་ཡོན་བཟུམ་སྦེ་མེན་པས་ལགས། ད་རིས་ཀྱི་ད་ཨ་ནི་བཟུམ་སྦེ་གི་ས་གོ་ནང་ལུ་ད་འཕྲུལ་རིག་གི་ཐོག་ལས་སྦེ་བཟོ་དགོཔ་འབདཝ་ད་ལུ་དེ་ནང་ལུ་ང་བཅས་ར་གྲ་ཕིཀསི་ཌི་ཛའིན་ཨེ་ནི་མེ་ཤཱན་འདི་ཚུ་ཨིན་མས་ལགས། ད་ང་བཅས་ར་བཟོ་བཀོད་འབད་ནི་རི་མོ་བཀོད་ནི་དེ་ལས་ཏེ་རྒྱུས་ལོན་འབད་ནི་འདི་ཚུ་ཨིན་མས་ལགས། ད་ཨ་ནི་འབད་བའི་སྐབས་ལས་ད་ལཱ་འདི་འཇམ་ཏོང་ཏོ་རྩ་ལས་ར་མེན་པས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་བཟོ་དོ་ལགས། འདི་ནང་ན་ལས་ར་བཟོ་དོ་ག་ཟེར་མི་ཅིག་ལགས། ལགས་ལགས་ལགས། ད་ང་བཅས་ཨེ་ཌུ་ཀེར་གྱི་ཨ་ནཱ་ལུ་ལེགས་ཤོམ་སྦེ་གཟིགས་པ་ཅིན་ལགས། ད་ཨེ་ཌུ་ཀེར་གྱི་ནང་དོན་ཟེར་ནི་མེད། འཕྲུལ་རིག་ཟེར་ནི་མེད། ད་དེ་ནང་ལུ་ང་བཅས་ཀྱི་ཝེབ་སའིཊ་དང་མོ་བཱའིལ་ཨེཔ་ཟེར་ཞུཝ་མས་པ་ལགས། ད་ཨ་ནི་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཀྱིས་བཟོ་བཟོཝ་ཙང་ཙང་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨིང་སྐད་ནང་ལུ་ཞུ་དེ་འབད་བ་ཅིན་ང་བཅས་ཨེ་ཌུ་ཀེར་འདི་100% truly made in Bhutan གི་པོརོ་ཌཀ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་གི་ད་ལྟོ་གི་འཕྲུལ་རིག་དང་ནང་དོན་བཟོ་མི་ཚུ་ང་བཅས་ར་གི་སྤུས་ཚད་ཀྱི་ཐད་ལས་འབད་རུང་ཡང་སྤྱིར་འཛམ་བུ་གླིང་གི་ནང་ལུ་གནས་ཚད་ཀྱི་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། དེའི་ནང་འཁོད་ནང་ལས་ང་བཅས་ཀྱི་ད་ཨེ་ཌུ་ཀེར་གྱི་ནང་ལུ་ད་ནང་དོན་ཟེར་ནི་མེད། ང་བཅས་ར་གི་འཕྲུལ་རིག་ཟེར་ནི་མེད། དེ་ནང་ལུ་ད་ང་བཅས་ཀྱིས་ལཱ་འབད་དེ་གིས་སྦེ་ལོ་3་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ལོ་3་གྱི་རིང་ལུ་ད་ང་བཅས་ཀྱིས་ཨ་ནཱ་ལས་ད་ལཱ་འབད་བའི་སྐབས་སུ་ལུ་ཉམས་མྱོང་ག་ཅི་ཐོབ་ཅི་གོ་ཟེར་བ་ཅིན་ལགས། ད་ང་བཅས་ར་གི་ནང་དོན་ཚུ་ག་ཅི་ར་བཟོ་སྟེ་གིས་འབད་རུང་ཡང་ད་ང་བཅས་ཀྱིས་སྤྱིར་བཏང་ང་བཅས་འཛམ་བུ་གླིང་གི་གནས་ཚད་ཀྱི་ནང་ལུ་སྦེ་ང་བཅས་ཀྱིས་འབད་དགོ་པས། ཏེ་དེ་གིས་མ་ཚད་ཏེ་ང་བཅས་ཀྱིས་ལཱ་འབད་མི་འདི་ག་ར་འཕྲུལ་རིག་གི་ཐོག་ལས་སྦེ་འབད་དགོཔ་ད་ལུ་ཏེ་ལཱ་ཁག་འདི་གནམ་མེད་ས་མེད་ཀྱི་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ལཱ་ཁག་བཏང་སྟེ་གིས་འབད་རུང་ཡང་ཏེ་ང་བཅས་ཀྱིས་ད་ལྟོ་འབད་མི་གི་ལཱ་འདི་ད་འདི་ད་ལྟོ་བ་ཙམ་ཅིག་མེན་པར་ཏེ་ང་བཅས་མ་འོངས་པ་ང་བཅས་ཀྱི་ཕ་རྒྱུད་དང་བུ་རྒྱུད་ཀྱི་ནང་ལུ་འཇུག་སྟེ་གིས་སྦེ་ཏེ་ང་བཅས་ཀྱིས་འབད་མི་གི་ལཱ་འདི་ག་ར་རིག་རྩལ་དང་ཤེས་རིག་ཡོན་ཏན་སྤེལ་ཚུགས་པའི་གི་ལཱ་ཅིག་ཨིན་མས། འདི་ཏེ་ང་བཅས་ཀྱི་ད་འབྲུག་པའི་གི་མི་སེར་སྤྱིར་བཏང་ག་ར་ལུ་ཕན་ཐོགས་ནི་མས་ཟེར་བའི་གི་ད་ང་བཅས་ཨ་ནི་གི་ད་ང་བཅས་ཀྱིས་ལཱ་འབད་བའི་སྐབས་སུ་ལུ་ལཱ་འདི་ག་དེམ་ཅིག་ལཱ་ཁག་ཡོད་རུང་སེམས་ཕམ་མ་ཞུམ་པར་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ད་ལཱ་འབད་མི་འདི་ཚུ་ལགས། ད་འདི་ནང་ལུ་ད་གཞན་དང་མ་འདྲཝ་གི་ཁྱད་ཆོས་འདི་དགོ་པས་པ་ལགས། ད་ང་བཅས་ར་གི་ད་ཌི་ཛའི་ནར་གྲ་ཕིཀསི་ཌི་ཛའི་ནར་དེ་ལས་ཨེ་ནི་མེ་ཊར་ཟེར་སོང་ག་ལས་འདི་ནང་ལུ་ད་ང་བཅས་ར་བཟོ་བཀོད་འབད་མི་ཨིན་མས། དེ་ལས་རི་མོ་བཀོད་མི་ཨིན་མས། དེ་ལས་རྒྱུས་ལོན་འབད་མི་འདི་ཚུ་ཨིན་མས་པ་ལགས། འདི་ཚུ་ང་བཅས་ཀྱིས་ཐང་ཐང་ས་ད་ཨ་ལུ་འདི་ཚུ་དཔེ་ཆ་ལྟཝ་ཚརཝ་ཅིག་འདི་བཟོ་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་སྦྱོང་བརྡར་རེ་ག་དེ་སྦེ་བྱིན་དོ་ག། དེ་ལས་ཁོང་འདི་ཚུ་གིས་ད་རིས་གནས་ཚད་ནང་འབད་བ་ཅིན་ཁོ་ར་གིས་འབད་ཚུགས་པའི་གི་གནས་ཚད་ནང་ལུ་ཡོད་ག་ལགས། ག་དེ་སྦེ་འདི་ཚུ་ག་དེ་སྦེ་ཅིག་ཡོད་ལགས། ནཱ་ལུ་ཨ་ནི་ཏེ་ད་ཕྲང་ཕྲང་ས་ར་ཞུ་དགོ་པས་ལགས། ང་བཅས་ཀྱི་ནཱ་ཡིག་ཚང་ནང་ལུ་ད་དཔའ་ཉམས་འདི་ང་བཅས་ཨའི་བེསི་ལས་སྡེ་དང་ཨེ་ཌུ་ཀེར་ལས་སྡེ་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ང་བཅས་ཨེ་ཌུ་ཀེར་གྱི་ད་རིམ་ལུགས་ཟེར་ནི་མེད་ནང་དོན་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཙང་ཙང་ར་བཟོ་བཟོཝ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱི་ད་ཨེ་ཌུ་ཀེར་དང་ཨའི་བེསི་གི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་ར་སློབ་རིམ་12་པ་མཐར་འཁྱོལ་མི་གི་མི་ངོམ་ཙང་ཙང་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་བརྒྱ་ཆ་ལས་བཅད་དེ་གིས་སྦེ་ཞུ་བ་ཅིན་ད་ང་བཅས་ལས་སྡེ་ནང་ལུ་ད་སློབ་རིམ་12་ཀྱི་མཐར་འཁྱོལ་མི་གི་མི་ངོམ་ལཱ་འབད་མི་ག་དེམ་ཅིག་ཡོད་ཟེར་བ་ཅིན་ང་བཅས་བརྒྱ་ཆ་99་དེ་ཅིག། ཏེ་ང་བཅས་བསྡོམས་ཏེ་གིས་སྦེ་ཨའི་བེསི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་དེམ་ཅིག་ཡོད་ཟེར་བ་ཅིན་125་དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གི་ལན་འདི་ཐད་ཀར་དུ་སྦེ་ཞུ་བ་ཅིན་ལགས། ང་བཅས་ཨེ་ཌུ་ཀེར་གྱི་ནང་ལུ་ད་ལཱ་འབད་མི་ག་ར་ལྕོགས་གྲུབ་ཅན་ཙང་ཙང་ར་ཡོད་ཟེར་ཞུ་ནི་སྦེ་ཨིན། དེ་ཡང་དེ་འབདཝ་ད་ལྕོགས་གྲུབ་ཅན་འདི་ག་དེ་སྦེ་ཡར་སོངམ་སྨོ་ཟེར་བ་ཅིན་ལགས། ད་ང་བཅས་ཀྱི་ནཱ་ད་ང་བཅས་མི་ངོམ་འདི་ང་བཅས་ཀྱིས་བཙག་འཐུ་འབད་བའི་སྐབས་སུ་ལུ་དང་པམ་འདི་ར་ཁོང་ཨ་ནི་གི་ལཱ་འབད་ནི་གི་ནང་ལུ་སྤྲོ་བ་ཡོད་ག་མེད་ག། དང་འདོད་ཡོད་ག་མེད་ག། སེམས་ཤུགས་ཡོད་ག་མེད་ག། ཨ་ནི་ཅིག་བལྟཝ་ཨིན་ལགས། དེ་འབདཝ་ད་ལུ་ད་ན་གཞོན་འདི་ཚུ་ལུ་ང་བཅས་ཀྱིས་སྦྱོང་བརྡར་སྤྲོད་ནི་ལཱ་འདི་ལེགས་ཤོམ་སྦེ་སྟོན་བྱིན་ནི་འདི་ག་ར་ང་བཅས་ཡིག་ཚང་ནང་ལུ་སྦེ་ད་ང་བཅས་ཀྱིས་ཟླཝ་3་དང་ཟླཝ་6་གི་རིང་ལུ་སྦེ་ང་བཅས་ཁ་ཐུག་ལས་སྦེ་ཨ་ནི་མ་བཏུབ་བཏུབ་སྦེ་སྦྱོང་བརྡར་བྱིན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལཱ་ནང་ལུ་བཙུགསཔ་ཨིན་ཟེར། ལགས་སོ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རིས་ནཱ་ད་ཨེ་ཌུ་ཀེར་སི་ཀིལ་གྱི་ད་འདི་ནང་ལུ་ད་ཨ་ནི་བཟུམ་མའི་གི་རིམ་ལུགས་འདི་ཚུ་བཟོ་སྦེ་འབདཝ་ད་ལུ་ད་འདི་ནང་ལུ་གདོང་ལེན་འདྲཝ་ག་ཅི་བཟུམ་ཅིག་ར་བྱུང་མས་ག། དེ་ལས་གཞན་ག་ཅི་ར་གསུང་ནི་རུང་ཨེ་ཌུ་ཀེར་དང་འབྲེལ་བའི་གི་ལགས་མཇུག་ཅིག་ལགས། ང་རའི་ཁ་ཐུག་ལས་ད་གདོང་ལེན་འདི་ད་ང་བཅས་ཀྱི་ནང་ལུ་ད་ཨེ་ཌུ་ཀེར་གྱི་ད་ལྟོ་འབད་མི་གི་ལཱ་འདི་ད་འབྲུག་རྒྱལ་ཁབ་ནང་ལུ་བཟོ་ཅིག་འགོ་དང་པ་ཨིན་མས་ལགས། གསརཔ་ཅིག་འབད་ནི་འདི་གིས་ད་ཨ་ནཱ་ལུ་ད་ང་བཅས་ཀྱིས་ད་ལཱ་འབད་བའི་སྐབས་སུ་ལུ་ད་ལཱ་ཁག་བཏང་སྟེ་གིས་འབད་རུང་ཡང་ད་གདོང་ལེན་འོང་སྟེ་གིས་འབད་རུང་ཡང་ད་མ་ཤེས་ཏེ་གིས་འབད་རུང་ཡང་ད་ང་བཅས་ཀྱི་ནཱ་འདི་ཚུ་གི་ས་གོ་ཅིག་ག་ཏེ་མིན་འདུག་ལགས། དེ་ནང་ལུ་ད་ང་བཅས་ཀྱིས་སེམས་པ་མ་ཞུམ་པར་ག་དེ་སྦེ་འབད་དགོ་ཟེར་བ་ཅིན་དེ་འབདཝ་ད་ང་བཅས་ཀྱིས་འབད་མི་གི་ལཱ་འདི་རོགས་ཕར་འཛམ་གླིང་ཕྱི་རྒྱལ་ཁབ་འཛམ་བུ་གླིང་གི་ནང་ལས་ཕར་བལྟ་འབདཝ་ད་ལུ་རོགས་ཧེ་མ་ལས་ར་འབད་ཚར་ནུག་པ་ལགས། ད་ཁོང་ཚུ་གིས་ག་དེ་སྦེ་འབད་ནུག་ག། ཨ་ནཱ་ལས་སྦེ་ང་བཅས་ཀྱིས་སྦེ་ད་ཡོངས་འབྲེལ་ནང་ལུ་འགྱོ་ཞིབ་འཚོལ་འབད་ད་ལྷག་སྟེ་གིས་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། འབྲུག་པའི་མི་སེར་ག་ར་ལུ་ང་བཅས་ཁ་ཐུག་ལས་ད་གསོལ་འདེབས་ཅིག་སྦེ་ཞུ་ནི་སྦེ་ཨིན་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་ད་ལྟོ་ཨེ་ཌུ་ཀེར་གྱི་ལས་སྡེ་གིས་ད་ལཱ་འབད་མི་འདི་ང་བཅས་ཀྱིས་ད་ཚོང་གི་ཁ་ཐུག་ལས་སྦེ་ང་བཅས་ཀྱིས་རྩ་ལས་ར་འབདཝ་མེན་ཟེར་ཞུ་ནི་སྦེ། ད་ང་བཅས་ཀྱིས་འབད་མི་གི་ལཱ་འདི་ང་བཅས་ར་གི་སྤྱིར་ང་བཅས་ར་གི་འབྲུག་རྒྱལ་ཁབ་འདི་ཡར་རྒྱས་གཏང་དགོ་པ་ཅིན་གཙོ་མི་གཙོ་འདི་ང་བཅས་ར་ཤེས་རིག་ཡོན་ཏན་ལུ་ར་ཁག་ཆེ་ནི་མས། དེ་གིས་མ་ཚད་ང་བཅས་ར་གི་རྫོང་ཁ་འདི་ང་བཅས་ར་རྒྱལ་ཡོངས་ཀྱི་ཁ་སྐད་ཅིག་འབད་ནི་དེ་གིས་ད་འདི་ང་བཅས་ཀྱིས་ད་ཡར་རྒྱས་གོང་འཕེལ་གཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་གཞུང་གི་ཁ་ཐུག་ལས་རིན་མེད་སྟོང་པ་གི་རྒྱབ་སྐྱོར་ར་ཡོད། ད་ཨ་ནི་འབདཝ་ད་ལུ་ང་བཅས་འབྲུག་པའི་མི་སེར་ག་ར་གིས་ད་ཨ་ནི་སྦེ་ད་རྒྱབ་སྐྱོར་ཨ་ནི་བཟུམ་ཅིག་ཡོདཔ་ད་ལུ་ད་ང་བཅས་ཨེ་ཌུ་ཀེར་གྱི་ནང་དོན་ཚུ་ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ད་ན་གཞོན་སློབ་ཕྲུག་ཚུ་ག་ར་གིས་ད་མ་བཏུབ་བཏུབ་སྦེ་ལེགས་ཤོམ་སྦེ་ར་ད་ལག་ལེན་ཅིག་ད་ཨ་ནི་སྦེ་སྤྱོད་གནང་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས་ཏེ། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ཏེ་ཁོང་གིས་ཏེ་ལཱ་འབད་མི་གུ་ཏེ་ད་ལྟོ་3D་ཏེ་ཨེ་ནི་མེ་ཤཱན་ལགས་ད་འགུལ་བརྙན་འབད་ས་གི་ས་གོ་ནང་ལུ་ཡོད་ཟེར་ཞུ་ནི་ལགས། ད་ལྟོ་ཁོང་ཏེ་ཨ་ལུ་མ་ཧེ་ཟེབ་ཅིག་འདི་ནང་ལུ་ཏེ་3D་གི་ཨེ་ནི་མེ་ཤཱན་འདི་ཚུ་འབད་བའི་སྒང་ལས་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་གློག་བརྙན་འདི་ཚུ་ཁོང་གི་ཁ་ཐུག་ལས་བཟོ་ཚར་མི་3D་ཨེ་ནི་མེ་ཤཱན་བཟོ་ཚར་མི་བལྟ་བ་ཅིན་ཏེ་ལཱ་འདི་འཇམ་ཏོང་ཏོ་སྦེ་མཐོངམ་ཨིན་མས་ལགས། ད་ཏེ་དེ་སྦེ་འབདཝ་ད་ལུ་ནཱ་འོང་སྟེ་ངོ་མ་སྦེ་བལྟ་བའི་སྒང་ལས་འདི་ནང་ལུ་རིག་རྩལ་འདི་ཚུ་ཡང་གནམ་མེད་ས་མེད་ཅིག་དགོཔ་སྦེ་ཏེ་དེ་ལས་དུས་ཚོད་ཡང་གནམ་མེད་ས་མེད་དགོཔ་སྦེ་འདི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་དང་གཅིག་ཁར་ལུ་ཏེ་ནཱ་དུར་ག་ར་ཡོད་ལགས། ཁོ་ར་ནཱ་ད་རེས་ལཱ་འབད་དེ་གིས་སྦེ་ལོ་ངོ་དྲུག་དེ་ཅིག་ཡར་སོ་ནུག། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་3D་གི་འགུལ་བརྙན་གུ་ཏེ་ཨེ་ནི་མེ་ཤཱན་གུ་ལཱ་འདི་ཚུ་ཏེ་ག་དེ་སྦེ་ར་འབད་དོ་ག་ཏེ་ཚར་ཅིག་ང་བཅས་ནཱ་ལས་མར་སྟོན་གེ། ཏེ་3D་ཨེ་ནི་མེ་ཤཱན་ཟེར་ཏེ་འགོ་བཙུགས་ཏེ་ག་དེ་སྦེ་འགོ་བཙུགས་ཡི་ཟེར་སླབ་འདྲཝ་ཅིག་འབད་བ་ཅིན་སློབ་རིམ་12པ་ལྷབ་ཚརཝ་ཅིག་ཏེ་ནཱ་ང་གི་ཨའི་བིས་ལས་སྡེ་གི་ནང་ལས་ཏེ་འདི་བཟུམ་སྦེ་3D་ཨེ་ནི་མེ་ཤཱན་ནང་སྦྱོང་བརྡར་འབད་ནི་གི་གོ་སྐབས་ཅིག་ཏེ་ང་གིས་ཐོབ་ཅི་ཟེར་ཞུ་ནི། 3D་ཟེརཝ་ད་ལུ་ཏེ་མི་གིས་ང་བཅས་ཀྱི་ཏེ་འགུལ་བརྙན་ཨེ་ནི་མེ་ཤཱན་ག་ར་བཟོ་ཚར་མི་འདི་གྲུབ་འབྲས་འདི་བལྟཝ་ད་ལུ་ང་བཅས་ཀྱིས་འཇམ་ཏོང་ཏོ་ནང་བཟོ་དོ་བཟུམ་མཐོང་སྟེ་འབད་རུང་སྨོ་ཟེར། ཏེ་ཨ་ནཱ་ལུ་ཏེ་འབད་བའི་ཞོར་ཁར་ལུ་ཏེ་ཨ་ནི་སི་ཊེཔ་པོརོ་སེསི་འདི་ཚུ་ཏེ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ཏེ་དང་པ་ར་པོརོ་སེསི་འདི་འབད་བ་ཅིན་ཏེ་ང་བཅས་ཀྱིས་སི་ཀིརིཔ་ཟེར་ཏེ་ཨ་ནཱ་ལུ་སྲུང་འདི་དང་འཁྲིལ་ཏེ་གིས་ང་བཅས་ཀྱིས་ཀེ་རེག་ཊར་ཟེར་ཌེ་ཝེ་ལོབ་འབད་དགོ་པས་ལགས། སོ་ཨ་ནི་ཀེ་རེག་ཊར་འདི་ང་བཅས་ཀྱིས་ཏེ་པར་འབྲི་ཞིནམ་ལས་ཏེ་ཨ་ནི་འདི་ང་བཅས་ཀྱི་3D་སོཕ་ཝེར་ནང་བཙུགས་ཞིནམ་ལས་ང་བཅས་ཀྱིས་ཨ་ནི་འདི་བཟོ་རྣམ་འདི་ཚུ་འདི་ནང་ག་དེ་སྦེ་འོང་དགོཔ་ཨིན་ན་ཏེ་མིག་ཏོ་ཁ་ལགཔ་འདི་ཚུ་ག་ར་ཏེ་པར་བཏུབ་སྦེ་ཨ་ནི་འདི་ཚུ་བཟོ་ནི་གི་གོ་རིམ་རིམ་པ་ལེ་ཤ་ཡོད་ལགས། སོ་ཨ་ནི་འདི་བཟོ་ཚར་ཞིནམ་ལས་རྐྱངམ་ཅིག་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཟེར་ཏེ་ཨ་ནི་བཟོ་ནི་གི་རེ་ཌི་འགྱོ་འོང་ལགས། ད་སྲུང་འབྲི་ཚར་ཞིནམ་ལས་ཏེ་རིམ་པ་འདི་ད་འདི་གི་ཤུལ་ལས་ང་བཅས་ཀྱིས་ཌའི་ལོག་ཏེ་ཨ་ནི་འདི་ཚུ་རེ་ཀོཌ་འབད་སྦེ་ཏེ་ང་བཅས་འབད་སར་ལྷོདཔ་ཨིན་ལགས། སོ་ཨ་ནི་འདི་ཏེ་ང་བཅས་ནཱ་སོཕ་ཝེར་ནང་ལུ་བཙུགས་ཞིནམ་ལས་ཏེ་ང་བཅས་ཀྱིས་འདི་ནང་ཨེ་ནི་མེ་ཤཱན་འབད་དགོ་ཟེར་ཞུ་ནི་ཨིན་ལགས། སོ་ཨེ་ནི་མེ་ཤཱན་འདི་ ད་བྱ་ཚིག་རྐྱངམ་ཅིག་ཨིན་མི་འདི་བརྗོད་པ་རྐྱང་པའི་དབྱེ་བ་གསུམ་པམ་འདི། ཨ་ནི་ཌའི་ལོག་ནང་ཏེ་ང་བཅས་ཀྱིས་ཏེ་ཨེ་ནི་མེ་ཤཱན་འདི་ལགཔ་འདི་འབད་བ་ཅིན་ཏེ་ཨ་ནི་ཀོན་ཊོལ་ང་བཅས་ཊེཀ་ནི་ཀ་ལི་འབད་བ་ཅིན་ཏེ་ཀོན་ཊོ་ལར་ཟེར་སླབ་ཨིན་ལགས། སོ་ཨ་ནི་འདི་ཚུ་འདི་ང་བཅས་ཀྱིས་ག་དེ་སྤརཝ་སྨོ་ཟེར་བ་ཅིན་ཏེ་ལགཔ་ཡར་འཐུ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཀོན་ཊོ་ལར་འདི་བཟུང་སྦེ་ཨ་ནི་སྦེ་སྤར་བ་ཅིན་འདི་དང་གཅིག་ཁར་ད་རུང་ལགཔ་རྐྱངམ་ཅིག་མེན་པར་མགུ་ཏོ་ཡང་སྤར་དགོ་པས་ལགས། སོ་མགུ་ཏོ་འདི་ཡང་ཨ་ནི་སྦེ་གཡོ་ག་དེ་སྦེ་གཡོཝ་ཨིན་ན། བརྗོད་པའི་དབྱེ་བ་གསུམ་པམ་འདི་ཨིན། ཟེར་ཨ་ནི། ཁྱོད་ཀྱིས་ལས་དང་བྱ་ཚིག་རྐྱངམ་ཅིག་ཨིན་མི་གི་དཔེ་བརྗོད་དག་པ་ཅིག་སླབ་ཚུགས་ག། འདི་ཨེ་ནི་མེ་ཤཱན་འབད་བའི་སྐབས་སུ་ལུ་ང་བཅས་མི་ངོ་མ་བཟུམ་སྦེ་གཟུགས་འདི་ཚུ་ག་དེ་སྤརཝ་ཨིན་ན་འདི་ཚུ་ག་ར་སེམས་ཁར་བཞག་སྟེ་གིས་ཏེ་ཨ་ནི་ཨེ་ནི་མེ་ཤཱན་འདི་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་ཏེ་2D་ཌི་པཱརཊ་མེནཊ་ནང་འབདཝ་ཨིན་ལགས། ཏེ་ང་ནཱ་ཨའི་བིས་ནང་ལཱ་འབད་འབད་ས་ལོ་བདུན་དེམ་ཅིག་ཡར་སོ་ཡི་ལགས། རིག་རྩལ་འདི་ད་འགོ་དང་པ་འགོ་བཙུགས་ད་འདི་ད་རིག་རྩལ་ཟེར་ག་ནི་ཡང་མ་འདི་ལགས། ཏེ་ལཱ་འདི་འབད་ཡི་འབད་ཡི་ར་རྐྱངམ་ཅིག་རིག་རྩལ་ཐོབ་པས། ད་ལྟོ་འབད་བ་ཅིན་འདི་ ད་ཧེ་མ་བ་འབད་དེ་ཧ་ལམ་འདྲཝ་སྦེ་ལའིཀ་ལཱ་མ་འབད་ཧེ་མ་ང་བཅས་ཀྱིས་ལའིཀ་ཨ་ནི་པོརོ་སེསི་ཟེར་ཅིག་ཡོད་པ་ལགས། ཨ་ནི་ཅིག་ཞུ་གེ་ལགས། ཧེ་མ་ར་ང་བཅས་ཀྱིས་ལའིཀ་ད་ལཱ་མ་འབད་ཧེ་མ་ཧེ་མ་ཀོན་སེཔཊ་ཟེར་ཅིག་འབད་བ་ལགས། ཐུརུ་ཀོན་སེཔཊ་དེ་ལས་རྐྱངམ་ཅིག་ལའིཀ་ཨ་ནི་ང་བཅས་ཀྱི་སི་ཊོ་རི་ད་སྲུང་ཟེར་ཡོད་པ་ཨ་ནི་འདི་འབདཝ་ལགས། དེ་ལས་སྲུང་འབད་སྦེ་དེ་ལས་སྲུང་འདི་ག་ཅི་གི་སྐོར་ལས་ཨིན་ན་ད་ཨ་ནི་དང་འཁྲིལ་འཁྲིལཝ་གི་ད་ང་བཅས་ཀྱི་འཁྲབ་ཚིག་དགོ་པས་པ། འཁྲབ་ཚིག་འདི་ད་ང་བཅས་ཀྱི་ནང་འབད་བ་ཅིན་ཀེ་རེག་ཊར་ཟེར་ཞུ་ཨིན་ལགས། ད་ཨ་ནི་ཀེ་རེག་ཊར་འདི་ཚུ་ཌི་ཛའིན་འབདཝ་ལགས། ཨ་ནི་སྲུང་དང་འཁྲིལ་སྦེ་ཏེ་ཀེ་རེག་ཊར་ཌི་ཛའིན་འབད་ཚར་སྦེ་དེ་ལས་རྐྱངམ་ཅིག་དེ་ལས་ང་བཅས་ཀྱི་སི་ཊོ་རི་བོཌ་ཟེར་ཅིག་འབད་ནི་ལགས། སི་ཊོ་རི་བོཌ་འདི་ག་ཅི་བཟུམ་ཨིན་ལབ་པ་ཅིན་ང་བཅས་ཀྱི་དེ་ལས་ད་ཕི་ལིམ་འདི་ཚུ་དང་མུ་བི་འདི་ཚུ་ཨ་ནི་གློག་བརྙན་འདི་ཚུ་བཟོཝ་ད་ལུ་འདི་ཁོང་གི་དེ་ལས་ལའིཀ་བུ་ལུ་པིརིནཊ་ཟེར་ཁོང་ར་གི་ལའིཀ་ཨ་ནི་སི་ཀིརིན་པི་ལེ་སྦེ་འབདཝ་མས་པ། དེ་འབདཝ་ད་ང་བཅས་ཀྱི་དེ་ལས་འདི་སི་ཊོ་རི་བོཌ་ཨིན་ལགས། སི་ཊོ་རི་བོཌ་ནང་ལུ་འདི་ལའིཀ་ང་བཅས་ཀྱི་དེ་ལས་སིན་འདི་ག་དེ་སྦེ་ཧེ་པེན་འབདཝ་ཨིན་ན་ག་དེ་སྦེ་བྱུངམ་ཨིན་ན་ཨ་ནི་འདི་ཚུ་སྟོནམ་ཨིན་ལགས། སོ་ཨ་ནི་སི་ཊོ་རི་བོཌ་འདི་འབད་ཚར་ཞིནམ་ལས་དེ་ལས་རྐྱངམ་ཅིག་ལའིཀ་ང་བཅས་ཀྱི་ད་ཨ་ནི་བོའིསི་རི་ཀོར་ཌིང་ཟེར་ཅིག་ཡོད་པ་ལའིཀ་ཨ་ནི་ད་ཀེ་རེག་ཊར་གྱི་བློ་སླབ་དགོ་པས། བློ་སླབ་ད་ལུ་ཁོང་གི་ཨ་ནི་བོའིསི་འདི་ཚུ་འདི་རི་ཀོར་ཌ་འབད་སྦེ་དེ་ལས་ཨ་ནི་འདི་ང་བཅས་ཨེ་ནི་མེ་ཤཱན་ནང་འབག་དེ་ལས་ང་བཅས་འདི་ཚུ་ཨ་ནི་འབད་ཚར་ཞིནམ་རྐྱངམ་ཅིག་དེ་ལས་ང་བཅས་འདི་ཚུ་ཨ་ནི་ང་བཅས་ནང་དོ་རི་བིའུ་འདི་ཚུ་ག་ར་འབད་སྦེ་དེ་ལས་སི་ཊོ་རི་བོཌ་འདི་ཌི་ཝའིཌ་འབད་སྦེ་དེ་ལས་རྐྱངམ་ཅིག་བགོ་བཤའ་རྐྱབ་སྦེ་དེ་ལས་ང་བཅས་ཨ་ནི་འབདཝ་ལགས། དེ་ལས་ཨེ་ནི་མེ་ཤཱན་འབད་འགོ་བཙུགས་ལགས། དེ་ལས་ད་ལྟོ་འདི་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་འབདཝ་ཨིན་ལགས། ཏེ་ཨེ་ཌུ་ཀེར་སི་ཀིལ་ནང་ལུ་ད་ང་བཅས་ཀྱིས་ད་ལྟོ་འབད་མི་འདི་དགའ་སྐྱིད་སློབ་གྲྭ་ཟེར་མཐོང་གནང་ཅི་ལགས། ཏེ་ཨ་ནི་དགའ་སྐྱིད་སློབ་གྲྭ་གི་ནང་ལུ་ཨ་ནི་འདི་ཀུན་ལྡན་ཟེར་མི་གི་ཨིན་ལགས། ཏེ་ཀུན་ལྡན་འདི་ད་ཨེ་ནི་མེ་ཤཱན་འབད་བ་ཅིན་ཁོ་གིས་ཏེ་ད་ལྟོ་ག་ཅི་སྟོནམ་སྨོ་ལབ་པ་ཅིན་ད་ཨིང་ལིཤ་ནང་ལས་ཟེར་བ་ཅིན་བའོལ་ཟེར་སླབ་མས་པ། ད་རྫོང་ཁ་ནང་ལས་འབད་བ་ཅིན་གི་གུ་ཞབས་ཀྱུ་འགྲེང་བུ་ན་རོ་གི་སྐོར་ལས་སྟོན་མི་གི་མཐོང་གནང་ཅིག་ཨིན་ལགས་ཨ་ནི་འདི། དེ་ལས་ཨ་ནི་འདི་ཀོམ་པོ་ཟི་ཤཱན་ནང་ཨིན་ད། ཀོམ་པོ་ཟི་ཤཱན་ནང་འདི་ད་ད་ཅི་ཀེ་རེག་ཊར་ཨེ་ནི་མེ་ཤཱན་དང་དེ་ལས་བི་ཇི་འདི་གཅིག་ཁར་འབག་སྦེ་གཉིས་སྦེ་མཐོང་གནང་ཅིག་ནང་བཙུགས་སྦེ་དེ་ལས་ཨ་ནཱ་ལུ་ད་ཨི་ཕེཀཊསི་ག་ཅི་བཙུགས་ནི་ཡོད་རུང་ཨ་ནཱ་བཙུགས་སྦེ་དེ་ལས་ཀོམ་པོ་ཟི་ཤཱན་འདི་ཨ་ནཱ་འབདཝ་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་བསོད་ནམས་རྒྱལ་མཚན་ཡོད་ཟེར་ཞུ་ནི་ལགས། ཁོ་ར་ད་རིས་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ནང་ལུ་ཏེ་ནང་དོན་རྩོམ་སྒྲིག་པ་ཅིག་སྦེ་ཏེ་འདི་ནང་ལུ་ཕྱག་ཞུ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་རྩོམ་སྒྲིག་པ་ལུ་ད་དྲི་བ་ཅིག་ཨ་ནི་བཀོད་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཨེ་ཌུ་ཀེར་གྱི་ད་ང་བཅས་ར་ཏེ་ཡོངས་འབྲེལ་གྱི་ཐོག་ལས་སྦེ་ག་དེམ་ཅིག་ལེགས་ཤོམ་བཟོ་ཚུགས་ཚུགས་ད་དེ་གཙོ་བོ་ང་བཅས་ར་གི་ཏེ་ནང་དོན་འདི་ལུ་རག་ལསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནང་དོན་གྱི་ཐད་ཁར་འབད་བ་ཅིན་དེ་ཚུ་ག་དེ་སྦེ་ཟེར་མི་ཅིག་ཏེ་ཟེར་དོ་ག་ཟེར་མི་ཅིག་ལགས། དང་པ་ར་ནང་དོན་འདི་ཨིན་པས་ལགས། ག་ཅི་ར་བཟོ་དགོ་དེ་འབད་རུང་གཅིག་འདི་ང་བཅས་ར་ནང་དོན་གྱི་སྐོར་ལུ་ང་བཅས་འཆར་གཞི་བརྩམ་ཨ་བཟུམ་ཅིག་འབད་དགོ་པས་ལགས། དེ་འབདཝ་ལས་ང་བཅས་ནང་དོན་འདི་ང་བཅས་ཀྱིས་ཕྲང་ཕྲང་ར་ང་བཅས་མར་ཨེ་ནི་མེ་ཤཱན་ཚུ་ནང་ལས་ཕར་བཙུགས་ཏེ་ཨ་ནི་སྦེ་ང་བཅས་བཟོ་ནི་མེན་པ་ལགས། དང་པ་ར་ང་བཅས་ནང་དོན་ཚུ་ག་དེ་སྦེ་བཟོ་ནི་ཨིན་ན་དེའི་སྐོར་ལས་འཆར་གཞི་བརྩམ། འཆར་གཞི་འདི་ག་དེ་སྦེ་འདུག་ག་དེའི་ཐོག་ཁར་ལུ་ང་བཅས་ཀྱིས་གྲོས་བསྡུར་མ་ཧེ་ཟིབ་ཅིག་འབད། གྲོས་བསྡུར་མ་ཧེ་ཟིབ་ཅིག་འབད་འབད་བའི་གི་མཐའ་མ་ལུ་ཏེ་གཅིག་འདི་ང་བཅས་ནང་དོན་རྩོམ་སྒྲིག་མ་བཏུབ་བཏུབ་སྦེ་འབད། དེ་ལས་དེའི་ཤུལ་ལས་ང་བཅས་ཚུ་གིས་འཁྲབ་སྲུང་ཚུ་སྒྲིག། འཁྲབ་སྲུང་དང་འབྲེལ་བའི་སྐོར་ལས་དེ་ནང་ལུ་ག་ཅི་ར་འབད་དགོཔ་འདུག་ག་དེ་ཚུ་འབད་ཞིནམ་ལས་དེ་ལས་ཏེ་དེ་འབདཝ་ད་ལོག་ཅི་ལོག་ཅི་མ་བཏུབ་ཚུན་ཚོད་ང་བཅས་ཚུ་གིས་བསྐྱར་ཞིབ་འབད། དེ་ལས་ང་བཅས་བསྐྱར་ཞིབ་འབད་ཚརཝ་ཅིག་དེ་ལས་ཏེ་ང་བཅས་ཕར་སི་ཊོ་རི་བོཌ་ཨར་ཊིསཊ་ཟེར་མི་ལགས་ཁོང་པར་འབྲི་ནི་དང་དེ་ལས་ཨ་ནི་སི་ཊོ་རི་ཚུ་ག་དེ་སྦེ་ང་བཅས་ཕར་ལྟ་བའི་སྐབས་སུ་ལུ་ག་དེ་སྦེ་མཐོང་ནི་མས་ག་ཁོང་ཚུ་ལུ་ཏེ་དེ་ལས་ཁོང་ཚུ་གིས་སྦེ་ཕར་ག་ར་འབྲི་ཚརཝ་ཅིག་དེ་ལས་ཏེ་ཨེ་ནི་མེ་ཤཱན་འགུལ་བརྙན་ཨིན་མས་སྨོ་ལགས། འགུལ་བརྙན་ལུ་བཙུགས་དགོ་པ་ཅིན་འགུལ་བརྙན་ལུ་བཏང་། དེ་མ་ཡིན་པའི་གི་ད་རུང་སོ་སོ་ཚུ་ང་བཅས་ཀྱི་འགུལ་བརྙན་ཚུ་མེན་པར་དངོས་མཐོང་གི་སྦེ་ཨ་ནི་བཟུམ་ཅིག་སྦེ་ང་བཅས་པར་ཆས་ཚུ་ལག་ལེན་འཐབ་དགོ་པ་ཅིན་དེ་དང་འབྲེལ་བའི་གི་ང་བཅས་ཀྱི་འཁྲབ་སྲུང་ཡང་སོ་སོ་སྦེ་འབྲི་སྟེ་ར་ང་བཅས་དེ་སྦེ་འབད་དོ་ཟེར་ཞུ་དོ་ལགས། དེ་ལས་མཐའ་མཇུག་ལུ་འབད་བའི་སྐབས་སུ་ལུ་ང་བཅས་ཚུ་ག་ར་འབྲི་ཚར་བའི་གི་མཐའ་མ་ལུ་ད་རུང་ང་བཅས་ཀྱི་དེ་ལས་ང་བཅས་ར་འདི་ནང་ལུ་ཨིན་པས་ལགས། མིའུ་ཟིག་ཅིག་མེན་སྙན་ཆ་ཅིག་བཙུགས། འདི་དང་འབྲེལ་བའི་ད་རུང་སྒྲ་རེ་བཙུགས། དེ་སྦེ་འབད་ཚར་བའི་མཐའ་མ་ལུ་ད་རུང་ང་བཅས་བསྐྱར་ཞིབ་འབད། དེ་ལས་རྐྱངམ་ཅིག་ང་བཅས་ནང་འཁོད་ནང་ལུ་ག་ར་བསྐྱར་ཞིབ་ཚུ་རིམ་པ་ཁག་མ་འདྲཝ་ལེ་ཤ་ཅིག་ར་འབད་ནི་ཡོད་ལགས། མཐའ་མཇུག་ལུ་ཨ་ནི་འདི་སྤུས་ཚད་འདི་ཨ་ནི་སྦེ་སྟོན་ཡོད་ཅིན་རྐྱངམ་ཅིག་དེ་ལས་ང་བཅས་ནང་དོན་ཚུ་ག་ར་ང་བཅས་གློག་ཀླད་འདི་ནང་ལུ་བཙུགས་པས་ཟེར་ཞུ་དོ་ལགས། ད་ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ནང་དོན་གུ་ཏེ་མ་བཏུབ་བཏུབ་སྦེ་འདི་ནང་ལུ་ལཱ་འབད་ཏེ་བསྐྱར་ཞིབ་འདི་ཚུ་མ་བཏུབ་བཏུབ་སྦེ་མཛད། དེ་ལས་ཏེ་ང་བཅས་ར་ཅིག་རྒྱལ་ཁབ་ཀྱི་སྲིད་བྱུས་དང་སྦེ་འཁྲིལ་ཏེ་གིས་སྦེ་འགྱོ་དགོཔ་འདུག་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ར་རྫོང་ཁག་མཁས་མཆོག་འདི་ཚུ་ཏེ་ལྷན་ཁག་ནང་ལས་ཕར་ཡོད་མི་འདི་ཚུ་གིས་ཏེ་རྫོང་ཁག་མཁས་མཆོག་འདི་ཚུ་གཅིག་ཁར་ཡང་གྲོས་བསྟུན་རེ་མཛད་དོ་ག་ཟེར་མི་ཅིག་ལགས། ད་ལྟོ་ཚུན་ཚོད་འདི་ང་བཅས་ག་དེ་སྦེ་འབད་ཡི་ཟེར་བ་ཅིན་ལགས། དང་པ་ཟེརཝ་ད་ལུ་ང་བཅས་ཀྱི་ཨ་ནི་ག་ཅི་ལོ་ད་དོན་ཚན་ག་ཅི་ཐོག་ཁར་ལུ་བཟོ་ནི་ཨིན་ན་ང་བཅས་ཚུ་གིས་ག་ར་ལེགས་ཤོམ་སྦེ་དེ་ལས་ཞིབ་འཚོལ་ཅིག་འབད། དེའི་ཐོག་ཁར་ལུ་ང་བཅས་ལཱ་ཅིག་འབད་ནི་འགོ་བཙུགས། དེ་དང་གཅིག་ཁར་ལུ་ད་ལྟོ་འབད་བ་ཅིན་རྫོང་ཁག་སློབ་དཔོན་ རྫོང་ཁ་ལུ་སྦེ་ལེ་ཤ་ཅིག་ར་ཡོད་པས་ལགས། སློབ་གྲྭ་ཁག་ཚུ་ནང་ལས་ཕར་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་རེ་གནང་། ང་བཅས་ཞུ་བཞིན་དུ་ཁོང་ཚུ་གིས་རྒྱབ་སྐྱོར་གནང་བཞིན་དུ་དེ་ལས་ཏེ་ང་བཅས་ནང་དོན་ཚུ་ག་ར་བཟོ་ཚར་བའི་མཐའ་མ་ད་རུང་རྫོང་ཁ་དང་སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཁོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ཁོང་ཚུ་གིས་བསྐྱར་ཞིབ་མ་བཏུབ་བཏུབ་སྦེ་མཛད། དེ་བཟུམ་སྦེ་ར་ཤེས་རིག་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་ཤེས་རིག་དང་རྩ་གཞུང་གི་ཨིན་པས་ལགས། ཁོང་གི་འོག་ལས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་གནང་སྟེ་དེ་ལས་བསྐྱར་ཞིབ་ཚུ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཞུ་དོ་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཨེ་ཌུ་ཀེར་ད་ལས་འགུལ་ནང་ལུ་ཏེ་ཕྱག་ལཱ་མཛད་མི་གི་གྲལ་ཁ་ལས་ད་རིས་ཏེ་ང་བཅས་ར་ནཱ་འཕྲུལ་རིག་གི་སྡེ་ཚན་ནང་ལུ་ཡོད་ཟེར་ཞུ་ནི་ལགས། ཁོང་ན་གཞོན་མ་ཧེ་ཟེབ་ཅིག་ད་ལྟོ་ཏེ་འཕྲུལ་རིག་ནང་ལུ་ཏེ་ལཱ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རིས་ང་བཅས་ར་ནཱ་ཏེ་འཕྲུལ་རིག་གཙོ་འཛིན་འགོ་དཔོན་དང་གཅིག་ཁར་ལུ་ཏེ་དྲི་ལན་ཅིག་འབད་དེ་གི་སྦེ་དེ་ནང་ལུ་ཏེ་ད་རིས་ང་བཅས་ར་གི་གོང་འཕེལ་དང་བསྟུན་ཏེ་གི་སྦེ་འཕྲུལ་རིག་འདི་ཚུ་ཡང་ཏེ་ག་དེ་སྦེ་དེ་ནང་ལུ་ཁོང་གི་ཁ་ཐུག་ལས་ཏེ་ལག་ལེན་འཐབ་སྟེ་གི་སྦེ་ལཱ་འདི་ཚུ་འབད་དོ་ག། ད་ལྟོ་བཟུམ་ཅིག་འབད་བ་ཅིན་ད་འཕྲུལ་རིག་གི་ཏེ་གནས་སྟངས་དེ་ནང་ལུ་ག་ཅི་ག་ཅི་བཟུམ་ཅིག་ར་དེ་ནང་ལུ་ཏེ་ཕྱག་ལཱ་མཛད་དོ་ག། ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ང་བཅས་ར་འཕྲུལ་རིག་ཟེར་ཞུ་སྦེ་འབདཝ་ད་ལུ་ཏེ་ད་རིས་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ག་ཅི་བཟུམ་ཅིག་ར་ད་འཕྲུལ་རིག་ག་ཅི་བཟུམ་ཅིག་ར་ལག་ལེན་འཐབ་སྟེ་གི་སྦེ་ལཱ་འདི་ཚུ་འབད་དོ་ག། དང་པ་ར་ཨ་ནི་ཅིག་སླབ་གནང་མས་ལགས། ལགས་སོ། བཀའ་དྲིན་ཆེ་ལགས། ད་འཕྲུལ་རིག་ཟེར་སླབ་རུང་ཡང་ང་བཅས་ད་ལྟོ་ང་བཅས་གཙོ་བོ་འདི་ད་ཡོངས་འབྲེལ་འཆར་སྒོ་ཟེར་སླབ་མི་སྨོ་ལགས། ཝེབ་སའིཊ། ད་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཝེབ་སའིཊ་དང་དེ་ལས་མོ་བཱའིལ་ཨེཔ། ད་མོ་བཱའིལ་ཨེཔ་འབད་བ་ཅིན་དབྱེ་ཁག་གཉིས་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་ད་ཨེན་ཌོ་རོའིཌ་ཨེཔ་འདི་ང་བཅས་མང་ཤོས་ཅིག་ད་ཨ་ནི་ལག་ལེན་འཐབ་མི་འབདཝ་ལགས། ཨ་ནི་ཨེན་ཌོ་རོའིཌ་ཨེཔ་དང་དེ་ལས་གཅིག་འདི་ང་བཅས་ད་ཨའི་ཨོ་ཨེསི་ཨེཔ། ད་ཨའི་ཕོན་འདི་ཚུ་ལག་ལེན་འཐབ་མི་གི་དོན་ལུ་སྦེ་ཏེ་ཨའི་ཨོ་ཨེསི་ཨེཔ་སྦེ་དབྱེ་ཁག་གསུམ་སྦེ་ང་བཅས་ནཱ་ལུ་ཨ་ནི་བཟོ་དོ་ཟེར་ཞུ་ནི། ལགས། ད་ད་རིས་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་རིས་ནཱ་ད་ཨེ་ཌུ་ཀེར་ནང་ལུ་ལཱ་འབད་བའི་སྐབས་ལུ་ད་འཕྲུལ་རིག་འདི་ད་རིས་ནཱ་ལུ་ཏེ་འགོ་དང་པ་སྦེ་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ནཱ་བུ་གི་ཁ་ཐུག་ལས་འདི་ནང་ལུ་ཕྱག་ལཱ་མཛད་དེ་གི་སྦེ་ཏེ་ལག་ལེན་འཐབ་དོ་ཟེར་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་བ་ཅིན་ལགས། ད་མ་པ་ད་འཛམ་གླིང་ནང་འབད་བ་ཅིན་འདི་ད་རུང་ཧེ་མ་ལས་ད་ང་བཅས་ནཱ་ལུ་བཟོ་དོ་བཟུམ་སྦེ་ཧེ་མ་ལས་བཟོ་སྟེ་འདུག་ལགས། ད་ཨིན་རུང་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་ང་བཅས་ཀྱི་ད་ཨ་ལོ་ཚུ་ལུ་ཕན་ཐོགས་པའི་གི་ད་ལར་ནིང་ཨེཔ་ཟེར་སླབ་མི་འབདཝ་ལགས། ད་འདི་ནང་ལུ་ད་ང་བཅས་ཀྱི་ད་ངོ་མ་འདི་ད་ཨ་ལོ་ཚུ་ལུ་རྫོང་ཁ་གི་ལྷབ་སྦྱང་འབད་ས་གི་ས་གོ་ཅིག་ད་གནམ་མེད་ས་མེད་རྒྱ་ཆེཝ་ཅིག་ད་ཨིན་ཊར་ནེཊ་ཐོག་ལུ་ཡོངས་འབྲེལ་ཐོག་ལུ་མིན་འདུག་པ་ལགས། ཨ་ནི་འབདཝ་ད་ང་བཅས་ནཱ་ཨའི་བེསི་ཊེཀ་ནོ་ལོ་ཇི་གི་ཁ་ཐུག་ལས་སྦེ་ད་འདི་ཨ་ལོ་ཚུ་ལུ་ད་རྫོང་ཁ་ལྷབ་སྦྱང་འབད་ནི་གི་ཏེ་ས་གོ་ཅིག་སྦེ་ད་ཨ་ནི་གཙོ་བོ་རྫོང་ཁ་ལུ་བརྟེན་ས་ཅིག་སྦེ་ཏེ་ང་བཅས་ཀྱིས་ད་འདི་ནང་ལུ་ཨ་ལོ་ཚུ་གི་ད་ནར་སི་རི་རའིམ་ཟེར་སླབ་མི་འབདཝ་ལགས། སྤྲོ་གླུ་སྨོ་ལགས། ཨ་ནི་ད་སྤྲོ་གླུ་གི་ཐོག་ཁ་ལུ་དེ་ལས་ད་སི་ཊོ་རིས་ཁོང་གི་གཏམ་དང་ཏེ་ཧེ་མ་གི་ཨ་ནི་གཏམ་དང་ལོ་རྒྱུས་འདི་ཚུ་འདི་ཐོག་ཁ་ལུ་སྦེ་ཏེ་ད་ཨ་ནི་ཨེཔ་དང་ཝེབ་སའིཊ་གཉིས་ཆ་ར་གི་ནང་ལུ་ད་བལྟ་བཏུབ་སྦེ་ཏེ་ཨ་ནི་ཅིག་ང་བཅས་ཀྱིས་ནཱ་ལས་བཟོ་དོ་ཟེར་ཞུ་ནི། ད་ཅི་སྤྲོ་བ་ཆེ་ཏོག་ཏོ་ཅིག་ག་ཅི་གོ་ཡི་ཟེར་བ་ཅིན་ད་རིས་ནཱ་ཏེ་ཨའི་བེསི་གི་ཁ་ཐུག་ལས་ད་ཨེ་ཌུ་ཀེར་གྱི་ལས་འགུལ་འདི་ཏེ་འབད་བའི་གི་ནམ་དུས་ལུ་ད་ང་བཅས་ར་ཅིག་འདི་ནང་ལུ་ཏེ་ཨེཔ་བཟུམ་སྦེ་ར་རིམ་ལུགས་བཟུམ་སྦེ་ར་འདི་ནང་ལུ་ང་བཅས་ར་ད་རྩེདམོ་གི་རིགས་འདི་ཚུ་ང་བཅས་ར་རྫོང་ཁ་གི་ཐོག་ལས་སྦེ་འདི་ནང་ལུ་ཏེ་བཟོ་སྟེ་གི་སྦེ་ད་ང་བཅས་ར་གིས་རྩེདམོ་རྩེ་སྟེ་གི་སྦེ་དེ་དང་ཞོར་ཁ་ལུ་ང་བཅས་ར་གིས་ད་རྫོང་ཁ་ཡང་ལྷབ་ཚུགས་པའི་གི་ད་མོ་བཱའིལ་གེམ་ཟེར་ཏེ་དེ་སྦེ་ཞུཝ་ཨིན་མས་ལགས། དེ་ཚུ་ཡང་ཏེ་བཟོ་བའི་གི་ཏེ་ལོ་རྒྱུས་ཚུ་མས་ལགས། ད་ཨ་ནི་དེ་ཚུ་ཡང་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་ལགས། ད་ཅི་བཟོ་དོ་མི་ཨིན་པས་ལགས། ད་རྩེདམོ་གི་ཐད་ཁར་ལྷོདཔ་ད་ཏེ་ད་ཨིང་སྐད་ཀྱི་ནང་ལུ་འབད་བ་ཅིན་ཏེ་རྩེདམོ་མ་འདྲཝ་མ་འདྲཝ་ཨ་ལོ་ཚུ་ལྷབ་སྦྱང་འབད་ས་གི་ས་གོ་གེམ་ལེ་ཤ་བཟོ་བཞག་སྟེ་འདུག་ལགས། ཏེ་ང་བཅས་ར་གི་འབྲུག་པའི་གི་ད་རྫོང་ཁ་དང་དེ་ལས་རྫོང་ཁ་གི་ཨང་གྲངས་ཀྱི་ཐོག་ཁ་ལུ་འབད་བ་ཅིན་ཏེ་གནམ་མེད་ས་མེད་ཅིག་མིན་འདུག་ལགས། མ་པ་གནམ་མེད་ས་མེད་ཅིག་ཟེར་རུང་ཡང་ཏེ་ང་གིས་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་མ་མཐོང་ཟེར་ཞུ་ནི་ལགས། ཨ་ནི་ང་བཅས་འཛམ་གླིང་གི་ཨ་ནི་ཡོངས་འབྲེལ་གྱི་ནང་ལས་ཕར་འབདཝ་ད་ཏེ་ང་བཅས་ད་གཙོ་བོ་རྫོང་ཁ་ལུ་བརྟེན་ཏེ་འབད་ནི་གི་ང་བཅས་རྫོང་ཁ་གི་ད་ཅིག་འབད་བ་ཅིན་ལེ་ཊར་ཊེ་སིང་ཟེར་སླབ་མི་འབདཝ་ལགས་སྨོ་ལགས། རྫོང་ཁ་གི་ད་ཡི་གུ་འདི་ཚུ་ད་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ཐངས་ཀྱི་ནང་ལས་འགོ་བཙུགས་ཏེ་དེ་ལས་ཨང་གྲངས་འདི་ཚུ་འབྲི་བ་ཅིན་འབྲི་ཐངས་ག་དེ་སྦེ་ཨིན་ན། ཨ་ནི་ཚུ་གི་ཐོག་ཁ་ལུ་གཞི་བཞག་ཞིནམ་ལས་ཏེ་ང་བཅས་མོ་བཱའིལ་གེམ་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། ད་འདི་ཡང་ཏེ་ང་བཅས་ད་ལྟོ་ད་གེམ་དབྱེ་ཁག་གསུམ་དེ་ཅིག་ང་བཅས་ཀྱིས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ལགས། གཅིག་འདི་ད་ད་ཅི་ཞུ་དོ་བཟུམ་སྦེ་ད་རྫོང་ཁ་གི་ཡི་གུ་ད་ཀ་ཁ་ག་ང་འདི་ཚུ་ད་ཨ་ལུ་ཚུ་གིས་འབྲི་བ་ཅིན་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ནི་ལྷབ་སྦྱོང་འབད་ནི་གི་དེ་ལས་གེམ་གཅིག་དང་དེ་ལས་གཅིག་འདི་ད་ཨང་གྲངས་ད་ཅི་བཟུམ་སྦེ་ཨང་གྲངས་འདི་ད་ཨ་ནི་ཡང་ག་དེ་སྦེ་འབྲི་ནི་ཨིན་ན་ཨ་ནི་གི་འབྲི་ཐངས་ཀྱི་གཅིག། དེ་ལས་གཅིག་འདི་ཁོང་གི་ད་ཚད་གཞི་སྨོ་ལགས། ད་དཀར་སེར་དམར་ལྗང་འདི་ཚུ་ད་ཨ་ནི་ངོས་འཛིན་འབད་ནི་གི་ཨ་ནི་གི་ཐོག་ཁ་ལུ་སྦེ་ང་བཅས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་མཇུག་ཅིག་ཞུ་གེ་སྨོ་ལགས། ད་ད་རིས་ ཏེ་ང་བཅས་ར་གི་ད་དུས་དང་བསྟུན་ཏེ་གིས་སྦེ་ང་བཅས་ར་གི་འཕྲུལ་རིག་གི་དུས་ཚོད་འདི་ཏེ་འགྱོ་ཡི་འགྱོ་ཡི་ར་འགྱོཝ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་དང་བསྟུན་ཏེ་གིས་སྦེ་ཏེ་མ་འོངས་པ་ནང་ལུ་འབད་བ་ཅིན་ནཱ་བུ་གི་ཁ་ཐུག་ལས་ད་འཕྲུལ་རིག་གི་ནང་ལུ་ག་དེ་སྦེ་ར་མཛད་ནི་ཨིན་ན་ཟེར་མི་ཅིག་ལགས། ད་དཔྱེ་བཟུམ་ཅིག་ཞུ་བ་ཅིན་ད་ང་བཅས་ར་ནཱ་ལས་ཕར་ད་AIསྨོ་ལགས། ད་Artificial Intelligenceཟེར་འདི་ང་བཅས་ར་ད་མི་བཟུམ་སྦེ་ར་དེ་ནང་ལུ་ཏེ་འཕྲུལ་ཆས་ཀྱི་ཐོག་ལས་འབད་ཚུགས། དེ་ལས་Machine Learningཟེར་དེ་ཚུ་ལེ་ཤ་ཅིག་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་དེ་དང་བསྟུན་ཏེ་གིས་སྦེ་ཏེ་མ་འོངས་པ་ནང་ལུ་ད་ཨ་ནི་བཟུམ་དང་འཁྲིལ་ཏེ་གིས་སྦེ་ར་དེ་ཚུ་ག་དེ་སྦེ་ཅིག་མཛད་ནི་གི་འཆར་གཞི་རེ་ཡོད་ག་ཟེར་མི་ཅིག་ལགས། ང་བཅས་ནཱ་ཨེ་ཌུ་ཀེར་སི་ཀིལ་ནང་བཟུམ་ཅིག་འབད་བ་ཅིན་འདི་ད་ལྟོ་འདི་ང་བཅས་གནམ་མེད་ས་མེད་ཁྱབ་ཆེཝ་ཅིག་སྦེ་འདི་ལག་ལེན་འཐབ་སྟེ་མེད་ཟེར་ཨིན་ལགས། ད་ཨིན་རུང་ད་ང་བཅས་མ་འོངས་པ་ནང་ལུ་འདི་ད་ཅིག་འབད་བ་ཅིན་ང་བཅས་ཀྱིས་ད་ཨ་ལུ་ཚུ་ལུ་ད་ཅིག་ཁོང་གི་ད་སི་ཊོ་རིསི་གི་ཨ་ནི་ཁོང་གི་སྲུང་གི་གཞི་ཅིག་བཞག་པ་ཅིན་ད་ཁོང་གི་སྲུང་འདི་ད་ག་འདི་མངམ་བལྟཝ་ཨིན་ན་ཨ་ནི་ཚུ་ཡང་འདི་ང་བཅས་AIགི་ཐོག་ཁ་ལས་སྦེ་ཌི་ཊེཀཊ་འབད་ད་ཁོང་ལུ་ཨོ་ཊོ་རེ་ཀོ་མེན་ཌེ་ཤཱན་ཁོང་གི་སྲུང་འདི་ཨ་ནི་བཟུམ་ཅིག་དགའ་དོ་ཨིན་པས་ཟེར། ད་ནེ་ང་བཅས་ཀྱི་ད་ཤུལ་མ་གི་སྲུང་འདི་ཨ་ལུ་ལུ་ད་ཨ་ནི་སྲུང་འདི་དགའ་བ་ཅིན་ད་ཤུལ་མ་གི་སྲུང་འདི་ཨ་ནི་འབད་བ་ཅིན་ཨ་ལུ་གིས་བལྟ་ནི་མས་ཟེར། ཏེ་ཨ་ནི་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་བཟུམ་གྱི་ད་ང་བཅས་ད་ཨིང་སྐད་ནང་ལས་འབད་བ་ཅིན་འདི་རེ་ཀོ་མེན་ཌེ་ཤཱན་ཟེར་སླབ་མས་སྨོ་ལགས། ཏེ་ཨ་ནི་ཚུ་ཡང་ང་བཅས་AIགི་ཐོག་ཁ་ལས་སྦེ་ཁོང་ལུ་ད་རེ་ཀོ་མེནཌ་འབད་ད་ཨ་ནི་འདི་བལྟ་བ་ཅིན་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་ཚུ་གི་ཊེཀ་ནོ་ལོ་ཇི་ཚུ་ཡང་ང་བཅས་ཀྱིས་ནཱ་ལུ་ད་ལྟོ་བཟོ་བའི་གི་སྒང་ར་ཡོད་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ད་AIགི་ཐོག་ཁ་ལུ་ད་རུང་ད་ང་བཅས་ད་ལྟོ་གེམ་གྱི་ཐད་ཁར་ནཱ་ཡང་ང་བཅས་འདི་AIའདི་ལག་ལེན་འཐབ་སྦེ་ད་ད་ལྟོ་ཨ་ནི་གེམ་འདི་ད་more interactive སླབ་མས་པ་སྨོ་ལགས། ཨ་ལུ་ཚུ་གིས་ད་གེམ་དང་གཅིག་ཁར་ག་དེ་སྦེ་འབྲེལ་གཏོགས་མངམ་སྦེ་འབད་ཚུགས་ག་ཨ་ནི་ཚུ་ཡང་ང་བཅས་ཀྱིས་ད་ལྟོ་ང་བཅས་རི་སརཆ་འབད་ར་ཏེ་ཨ་ནི་འདི་ད་བཟོ་བའི་སྒང་ར་ཡོད་ཟེར་ཞུ་དོ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་IBSགི་ཁ་ཐུག་ལས་སྦེ་ཏེ་འདི་ནང་ལུ་ཁོང་གི་ལས་འགུལ་སྦོམ་ཤོས་ཅིག་ཏེ་ད་རིས་ཨེ་ཌུ་ཀེར་ཟེར་འདི་ནང་ལུ་དེ་སྦེ་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨེ་ཌུ་ཀེར་གྱི་འདི་ནང་ལུ་ལས་འགུལ་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ད་རིས་ང་བཅས་ར་ན་ཆུང་ཏེ་ཨ་ལུ་འདི་ཚུ་གི་དོན་ལས་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ཏེ་མོ་བཱའིལ་ཨེཔསི་དང་དེ་ལས་ང་བཅས་ར་ཏེ་ཡོངས་འབྲེལ་ཨིན་ཊར་ནེཊ་གི་འདི་ནང་ལུ་ཏེ་ཝེབ་སའིཊ་གི་ཐོག་ལས་སྦེ་ཏེ་ལྷབ་སྦྱང་འབད་ཚུགས་པའི་གི་ད་ས་གོ་ཅིག་མས་ཟེར་ཞུ་ནི་ལགས། ད་ད་རིས་IBSགི་ཁ་ཐུག་ལས་ཅིག་ག་ཅི་གུ་ཤུགས་བཏོནམ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་གྷ་ར་ཕིཀསི་དང་དེ་ལས་ཌི་ཛའིན་ཏེ་དེ་བཟུམ་སྦེ་ཏེ་ཨེ་ནི་མེ་ཤཱན་དང་ཏེ་ཊེཀ་ནོ་ལོ་ཇི་ནང་ལུ་ཏེ་ཤུགས་བཏོན་མི་མས་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་ཏེ་དང་པ་བཟོ་བཀོད་འབད་ནི་འདི་མས། དེ་ལས་རི་མོ་འབྲི་ནི་མས། དེ་ལས་པར་རིས་འབྲི་ནི་འདི་ཚུ་མས། དེ་ལས་ང་བཅས་ར་ཏེ་འགུལ་བརྙན་འབད་ནི་དང་ཏེ་འཕྲུལ་རིག་གི་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འདི་གུ་ཤུགས་བཏོན་ཏེ་གིས་སྦེ་ཏེ་འབདཝ་ཨིན་མས་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སྤ་རོ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་30ལས་ཡིག་ཚང་འདི་རྟ་རྒྱུག་སློབ་གྲྭ་ཆུང་བའི་འོག་ལུ་རྟ་རྒྱུག་ལུ་ཡོད་པའི་སྒྲིང་ཁྱིམ་ནང་ལུ་སྤོ་བཤུད་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞབས་ཏོག་ཚུ་ཐོགས་ཆགས་ག་ནི་ཡང་མེད་པར་ལེན་ཐབས་ལུ་སྤོ་བཤུད་འབད་བའི་ཡིག་ཚང་ནང་ལུ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། ང་བཅས་རའི་མི་ཚེ་འདི་བདེ་ཉམས་དང་མཐར་འཁྱོལ་ཅན་ཅིག་སྦེ་སྐྱོང་དགོ་པ་ཅིན་ཁྱོད་ལུ་ངེས་པར་མཁོ་བའི་ཟིམ་ཊ་ཨོ་ཊོ་མོ་བཱའིལ་ལས་ཐོབ་པའི་སྣུམ་འཁོར་འདི་ཚུ་ཨིན། ཟིམ་ཊ་ཨོ་ཊོ་མོ་བཱའིལ་ནང་ལས་ཐོབ་པའི་ཐྲི་ལིང་ཇིམ་ནི་དང་གརེནཌ་བི་ཊ་ར་ཟེར་བའི་སྣུམ་འཁོར་གསརཔ་ཚུ་ཁྲོམ་ལམ་གྱིས་མ་ཚད་གཞན་འཁོར་ལམ་ག་བཟུམ་ཅིག་ནང་ལས་ཕར་བཏང་དགོ་རུང་སྟབས་བདེ་ཏོག་ཏོ་ཡོད་པའི་ཁར་ཁྱོད་ར་མནོ་བའི་ས་ཁར་ལྷོད་ཚུགས་པའི་འཇོན་ཐང་ཡོདཔ་ཨིན། ཁྱོད་རའི་རེ་འདོད་དང་བསྟུན་པའི་སྣུམ་འཁོར་འདི་གིས་ཚོས་གཞི་ཚུ་ཡང་མིག་ཁར་མཛེས་པའི་ཁར་ཡིད་ཁར་འོང་ཏོག་ཏོ་ཙང་ཙ་ར་ཡོདཔ་ཨིན། ང་བཅས་ཟིམ་ཊ་ཨོ་ཊོ་མོ་བཱའིལ་ལས་སྣུམ་འཁོར་མཁོ་སྒྲུབ་འབད་ཡོད་པ་ཅིན་སྣུམ་འཁོར་འདི་དང་འབྲེལ་བའི་ཞབས་ཏོག་ཚུ་ཡང་གནང་བ་ཡོད་པའི་ཟིམ་ཊ་ཨོ་ཊོ་མོ་བཱའིལ་ཞབས་ཏོག་ལྟེ་བ་ཚུ་ལས་སྤྱོད་ཚུགས། ཨ་ནི་སྣུམ་འཁོར་མཁོ་སྒྲུབ་འབད་ནི་དང་འདོད་ཡོད་མི་ཚུ་གིས་ཉིནམ་ད་རེས་ལས་ར་ཕུན་ཚོགས་གླིང་དང་ཐིམ་ཕུག་ལུ་ཡོད་པའི་ཟིམ་ཊ་ཨོ་ཊོ་མོ་བཱའིལ་འགྲེམས་སྟོན་ཁང་ཚུ་ནང་ལུ་བྱོན་པ་ལེགས་སོ་ཡོད། འབྲུག་རྒྱལ་ཉེན་སྲུང་ལས་འཛིན་སྡེ་གིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་MyRICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་སྡེ་གི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་ 1818 ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱི་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དབང་འདུས་ཆུ་བོ་སྦས་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ། གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་གཟིམ་ཕྱག་ཚུ་བསྣམས་ཏེ་རང་ཟླ་8པ་ལྔ་པའི་ཚེས་29སྤྱི་ཟླ་10པའི་སྤྱི་ཚེས་1ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་རྗེ་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ། ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་17752368 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་ཨིས་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། Kuzuzangpo, I'm Chuni Zuk Selden with the news in English. In the headlines. Bhutan can no longer rely on hydropower exports as a major source of foreign currency earnings. Government revises tourist arrival estimates for 2024 and 2025. New estimates 50,000 less than previously thought. And Bhutan's under-20 football team ends AFC Asian Cup qualifiers with a defeat to Bangladesh. Bhutan can no longer rely on hydropower exports as a major source of foreign currency earnings. The Finance Ministry projects that the country's net energy exports will decrease, potentially falling to around 950 million ngultrum by 2026. The ministry's latest quarterly macroeconomic situation report raises concerns about how Bhutan can effectively meet its rising energy needs while increasing local energy production. As of the end of June this year, the hydropower sector is expected to earn about 30 billion ngultrum, with 34% of this coming from domestic sales. With both exports and domestic sales anticipated to rise, the new estimate reflects an increase of over 2 billion ngultrum from the third quarter projections. However, while sales from hydropower are set to increase due to higher production, domestic electricity demand is also growing. The report states that although revenue may rise initially, it is projected to be lower in the medium term compared to earlier estimates, as more energy will be used domestically, limiting the amount available for export. Bhutan imports electricity during the winter months, which is considered a lean season, and the import cost is expected to exceed 8 billion ngultrum this year, representing a significant 200% increase compared to last year. Even with the commissioning of the Punatsangchhu 2 hydroelectric project, electricity imports during the lean season are expected to rise. Earlier this week, the management of the Punatsangchhu 2 hydroelectric project announced that the commissioning of PHPA 2 is now scheduled for the second quarter of next year due to a water seepage problem. Samten Dolkar, BBS News. Continuous rainfall in the northeast parts of the Himalayan range over the past few days has caused devastating floods in the Indian states of West Bengal and Sikkim, as well as in parts of Nepal. Although the Department of Surface Transport reported some roadblocks here in Bhutan, the incessant rain has not caused any major damage. Continuous downpours in Nepal have resulted in a death toll of at least 100 people due to major floods and landslides, according to media reports. Similarly, a landslide in Sikkim has damaged several homes and bridges. According to the National Centre for Hydrology and Meteorology, the downpour in the southern foothills of the Himalayas was caused by the formation of a low-pressure belt. During the monsoon, winds typically flow from the southwest, originating from the Bay of Bengal or the Arabian Sea and moving inland towards regions such as India, Bangladesh, Nepal, and Bhutan. In the past week, a low-pressure belt has formed across the southern foothills of the Himalayas. This low-pressure system drew in more moisture from the Indian Ocean, resulting in heavy rainfall. And another reason was there was a circulation, cyclonic circulation over the central India. So that also helped to push moisture, more moisture into Bhutan region. So that was the main reason why we had more amount of rainfall during the last week. Additionally, the National Centre for Hydrology and Meteorology has forecast that parts of Bhutan will experience continuous rainfall until the middle of October. The monsoon season usually extends to the end of the September month, but unusually this year, it is gonna stay with us for longer period of time. So we are expecting monsoon to withdraw about mid of October. As of today, the Department of Surface Transport has reported several roadblocks across southern Bhutan and issued an alert detailing the affected roads and the expected clearance times. In the capital, the incessant rainfall has caused landslides that blocked highways and damaged water transmission lines. The Thimphu Thromde has warned residents about the risks of floods, landslides, roadblocks, and sewage blockages within the city. For Dechen Choden, this is Sonam Yuden for BBS News. The Indian Ocean is pivotal in Bhutan's economic landscape, acting as a gateway for international trade through India and Bangladesh. In a recent lecture in the capital, a visiting expert from the United States Institute of Peace stated that the Indian Ocean can enhance connectivity across South and Southeast Asia, including Bhutan. The lecture, hosted by the Center for Research on Bhutanese Society, also addressed security issues in the Indian Ocean. The economic influence of a vast waterway such as the Indian Ocean extends well beyond coastal nations. It impacts landlocked countries such as Bhutan and Nepal, which depend on key ports for international trade. Nilanthi Samaranayake, an expert on Indian Ocean security, said that seaports play a crucial role in Bhutan's trade. For example, the ports in Kolkata and Haldia in India, Bhutan depends on those ports for its international trade. Bhutan has also worked with Bangladesh to expand its access to Bangladesh's ports in Chittagong and Mongla. So Bhutan, even though it is landlocked, it clearly has interests in the maritime domain in the Indian Ocean. She praised Bhutan's proactive stance in regional diplomacy to enhance its connectivity and maritime interests. As a founding member of the South Asian Association for Regional Cooperation since 1985 and a participant in the Bay of Bengal Initiative for Multi-Sectoral Technical and Economic Cooperation since 2004, Bhutan actively seeks to strengthen its regional ties. I think Bhutan's partnership in multilateral organizations is very important, particularly as a smaller state. We see smaller states will often join multilateral groupings because it's a way for them to participate in the norm-making process and maintaining norms, essentially. Participants at the lecture also stated that Bhutan should take advantage of its proximity to the Bay of Bengal and the Indian Ocean to advance the country's developmental ambitions. With the upcoming Gelephu Mindfulness City and the fact that His Majesty has mentioned that Gelephu Mindfulness City is not only a city in Bhutan, but it is like a opening, a door to the rest of South Asia. So if that is the case, then the Indian Ocean, the Bay of Bengal, plays a very critical role. We have very good political relations, long history with India and Bangladesh. Both these countries are willing and ready to give us the facilities. In fact, both India and Bangladesh, they have said we can use the inland waterways also to get access to the seaports. And that would be actually very, it's very relevant and useful for Bhutan's export of boulders. As Bhutan charts its course towards a future intertwined with the Indian Ocean, the discussions at this lecture serve as a reminder of the potential inherent in maritime connections. Devika Pradhan for BBS News. The tourism industry has revised its annual targets for tourist arrivals this year and next year to 150,000 and 250,000 respectively. This represents a reduction of 50,000 for each year compared to the initial target. The revision was highlighted in the Ministry of Finance's macroeconomic situation report for the fourth quarter. According to the report, the revision is based on the actual number of tourists who have visited the country so far. As of June, the country welcomed over 75,600 tourists, marking a 47% increase compared to the same period last year. The report states that around 69% of tourists came from India, while the remaining 31% arrived from countries other than India. The country expects to see around 75,000 more tourists during the peak tourist season before the year ends. To boost the tourism sector, the government has announced the allocation of 2 billion ngultrum from its 15 billion ngultrum economic stimulus program. The budget will be used to strengthen the sector's resilience and support its recovery efforts. Earlier this year, the government unveiled plans to host promotional events such as Bhutan Festival Week in major Indian cities and Bangkok to further attract tourists. The Ministry of Industry, Commerce and Employment has also announced efforts to make travel to Bhutan more accessible, including potential airfare subsidies. Additionally, the ministry is implementing capacity-building initiatives aimed at upskilling tour guides, hotel staff, and other tourism-related personnel to enhance the overall visitor experience. The ministry has set a goal to generate over 2.5 billion ngultrum in annual revenue. Last year, the country's tourism sector achieved a record annual revenue, with the sustainable development fee alone exceeding 2 billion ngultrum. With camera person Phub Tashi, Karma Samten Wangda, BBS News. The deaf community are urging the general public to learn and use sign language to promote accessibility and foster inclusion and mutual understanding for the deaf. This call to action was made during the International Deaf Week observed at Wangsel Institute for the Deaf in Paro recently. They said sign language can be learned using mobile app and attending awareness programs by the institute. The deaf community and the Wangsel Institute for the Deaf in Paro are urging people to download the Bhutan Sign Language app and learn and use sign languages to communicate. The app, which was launched last year, has been downloaded by over 1,000 people so far. According to the institute, sign language usage by the general public will empower the deaf community to communicate, learn, and participate in society. ང་བཅས་ར་ལག་དང་ཁ་སྐད་ཐོབ་དབང་གི་དོན་དག་ལུ་ག་ར་གིས་ཏེ་ལག་དང་གི་ཁ་སྐད་འདི་གཙོ་བོ་བཏོན་གནང་ཟེར་གྱི་བརྗོད་དོན་ཨིན་ཟེར་ཞུ་ནི་ལགས། ཏེ་དེ་སྦེ་ཏེ་བརྗོད་དོན་འདི་ཚུ་རུང་སྤྱིར་བཏང་འཛམ་གླིང་ནང་ལུ་དེ་སྦེ་བཞག་དགོ་མི་འདི་ང་བཅས་རྣམ་ཅོ་མ་གོ་མི་འདི་ཚུ་ག་ར་ད་ལྟོ་དཀའ་ངལ་ཆེ་ཤོས་འདི་ར་ང་བཅས་མི་སྡེ་དང་གཅིག་ཁར་ལུ་འབྲེལ་བ་འཐབ་ད་ལུ་ལག་དང་གི་ཁ་སྐད་མ་ཤེས་ནི་གི་དཀའ་ངལ་སྦོམ་ཤོས་འདི་དེ་ཨིན་ཟེར། ཨ་ནི་འབདཝ་ད་ལུ་ད་ང་བཅས་ག་ར་གིས་ཏེ་གཙོ་བོ་བཏོན་ཞིནམ་ད་སྦེ་ལག་དང་གི་ཁ་སྐད་འདི་ལྷབ་ཞིནམ་ད་སྦེ་འབད་ཚུགས་པ་ཅིན་རྣམ་ཅོ་མ་གོ་མི་གི་ཨ་ལུ་འདི་ཚུ་རང་བཞིན་གྱིས་ར་འབྲེལ་ཚུགས་ཏེ་འཇམ་ཏོག་ཏོ་སྦེ་འབད་ཚུགས་ཟེར་ཞུ་ནི་ལགས། སློབ་དཔོན་རྡོར་ཁ་འགྱུར་མེད་ཟེར་ལོགས་སུ་འབད་རུང་དགོ་པས་མས་ལགས། ཁོང་དང་གཅིག་ཁར་ལགས། ཤུལ་ལས། Every deaf person needs an interpreter to communicate, especially when they have to avail themselves of the services from court, hospital, and other offices. Therefore, if all of us learn sign language, our deaf people will benefit a lot from this action. ལྷབ་གནང་པ་ཅིན་ཏེ་ཤུལ་ལས་ང་བཅས་ཨ་ལུ་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཨ་ལུ་ཆུང་ཀུ་འདི་ཚུ་གཅིག་ཁར་ད་ང་ར་གིས་བསྟན། My son is now going out and he has got friends to play and interact with. It is mainly because I personally teach and guide children from the neighborhood to use sign language with my son. Now they know a few basic words to communicate among themselves. ངོ་ཚ་འབྲེལ་བ་འཐབ་མ་ཚུགས་པའི་དེ་མེན་ལགས། ད་ང་བཅས་ཀྱི་སྤྱི་དོན་འདི་འབད་བ་ཅིན་ང་བཅས་ར་རྣམ་ཅོ་གོ་མི་དང་ཁ་སླབ་ཤེས་མི་ཚུ་འབྲེལ་བ་འཐབ་འབད་བ་ཅིན་ཏེ་གཅིག་གཅིག་དཀའ་ངལ་སེལ་ཚུགས་ནི་མས་ལགས། ཏེ་ང་བཅས་དབུགས་སྐམ་སེམས་ཤི་ཨ་ནི་ཚུ་མེད་སྡོད་དགོ་མི་ཐོན་ནི་མས། ཏེ་ང་བཅས་འདི་ཚུ་ག་ར་སེམས་དགའ་ནི་མས་ཟེར་ཞུ་ནི་ལགས། The Wangsel Institute for the Deaf is the leading institution in the country that focuses on the education of deaf students. For Namgay Wangchuk in Paro, this is Samten Dolkar, BBS News. Considering safety measures, the Bailey Bridge over Singye Chu along the Pasakha-Manitar Road in Chukha is closed for heavy vehicles. This has raised concerns among drivers and truck owners as it is directly affecting their livelihoods. Although there is another bridge near the Bailey Bridge, it is closed for failing final load-bearing tests before completion. The Bailey Bridge has a load capacity of 30 metric tons and has been in use for a decade. There are four mining sites that use this route, including several chiwogs of Sampheling Gewog. It is also used by people traveling to Lhamoizingkha in Dagana. The bridge has been closed to traffic since the start of this month, causing concerns. ང་བཅས་སྤྱི་འོག་བཞི་དེ་ཅིག་ཡོད་ལགས། We depend on the mining here and we have bought vehicles with huge amounts of loan. We do not have any other source of income. It is almost a month since the bridge has been closed for heavy vehicles, and we have been without work since then. All of us are from humble backgrounds, so we would be grateful if a solution could be found soon. མགྱོགས་པ་ར་ཨ་ནི་སྦེ་བཟོ་ཚུགས་པ་ཅིན་སྤྱིར་བཏང་ལུ་ག་ར་ལུ་ཕན་ཐོགས་ཚུགས་ནི་མས་ཟེར། अहिले ब्रिज बिग्रेर It has been about a month without a work and our trucks are lying idle. It will be difficult for us to pay the loan, so if the government can do something soon, it will help us a lot. लोनहरू तिर्नु अलिकति साह्रो पर्दैछ। སེང་གེ་ཟམ་འདི་ད་ད་ལྟོ་འགོ་དང་པ་མེན་མས་ལགས། The issue has been persistent. The bridge is used by several gewogs and also mining sites where people are dependent on mining. So it has brought many inconveniences. ཏེ་ཏེ་ར་ཨ་ནི་བཟུམ་སྟབས་མ་བདེཝ་ཐོན། According to the Department of Surface Transport officials, the Bailey Bridge was found weak and not safe during inspection. Officials found cracks on the beam that holds up the deck. Additionally, the bridge moved sideways when vehicles crossed on it. Experts from Thimphu also inspected the bridge. For now, as an immediate measure, the department is planning to construct another temporary bridge using the abutment of the unused bridge. Bridge parts have been ordered and officials are expecting to complete the construction in a month's time. Officials added that a new bridge will be constructed in the 13th Five-Year Plan, with works for the construction expected to begin next year. For Kinley Dem in Phuentsholing, this is Sherab Dorji, BBS News. Penden Cement Authority Limited organized a two-day awareness program in Gomtu Samtse to inform engineers about the benefits of autoclaved aerated concrete, AAC blocks, a new construction material produced by the company. These AAC blocks are prefabricated, easy to maintain, and provide excellent insulation and long-lasting durability. Around 24 engineers from Phuentsholing Thromde attended the event, which ended yesterday. Talking to the engineers, the Penden Cement CEO said AAC blocks are lightweight, eco-friendly, thermal resistant, pest resistant, and cost-effective compared to traditional red bricks. Through our calculation and through the experts' research and finding, the cost benefit between using red bricks and the AAC block, there is a cost saving of, overall cost saving of around 28% in the construction. So if a person is going to construct a house with AAC block amounting to 10 lakhs, then he is going to save around 2 lakh 80 in the construction itself. For comparison, a demonstration was held where two workers using 132 red bricks took 80 minutes to construct a small wall. The same task took 30 minutes and required only nine AAC blocks. According to the CEO, red brick production emits around 500 kilograms of carbon dioxide per cubic meter, while AAC blocks produce only 100 kilograms. He added that this initiative is to promote AAC blocks use nationwide. Basically, the main objective is to develop the capacity of our engineers, who then can translate this knowledge into the construction industries, so that there are multiple benefit that we can reap from the technology that has been coming up. PCAL plans to hold similar programs for engineers nationwide, with engineers from Samtse district set to attend the next session next month. The production facility, which began operations last year after COVID-19 related delays, currently produces over 6,000 AAC blocks daily, sold at about 60 ngultrum a block. For Pasang Dorji in Samtse, Sonam Yuden for BBS News. In football, the under-20 national team concluded their 2025 AFC Asian Cup qualifiers with a 2-1 defeat to Bangladesh earlier today. Bhutan conceded the first goal just 5 minutes into the match when an intended cross from the Bangladeshi winger found the back of the net. The Dragon Boys leveled the score in the 71st minute thanks to an own goal. With the match seemingly heading for a draw, Bangladesh secured the win with a stunning goal from outside the box. This defeat leaves Bhutan at the bottom of Group A, which was hosted by Vietnam. Bhutan's only point in the qualifiers came from a 1-1 draw against Guam. As the 2024 BOB Bhutan Premier League season nears its conclusion, Transport United secured a convincing 3-0 victory against bottom side Dhaga United FC at the Changlimithang Stadium today. The home side had to wait until the 39th minute for the opener, with Phuba Tenzin converting a penalty. Midway through the second half, Phuba doubled the lead after capitalizing on a missed clearance by the Dhaga goalkeeper. Transport United sealed the win when Jimmy Phuntsho scored a precise header, making the most of a well-executed corner cross. With this win, Transport United consolidated their third position in the league. A recap of the headlines now. Bhutan can no longer rely on hydropower exports as a major source of foreign currency earnings. Government revises tourist arrival estimates for 2024 and 2025. New estimates 50,000 less than previously thought. Bhutan's under-20 football team ends AFC Asian Cup qualifiers with a defeat to Bangladesh. According to the latest forecast from the National Center for Hydrology and Meteorology, tomorrow will be partly to mostly cloudy skies with light rain expected across the country. On Tuesday and Wednesday, the weather will turn predominantly cloudy with light rain, while the southern region may experience moderate rainfall in isolated areas. Additionally, thunderstorms, lightning, and gusty wind are expected to affect parts of the country over the next 72 hours. Stay alert to changing conditions. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Se Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. The Regional Revenue and Customs Office, Paro, informs the general public that the office of RRCO in Paro has been relocated to a building located at Thaju, on the highway below Thaju Primary School, with effect from 30th September 2024. Therefore, RRCO Paro requests the general public to visit its office at the new location for availing the uninterrupted services. The Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 0232 2600 during office hours or log on to www.bbs.bt. Experience adventure and elegance with Zimdra Automobile. At Zimdra Automobile, discover the thrilling Suzuki Jimny, ideal for city and off-road adventures. Also be sure to check out the sophisticated Grand Vitara, crafted for luxury. Suzuki cars in Asia, India, and Bhutan offers comfort, vibrant colors, and impressive fuel efficiency. Enjoy full confidence with our authorized service center, offering exceptional post-service support. Our Suzuki cars are technologically advanced, safe, and highly efficient to drive through any kind of road conditions. Visit our showrooms at Phuentsholing and Thimphu today to find the perfect hybrid Suzuki that complements your style. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall begin from the 2nd of October till 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde within the stipulated time frame without fail. Alternatively, payments can also be made through the My RICB app. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. In the headlines, Her Majesty Queen Mother Tshering Yonten Wangchuck graces launch of Bhutan's first international film festival. Water seepage at PHPA 2 to delay full commissioning of project. Bhutan inching closer to achieving WHO's malaria-free status. Her Majesty Queen Mother Tshering Yangden Wangchuck graced the launch of the first ever Kingdom of Bhutan International Film Festival on 20th of this month at Paro. Her Majesty was accompanied by members of the royal family. Bhutan Film Institute, a civil society organization, is organizing the 5-day event celebrating the art of cinema and showcasing diverse films from Bhutan and around the world. Among the attendees were award-winning directors, producers, composers, filmmakers, and artists. Over 60 international guests attended the launch of the festival. International and local singers performed during the launch. During the festival, four international and four Bhutanese films will be screened in Thimphu. According to Bhutan Film Institute, the event aims to nurture emerging talent in Bhutanese cinema, helping their unique stories gain visibility on international platforms. There are many Bhutanese films, but only one or two make it to the international stage. So, our main objective is to build network, exchange ideas, and develop cooperation that can propel our Bhutanese movies into the international markets and other popular film festivals. ཏུ་ནི་ན་ཏེ་ཏེ་ཕེསི་ཊི་བཱལ་ནང་ལས་ར་ལས་ཟེར་ཞུ་དོ་ལགས། Every Bhutanese child who's interested in the arts, that we can supply and help them in every possible way to reach their potential and to get to their ambitious level that they would like to get to. And to also bring people to America. There's a very big school. Most of you in the film world know about it. It's called Full Sail. It's the largest film school in the world. And I happen to be very good friends with the president, and I've already talked to him. And he's willing to give scholarships to students here to study there. ཕྱི་ཁ་ལས་མི་ལེ་ཤ་འདུག་ལགས། གློག་བརྙན་ནང་ལུ་འབྲེལ་བ་འཐབ་མི་ཡོངས་གྲགས་ཨིན། There are many popular filmmakers, music and song composers, as well as actors at the event. We got a chance to interact with them. There is support from relevant agencies, so it is an opportunity for us. There are a series of plans to develop and enhance filmmaking in the country. I am very excited. གནམ་མེད་ས་མེད་གོ་སྐབས་སྦོམ་ཨིན་པས། ཏེ་ད་ལས་ཕར་འབད་རུང་ཏེ་ཁོང་གི་འཆར་གཞི་གནམ་མེད་ས་མེད་ལེགས་ཤོམ་འདུག་ལགས། ཕིལམ་མེ་ཀར་འདི་ཚུ་གཅིག་ཁར་འདི་ང་བཅས་ཏེ་འབྲེལ་བ་འཐབ་ནི་གི་གོ་སྐབས་གནམ་མེད་ས་མེད་ཅིག་མི་ཐོབ་པས། We do not get to meet international filmmakers often. It is only through such events that we meet filmmakers and others who are involved in filmmaking. Here, we are able to share our experiences and exchange ideas. ཏེ་ཕར་དང་ཚུར་ཏེ་བརྗེ་སོར་འབད་ནི་གི་གོ་སྐབས་ཏེ་སྦོམ་སྦེ་ར་ཏེ་ཐོབ་ནི་མས་ཟེར། From more than 20 short films shortlisted for Best Short Film, the winners will be declared on the last day of the event. The festival will end on Monday. For Namgyal Wangchuck in Paro, Deki Lhazom for BBS News. Prime Minister Tshering Tobgay addressed the United Nations General Assembly in New York on 22nd of the September, urging global leaders to unite in tackling challenges such as climate change, pandemics, and conflicts. He affirmed Bhutan's resolute commitment and readiness to collaborate with all member states to build an equitable, sustainable, and secure future for everyone. On the sidelines of the UN General Assembly, the Prime Minister also held meetings with other world leaders. Addressing the global leaders, the Prime Minister said that the Summit of the Future serves as a reminder of our collective responsibility. The magnitude of the challenges we confront calls for a renewed commitment to multilateralism and international cooperation. The United Nations remains the most important platforms where nations unite to tackle these pressing issues. No nation can address global challenges in isolation. Climate change, pandemics, and conflicts require strong, inclusive partnerships that leverage the unique strengths and perspective of all our member states. The Prime Minister spoke about aligning the Sustainable Development Goals with Bhutan's national objective of becoming a developed country by 2034. He also emphasized the urgent need for financial reforms to ensure no nation is left behind, stressing the significance of international collaboration. Success demands robust financial frameworks. We must guarantee that no country is left behind by providing innovative financing, equitable resource distribution, and strong partnerships. Success requires that we bridge the digital divide. We must harness the power of technology to foster sustainable development of all our countries. Apart from attending the General Assembly, the Prime Minister engaged in several key bilateral meetings to strengthen Bhutan's international relationships. He held talks with KP Sharma Oli, the Prime Minister of Nepal, congratulating him on assuming office for the fourth time. They discussed enhancing cooperation in key sectors such as tourism and trade. Prime Minister Tshering Tobgay also expressed gratitude to the government of Nepal for allocating land in Lumbini for the construction of a Bhutanese monastery, noting that Bhutan looks forward to commencing construction once the lease agreement is finalized. Additionally, the Prime Minister met with Khurelsukh Ukhnaa, the President of Mongolia. He expressed deep appreciation for the warm hospitality extended to His Majesty the King and the royal entourage during their recent state visit to Mongolia. The two leaders explored opportunities for deeper cooperation in areas such as traditional medicine, trade, and livestock, committing to further strengthen cultural and diplomatic ties. Karma Samten Wangda, BBS News. Delivering the keynote address at a high-level reception, Prime Minister Tshering Tobgay reaffirmed Bhutan's continued commitment to environmental conservation. The event on the sidelines of the UN General Assembly brought together nations to showcase their strategies for achieving the global goal of protecting 30% of the world's land and oceans by 2030. In his keynote address, the Prime Minister said Bhutan's conservation extends beyond government policies, stating that it is a key part of the country's cultural and national identity. He also shared his optimism about global efforts to achieve the goal of protecting 30% of the planet by 2030, as outlined in the Kunming-Montreal Global Biodiversity Framework. The framework, adopted by 196 countries at the UN Biodiversity Conference in 2022, sets out an ambitious roadmap for a world living in harmony with nature. The framework includes four goals for 2050 and 23 targets for 2030. The reception included participation from heads of state, ministers, indigenous leaders, and high-level representatives from the business sector, who convened to present financial pledges and special action plans aligned with the biodiversity framework. The Prime Minister also led a high-level consultation meeting aimed at forming a forum for carbon neutral and carbon negative countries. The meeting, facilitated by the United Nations Development Programme, brought together representatives from Comoros, Madagascar, Panama, and Suriname, as well as key partners such as the Food and Agriculture Organization, the Global Environment Facility, and UN Environment Programme. The discussions were centered on advancing climate action and enhancing sustainability efforts among countries with shared goals of reducing carbon emissions. The Prime Minister also met with Carlos Manuel Rodriguez, the CEO of Global Environment Facility, and Mafalda Duarte, Executive Director of the Green Climate Fund. He expressed gratitude for their continued support in Bhutan's environmental conservation initiatives and climate adaptation and mitigation projects. The meeting also explored potential areas for future collaboration and cooperation. Karma Samten Wangda, BBS News. Foreign Affairs and External Trade Minister DN Dhungel delivered Bhutan's statement at a high-level meeting on multidimensional poverty on the sidelines of the UN General Assembly in New York. The minister highlighted Bhutan's progress, including reducing multidimensional poverty from 1 in 8 to 1 in 17 people over the past 5 years. Minister DN Dhungel stated that despite the challenges posed by the pandemic, between 2017 and 2022, multidimensional poverty fell from 5.8% to 2.1%. The meeting offers a platform for leaders to share their experiences and commitments to using MPIs to accelerate poverty reduction and inform and develop innovative policy actions. The minister reaffirmed Bhutan's commitment to collaborate with global partners to advance multidimensional poverty measures and sustainable poverty reduction strategies. Notably, 61.4% of the poor live in rural regions, emphasizing the need for targeted interventions. The MPI enables us to monitor progress by region, age group, and more, ensuring policies reach those most in need. While we have made substantial progress, Bhutan remains vulnerable to external shocks such as climate change and economic disruptions that threaten poverty reduction gains. Bhutan's leadership has long recognized that income-based measures are insufficient. We have embedded well-being metrics into our policy framework, and strong political leadership remains critical to reducing poverty and ensuring accountability. The water seepage at the powerhouse of Punatsangchhu II hydroelectric project will delay the full commissioning of the project. Initially, the full commissioning was planned for December this year. However, due to the seepage, the project is expected to be commissioned only in the second quarter of next year. This is expected to incur a loss of 1.7 billion ngultrum. According to the PHPA 2 management, after the filling of the water conductor system, water seepage has been occurring in the machine hall of the powerhouse since August 13. The seepage was around 4 liters of water per second. However, after the spinning of the two turbines on August 15, water seepage has increased, amounting to 20 liters per second, where water started to fall on equipment. As a result, testing and commissioning of these two units are temporarily suspended while the water conductor system will be inspected. According to the project management, seepage is a general phenomenon in underground powerhouses during the initial charging of the water conductor system. The project consultant, designers, and senior technical experts will inspect the water conductor system after draining out the water, which will take 1 month. The officials will then carry out rectification works if required. The dewatering of the water conductor system has already begun. The project management says the seepage may pose a risk to the control panels and electrical equipment in the machine hall. Officials are therefore installing false ceiling in the machine hall to protect water falling on the electrical equipment for now. PHPA 2 has six units, and the first two were initially planned to be commissioned by the end of this month and the remaining units by December. With additional information from Chenga Dorji, this is Samten Dolkar, BBS News. Bhutan signed a concessional loan agreement for 30 million US dollars, or roughly 2.5 billion ngultrum, with the Asian Development Bank, ADB, on 24th of the September. The finance minister and the ADB president signed the agreement. The amount will be used in a first of its kind project to cover about 1,400 public buildings with solar panels. By the end of this project, about 35 megawatts of additional clean energy will be produced through these solar panels, which will be installed on the rooftops of large public buildings. The loan for the distributed solar in public infrastructure project not only aims to install distributed solar photovoltaic systems in key public infrastructures, but also empower the youth through capacity building initiatives in solar technology and green job creation. With the support of the Asian Development Bank, Druk Green Power Corporation will reinforce solar power systems of 35 megawatt peak capacity. Additionally, the pilot agrivoltaic project will allow Bhutan to explore innovative solutions that combine agriculture and renewable energy, enhancing both land productivity and energy generation. In the first round, buildings such as the National Pension and Provident Fund, NHDCL, and the residential complexes of Chukha and the Basochhu hydropower projects will be covered. The other relevance of this project is that it will not be using up Bhutan's very limited arable land for construction of solar parks. We will be using the rooftops areas of large public buildings to tap into Bhutan's huge solar potential of 12 gigawatts. During the signing, the Finance Minister and the ADB President also jointly launched the ADB Bhutan Country Partnership Strategy. The strategy is anchored on three strategic priorities: strengthening public sector management and enabling private sector development, building climate adaptive and resilient infrastructure and systems, and supporting human capital development and enhance employability of the youth. The strategy is designed towards supporting Bhutan's aspiration to become a high-income GNH economy by 2034. The Finance Minister and the President discussed ADB Bhutan partnership into different investment areas of hydropower, renewable energy, health sector development, TVET and vocational education, transport, finance, public sector management, urban development, and water resources. ADB's President Masatsugu Asakawa is on a three-day official visit to Bhutan aimed at enhancing collaboration between ADB and the Bhutanese government. During his stay in Bhutan, he will visit various ADB-administered projects in Thimphu and Wangdue Phodrang. Samten Dolkar, BBS News. To create awareness and exchange experiences on eye diseases, over 200 eye doctors from South Asia attended the 17th South Asian Academy of Ophthalmology Conference. The three-day conference was held in Thimphu. Eye doctors from six countries in South Asia were present during the conference. They presented over 200 scientific research on ophthalmology or diagnosis and treatment of eye diseases. Through the conference, doctors were expected to exchange knowledge, ideas, and facilitate collaboration with neighboring countries in the field of ophthalmology. All of us have similar kind of diseases, similar kind of treatment modalities also. And the whole purpose of getting together is to share knowledge and interact. Interact means primarily how does people in India vis-a-vis people in, say, Bhutan manage the same condition. Eye doctors said cataract still remains as one of the leading causes of vision impairment and blindness in South Asia, including Bhutan. According to an eye doctor from Gyalyum Kezang Chhoedon Wangchuck National Eye Center, people should visit the hospital on time to treat eye diseases. In the past, a lot of our people used to feel that aging is like a curse of getting old, or it's just, you know, the general acceptance that there's no more treatment. But I would like to say that that's not true. Every individual must have an eye checkup once a year, and particularly if you're above the age of 50 and you feel your vision is a little blurred, please visit the nearest eye center, because if it is cataract, it should be treated on time so that you can see clearly. In Bhutan, according to the Rapid Assessment of Avoidable Blindness 2018, cataract accounts to more than 48% among all the population with blindness and visual impairment. For Sangay Chonzom, Tshering Zam, BBS News. Bhutan is intensifying efforts to achieve malaria-free status by next year. Bhutan had aimed to eliminate malaria by 2018, but indigenous cases delayed the goal. An investigation is underway to determine if a recent case at Phibsoo in Sarpang is indigenous. If it is not an indigenous case and no such cases are reported this year, it would mark the country's three consecutive years of zero indigenous cases, which is vital for WHO recognition. Having reported zero indigenous malaria cases for the past two years, Bhutan is well on track to achieve the malaria-free status. However, the recent case at Phibsoo will be crucial in determining if the country is awarded the malaria-free certification. As the area has been malaria-free for nine years, officials expect the case to be imported. དབྱིན་ཟླ་11་ཨ་ནེམ་ཅིག་ཁར་ལུ་ཏེ་ང་བཅས་ཁོང་ལུ་རི་ཀུ་ཨེསཊ་ཟེར་ང་བཅས་ཀྱིས་ཁོང་ལུ་ཡི་གུ་ཅིག་ We have to send a request letter to WHO regional office in the month of November this year, certifying that there have been no cases of malaria in our country for three years. The WHO will send representatives to check our locations and examine if our data is kept up to date. Even if they observe that our hospital has no malaria cases, they will assess our preparedness in the event of a future malaria breakout. ང་བཅས་ཀྱི་ནང་ཏེ་གནམ་མེད་ས་མེད་གྲ་སྒྲིག་ཤུལ་མ་ག་དེམ་ཅིག་སྦེ་ཨའུཊ་བྲེཀ་རེ་ཐོན་པ་ཅིན་གྲ་སྒྲིག་ཡོད་ག་མེད་ག། To attain malaria-free status, a country must demonstrate that the transmission of all human malaria parasites has been halted nationwide for at least three consecutive years and that it has a fully operational surveillance and response system capable of preventing the re-establishment of indigenous transmission. To heighten the transmission and prevention efforts, the Health Ministry's Vector-Borne Disease Control Program, based in Sarpang, conducted a two-day training for over 600 community action group members from 10 gewogs of Sarpang. The groups will have to draw their action plan for the prevention and control of the malaria in their respective villages. They will also have to initiate monthly cleaning campaigns, offer guidance to residents, and make door-to-door visits at night to inspect if residents are using mosquito nets. They will have to submit their report online through a social media group. ཁོང་གིས་འདི་གཙོ་བོ་ར་ཁོང་གིས་བཀག་ཐབས་འདི་ཚུ་འབད་དགོ་ཟེར་ཞུ་ནི་ལགས། ད་ཟས་སྣུམ་འབད་བ་ཅིན་འདི་ཟས་སྣུམ། The group members must work to stop malaria spread. In our neighborhood, mosquitoes thrive during summer due to poor hygiene and stagnant water. They need to inspect the surroundings and advise people to clean up and encourage the use of mosquito nets while keeping their surroundings tidy. ཁོང་གིས་ལགཔ་རྒྱ་འདི་ཚུ་ཏེ་ཆུ་གི་ཏེ་འཁྱིད་དེ་ཡོད་པ་ཅིན་འདི་ཚུ་བསལ། དེ་ལས་གཙང་ན་མ་བཞག་པ་ཅིན་གཙང་ན་འདི་ཚུ་བཞག། བཞི་ལྔ་དེམ་ཅིག་ལགས། ཏེ་ཨམ་ཚོགས་པ་དང་ང་བཅས་ལྔ་དེམ་ཅིག། Our group of five used to inspect households at night to ensure mosquito nets were in use. We organized monthly community cleanup on the second day of every month, but now we decided to increase it to twice a month. ད་རེས་དེ་འབད་བ་ཅིན་འདི་ཟླཝ་རེ་ནང་ཚར་གཉིས་གཉིས་འཐུ་ནི་སྦེ་བཞག་ཡི་ལགས། From close to 39,000 cases in 1994, Bhutan made significant progress in bringing down the number of malaria cases to less than five cases in 2022. However, sporadic rise in the number of cases are reported due to various factors. The malaria elimination target was affected after the country recorded 22 indigenous cases in 2020. To accelerate progress in reducing the burden of malaria, the World Health Assembly adopted the Global Technical Strategy for Malaria 2016 to 2030 in 2015. The strategy aims to reduce global malaria incidence and mortality rates by at least 90% by 2030. For Karma Wangdi in Sarpang, this is Sonam Yuden for BBS News. That is all we have for this week. Thank you for watching. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Se Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. The Regional Revenue and Customs Office, Paro, informs the general public that the office of RRCO in Paro has been relocated to a building located at Thaju, on the highway below Thaju Primary School, with effect from 30th September 2024. Therefore, RRCO Paro requests the general public to visit its office at the new location for availing the uninterrupted services. Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02 322600 during office hours or log on to www.bbs.bt. Experience adventure and elegance with Zimdra Automobile. At Zimdra Automobile, discover the thrilling Suzuki Jimny, ideal for city and off-road adventures. Also be sure to check out the sophisticated Grand Vitara, crafted for luxury. Suzuki cars in Asia, India, and Bhutan offers comfort, vibrant colors, and impressive fuel efficiency. Enjoy full confidence with our authorized service center, offering exceptional post-service support. Our Suzuki cars are technologically advanced, safe, and highly efficient to drive through any kind of road conditions. Visit our showrooms at Phuentsholing and Thimphu today to find the perfect hybrid Suzuki that complements your style. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall begin from the 2nd of October till 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde within the stipulated time frame without fail. Alternatively, payments can also be made through the My RICB app. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air, and the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m., and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. Kuzuzangpo, I'm Chuni Zukselman with the news in English in the headlines. Bhutan can no longer rely on hydropower exports as a major source of foreign currency earnings. Government revises tourist arrival estimates for 2024 and 2025. New estimates, 50,000 less than previously thought. And Bhutan's under-20 football team ends AFC Asian Cup qualifiers with a defeat to Bangladesh. Bhutan can no longer rely on hydropower exports as a major source of foreign currency earnings. The Finance Ministry projects that the country's net energy exports will decrease, potentially falling to around 950 million ngultrum by 2026. The ministry's latest quarterly macroeconomic situation report raises concerns about how Bhutan can effectively meet its rising energy needs while increasing local energy production. As of the end of June this year, the hydropower sector is expected to earn about 30 billion ngultrum, with 34% of this coming from domestic sales. With both exports and domestic sales anticipated to rise, the new estimate reflects an increase of over 2 billion ngultrum from the third quarter projections. However, while sales from hydropower are set to increase due to higher production, domestic electricity demand is also growing. The report states that although revenue may rise initially, it is projected to be lower in the medium term compared to earlier estimates, as more energy will be used domestically, limiting the amount available for export. Bhutan imports electricity during the winter months, which is considered a lean season, and the import cost is expected to exceed 8 billion ngultrum this year, representing a significant 200% increase compared to last year. Even with the commissioning of the Punatsangchhu 2 hydroelectric project, electricity imports during the lean season are expected to rise. Earlier this week, the management of the Punatsangchhu 2 hydroelectric project announced that the commissioning of PHPA 2 is now scheduled for the second quarter of next year due to a water seepage problem. Samten Dolkar, BBS News. Continuous rainfall in the northeast parts of the Himalayan range over the past few days has caused devastating floods in the Indian states of West Bengal and Sikkim, as well as in parts of Nepal. Although the Department of Surface Transport reported some roadblocks here in Bhutan, the incessant rain has not caused any major damage. Continuous downpours in Nepal have resulted in a death toll of at least 100 people due to major floods and landslides, according to media reports. Similarly, a landslide in Sikkim has damaged several homes and bridges. According to the National Centre for Hydrology and Meteorology, the downpour in the southern foothills of the Himalayas was caused by the formation of a low pressure belt. During the monsoon, winds typically flow from the southwest, originating from the Bay of Bengal or the Arabian Sea and moving inland towards regions such as India, Bangladesh, Nepal, and Bhutan. In the past week, a low pressure belt has formed across the southern foothills of the Himalayas. This low pressure system drew in more moisture from the Indian Ocean, resulting in heavy rainfall. And another reason was there was a circulation, cyclonic circulation over the central India. So that also helped to push moisture, more moisture into Bhutan region. So that was the main reason why we had more amount of rainfall during the last week. Additionally, The National Centre for Hydrology and Meteorology has forecast that parts of Bhutan will experience continuous rainfall until the middle of October. The monsoon season usually extends to the end of the September month, but unusually this year, it is gonna stay with us for longer period of time. So we are expecting monsoon to withdraw about mid of October. As of today, the Department of Surface Transport has reported several roadblocks across southern Bhutan and issued an alert detailing the affected roads and the expected clearance times. In the capital, the incessant rainfall has caused landslides that blocked highways and damaged water transmission lines. The Thimphu Thromde has warned residents about the risks of floods, landslides, roadblocks and sewage blockages within the city. For Dechen Choden, this is Sonam Yuden for BBS News. The Indian Ocean is pivotal in Bhutan's economic landscape, acting as a gateway for international trade through India and Bangladesh. In a recent lecture in the capital, a visiting expert from the United States Institute of Peace stated that the Indian Ocean can enhance connectivity across South and Southeast Asia, including Bhutan. The lecture, hosted by the Center for Research on Bhutanese Society, also addressed security issues in the Indian Ocean. The economic influence of a vast waterway such as the Indian Ocean extends well beyond coastal nations. It impacts landlocked countries such as Bhutan and Nepal, which depend on key ports for international trade. Nilanthi Samaranayake, an expert on Indian Ocean security, said that seaports play a crucial role in Bhutan's trade. For example, the ports in Kolkata and Haldia in India, Bhutan depends on those ports for its international trade. Bhutan has also worked with Bangladesh to expand its access to Bangladesh's ports in Chittagong and Mongla. So Bhutan, even though it is landlocked, it clearly has interests in the maritime domain, in the Indian Ocean. She praised Bhutan's proactive stance in regional diplomacy to enhance its connectivity and maritime interests. As a founding member of the South Asian Association for Regional Cooperation since 1985 and a participant in the Bay of Bengal Initiative for Multisectoral Technical and Economic Cooperation since 2004, Bhutan actively seeks to strengthen its regional ties. I think Bhutan's partnership in multilateral organizations is very important, particularly as a smaller state. We see smaller states will often join multilateral groupings because it's a way for them to participate in the norm-making process and maintaining norms, essentially. Participants at the lecture also stated that Bhutan should take advantage of its proximity to the Bay of Bengal and the Indian Ocean to advance the country's developmental ambitions. With the upcoming Gelephu Mindfulness City and the fact that His Majesty has mentioned that Gelephu Mindfulness City is not only a city in Bhutan, but it is like a opening, a door to the rest of South Asia. So if that is the case, then the Indian Ocean, the Bay of Bengal, plays a very critical role. We have very good political relations, long history with India and Bangladesh. Both these countries are willing and ready to give us the facilities. In fact, both India and Bangladesh, they have said we can use the inland waterways also to get access to the seaports. And that would be actually very, it's very relevant and useful for Bhutan's export of boulders. As Bhutan charts its course towards a future intertwined with the Indian Ocean, the discussions at this lecture serve as a reminder of the potential inherent in maritime connections. Devika Pradhan for BBS News. The tourism industry has revised its annual targets for tourist arrivals this year and next year to 150,000 and 250,000 respectively. This represents a reduction of 50,000 for each year compared to the initial target. The revision was highlighted in the Ministry of Finance's macroeconomic situation report for the fourth quarter. According to the report, the revision is based on the actual number of tourists who have visited the country so far. As of June, the country welcomed over 75,600 tourists, marking a 47% increase compared to the same period last year. The report states that around 69% of tourists came from India, while the remaining 31% arrived from countries other than India. The country expects to see around 75,000 more tourists during the peak tourist season before the year ends. To boost the tourism sector, the government has announced the allocation of 2 billion ngultrum from its 15 billion ngultrum economic stimulus program. The budget will be used to strengthen the sector's resilience and support its recovery efforts. Earlier this year, the government unveiled plans to host promotional events such as Bhutan Festival Week in major Indian cities and Bangkok to further attract tourists. The Ministry of Industry, Commerce and Employment has also announced efforts to make travel to Bhutan more accessible, including potential airfare subsidies. Additionally, the ministry is implementing capacity building initiatives aimed at upskilling tour guides, hotel staff, and other tourism-related personnel to enhance the overall visitor experience. The ministry has set a goal to generate over 2.5 billion ngultrum in annual revenue. Last year, the country's tourism sector achieved a record annual revenue, with the sustainable development fee alone exceeding 2 billion ngultrum. With camera person Phub Tashi, Karma Samten Wangda, BBS News. The deaf community are urging the general public to learn and use sign language to promote accessibility and foster inclusion and mutual understanding for the deaf. This call to action was made during the International Deaf Week observed at Wangsel Institute for the Deaf in Paro recently. They said sign language can be learned using mobile app and attending awareness programs by the institute. The deaf community and the Wangsel Institute for the Deaf in Paro are urging people to download the Bhutan Sign Language app and learn and use sign languages to communicate. The app, which was launched last year, has been downloaded by over 1,000 people so far. According to the institute, sign language usage by the general public will empower the deaf community to communicate, learn, and participate in society. ང་བཅས་ར་ལག་དང་ཁ་སྐད་ཐོབ་དབང་གི་དོན་དག་ལུ་ག་ར་གིས་ཏེ་ལག་དང་གི་ཁ་སྐད་འདི་གཙོ་བོ་བཏོན་གནང་ཟེར་གྱི་བརྗོད་དོན་ཨིན་ཟེར་ཞུ་ནི་ལགས། ཏེ་དེ་སྦེ་ཏེ་བརྗོད་དོན་འདི་ཚུ་རུང་སྤྱིར་བཏང་འཛམ་གླིང་ནང་ལུ་དེ་སྦེ་བཞག་དགོ་མི་འདི་ང་བཅས་རྣམ་ཅོ་མ་གོ་མི་འདི་ཚུ་ག་ར་ད་ལྟོ་དཀའ་ངལ་ཆེ་ཤོས་འདི་ར་ང་བཅས་མི་སྡེ་དང་གཅིག་ཁར་ལུ་འབྲེལ་བ་འཐབ་ད་ལུ་ལག་དང་གི་ཁ་སྐད་མ་ཤེས་ནི་གི་དཀའ་ངལ་སྦོམ་ཤོས་འདི་དེ་ཨིན་ཟེར། ཨ་ནི་འབདཝ་ད་ལུ་ད་ང་བཅས་ག་ར་གིས་ཏེ་གཙོ་བོ་བཏོན་ཞིནམ་ད་སྦེ་ལག་དང་གི་ཁ་སྐད་འདི་ལྷབ་ཞིནམ་ད་སྦེ་འབད་ཚུགས་པ་ཅིན་རྣམ་ཅོ་མ་གོ་མི་གི་ཨ་ལུ་འདི་ཚུ་རང་བཞིན་གྱིས་ར་འབྲེལ་བཙུགས་ཏེ་འཇམ་ཏོག་ཏོ་སྦེ་འབད་ཚུགས་ཟེར་ཞུ་ནི་ལགས། སློབ་དཔོན་རྡོར་ཁ་འགྱུར་མེད་ཟེར་ལོགས་སུ་སྦེ་ར་དགོ་པས་མས་ལགས། ཁོང་དང་གཅིག་ཁར་ལགས། ཤུལ་ལས། Every deaf person needs an interpreter to communicate, especially when they have to avail themselves of the services from court, hospital, and other offices. Therefore, if all of us learn sign language, our deaf people will benefit a lot from this action. ལྷབ་གནང་པ་ཅིན་ཏེ་ཤུལ་ལས་ང་བཅས་ཨ་ལུ་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཨ་ལུ་ཆུང་ཀུ་འདི་ཚུ་གཅིག་ཁར་ད་ང་ར་གིས་བསྟན། My son is now going out and he has got friends to play and interact with. It is mainly because I personally teach and guide children from the neighborhood to use sign language with my son. Now they know a few basic words to communicate among themselves. ངོ་ཚ་འབྲེལ་བ་འཐབ་མ་ཚུགས་པའི་དེ་མེན་ལགས། ད་ང་བཅས་ཀྱི་སྤྱི་དོན་འདི་འབད་བ་ཅིན་ང་བཅས་ར་རྣམ་ཅོ་གོ་མི་དང་ཁ་སླབ་ཤེས་མི་ཚུ་འབྲེལ་བ་འཐབ་འབད་བ་ཅིན་ཏེ་གཅིག་གཅིག་དཀའ་ངལ་སེལ་ཚུགས་ནི་མས་ལགས། ཏེ་ང་བཅས་དབུགས་སྐམ་སེམས་ཤི་ཨ་ནི་ཚུ་མེད་སྡོད་དགོཔ་མི་ཐོན་ནི་མས། ཏེ་ང་བཅས་འདི་ཚུ་ག་ར་སེམས་དགའ་ནི་མས་ཟེར་ཞུ་ནི་ལགས། The Wangsel Institute for the Deaf is the leading institution in the country that focuses on the education of deaf students. For Namgay Wangchuk in Paro, this is Samten Dolkar, BBS News. Considering safety measures, the Bailey Bridge over Singye Chu along the Pasakha-Manitar Road in Chukha is closed for heavy vehicles. This has raised concerns among drivers and truck owners as it is directly affecting their livelihoods. Although there is another bridge near the Bailey Bridge, it is closed for failing final load-bearing tests before completion. The Bailey Bridge has a load capacity of 30 metric tons and has been in use for a decade. There are four mining sites that use this route, including several chiwogs of Sampheling Gewog. It is also used by people traveling to Lhamoizingkha in Dagana. The bridge has been closed to traffic since the start of this month, causing concerns. ང་བཅས་སྤྱི་འོག་བཞི་དེ་ཅིག་ཡོད་ལགས། We depend on the mining here and we have bought vehicles with huge amounts of loan. We do not have any other source of income. It is almost a month since the bridge has been closed for heavy vehicles and we have been without work since then. All of us are from humble backgrounds, so we would be grateful if a solution could be found soon. མགྱོགས་པ་ར་ཨ་ནི་སྦེ་བཟོ་ཚུགས་པ་ཅིན་སྤྱིར་བཏང་ལུ་ག་ར་ལུ་ཕན་ཐོགས་ཚུགས་ནི་མས་ཟེར། अहिले ब्रिज बिग्रेर It has been about a month without a work and our trucks are lying idle. It will be difficult for us to pay the loan, so if the government can do something soon, it will help us a lot. लोनहरू तिर्नु अलिकति साह्रो पर्दैछ। སེང་གེ་ཟམ་འདི་ད་ད་ལྟོ་འགོ་དང་པ་མེན་མས་ལགས། The issue has been persistent. The bridge is used by several chiwogs and also mining sites where people are dependent on mining. So it has brought many inconveniences. ཏེ་ཏེ་ར་ཨ་ནི་བཟུམ་སྟབས་མ་བདེཝ་ཐོན། According to the Department of Surface Transport officials, the Bailey Bridge was found weak and not safe during inspection. Officials found cracks on the beam that holds up the deck. Additionally, the bridge moved sideways when vehicles crossed on it. Experts from Thimphu also inspected the bridge. For now, as an immediate measure, the department is planning to construct another temporary bridge using the abutment of the unused bridge. Bridge parts have been ordered and officials are expecting to complete the construction in a month's time. Officials added that a new bridge will be constructed in the 13th Five-Year Plan, with works for the construction expected to begin next year. For Kinley Dem in Phuentsholing, this is Sherab Dorji, BBS News. Penden Cement Authority Limited organized a two-day awareness program in Gomtu Samtse to inform engineers about the benefits of autoclaved aerated concrete, AAC blocks, a new construction material produced by the company. These AAC blocks are prefabricated, easy to maintain, and provide excellent insulation and long-lasting durability. Around 24 engineers from Phuentsholing Thromde attended the event, which ended yesterday. Talking to the engineers, the Penden Cement CEO said AAC blocks are lightweight, eco-friendly, thermal resistant, pest resistant, and cost-effective compared to traditional red bricks. Through our calculation and through the experts' research and finding, the cost benefit between using red bricks and the AAC block, there is a cost saving of, overall cost saving of around 28% in the construction. So if a person is going to construct a house with AAC block amounting to 10 lakhs, then he is going to save around 2 lakh 80 in the construction itself. For comparison, a demonstration was held where two workers using 132 red bricks took 80 minutes to construct a small wall. The same task took 30 minutes and required only nine AAC blocks. According to the CEO, red brick production emits around 500 kilograms of carbon dioxide per cubic meter, while AAC blocks produce only 100 kilograms. He added that this initiative is to promote AAC blocks use nationwide. Basically, the main objective is to develop the capacity of our engineers, who then can translate this knowledge into the construction industries, so that there are multiple benefit that we can reap from the technology that has been coming up. PCAL plans to hold similar programs for engineers nationwide, with engineers from Samtse district set to attend the next session next month. The production facility, which began operations last year after COVID-19 related delays, currently produces over 6,000 AAC blocks daily, sold at about 60 ngultrum a block. For Pasang Dorji in Samtse, Sonam Yuden for BBS News. In football, the under-20 national team concluded their 2025 AFC Asian Cup qualifiers with a 2-1 defeat to Bangladesh earlier today. Bhutan conceded the first goal just 5 minutes into the match when an intended cross from the Bangladeshi winger found the back of the net. The Dragon Boys leveled the score in the 71st minute thanks to an own goal. With the match seemingly heading for a draw, Bangladesh secured the win with a stunning goal from outside the box. This defeat leaves Bhutan at the bottom of Group A, which was hosted by Vietnam. Bhutan's only point in the qualifiers came from a 1-1 draw against Guam. As the 2024 BOB Bhutan Premier League season nears its conclusion, Transport United secured a convincing 3-0 victory against bottom side Dhaga United FC at the Changlimithang Stadium today. The home side had to wait until the 39th minute for the opener, with Phurba Tenji converting a penalty. Midway through the second half, Phurba doubled the lead after capitalizing on a missed clearance by the Dhaga goalkeeper. Transport United sealed the win when Jimmy Phuntsho scored a precise header, making the most of a well-executed corner cross. With this win, Transport United consolidated their third position in the league. A recap of the headlines now. Bhutan can no longer rely on hydropower exports as a major source of foreign currency earnings. Government revises tourist arrival estimates for 2024 and 2025. New estimates 50,000 less than previously thought. Bhutan's under-20 football team ends AFC Asian Cup qualifiers with a defeat to Bangladesh. According to the latest forecast from the National Center for Hydrology and Meteorology, tomorrow will be partly to mostly cloudy skies with light rain expected across the country. On Tuesday and Wednesday, the weather will turn predominantly cloudy with light rain, while the southern region may experience moderate rainfall in isolated areas. Additionally, thunderstorms, lightning, and gusty wind are expected to affect parts of the country over the next 72 hours. Stay alert to changing conditions. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Se Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. The Regional Revenue and Customs Office, Paro, informs the general public that the office of RRCO in Paro has been relocated to a building located at Thaju, on the highway below Thaju Primary School, with effect from 30th September 2024. Therefore, RRCO Paro requests the general public to visit its office at the new location for availing the uninterrupted services. The Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02 322600 during office hours or log on to www.bbs.bt. Experience adventure and elegance with Zimdra Automobile. At Zimdra Automobile, discover the thrilling Suzuki Jimny, ideal for city and off-road adventures. Also be sure to check out the sophisticated Grand Vitara, crafted for luxury. Suzuki cars in Asia, India, and Bhutan offers comfort, vibrant colors, and impressive fuel efficiency. Enjoy full confidence with our authorized service center, offering exceptional post-service support. Our Suzuki cars are technologically advanced, safe, and highly efficient to drive through any kind of road conditions. Visit our showrooms at Phuentsholing and Thimphu today to find the perfect hybrid Suzuki that complements your style. The Royal Insurance Corporation Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall begin from the 2nd of October till 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde within the stipulated time frame without fail. Alternatively, payments can also be made through the My RICB app. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air, and the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m., and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. In the headlines, Her Majesty Queen Mother Tshering Yangden Wangchuck graces launch of Bhutan's first international film festival. water seepage at PHPA 2 to delay full commissioning of project. Bhutan inching closer to achieving WHO's malaria-free status. Her Majesty Queen Mother Tshering Yangden Wangchuck graced the launch of the first ever Kingdom of Bhutan International Film Festival on 20th of this month at Paro. Her Majesty was accompanied by members of the royal family. Bhutan Film Institute, a civil society organization, is organizing the 5-day event celebrating the art of cinema and showcasing diverse films from Bhutan and around the world. Among the attendees were award-winning directors, producers, composers, filmmakers, and artists. Over 60 international guests attended the launch of the festival. International and local singers performed during the launch. During the festival, four international and four Bhutanese films will be screened in Thimphu. According to Bhutan Film Institute, the event aims to nurture emerging talent in Bhutanese cinema, helping their unique stories gain visibility on international platforms. There are many Bhutanese films, but only one or two make it to the international stage. So, our main objective is to build network, exchange ideas, and develop cooperation that can propel our Bhutanese movies into the international markets and other popular film festivals.